ལགས། མཁས་པ་རྩེ་གཅིག་མ་དྲན་ན། འདིའི་ཡོན་ཏན་གཏིང་མི་དཔོག་ཟེར། ཡོན་ཏན་དང་རིག་རྩལ་འཇོན་ཐང་དང་ལྕོགས་གྲུབ་ག་ཅི་ར་ཨིན་ཏེ་འབད་ཟེར་བཅུག་རུང་ཡང་ཨ་ནེམ་ཅིག་འདུག་ཟེར་བའི་གི་ཚད་གཞི་འདི་དཔོག་དགོཔ་འདྲཝ་ཅིག་འབད་བ་ཅིན་རྩོད་ལྡན་འདི་ཁག་ཆེ་ཟེར། གཞི་འདི་ལུ་བཞག་སྟེ་གི་སྦེ་ཏེ་ད་རེས་འབྲུག་གི་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུ་གི་དོན་ལུ་ཡང་ཏེ་ད་ཚོགས་པ་གཉིས་གདམ་འཐུ་གྲུབ་སྟེ་གི་སྦེ་ཡོད། ཨ་ནི་ནང་ལས་ད་འགོ་ཐོག་བཙག་འཐུ་ནང་ལས་གཉིས་གདམ་ཁ་གྲུབ་སྟེ་ཡོད་མི་འདི་ནང་ལུ་རྩོད་ལྡན་འབད་ཞིནམ་ད་ལུ་འདི་གཉིས་ཀྱི་ལྟ་བ་དང་གཞི་རྩ་ཚུ་ག་དེ་སྦེ་ཁྱད་པར་ཕྱེ་ནི་ཨིན་ན། ཏེ་འདི་ལུ་གཞི་བཞག་སྟེ་གི་སྦེ་ཚོགས་རྒྱན་ཚུ་གནང་ནི་ལུ་ལྷན་ཐབས་ག་དེ་སྦེ་འབད་ནི་ཨིན་ན། དམིགས་གཏད་འདི་བསྐྱེད་དེ་གི་སྦེ་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་རྩོད་ལྡན་གྱི་ལས་རིམ་ཚུ་འགོ་འདྲེན་འཐབ་སྟེ་གི་སྦེ་ཕུལ་དང་ཕུལ་བཞིན་དུ་ཡོད་ཟེར་ཞུ་ནི། ད་ད་རེས་ཀྱི་ངེའི་བཀོད་ཁྱབ་འདི་ཨིནམ་འདྲཝ་ཅིག་འབད་བ་ཅིན་བུམ་ཐང་རྫོང་ཁག་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། བུམ་ཐང་རྫོང་ཁག་ནང་ལུ་ཡང་ག་ར་གིས་མ་མཁྱེནམ་དང་མ་ཆོག་མི་འདེམས་ཁོངས་གཉིས་ཡོད་ཟེར་ཞུ་ནི། འདེམས་ཁོངས་གཅིག་འདི་ཏེ་ཆུ་སྨད་ཨུ་ར་དང་གཅིག་འདི་ཆོས་འཁོར་ཐང་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ཏེ་དབང་འདུས་ཆོས་གླིང་ཏེ་འབྲིང་རིམ་སློབ་གྲྭ་འོག་མའི་གི་ས་ཁོངས་ནང་ལས་འབད་ཞིནམ་ད་ལུ་ཏེ་ག་ཅི་ཁ་ཐུག་ལས་ད་ཆུ་སྨད་ཨུ་ར་གི་འདེམས་ཁོངས་ཀྱི་མི་མང་རྩོད་ལྡན་འདི་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ཏེ་ད་རེས་ནཱ་ལུ་བྱོན་གནང་མི་བཙག་འཐུ་འགོ་འདྲེན་སྤྱི་ཁྱབ་ཏེ་དྲག་ཤོས་རྫོང་བདག་དང་ཏེ་དེ་བཟུམ་སྦེ་ར་རྫོང་རབ་ཏེ་དེ་གིས་མ་ཚད་པར་ཁྲིམས་སྲུང་གི་འགོ་དཔོན་དང་ཏེ་དེ་ལས་འགོ་འདྲེན་འཐབ་ས་འདི་ཏེ་སློབ་གྲྭ་ནང་ཨིནམ་ལས་བརྟེན་ཏེ་གི་སྦེ་སློབ་གྲྭའི་ཏེ་དབུ་འཛིན་ཏེ་ནཱ་བཞུགས་ཏེ་གི་སྦེ་ཡོད་མི་ཚུ་གིས་བཅའ་མར་གཏོགསཔ་མ་ཚད་དེ་ལས་དམིགས་བསལ་གྱིས་ཏེ་ད་ང་བཅས་ར་འདི་ནང་ལུ་བཙག་འཐུ་གི་དྲི་བ་བཅུག་སྟེ་གི་སྦེ་སྡོད་མི་ཚུ་གིས་འབྲེལ་གཏོགས་གནང་སྟེ་གི་སྦེ་ཡོད། ཏེ་དེ་གིས་མ་ཚད་པར་ཁག་ཆེ་ཤོས་འདི་ར་ཏེ་ཚོགས་རྒྱན་འདི་ལས་བརྟེན་ཏེ་གི་སྦེ་ཏེ་ད་ད་རེས་ཀྱི་རྩོད་ལྡན་འདི་ལས་བརྟེན་ཏེ་གི་སྦེ་ཁེ་ཕན་འདི་མི་སེར་ལུ་འབྱུང་དགོཔ་ལས་བརྟེན་ཏེ་གི་སྦེ་ཏེ་ཆུ་སྨད་ཨུ་ར་གི་ཏེ་འདེམས་ཁོངས་ཀྱི་མི་སེར་མང་ཤོས་ཅིག་ར་ཏེ་ནཱ་ལུ་བྱོན་ཏེ་གི་སྦེ་ཡོད། ག་ར་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ལགས། ད་ང་བཅས་སྒྲིག་གཞི་དང་ལམ་ལུགས་ཚུ་ཏེ་དུས་རྒྱུན་ལྟ་བུ་ན་བུ་ར་ཕུལ་སྡོདཔ་ལས་བརྟེན་ཏེ་གི་སྦེ་ཏེ་མ་མཁྱེནམ་དང་མ་ཆོག་ག་ནི་མེད་ལགས། དང་པ་ར་ཁས་བླངས་གཞི་བཞག་གི་སྐར་མ་7། དེ་ལས་ཨ་ནི་སྐར་མ་7འདི་གུ་ཏེ་ནང་འཁོད་ལུ་རྩོད་ལྡན་གྱི་རིམ་པ་གི་ནང་ལུ་སྐར་མ་5གི་གོ་སྐབས། ཏེ་དེ་ལས་གསལ་བཤད་དང་གཅིག་ཁར་ལུ་སྐར་མ་5གི་གོ་སྐབས་ལགས། དེ་ལས་དོན་ཚན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་དོན་ཚན་ཅིག་ཕུལ། དོན་ཚན་འདི་གུ་ལུ་གསལ་ཞུ་འདི་སྐར་མ་5གི་རིང་ལུ་ཕུལ། དེ་ལས་དེ་བཟུམ་སྦེ་ར་ཏེ་ང་དང་གཅིག་ཁར་ལུ་དྲི་ལན་གྱི་འདི་སྐར་མ་5། ནང་འཁོད་ལུ་སྐར་མ་5ལགས། ཏེ་དེ་ལས་མཇུག་ར་ཏེ་མཇུག་བསྡུ་གསལ་བཤད་ཀྱི་སྐར་མ་3གྱི་གོ་སྐབས་འདི་ང་བཅས་འདྲ་མཉམ་སྦེ་ར་ཕུལ་དོ་ཟེར་ཞུ་ནི། ད་དང་པ་ར་ང་ར་ཁ་ཐུག་ལས་འགན་ཁུར་འདི་ཏེ་ངོ་སྤྲོད་ཕུལ་དགོཔ་འདི་ཨིནམ་ལས་བརྟེན་ཏེ་གི་སྦེ་ཏེ་ད་ཞུ་ཐངས་ཀྱི་རིམ་པ་དང་འཁྲིལ་ཏེ་གི་སྦེ་ངོ་སྤྲོད་འདི་ཚུ་ཕུལ་གེ་ལགས། ད་ཞུ་རིམ་དང་པ་ནང་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པའི་གི་འདེམས་ངོ་བསོད་ནམས་རིན་ཆེན་ཨིན་ཟེར་ཞུ་ནི། བསོད་ནམས་རིན་ཆེན་གྱི་ཤེས་ཚད་འདི་མི་མང་བདག་སྐྱོང་ནང་ལུ་གཙུག་ལག་གོང་མའི་གི་ཤེས་ཡོན་སྦྱངས་ཏེ་གི་སྦེ་འདུག། ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་རྫོང་བདག་སྦེ་ཕྱག་ཞུ་བའི་ལཱ་གི་ཉམས་མྱོང་འདུག་ཟེར་ཞུ་ནི་ཨིན་ལགས། དེ་ལས་རིམ་པ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་ཚེ་རིང་ལྷ་སྒྲོན། ཚེ་རིང་ལྷ་སྒྲོན་གྱི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་སོ་ནམ་རིག་དཔལ་ནང་ལུ་ཏེ་མཐོ་རིམ་གྱི་ཤེས་ཚད་སྦྱངས་ཏེ་གི་སྦེ་འདུག་ཟེར་ཞུ་ནི། ལཱ་གི་ཉམས་མྱོང་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱེ་བ་ཞིབ་འཚོལ་ལས་སྡེ་ནང་ལུ་མཉམ་འབྲེལ་པ་སྦེ་ཕྱག་ཞུ་བའི་གི་ལཱ་གི་ཉམས་མྱོང་འདུག་ཟེར་ཞུ་ནི་ཨིན་ལགས། ཏེ་ཞུ་ཐངས་ཀྱི་རིམ་པ་ཚུ་ག་ར་གིས་མ་མཁྱེནམ་དང་མ་ཆོག་མི་ང་བཅས་ཁ་ཐུག་ལས་ཏེ་ཨིནམ་ཨིནམ་དང་མེནམ་མེནམ་སྦེ་འབད་ཞིནམ་ད་ལུ་ཏེ་ཁ་རྗེ་གི་ཨང་གྲངས་འཐུ་ནི་གི་གདམ་ཁ་ཅིག་ཕུལ། དེ་དང་འཁྲིལ་ཏེ་གི་སྦེ་ཞུ་ཐངས་ཀྱི་རིམ་པ་ཚུ་དེ་སྦེ་ཞུ་བའི་ཨིན་ཟེར་ཞུ་ནི། ལགས། ད་དུས་རྒྱུན་ལྟ་བུ་ན་བུ་ར་ཞུ་དོ་ལགས། ངོ་ཤེས་དགོཔ་འདི་ཁག་ཆེ། ངོ་མ་ཤེསཔ་འདྲཝ་ཅིག་འབད་བ་ཅིན་གདམ་ཁ་རྐྱབ་ནི་ནང་ལུ་མགུ་རྨོངས་ནི་གི་ཉེན་ཁ་ཡོད་ཟེར། ངོ་ཤེས་ནི་འདི་བ་དེ་དང་གཅིག་ཁར་ལུ་ག་ཅི་ཁག་ཆེ་ཏོག་ཏོ་ཡོདཔ་སྨོ་ཟེར་བ་ཅིན་ཁས་བླངས་འདི་མི་སེར་ལུ་ཕན་ཐོགས། རྒྱལ་ཁབ་ལུ་ཞབས་ཏོག། མི་སེར་གྱི་བདེ་སྐྱིད་སྒྲུབ་ཚུགས་པའི་གི་ཁས་བླངས་ཅིག་ག་དེ་སྦེ་ཡོད་ག་འདི་གུ་གཞི་བཞག་དགོཔ་ལས་བརྟེན་ཏེ་གི་སྦེ་དང་པ་ར་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ལུ་སྐར་མ་7གྱི་རིང་ལུ་ཁས་བླངས་ཕུལ་ནི་གི་གོ་སྐབས་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རིས་ནཱ་ང་བཅས་ར་མི་མང་རྩོད་འགྲན་གྱི་ཏེ་ལས་རིམ་ནང་བྱོན་གནང་མི་ཏེ་ང་བཅས་ར་རྫོང་ཁག་བཙག་འཐུ་སྤྱི་ཁྱབ་དྲག་ཤོས་རྫོང་བདག་གིས་སྦེ་དབུ་གཙོས་ཏེ་ཏེ་གཞན་སྐུ་མགྲོན་ཚུ་ཏེ་ང་བཅས་ར་འབྲུག་མི་ཡོངས་ཏེ་ལྷག་པར་དུ་ང་ར་གི་འདེམས་ཁོངས་ཆུ་སྨད་ཨུ་ར་གི་ཏེ་མི་སེར་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་གཞི་རྩ་དང་ལྟ་བ་འདི་ག་དེ་སྦེ་བརྩམས་བརྩམསམ་ཨིན་ན་འདི་གི་སྐོར་ལས་མདོར་བསྡུས་ཅིག་ཞུ་གེ་ལགས། གཞི་འདི་ག་ཅི་གུ་བཞག་སྟེ་བརྩམས་ཅི་ག་ཏེ་ངེའི་ཧོངས་ལས་ཏེ་ནཱ་བུ་ལུ་ཨ་ཙི་ཅིག་ཞུ་ནི་ཟེར་ཡོད་ལགས། ང་བཅས་འདེམས་ངོ་45ཚོགས་པའི་གི་གཙོ་འཛིན་དང་ཚོགས་གཙོ་འཛིན་འོགམ་གྱི་དབུ་ཁྲིད་འོག་ལུ་ལོ་ངོ་ལྷགཔ་ཅིག་ང་བཅས་ར་སྡེ་ཚན་མ་འདྲཝ་མ་འདྲཝ་བཟོ་སྟེ་ང་བཅས་ཀྱིས་ཞིབ་དཔྱད་ཀྱི་ལཱ་ཅིག་འགོ་བཙུགས་ཡི་ཟེར་ཞུ་དོ་ལགས། དེ་ཡང་ང་བཅས་ར་སྡེ་ཚན་རེ་རེ་ལུ་འགན་ཁུར་ག་ཅི་བཀལ་ཡི་ཟེར་བ་ཅིན་ཏེ་ལ་ལུ་ཅིག་གིས་ཏེ་ང་བཅས་ར་གི་གསོ་བའི་གི་ཞབས་ཏོག་གི་སྐོར་ལས། ལ་ལུ་ཅིག་གིས་ཤེས་རིག་གི་ཏེ་ལ་ལུ་ཅིག་གིས་མི་མང་གི་ཞབས་ཏོག་གི་སྐོར་ལས། ཏེ་ལ་ལུ་ཅིག་གིས་ང་བཅས་ར་སྒེར་སྡེ་གི་གོང་འཕེལ་གྱི་ཏེ་སྐོར་ལས། དེ་ལས་ལ་ལུ་ཅིག་གིས་གཙོ་བོ་ར་ང་བཅས་ར་ཏེ་དཔལ་འབྱོར་གྱི་གནས་སྟངས་ག་དེ་སྦེ་ཡོདཔ་ཨིན་ན། ཏེ་ང་བཅས་ཀྱིས་ཏེ་ལོ་ལྷགཔ་ཅིག་ལཱ་འབད་ཡི་ལགས། ལོ་གཅིག་གི་ཤུལ་ལས་ཏེ་ང་བཅས་ར་ཏེ་རི་པོརཊ་འདི་ཚུ་ག་ར་བསྡུ་ལེན་འབད་ཞིནམ་ལས་ཏེ་ང་བཅས་ར་ནང་ན་ལུ་རྩོད་བསྡུར་འབད་ཡི་ལགས། ཏེ་གྲུབ་འབྲས་འདི་ག་ཅི་ཐོན་ཡི་ཟེར་བ་ཅིན་འདི་ནང་ལུ་ཏེ་ང་བཅས་རའི་རྒྱལ་ཁབ་ནང་གཙོ་བོ་ར་ང་བཅས་ར་དཔལ་འབྱོར་འདི་ཉམས་ཡར་སོ་ནུག་ཟེར་ང་བཅས་ཀྱི་གྲུབ་འབྲས་དེ་སྦེ་ཐོན་ཡི་ལགས། ཏེ་གཞི་འདི་གུ་བཞག་སྟེ་སྦེ་ང་བཅས་ཀྱིས་ཏེ་བསྟུན་གྲོས་ལེ་ཤ་བྱུང་ཡི། ཏེ་གཅིག་ག་ཅི་བྱུང་ཡི་ཟེར་བ་ཅིན་ང་བཅས་ར་རྒྱལ་ཁབ་འདི་དཔལ་འབྱོར་འདི་མ་པ་ལས་ཉམས་ཡར་སོ་ནུག་ཟེར། ད་དཔལ་འབྱོར་འདི་བཅོ་ཁ་རྐྱབ་དགོ་པ་ཅིན་དེ་འཕྲལ་ལས་ར་སྲོག་སྐྱབས་འབད་དགོ་པས་ཟེར་དཔལ་འབྱོར། ཏེ་ང་བཅས་ར་གི་ཁས་བླངས་གསལ་བསྒྲགས་འདི་ཡང་ཏེ་ད་སྔར་ལས་དྲག་པའི་འབྲུག་རྒྱལ་དམངས་གཙོ་ཚོགས་པའི་དམ་བཅའ་ཟེར་དེ་སྦེ་བརྩམས་ཅི་ཟེར་ཞུ་ཡི་ལགས། ད་ང་བཅས་ར་གི་གདོང་ལེན་དང་དཀའ་ངལ་ལེ་ཤ་འདི་ང་བཅས་ཀྱི་གསལ་ཤོས་ནང་ཐོན་ཡི་ལགས། ང་བཅས་ར་གི་རི་པོརཊ་ནང་འདི་ག་ར་ང་གིས་ཞུ་མི་ཚར་ཡི། ཏེ་དག་པ་ཅིག་ང་གིས་ཞུ་བ་ཅིན་དང་པ་འདི་ང་བཅས་དཔལ་འབྱོར་ཉམས་འགྱོ་ནི་འདི་གི་གདོང་ལེན་ཅིག་ག་བྱུང་ཡི་ཟེར་བ་ཅིན་དང་པ་ང་བཅས་ར་ལཱ་གཡོག་མེད་པའི་གི་ཏེ་དཀའ་ངལ་བྱུང་ཡི་ཟེར་ཞུ་ཡི་ལགས། ང་བཅས་ར་ན་གཞོན་སྟོང་ཕྲག་དགུ་ལྷགཔ་ཅིག་ཏེ་ད་ལྟོ་ལཱ་མེད་པར་སྡོད་ནུག་ལགས། ང་བཅས་ར་འབྲུག་ལུ། གཉིས་པ་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་སྒེར་སྡེ་གི་ཚོང་རྐྱབ་མི་པི་རའི་ཝེཊ་སེཀ་ཊར་ཚོང་ཁང་ལ་ལུ་ཅིག་སྒོ་བསྡམ་ད་ནུག། ང་བཅས་ར་ཁག་འབགཔ་འདི་ཚུ་ལཱ་མིན་ནུག། ཁག་འབགཔ་འདི་ཚུ་ལ་ལུ་ཅིག་ཁོང་ར་གི་ལའི་སེནསི་འདི་ཚུ་ཡང་ཀེན་སེལ་འབད། ཆོག་ཐམ་འདི་ག་ཅི་སྨོ་ཟེར་བ་ཅིན་ཏེ་ཆོག་ཐམ་འདི་ལག་པར་བཞག་སྟེ་ལོ་ཨ་རྟག་ར་ཁྲལ་འདི་ཕར་བཙུགས་འབདཝ་ད་ཁོང་ལུ་རྒུད་ཨིན་པས་ཟེར། ཏེ་ཁག་འབགཔ་འདི་ཚུ་ཡང་ལཱ་མེད་པར་ལེ་ཤ་འདུག་ལགས་ང་བཅས་ར་འབྲུག་ནང་། དེ་ལས་ཅིག་ང་བཅས་ར་གི་ཏེ་ད་ནཱ་བུ་གིས་མཁྱེན་སྨོ། ཏེ་ང་བཅས་ར་ན་གཞོན་འདི་ཚུ་ཡང་ཕྱི་ཁ་ལས་ཕར་ལཱ་འཚོལ་བར་འགྱོཝ་ཨིན་པས། ན་གཞོན་རྐྱངམ་ཅིག་མེན་པས་ལགས། ང་བཅས་ར་གཞུང་ནང་ལཱ་འབད་མི་ཚུ། སྒེར་སྡེ་ནང་ལཱ་འབད་མི་ཚུ། ལས་འཛིན་ཚུ་ནང་ལཱ་འབད་མི་ཚུ། ང་བཅས་ར་འབྲུག་ལས་སྦེ་ཕྱི་ཁ་ལུ་ཏེ་ལཱ་འབད་བར་འགྱོཝ་ཨིན་པས། ལ་ལུ་ཅིག་དཔེ་ཆ་ལྟ་བར་འགྱོཝ་ཨིན་པས། ཨ་ནི་འབད་ནི་གི་ཐོ་འདི་ག་ཅི་གུ་ཕོག་ཅི་ཟེར་བ་ཅིན་ང་བཅས་ར་མི་མང་ཞབས་ཏོག Public Service Delivery ཨ་ནི་ནང་ཐོ་གནམ་མེད་ས་མེད་ཕོག་སྟེ་འདུག་ཟེར། དཀའ་ངལ་ཅིག་ཨ་ནི་ཨིན་པས། ད་ནཱ་བུ་གིས་མཁྱེན་དོ་འོང་། སྨན་ཁང་ནང་ལས་ཕར་བྱོན་ཤིག། ཡིག་ཚང་ནང་ལས་ཕར་བྱོནམ་ད་ལུ་མི་མིན་འདུག་ལགས། ཡོད་ནི་ཅིག་འདུག། དེ་འབདཝ་ད་གྱངས་ཁ་འདི་ཉུང་དྲགས་འབད་ནི་འདི་གིས་ཏེ་མི་སེར་ལུ་ཞབས་ཏོག་མ་པ་ལས་ཁོང་གིས་ལེགས་ཤོམ་སྦེ་ཞུ་མ་ཚུགས་པའི་དཀའ་ངལ་ཅིག་འདུག་ཟེར་ཞུ་ནི་ལགས། དེ་ལས་དཔལ་འབྱོར་གནས་སྟངས་འདི་མར་ཉམས་འགྱོ་བའི་གི་འགྲམ་ཅིག་ག་ཅི་ཕོག་ཅི་ཟེར་བ་ཅིན་ཏེ་ང་བཅས་ར་གི་ཏེ་ཌོ་ལར་དང་རུ་པི་གི་རི་ཛརབ་འདི་གསོག་འཇོག་འདི་མར་འབབ་ཡར་སོ་ནུག། ད་དཔྱེ་ཅིག་སྦེ་ཞུ་བ་ཅིན་ལ་ལུ་ཅིག་ག་རི་ཉོ་ནི་གི་ཀོ་ཊ་འདུག་ལགས་ལག་པ་ལུ། དེ་འབདཝ་ད་ཉོ་མི་ཚུགས་པས། ག་ཅི་སྨོ་ཟེར་བ་ཅིན་ཏེ་ད་ཌོ་ལར་ནང་སྦེ་ཉོ་དགོ་པས་ལགས། ཕྱི་ཁ་ལས་ནང་འདྲེན་འབདཝ་ད། དེ་མ་ཚད་པར་སྦེ་ང་བཅས་ར་གི་ཚོང་རྐྱབ་མི་ཚུ་བུང་ཚོང་རྐྱབ་མི་ཧོལ་སེལ་ཐའི་ལེནཌ་མ་ལེ་ཤི་ཡ་སིང་ག་པུར་ཨ་ནི་ལས་ཕར་ཚོང་ནང་འདྲེན་རྐྱབ་ད་ལུ་ཕར་ཌོ་ལར་ནང་སྤྲོད་དགོ་པས་ལགས། ཏེ་ཨ་ནི་དཀའ་ངལ་ཅིག་འདུག། ད་རེས་ནངས་པ་མ་པ་ཚོང་རྐྱབ་སྟེ་འདུག་ལ་ལུ་ཅིག། དེ་འབདཝ་ད་ཌོ་ལར་འདི་མེད་ནི་འདི་གིས་ཏེ་ཁོང་གི་འབབ་ཁུངས་འདི་ཡང་མར་འབབ་ཡར་སོ་ནུག། ཏེ་ཚོང་གི་ལ་ལུ་ཅིག་སྒོ་བསྡམས་ཏེ་དེ་སྦེ་ཡར་སོ་ནུག་ཟེར་ཞུ་ཡི་ལགས། ཏེ་ཅིག་དཔལ་འབྱོར་ལུ་བརྟེན་ཏེ་ཐོ་ག་ཅི་ལུ་ཕོག་ཅི་ཟེར་བ་ཅིན་ང་བཅས་ར་ལྟ་བཤལ་དང་ཚོང་འབྲེལ། ད་ང་བཅས་རའི་འབྲུག་ནང་མི་སྟོང་ཕྲག་ལྔ་བཅུ་དེ་ཅིག་ལྟ་བཤལ་ལས་བརྟེན་ཏེ་སྦེ་འཚོ་བ་སྐྱོང་སྡོད་མི་འདུག་ལགས། ད་ལྟ་བཤལ་ལུ་ཐོ་ཕོག། སྔོན་མ་ལོ་ཕྱེད་དང་གཉིས་དེ་ཅིག་ཕྱེད་དང་གསུམ་དེ་ཅིག་ནད་ཡམས་ཀྱིས་སྦེ་ལྟ་བཤལ་གྱི་ཕྱག་ལཱ་འབྲེལ་མ་ཚུགས། དེ་གི་ཤུལ་ལས་སྲིད་བྱུས་གསོ་བའི་ཟེར་དེ་གིས་ཡང་ཐོ་ཕོག་ཅི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་ལྟ་བཤལ་ལུ་བརྟེན་སྡོད་མི་གི་མི་སེར་མི་ག་ཅི་ལཱ་འབད་མི་ཚུ་སྟོང་ཕྲག་ལྔ་བཅུ་དེ་ཅིག་ཏེ་དཀའ་ངལ་བྱུང་སྟེ་འདུག་ལགས། ད་ལྟོ་ལཱ་བྱང་ད་འདུག། ཅིག་ཨ་ནི་ཨིན་ཟེར་ཞུ་ནི་ལགས། དེ་ལས་དཀའ་ངལ་ངོ་མ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ར་སྐྱིན་འགྲུལ་འདི་ད་མི་ཐོབ་པས་ལགས། ད་རེས་ནངས་པ་སྐྱིན་འགྲུལ་འདི་སྒོ་བསྡམས་ད་འདུག། སྔོན་མ་འབད་ཟེར་རུང་ཨ་ནི་སི་ཨེསི་ཨའི་ལོ་དངུལ་ཁང་འདུག། མི་སེར་དམངས་གཙོ་ཚོགས་པ་གཞུང་སྐྱོང་བའི་སྐབས་ལུ་BOIC། དེ་གི་ཤུལ་ལས་REDCL། མཉམ་རུབ་ཀྱིས་བཙུགས་ཡི་ལགས། CSR bank ཟེར། དེ་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་མ་དངུལ་མེད་ནི་དེ་གིས་དེ་བེངཀ་འདི་གིས་ད་ལོན་འདི་ཡང་བསྡམ་ད་ཡི། དེ་ཡིག་ཚང་འདི་ཡང་ཕར་BGBL ཟེར་དེ་ནང་ལུ་བཙུགས་ད་འདུག། ད་འདི་ལོན་མེདཔ་ཡར་སོ་ཡི་ལགས། ད་ཨ་ནི་འབདཝ་ད་ང་བཅས་ར་གི་ཨ་ནི་དེ་ལས་ང་བཅས་དཀའ་ངལ་འདི་ལུ་ཆ་བཞག་སྟེ་ང་བཅས་ཁས་བླངས་གསལ་བསྒྲགས་བརྩམ་ནི་གི་འགོ་བཙུགས་ཡི་ལགས། ལོ་གསུམ་དེ་ཅིག་འགོར་སོ་ཡི་ལགས། ཞིབ་འཚོལ་འབད་དེ་ལོ་གཅིག། ཁས་བླངས་གསལ་བསྒྲགས་བརྩམ་སྟེ་ལོ་གསུམ་འགོར་སོ་ཡི། བསྡོམས་ཀྱིས་ལོ་བཞི་དེ་ཅིག་འགོར་སོ་ཡི་ལགས། གསལ་བསྒྲགས་འདི་བརྩམས་ཏེ། ཟླཝ་10ནང་བརྩམས་བརྩམསམ་མེན་ཟེར་ཞུ་དོ་ལགས། ལོ་བཞི་དེ་ཅིག་འགོར་སོ་ཡི་ལགས། ང་བཅས་ཀྱིས་ཁས་བླངས་གསལ་བསྒྲགས་བརྩམས་ཏེ། ད་ང་ར་ཆུ་སྨད་ཨུ་ར་འདེམས་ཁོངས་ཀྱི་མི་སེར་ཚུ་གིས་ཐུགས་བཞེད་བཞེས་དོ་འོང་། ཝའི་ད་ཁོང་ལུ་ཁས་བླངས་གསལ་བསྒྲགས་མེདཔ་ཨིན་ན་ཟེར། ད་ལྟ་མ་ང་ར་གི་མཇུག་བསྡུ་གི་ལས་རིམ་ནང་གོ་སྐབས་ལེན་ཏེ་ཏེ་ང་ར་གི་འདེམས་ཁོངས་ཀྱི་གསལ་བསྒྲགས་དེ་མ་བཏུབ་བཏུབ་སྦེ་ཞུ་ནི་ཨིན་ཟེར་ཞུ་ཡི་ལགས། བཀའ་དྲིན་ཆེ། ལགས། ད་དང་པ་མི་སེར་དམངས་གཙོ་ཚོགས་པའི་འདེམས་ངོ་གི་ཁ་ཐུག་ལས་ཁས་བླངས་འདི་སྐར་མ་7གྱི་རིང་ལུ་ཕུལ་ཚར་ཡི། ད་རིམ་པ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་འདེམས་ངོ་ནང་འཁོད་ལུ་དྲི་ལན་གྱི་ཏེ་བཀོད་ཁྱབ་འདི་ཨིནམ་ལས་བརྟེན་ཏེ་གིས་སྦེ་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་ཁ་ཐུག་ལས་དྲི་བ་འདི་བཀའ་དྲིན་བསྐྱང་གནང་། ནཱ་མི་སེར་དམངས་གཙོ་ཚོགས་པ་གི་འདེམས་ངོ་མཆོག་གིས་ཏེ་ཁས་བླངས་གསལ་བསྒྲགས་འདི་ཚུ་གཞི་རྩ་ལྟ་བ་འདི་ཚུ་ག་ར་མ་བཏུབ་བཏུབ་སྦེ་བརྩམས་ཏེ་གནང་ཡི་ཟེར་གསུངས་མི་འདི་ལུ་ང་རའི་ཁ་ཐུག་ལས་རྗེས་སུ་ཡི་རང་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་འདི་ཞུཝ་འདྲཝ་འབད་བ་ཅིན་ཏེ་ནཱ་དྲག་ཤོས་མཆོག་དགུང་ལོ་ཨ་ནེམ་ཅིག་བཞེས་པའི་གི་ནམ་དུས་ནང་ལུ་ཏེ་ང་བཅས་བུམ་ཐང་སྡེ་བཞི་གི་ད་ཐད་ཀར་དུ་ཆུ་སྨད་ཨུ་ར་གི་འདེམས་ཁོངས་ཀྱི་མི་སེར་ཚུ་གི་དོན་ལུ་ཏེ་དམིགས་ཏེ་སྦེ་དྲག་ཤོས་ཏེ་མ་པ་མ་གཞི་གིས་འབད་བ་ཅིན་དྲག་ཤོས་མཆོག་རང་གཟིམ་ཅུང་ནང་ལུ་ཏེ་སྐུ་ངལ་གནང་སྟེ་སྦེ་བཞུགས་ནི་གི་དུས་ཚོད་ཅིག་ཨིན་པས། ཨིན་དེ་གིས་འབད་རུང་ནཱ་ལུ་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་སྦེ་ཏེ་བཅའ་མར་གཏོགས་གནངམ་མས་ལགས། ཏེ་དེ་གི་དོན་ལུ་ནཱ་གི་ཁས་བླངས་གསལ་བསྒྲགས་ཏེ་གཞན་གྱིས་འབད་མ་ཚུགས་མི་གི་དམིགས་བསལ་གྱི་ཁས་བླངས་གསལ་བསྒྲགས་མ་མཇལཝ་ཅིག་ག་ཅི་ག་དེའི་སྐོར་ལས་མདོར་བསྡུས་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ནཱ་གི་དྲི་བ་འདི་ང་ར་གིས་ཁ་གོ་དོ་བཟུམ་ཅིག་འབད་བ་ཅིན་ཏེ་ཁས་བླངས་གསལ་བསྒྲགས་མ་འདྲཝ་ཅིག་ག་ཅི་ཡོད་ག་ཟེར་ཨིན་པས། ད་ཁས་བླངས་གསལ་བསྒྲགས་འདི་འདི་ནང་མ་བཏུབ་བཏུབ་སྦེ་བརྩམས་ཏེ་ཡོད་ལགས། ད་རྫོང་ཁ་ནང་ཡང་བརྩམས་ཏེ་ཡོད། ཨིང་སྐད་ནང་ཡང་བརྩམས་ཏེ་ཡོད། འདེམས་ཁོངས་47ནང་ང་བཅས་ཀྱིས་བཀྲམ་སྤེལ་འབད་ཚར་ཡི་ཟེར་ཞུ་དོ་ལགས། ད་ག་ར་ཞུ་དགོ་པ་ཅིན་འདི་ཡོདཔ་ཅིག་400དེ་ཅིག་ཡོདཔ་མས། ཁས་བླངས་གསལ་བསྒྲགས་འདི་ནང་ཚུད་དེ། ད་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ད་ང་ར་ཡང་སྔོན་མ་ལཱ་གཡོག་ལྷན་ཁག་ནང་ཕྱག་ཞུ་འབདཝ་ད་ལུ་ང་ར་གི་ཉམས་མྱོང་ཡང་ཏེ་ང་བཅས་ར་གི་ན་གཞོན་དང་ལཱ་གཡོག་གི་སྐོར་ལས་ཏེ་ང་ར་གི་ཏེ་ཉམས་མྱོང་འདི་ནང་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ད་རེས་ནངས་པ་ང་བཅས་ར་གི་དཀའ་ངལ་ངོ་མ་འདི་ད་ཅི་ཞུ་ཡི། ང་བཅས་ར་ན་གཞོན་འདི་ཚུ་ལཱ་གཡོག་མེད་པའི་དཀའ་ངལ་སྦོམ་སྦེ་ཐོན་ཏེ་ཡོད་ལགས། ཏེ་ཁ་ཙ་ཁ་ཉིནམ་མི་དབང་མངའ་བདག་རིན་པོ་ཆེ་གིས་ཡང་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་ག་ཅི་གསུངས་ཡི་ཟེར་བ་ཅིན་ད་ང་བཅས་ར་དམིགས་ཡུལ་ཅིག་བཏོན་དགོཔ་འདི་འབྲུག་ནང་ལུ་ཏེ་ད་ང་བཅས་ར་གི་ན་གཞོན་འདི་ཚུ་ལུ་རིག་རྩལ་དང་ལག་ཤེས་ཀྱི་སྦྱོང་བརྡར་འདི་མ་བཏུབ་བཏུབ་སྦེ་གནང་དགོ་ཟེར་དེ་སྦེ་གསུངས་ཡི་ལགས། ཏེ་ང་ར་གིས་མཇལ་ཏེ་འབད་རུང་ར་ཏེ་ད་ང་བཅས་ར་ནཱ་འདེམས་ཁོངས་ནང་ཡང་ན་གཞོན་བུ་ཚ་བུམོ་ལེ་ཤ་འདུག་ལགས། ལཱ་མེད་མི། ཏེ་ཨ་ནི་ཚུ་ཏེ་ད་ག་ར་ལུ་ང་ར་གིས་ཏེ་ག་དེམ་ཅིག་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་འདེམས་ཁོངས་ཀྱི་ན་གཞོན་རྐྱངམ་ཅིག་མེན་པར་ང་བཅས་ར་འབྲུག་ལུ་ར་ཏེ་ན་གཞོན་གནམ་མེད་ས་མེད་འདུག་ལགས། དཔེ་ཆ་ལྟ་ཚར་ལཱ་གི་གོ་སྐབས་མ་ཐོབ། ད་འདི་ཚུ་ལུ་ག་ཅི་འབད་དགོ་ཟེར་བ་ཅིན་ང་བཅས་ར་གིས་ཏེ་ཁོང་ལུ་ལག་ཤེས་དང་རིག་རྩལ་གྱི་སྦྱོང་བརྡར་འདི་མ་བཏུབ་བཏུབ་སྦེ་ཁོང་ལུ་བྱིན་ཞིནམ་ལས་ཏེ་ཁོང་གི་ལཱ་གཡོག་ཐོབ་ནི་གི་གོ་སྐབས་འདི་འདི་ནང་ལས་ར་བཟོ་བཏུབ་ཟེར་ཞུ་དོ་ལགས། ཏེ་དེ་གིས་མི་ཚད་ད་ད་རེས་ནངས་པ་ང་བཅས་ར་གི་དགེ་ལེགས་ཕུག་རང་བྱུང་ལུང་ཕྱོགས་ཟེར་དཔལ་འབྱོར་གྱི་ལྟེ་བ་ཅིག་ཨིན་པས། ཏེ་འདི་ནང་ལུ་སྟོང་ཕྲག་གི་ལོ་རྒྱུས་མེན་པས་ལགས། ང་བཅས་ར་ལཱ་གཡོག་འདི་འབུམ་སྦེ་ཐོབ་ནི་མས། གནམ་མེད་ས་མེད་ཀྱི་གོ་སྐབས་བཟངམ་ཅིག་མར་དགེ་ལེགས་ཕུག་ལས་ཐོན་ནི་མས་ཟེར་ཞུ་དོ་ལགས། ལགས། དྲི་བ་སོ་སོ་དྲི་བཀའ་དྲིན་བསྐྱང་གནང་། ལགས་ལགས། ནཱ་གིས་ད་ཅི་གསུངས་གནངམ་མས་ལགས། ང་བཅས་རའི་རྒྱལ་ཁབ་ནང་ལུ་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་མར་ཕབ་ཡར་སོ་ནུག་ཟེར། དེ་ལས་ཌོ་ལར་དང་རུ་པི་གི་ཏེ་སྲོག་སྐྱོབ་འདི་ཚུ་ཡང་ག་ར་མར་ཉམས་ཏེ་འགྱོ་ནུག་ཟེར་ཨིན་པས་ལགས། དེ་འབདཝ་ད་ལུ་ནཱ་བུ་གི་ཁས་བླངས་གསལ་བསྒྲགས་ནང་ལུ་ཏེ་ང་ར་གིས་ཧ་གོཝ་འདྲཝ་ཅིག་འབད་བ་ཅིན་དེ་ལས་རྒེད་འོག་205ནང་ལུ་ད་རུང་ག་རི་རེ་རེ་བཀྲམ་སྤེལ་འབད་ནི་གི་ཁས་བླངས་འདུག། ཏེ་འདི་གིས་ག་དེ་སྦེ་ནཱ་གི་ཏེ་དཔལ་འབྱོར་གྱི་གནས་སྟངས་མ་འདྲཝ་འགྱོ་མི་འདི་དང་ཏེ་རྟགས་མཐུན་ག་རྒྱབ་འགལ་སྦེ་མི་འགྱོ་ག་ག་དེ་སྦེ་ཨིན་ན་འདིའི་སྐོར་ལས་ཧིང་སངས་ས་སྦེ་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་ང་བཅས་ར་མི་སེར་དམངས་གཙོ་ཚོགས་པའི་གསལ་བསྒྲགས་ནང་ཚུད་དེ་ཡོད། འཕྲལ་མགྱོགས་སྦེ་ང་བཅས་ཀྱི་དཔལ་འབྱོར་གྱི་ལྷན་ཐབས་ཀྱི་མ་དངུལ་འདི་སོ་སོ་སྦེ་བཏོན་ཏེ་ཏེ་ང་བཅས་ར་དཔལ་འབྱོར་འདི་ཏེ་ཡར་དྲག་མ་བཏང་པ་ཅིན་ཏེ་ལོ་གཅིག་དང་གཉིས་ཀྱི་བར་ན་ལུ་ཏེ་ང་བཅས་ར་དཔལ་འབྱོར་འདི་དེ་བ་ཉམས་འགྱོ་ནི་གི་ཉེན་ཁ་སྦོམ་ཡོད་ལགས། ཏེ་ནཱ་གིས་གསུངམ་ཨིན་པས། ཏེ་རི་ཛརབ་ཌོ་ལར་དང་རུ་པི་འདི་མར་ཉམས་སོ་ནུག། ཏེ་ང་བཅས་ག་རི་འདི་ག་ཅི་ལོ་ལགས། ང་བཅས་ར་གི་ཞབས་ཏོག་ག་དེ་སྦེ་ཞུ་ན་ཟེར་ང་བཅས་ར་མར་རྒེད་འོག་ནང་ལས་ཕར། ཏེ་ད་ང་ལོག་ཞུ་དགོ་པས། གཙོ་བོ་ར་ང་བཅས་ར་དཔལ་འབྱོར་མ་དངུལ་འདི་ལྷན་ཐབས་ཀྱི་མ་དངུལ་ཐེར་འབུམ་15འདི་སོ་སོ་སྦེ་ར་ང་བཅས་ཀྱིས་གཞི་བཙུགས་འབད་ཞིནམ་ལས་ཏེ་ཨ་ནཱ་ལས་ཕར་ང་བཅས་ཀྱིས་ཏེ་ཕྱག་ལཱ་འདི་ཚུ་མང་ཤོས་ར་ཨ་ནཱ་ལས་གནང་ནི་ཨིན་ལགས། ག་རི་ཉོ་ནི་ཡོད་རུང་ཡོད། ལོན་ཞུ་ནི་འབད་རུང་ཏེ་ཁྱིམ་གསརཔ་རྐྱབ་ནི་འབད་རུང་སོ་ནམ་འཕྲུལ་ཆས་ཉོ་ནི་འབད་རུང་དཔལ་འབྱོར་ལྷན་ཐབས་ཀྱི་མ་དངུལ་ནང་ལས་ལ་ལུ་ཅིག་སྐྱེད་མེད་པའི་ང་བཅས་ཀྱིས་ལོན་ཕུལ་འོང་། ཏེ་ལ་ལུ་ཅིག་སྐྱེད་ཆུང་ཀུ་སྦེ་ཏེ་ང་བཅས་ཀྱིས་ཏེ་ལོན་སྐྱིན་འགྲུལ་ཕུལ་ནི་གི་ཏེ་འཆར་གཞི་ཡོད་ཟེར་ཞུ་དོ་ལགས། ལགས། བཀའ་དྲིན་ཆེ་ལགས། ད་འདེམས་ངོ་ནང་འཁོད་ལུ་དྲི་བ་གི་རིམ་པ་འདི་དེ་ཅིག་སྦེ་མཇུག་བསྡུ་ད་ཡི། ད་ང་ར་དང་གཅིག་ཁར་ལུ་སྐར་མ་5གི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཨ་ནི་སྐར་མ་5གི་གོ་སྐབས་འདི་ཞུ་གེ་ལགས། ནཱ་གིས་ད་ན་གཞོན་དང་ལཱ་གཡོག་དང་འབྲེལ་བའི་དཀའ་ངལ་འདི་ནང་ལས་ཞུཝ་སྦེ་ར་ཤེས་ཡི་ཟེར། ཏེ་ད་རིས་ལག་རྩལ་དང་རིག་རྩལ་འདི་ཚུ་གི་སྦྱོང་བརྡར་འདི་ཚུ་ཡང་བྱིན་དགོ་པའི་གི་རིམ་པ་ཚུ་ཡང་ཚུད་དེ་གིས་སྦེ་ཡོད། བྱིན་དགོཔ་ཡོད་ཟེར་གསུངས་གནང་དེས་ལགས། ད་ཁས་བླངས་ཀྱི་དང་པ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་ལག་རྩལ་དང་སྒྱུ་རྩལ་འདི་ཚུ་ཡར་དྲག་བཏང་ནི་གི་དོན་ལུ་རྫོང་ཁག་ཐིམ་ཕུག་སྤ་རོ་པདྨ་དགའ་ཚལ་བཀྲ་ཤིས་གཡང་རྩེ་ཨ་ནི་ཅིག་གཙོ་རིམ་འདི་ཨ་ནེམ་ཅིག་ཚུད་དེ་གིས་སྦེ་འདུག་ལགས། བུམ་ཐང་རྫོང་ཁག་གི་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ལག་རྩལ་ལས་བརྟེན་ཏེ་གིས་སྦེ་སྒྱུ་རྩལ་ལས་བརྟེན་ཏེ་གིས་སྦེ་ཏེ་དཔལ་འབྱོར་ལྷན་ཐབས་འབད་ཚུགས་པའི་གི་ས་གོ་ལེ་ཤ་ཅིག་ར་འདུག། ཨ་ནི་འབདཝ་ད་གཙོ་རིམ་ནང་ལུ་འདི་ཅིག་ཞིབ་འཚོལ་འབད་འབདཝ་ད་ག་དེ་སྦེ་མ་ཚུད་པར་ལུས་སོ་པས་ན་ཅིག་ལགས། ནཱ་གི་དྲི་བ་འདི་ཏེ་ང་ར་གིས་གོ་དོ་བཟུམ་འབད་བ་ཅིན་ཏེ་ལག་རྩལ་དང་རིག་རྩལ་གྱི་གོ་སྐབས་འདི་ང་བཅས་ར་ནཱ་བུམ་ཐང་གི་ན་གཞོན་ལུ་ག་དེ་སྦེ་མ་ཐོབ་པས་ན་ཟེར་དེ་སྦེ་ཨིན་ན་ལགས། ད་ནཱ་ས་གོ་ནང་ཚུདཔ་འདྲཝ་ཅིག་འབད་བ་ཅིན་རྫོང་ཁག་སྦེ་གདམ་ཁ་རྐྱབ་སྟེ་འདུག་པ་ལགས། ཐིམ་ཕུག་སྤ་རོ་པདྨ་དགའ་ཚལ་བཀྲ་ཤིས་གཡང་རྩེ་ཟེར་ཨ་ནེམ་ཅིག་ཚུད་དེ་གིས་སྦེ་འདུག། ཨ་ནི་འབདཝ་ད་བུམ་ཐང་འདི་ག་ཅི་སྦེ་ཚུད་མ་ཚུགས་པས་ན། ལག་རྩལ་ལས་བརྟེན་པའི་གི་ས་གོ་ལེ་ཤ་ཅིག་ར་འདུག། གོ་སྐབས་ཡང་ལེ་ཤ་ཅིག་ར་མཐོང་མས་ཟེར། ད་ཧེ་མ་ང་ར་ཡང་ལཱ་གཡོག་ལྷན་ཁག་ནང་ལུ་མདོ་ཆེན་སྦེ་ཕྱག་ཞུ་བའི་སྐབས་ལུ་ཏེ་ང་བཅས་ར་TTI ཟེར་ Technical Training Institute ཟེར་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་བརྒྱད་དགུ་དེ་ཅིག་ཡོད་ལགས། ཨ་ནི་སྦྱོང་བརྡར་སྤེལ་ཁང་སྦོམ་ཤོས་ཅིག་ང་བཅས་ར་བུམ་ཐང་ཆུ་སྨད་ལུ་རྐྱབ་སྟེ་ཡོད་ཟེར་ཞུ་དོ་ལགས། ཨ་ནི་འབད་ནི་དེ་གིས་ང་བཅས་ནཱ་མ་ཚུད་མི་ཅིག་ཧེ་མ་ལས་ར་ཡོད་ལགས། སྔ་གོང་ལས་ར་ང་བཅས་ཀྱིས་མ་བཏུབ་བཏུབ་སྦེ་ཏེ་ཕར་ཆུ་སྨད་ཀྱི་TTI ཟེར་དེ་ནང་ལུ་ཏེ་ལོ་ལྟར་བཞིན་དུ་ང་བཅས་ར་གི་ན་གཞོན་འདི་ཚུ་ཏེ་ལག་རྩལ་དང་རིག་རྩལ་གྱི་སྦྱོང་བརྡར་འདི་མ་བཏུབ་བཏུབ་སྦེ་བྱིན་ཏེ་ར་ཡོད། ཏེ་བུམ་ཐང་ལུ་ཏེ་གཉིས་དེ་ཅིག་བཙུགས་དགོཔ་གི་ཏེ་ང་གིས་གོ་སྐབས་འདི་མ་མཐོང་ཟེར་ཞུ་དོ་ལགས། ལགས། ད་ཁས་བླངས་གསལ་བསྒྲགས་ནང་ལུ་ཅིག་ག་ཅི་ཚུད་དེ་གིས་སྦེ་འདུག་ཟེར་བ་ཅིན་ད་རྒེད་འོག་ཚུ་ནང་ལུ་མི་རློབས་དང་འཁྲིལ་ཏེ་གིས་སྦེ་ཏེ་གཞི་རྩ་འདི་མི་རློབས་ལུ་བཞག་ཞིནམ་ད་ལུ་ད་ང་བཅས་ར་དྲུང་འཚོ་རེ་གནང་ནི་ཨིན་ཟེར། དྲུང་འཚོ་རེ་རེ་གནང་ནི་ཨིན་ཟེར་ཚུད་དེ་གིས་སྦེ་འདུག་ལགས། བུམ་ཐང་རྫོང་ཁག་ནང་ཨིནམ་འདྲཝ་ཅིག་འབད་བ་ཅིན་མི་རློབས་དང་འཁྲིལ་སྦེ་འབདཝ་ད་ལུ་དེ་ཚུ་གནང་སའི་གི་ས་གོ་ཅིག་ག་དེ་སྦེ་ཡོད་ག་ཟེར། གནང་སའི་གི་གོ་སྐབས་ཅིག་ག་དེ་སྦེ་ཐོབ་ནི་ཨིན་པ་ག་ཟེར། དེ་སྦེ་གཞུང་དམངས་གཙོ་ཚོགས་པ་གཞུང་གཉིས་པ་སྦེ་སྐྱོང་མི་གི་ནམ་དུས་འདི་ལུ་ཏེ་ཆུ་སྨད་ལུ་ད་སྨན་ཁང་ཆུང་བ་འདི་ནང་ལུ་ཨེམ་བུ་ལེནསི་ཅིག་གནང་ནི་གི་ཁས་བླངས་འབད་ནུག། དེ་འབདཝ་ད་ཁས་བླངས་འདི་འགྲུབ་མ་ཚུགས་པས་ལགས། ཨ་ནི་སྦེ་འབདཝ་ད་ལུ་ཨ་ནི་གསོ་བའི་གི་ཞབས་ཏོག་འདི་དང་དེ་ལས་དྲུང་འཚོ་འདི་བུམ་ཐང་རྫོང་ཁག་ནང་ཨིནམ་འདྲཝ་ཅིག་འབད་བ་ཅིན་མི་རློབས་དང་འཁྲིལཝ་ད་ག་ཏེ་ལུ་འོས་འབབ་ཡོད་པས་ཟེར་ཅིག་ག་དེ་སྦེ་གོ་སྐབས་ཅིག་ག་དེ་སྦེ་ཡོད་ག་ཟེར་ལགས། ད་ང་བཅས་ཁས་བླངས་གསལ་བསྒྲགས་ནང་ག་དེ་སྦེ་ཚུད་ཡི་ཟེར་ཞུ་བ་ཅིན་ཏེ་མ་པ་འོས་འབབ་དང་འཁྲིལ་ཏེ་ཨིན་ལགས། ག་ར་ལུ་ང་བཅས་ཀྱིས་ཏེ་དེ་སྦེ་བཙུགས་ནི་ཨིན་ཟེར་དེ་སྦེ་མེན། ད་རྒེད་འོག་ཨ་ཙི་ཅིག་སྦོམ་མི་རློབས་ཨ་ཙི་ཅིག་སྦོམ་སུ་ཅིག་ཡོད་པ་ཅིན་ང་བཅས་ར་གི་BHU ཟེར་ཨ་ནི་རེ་རེ་ནང་ང་བཅས་ར་དྲུང་འཚོ་རེ་རེ་འདི་ཏེ་མ་པ་ལས་བཙུགས་དགོ་པའི་གི་ཏེ་ཁས་བླངས་ཡོད་ཟེར་ཞུ་དོ་ལགས། ད་བུམ་ཐང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་སྨན་ཁང་ལྟེ་བ་ཅིག་འདི་ནཱ་ཨིན་པས། ང་བཅས་ར་ནཱ་ལྕམ་མཁར་ལུ། ཏེ་ང་བཅས་རྒེད་འོག་ཨུ་ར་དང་ཏེ་ཆུ་སྨད་ལུ་ཏེ་BHU རེ་ཡོད་ལགས། ཡོད་ནི་འདི། དེ་འབདཝ་ད་ལུ་འདི་ནང་ལུ་ཏེ་ད་ང་བཅས་ར་མི་རློབས་དང་འཁྲིལཝ་ད་མི་རློབས་དེ་ར་ཨ་ཙི་རེ་ཡར་ ཏེ་ལོ་ལྟར་བཞིན་དུ་ཡར་སེང་འགྱོཝ་ཨིན་པས། ཏེ་ང་ར་གིས་བལྟ་དོ་བཟུམ་འབད་བ་ཅིན་ཌོག་ཊར་རེ་རེ་བི་ཨེཆ་ནང་རེ་རེ་བཙུགས་ནི་འདི་འོས་འབབ་ཡོད་ར་ཡོད་ཟེར་ཞུ་ནི་ལགས། ཌོག་ཊར་རྐྱངམ་ཅིག་མེན། རྒེད་འོག་རེ་རེ་གི་བི་ཨེཆ་ནང་ལས་ཕར་ཏེ་ང་བཅས་ར་གི་སྣུམ་འཁོར་རེ་རེ་ཡུ་ཊི་ལི་ཊི་བེ་ཧི་ཀལ་ཟེར་འདི་ཚུ་ཡང་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད། ཏེ་བུམ་ཐང་གི་བི་ཨེཆ་ནང་འདི་འོས་འབབ་ཡོད་ར་ཡོད་ལགས། ཌོག་ཊར་རེ་རེ་འདི། ལགས། ནཱ་གིས་ད་ཅི་ལོ་ངོ་བཞི་དེ་ཅིག་གི་རིང་ལུ་ཏེ་ཁས་བླངས་འདི་ཚུ་གི་ཞིབ་འཚོལ་འབད་འབདཝ་ད་ལུ་དཔལ་འབྱོར་གྱི་གནས་སྟངས་སྐྱོ་དྲགས་འགྱོ་བའི་གི་ལོ་རྒྱུས། དེ་ལས་བརྟེན་ཏེ་གིས་སྦེ་ལཱ་གཡོག་དང་ཏེ་ཁག་འབག་ཚུ་ལུ་གནོད་པ་ཡོད་པའི་གི་ལོ་རྒྱུས་བྱུང་བའི་གི་བྱུང་ལུགས་དེ་བཤད་དེ་གིས་སྦེ་འདུག་ལགས། ཨ་ནི་བྱུང་བའི་གི་གྲངས་སུ་ལུ་ཅིག་ག་ཚུད་ནི་མས་གོ་ཟེར་བ་ཅིན་བུམ་ཐང་རྫོང་ཁག་འདི་ཚུད་ནི་ཨིན་མས་ཟེར། ག་ཅི་སྦེ་ཟེར་བ་ཅིན་ལྟ་བཤལ་ལས་བརྟེན་པའི་གི་གོ་སྐབས་འདི་ནང་ལུ་ཡང་ཐོ་ཕོག་སྟེ་གིས་སྦེ་འདུག། བཟོ་སྐྲུན་ལས་བརྟེན་པའི་གི་གོ་སྐབས་འདི་ནང་ཡང་ཐོ་ཕོག་སྟེ་གིས་སྦེ་འདུག། ཨ་ནི་སྦེ་འབདཝ་ད་ལུ་སྤྱིར་བཏང་རྒྱལ་ཁབ་ཀྱི་མེན་པར་ཞིནམ་ལས་བུམ་ཐང་རྫོང་ཁག་འདི་ནང་ལུ་དེ་ནང་དོན་ཉིད་ལས་ཏེ་ད་ཆུ་སྨད་ཨུ་ར་གི་འདེམས་ཁོངས་ནང་ལུ་དཔལ་འབྱོར་ལྷན་ཐབས་ཀྱི་དོན་ལུ་ད་ཨ་ནི་ཚུ་གི་དཀའ་ངལ་ལས་སེལ་དགོཔ་འདྲཝ་ཅིག་འབད་བ་ཅིན་ཐབས་ཤེས་ངོ་མ་དགོཔ་ངེས་ཏིག་འདི་ག་ཅི་སྦེ་ཚོར་ཡི་ལགས། ལགས་བཀའ་དྲིན་ཆེ་ལགས། མ་པ་ང་བཅས་བུམ་ཐང་འདི་ཡང་ཏེ་ང་བཅས་ར་ལྟ་བཤལ་པ་འོང་ས་གི་ས་གོ་དགའ་ཤོས་ཅིག་ཨིན་ཟེར་ཞུ་དོ་ལགས། ད་ད་རེས་ནངས་པ་ཨ་ནེ་སྦེ་གཟིགས་ད་པ་ཅིན་ཏེ་ལྟ་བཤལ་གྱི་སྲིད་བྱུས་ལུ་ཐོ་ཕོག། ལྟ་བཤལ་གྱི་ཏེ་ནད་ཡམས་ལོ་གཉིས་དེ་ཅིག་ནད་ཡམས་ཀྱི་ཐོ་ཕོག་ནི་འདི་གིས་ད་ད་ལྟོ་ཨ་ནེ་སྦེ་བལྟ་བ་ཅིན་ང་བཅས་ར་ཟ་ཁང་དང་རི་སོརཊ་ལོ་ཧོ་ཊེལ་ནང་ལས་ཕར་ལཱ་འབད་མི་གཉིས་གསུམ་དེ་ཅིག་ར་མེད། ག་ར་སྟོངམ་མས་ལགས། ཏེ་ཨ་ནི་འབདཝ་ད་ང་བཅས་དེ་འཕྲལ་ལས་ར་ཏེ་ཁས་བླངས་གསལ་བསྒྲགས་ནང་ག་དེ་སྦེ་བཙུགས་ཏེ་ཡོད་ཟེར་བ་ཅིན་བུམ་ཐང་རྐྱངམ་ཅིག་མེན་ལགས། ང་བཅས་ར་རྒྱལ་ཁབ་ནང་ཕན་ཐོགས། ལོ་ངོ་གཅིག་ནང་ལུ་ང་བཅས་ར་གི་ཉུང་ཤོས་ར་ཏེ་ལྟ་བཤལ་པ་འབུམ་གསུམ་དེ་ཅིག་ཏེ་ནང་ན་འོང་ནི་གི་འཆར་གཞི་ཡོད་ཟེར་ལགས། ནང་ན་འཁྱིད་འོང་ནི་གི། ཏེ་ཨ་ནི་འབདཝ་ད་འབུམ་གསུམ་འོང་ད་པ་ཅིན་ཏེ་རང་བཞིན་གྱིས་མེད་པར་ང་བཅས་བུམ་ཐང་ཏེ་ལྟ་བཤལ་གྱི་ཚོང་འབྲེལ་ཏེ་མ་པ་ལས་ལེགས་ཤོམ་སྦེ་འཐབ་ཚུགས་ཟེར་ཞུ་དོ། ལགས་བཀའ་དྲིན་ཆེ་ལགས། ད་ཚིག་མཇུག་བསྡུ་ནི་གི་གོ་སྐབས་ཅིག་ང་བཅས་འདྲ་མཉམ་སྦེ་ར་ག་ཏེ་ས་གོ་ག་ཏེ་ར་འབད་དེ་འབད་སོང་ཅི་རུང་ཕུལ་དོ་ལགས། ད་རིམ་པ་དང་འཁྲིལ་ཏེ་གིས་སྦེ་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་ལུ་སྐར་མ་བདུན་གྱི་རིང་ལུ་ཁས་བླངས་ཕུལ་ནི་གི་གོ་སྐབས་ཕུལ་གེ་ལགས། ད་རིས་བུམ་ཐང་ཆུ་སྨད་ཨུ་ར་འདེམས་ཁོངས་ཀྱི་རྩོད་བསྡུར་གྱི་ལས་རིམ་གཟིགས་པར་བྱོན་གནང་མི་གི་བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་མཆོག་གིས་དབུ་མཛད་པའི་གི་གཞན་འགོ་དཔོན་རྣམས་དང་དེ་ལས་ང་བཅས་བུམ་ཐང་སྡེ་བཞི་གི་རྒྱབ་སྐྱོར་པ་ཡོངས། དེ་ལས་དེ་བཟུམ་སྦེ་ར་རྒྱང་མཐོང་ནང་ལས་གཟིགས་མི་དང་རྒྱང་བསྒྲགས་ནང་ལས་སྙན་གསན་མི་རྒྱལ་ཁབ་མཐའ་ཡས་མེད་པ་ལས་བཞུགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་དང་གཟིགས་པ་བདེ་ལེགས་ཟེར་ཞུ་གེ་ལགས། ད་ད་རིས་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་ཚེ་རིང་ལྷ་སྒྲོན་ངེའི་ཁ་ཐུག་ལས་དེ་ལས་དང་ཞག་འགོ་ཐོག་གི་བཙག་འཐུ་ནང་ལུ་ནཱ་འབྲུག་མི་ཡོངས་ཀྱིས་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་འདི་སྲིད་ཚོགས་གསརཔ་ཅིག་ཨིན་ཏེ་གིས་འབད་རུང་ནཱ་བུ་གིས་ང་བཅས་ལུ་ཁས་བླངས་ངོས་ལེན་དང་དེ་ལས་ངོས་ལེན་སྦོམ་སྦེ་བསྐྱེད་དེ་གིས་སྦེ་ནཱ་བུ་གིས་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནང་སྟེ་གིས་སྦེ་ང་བཅས་ད་ལྟོ་ཚོགས་པ་གཉིས་ཀྱི་གྲས་སུ་ཏེ་སྤྱིར་བཏང་བཙག་འཐུ་གི་དོན་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་གི་གཙོ་འཛིན་དྲག་ཤོས་པདྨ་ཚེ་དབང་མཆོག་གིས་དབུ་མཛད་པའི་གི་འདེམས་ངོ་47ག་ར་གི་ཁ་ཐུག་ལས་ཁ་ཙམ་ཚིག་ཙམ་སྦེ་མེན་པར་ཧིང་དྭངས་པའི་སྐད་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། དེ་དང་གཅིག་ཁར་ད་ནམ་གནངས་ཚེ་གི་སྤྱིར་བཏང་གི་བཙག་འཐུ་འདི་ལུ་ཡང་ནཱ་བུ་གིས་ཏེ་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཏེ་གཞུང་སྐྱོང་ནི་གི་གོ་སྐབས་གནང་འོང་མནོ་བའི་གི་རེ་བ་སྦོམ་སྦེ་བསྐྱེད་དོ། རྒྱབ་སྐྱོར་མཛད་གནང་ཟེར་ཞུ་ནི་སྦེ་ཨིན་ལགས། ད་དེ་དང་གཅིག་ཁར་ང་བཅས་ཀྱི་བྷུ་ཊཱན་རྟེན་འབྲེལ་ཚོགས་པ་གིས་ཡང་ཏེ་ང་བཅས་ར་གི་དམིགས་གཏད་དང་རང་གི་གཞི་རྩ་ལྟ་བ་ཚུ་སྒྲུབ་དགོ་པ་ཅིན་ཏེ་དེ་དང་འཁྲིལ་བའི་གི་ཁས་བླངས་གསལ་བསྒྲགས་འདི་བཞེངས་དགོ་པས་ལགས། ཁས་བླངས་གསལ་བསྒྲགས་ཡང་ཏེ་མ་བཏུབ་བཏུབ་སྦེ་ར་བཞེངས་ཏེ་གིས་ཡོད་ཟེར་ཞུ་ནི་ཨིན་ལགས། ཏེ་ཁས་བླངས་གསལ་བསྒྲགས་ཚུ་ཡང་མ་པ་མ་གཞི་གི་ཚོགས་པ་གཉིས་ཆ་ར་གི་འདྲ་སུ་སྦེ་ར་འདུག། གནམ་མེད་ས་མེད་ཁྱད་པར་སོ་སོ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ཨིན་ལགས། ད་དང་པ་ར་ཁས་བླངས་གསལ་བསྒྲགས་མ་ཞུ་བའི་གི་ཧེ་མ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཏེ་གཞི་རྩ་དང་ལྟ་བ་འདི་ཞུཝ་འདྲཝ་འབད་བ་ཅིན་ང་བཅས་ཀྱི་གཞི་རྩ་དང་ལྟ་བ་འདི་ཡང་ཁྱོད་ཀྱི་བསམ་བརྗོད་ཁྱོད་རའི་རེ་འདོད་ཟེར་ལགས། ཏེ་Your Voice, Your Hope ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ཀྱི་དམིགས་གཏད་འདི་འབད་རུང་ཡང་འབྲུག་རྒྱལ་ཁབ་འདི་དཔལ་འབྱོར་དང་ལྡན་པ་བཟོ་ནི་ཟེར་དམིགས་གཏད་ཡང་དེ་སྦེ་བསྐྱེད་དེ་ཡོད་ཟེར་ཞུ་ནི་ལགས། ད་འདི་དམིགས་གཏད་འདི་སྒྲུབ་དགོ་པ་ཅིན་འདི་དང་བསྟུན་པའི་གི་ལས་སྣ་འཆར་གཞི་ཚུ་མ་བཏུབ་བཏུབ་སྦེ་བརྩམ་དགོ་པས་ལགས་ང་བཅས། ཏེ་ང་བཅས་ཀྱིས་ཡང་ད་ཁས་བླངས་གསལ་བསྒྲགས་ཚུ་འདི་བཟུམ་སྦེ་ར་ཏེ་མ་བཏུབ་བཏུབ་སྦེ་བརྩམས་ཏེ་ཡོད། འདི་ཡོད་པའི་གི་གྲས་ལས་ད་ག་ར་ཞུ་བ་ཅིན་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་ཏེ་ཞུ་མི་ཚར་ནི་ཨིན་པས་ལགས། དེ་འབདཝ་ལས་བརྟེན་ཏེ་ང་གིས་ནཱ་ལས་མར་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ཁག་ཆེཝ་དག་པ་ཅིག་གདམ་འཐུ་འབད་དེ་གིས་སྦེ་ནཱ་ལུ་མར་ཕུལ་གེ་ཟེར་ཞུ་ནི་ཨིན་ལགས། ད་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་དང་པ་འདི་ར་ལགས། ང་བཅས་ར་ཡི་མི་སྡེ་ལུ་བརྩོན་པའི་གི་མི་མང་ཞབས་ཏོག་ཟེར་ང་བཅས་ཀྱི་རྒེད་འོག་205ག་ར་ནང་ལུ་མི་མང་ཞབས་ཏོག་ལྟེ་བ་རེ་རེ་གཞི་བཙུགས་འབད་དེ་གི་སྦེ་འདི་ནང་ལུ་ཕྱག་ལཱ་གནང་མི་གི་མི་ངོམ་ཅིག་ཡང་དམིགས་བསལ་གྱིས་སྦེ་བཙུགས་ཏེ་གི་ཏེ་དེང་སང་གི་འཕྲུལ་རིག་དང་དེ་ལས་མི་ངོམ་འདི་ལུ་ཡང་སྦྱོང་བརྡར་འདི་ཚུ་ཡང་མ་བཏུབ་བཏུབ་སྦེ་ཕུལ་ཏེ་གི་སྦེ་ཏེ་ང་བཅས་ར་ཞབས་ཏོག་ཞུ་མི་དང་ཞབས་ཏོག་ཕུལ་མི་ག་ར་གི་དོན་ལས་སྟབས་བདེ་ཏོག་ཏོ་སྦེ་བཟོ་སྟེ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ང་བཅས་ར་ཕ་མའི་གི་དྲིན་ལན་ཟུར་ཕོག་ཟེར་ང་བཅས་ཀྱི་ཕམ་ང་བཅས་ར་གི་ཕ་རྒས་པ་མ་རྒས་པ་ཏེ་སྐྱེས་ལོ་འབད་བ་ཅིན་65ལས་ཡན་ཆད་འབད་མི་འདི་ཚུ་ལུ་ཏེ་ཕ་མའི་གི་དྲིན་ལན་ཟུར་ཕོག། དེ་བཟུམ་སྦེ་ར་ད་ང་བཅས་ཀྱི་དབང་པོ་སྒོ་ལྔ་ལུ་ཐོ་ཕོག་སྟེ་གི་སྦེ་རང་གི་རྒྱུན་སྐྱོང་རང་གིས་འབད་མ་ཚུགས་མི་རང་གི་བཞེས་སྒོ་རང་གིས་ཐོབ་པ་ལུ་ལཱ་ཁག་ཡོད་མི་དཀའ་སྡུག་མྱོང་སྟེ་ཡོད་མི་འདི་ཚུ་གི་དོན་ལས་ཡང་ཏེ་བྱམས་སྐྱོང་ཟུར་ཕོག་ཟེར་འདི་གཉིས་ཆ་ར་ཟླཝ་རེ་རེ་ནང་ལུ་ཏེ་སྟོང་ཕྲག་གསུམ་གསུམ་རེ་ཕུལ་ནི་གི་ཁས་བླངས་མ་བཏུབ་བཏུབ་སྦེ་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ང་བཅས་རའི་འབྲུག་རྒྱལ་ཁབ་ནང་ལུ་མི་རློབས་འདི་མར་ཕབ་འགྱོཝ་ཨིནམ་ག་ར་གིས་མཁྱེན་པས་ཟེར་ཞུ་ནི་ཨིན་ལགས། འདི་མི་རློབས་འདི་ཡར་སེང་འབད་ནི་གི་དོན་ལུ་མ་པ་མ་གཞི་གི་ང་བཅས་ཀྱིས་བརྩམས་བཞག་མི་འདི་གི་ཁ་ཕར་རིལ་བ་འདི་འདི་གིས་འཐུསཔ་ཟེར་ཞུ་ནི་མེད་ལགས། ཨིན་དེ་གིས་འབད་རུང་ཏེ་ཨ་ཙི་རེ་ཨ་ཙི་རེ་སྦེ་གཅིག་ཁར་བསྡོམ་ད་ལུ་ཏེ་དམིགས་ཡུལ་འགྲུབ་ཚུགས་པའི་གི་རེ་བ་ཅིག་བསྐྱེད་དེ་གི་སྦེ་ཏེ་ཨ་ལུ་གསར་སྐྱེས་རྟེན་འབྲེལ་གྱི་མཐུ་ཡིས་ཟེར་ང་བཅས་ཀྱི་ཨ་ལུ་སྐྱེ་རེ་སྐྱེ་ཚད་ཅིག་ག་ར་ལུ་ལོ་རེ་རེ་ནང་ལུ་སྟོང་ཕྲག་15རེ་ཕུལ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ང་བཅས་ར་སྐྱེ་བའི་ཐ་མ་ཤི་བའི་རྒྱུ་ཟེར་མི་ག་ཨིན་དེ་གིས་འབད་རུང་ར་ང་བཅས་ཀྱིས་ཤི་ས་ལས་ཏེ་འགྱོ་མི་ཐལ་ཟེར་དེ་འབད་ནི་དེ་གིས་ཏེ་ང་བཅས་ར་ནཝ་ཚཝ་ཕོག་པའི་གི་སྐབས་ལུ་དཀའ་སྡུག་ཕོག་ཨིནམ་ཤེས་ཏེ་གི་སྦེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཁ་ཐུག་ལས་ནཱ་བུ་གིས་རྒྱབ་སྐྱོར་གནང་སྟེ་གི་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་འབད་བ་ཅིན་ང་བཅས་ཀྱི་ཚེ་སྲོག་ཉེན་བཅོལ་འདི་ཡང་ཏེ་ད་ལྟོ་སྟོང་ཕྲག་30ཐོབ་ནི་ཡོད་མི་འདི་ཡར་སེང་འབད་དེ་གི་སྦེ་འབུམ་ཕྱེད་དང་གཉིས་ཕུལ་ནི་གི་ཨིན་ཟེར་ཞུ་ནི་ཨིན་ལགས། ད་ཕར་ལྟ་བཏབ་ནི་གི་ཐད་ཁར་ལྷོདཔ་ད་ཡང་ད་ལྟོ་ག་ཨིནམ་སྦེ་རྒྱབ་སྐྱོར་700ལས་བརྒལ་བཏབ་མི་དགོ་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ང་བཅས་ར་གཞུང་གཡོགཔ་ཚུ་ཏེ་ཕྱག་ལཱ་གནམ་མེད་ས་མེད་སྦེ་འོ་བརྒྱལ་ཏེ་གནང་སྟེ་གི་སྦེ་ཏེ་རང་གི་གི་ཐོབ་ཐང་དང་འཁྲིལ་བའི་གི་གོ་གནས་ཡར་སེང་ཅིག་ལེན་དགོ་དེ་འབད་རུང་ཡང་ཏེ་རང་གོ་གནས་ཡར་སེང་རན་པའི་གི་ནམ་དུས་ནང་ལུ་རང་གི་NOCགི་ཡིག་ཆ་སྟོན་པའི་ལོ་འབྲི་ཤོག་འདི་ཚུ་བཀང་སྟེ་རང་གིས་ད་གནང་ཟེར་ཞུ་དོ་བཟུམ་ཅིག་སྦེ་ཡོདཔ་ལས་བརྟེན་ཏེ་ད་ལྟོ་གི་ལམ་ལུགས་ནང་ལུ་ད་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་གོ་སྐབས་ཐོབ་འདྲཝ་འབད་བ་ཅིན་Systemic and Timely Promotion to Civil Servants ཟེར་ལགས། ང་བཅས་ར་རང་གིས་ཞུ་མ་དགོ་པར་ཡིག་ཚང་གི་ཁ་ཐུག་ལས་སྦེ་ནཱ་བུ་གིས་ཕྱག་ལཱ་ལེགས་ཤོམ་གནང་མི་གི་ངོས་ལེན་བཟུམ་ཅིག་སྦེ་ཕུལ་ནི་གི་ཏེ་འཆར་གཞི་ཡང་མ་བཏུབ་བཏུབ་སྦེ་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་སྦེ་ང་གིས་སྤྱི་འོག་གི་ཁས་བླངས་གསལ་བསྒྲགས་ཁག་ཆེཝ་དག་པ་ཅིག་ཞུ་གེ་ཟེར་ཞུ་ནི་ཨིན་ལགས། སྤྱི་འོག་གི་ཁས་བླངས་གསལ་བསྒྲགས་ཚུ་གི་གྲས་ལས་ཏེ་དང་པ་ར་ང་བཅས་ར་གི་སྤྱི་འོག་ནང་ཡོད་པའི་གི་ལམ་ག་རི་ལམ་ག་ར་ང་བཅས་ཀྱིས་རྩི་ནག་བཏང་སྟེ་གི་སྦེ་ཏེ་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་དེ་ལས་ང་བཅས་ར་གི་ལམ་སེལ་ལས་ཁུངས་ལུ་རྩིས་སྤྲོད་ནི་ཨིན་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་སྤྱི་འོག་ནང་ལུ་དོ་རུང་ང་བཅས་ར་གི་སོ་ནམ་གྱི་ཞིང་ལམ་ལེ་ཤ་ཅིག་ར་འདུག་ལགས། དེ་ཚུ་ཡང་ང་བཅས་ཀྱིས་GSBབཏང་སྟེ་གི་སྦེ་ཏེ་གནམ་བྱཱར་དགུན་མེད་པར་ར་ཏེ་འགྲོ་འགྲུལ་འཐབ་ཚུགསཔ་སྦེ་བཟོ་སྟེ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི། ད་དེ་བཟུམ་སྦེ་ར་ང་བཅས་ར་བུམ་ཐང་སྡེ་བཞི་གི་ལྷག་པར་དུ་ཆུ་སྨད་ཨུ་ར་གི་ཏེ་རྒེད་འོག་གི་མི་སེར་སོ་ནམ་པ་ཚུ་ལུ་ཀེ་བ་ཚོང་འབྲེལ་འཐབ་མ་ཚུགས་པའི་གི་དཀའ་ངལ་སྦོམ་སྦེ་ར་ཡོདཔ་བྱས་ཏེ་གི་སྦེ་དེ་ལས་ཀེ་བ་གི་ཚོང་འབྲེལ་འདི་ཡང་ཚོང་ལམ་འདི་མ་བཏུབ་བཏུབ་སྦེ་བཟོ་སྟེ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ང་བཅས་ར་འཐུང་ཆུ་འདི་ཚུ་ཡང་ཏེ་སྤྱི་འོག་ལ་ལུ་ནང་ར་དཀའ་ངལ་ཡོདཔ་བྱས་ཏེ་གི་སྦེ་ཏེ་འཐུང་ཆུ་འདི་ཚུ་ཡང་ཏེ་མ་ལང་ལངམ་སྦེ་བཟོ་སྟེ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི། དེ་བཟུམ་སྦེ་ར་ད་ང་བཅས་ར་མ་པ་ལས་ནཝ་ཚཝ་ཕོག་སྟེ་གི་མཐར་ཐུག་ས་འདི་ང་བཅས་ར་དུད་ཁྲལ་ཁར་ཨིན་ཟེར། དུད་ཁྲལ་ནང་ལྷོད་པའི་གི་སྒང་ལུ་ཡང་ཅིན་དུད་ཁྲལ་ནང་ལུ་ཆབ་གསང་ལེགས་ཤོམ་ཅིག་མེད། ཡང་ཅིན་ཆུ་མེད། ཐབ་ཚང་མེད་པའི་དཀའ་སྡུག་ཡོདཔ་ཤེས་ཏེ་གི་སྦེ་དེ་ལས་དུད་ཁྲལ་མེད་ས་ལུ་དུད་ཁྲལ། དུད་ཁྲལ་ཡོད་ས་ལུ་ང་བཅས་ཀྱིས་ད་དེང་སང་གི་ང་བཅས་ར་དགོ་པའི་གི་དེ་ལས་ཆུ་ཐབ་ཚང་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་བཟོ་སྟེ་གི་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ཁས་བླངས་ཕུལ་ནི་གི་གོ་སྐབས་འདི་དེ་ཅིག་སྦེ་མཇུག་བསྡུ་ད་ཡི། ད་དེ་འབདཝ་ལས་བརྟེན་ཏེ་གི་སྦེ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་ཁས་བླངས་འདི་གུ་གཞི་བཞག་སྟེ་གི་སྦེ་འདེམས་ངོ་གཉིས་ཀྱི་བར་ན་ལུ་ཏེ་རྩོད་འགྲན་གྱི་རིམ་པ་འདི་ཨིན། དེ་འབདཝ་ལས་བརྟེན་ཏེ་གི་སྦེ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ཁ་ཐུག་ལས་དྲི་བ་དྲི་བཀའ་དྲིན་བསྐྱང་གནང་། ལགས་བཀའ་དྲིན་ཆེ་ལགས། ད་ང་ར་ནཱ་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་འདེམས་ངོ་གི་ད་ཁས་བླངས་ནང་ཅིག་ག་ཅི་ཡོད་ཟེར་གསུངས་ད་ཟེར་བ་ཅིན་ད་ང་བཅས་ར་གི་མར་རྫོང་ཁག་ནང་ལས་མར་ཏེ་མི་མང་ཞབས་ཏོག་ལེགས་ཤོམ་སྦེ་ཕུལ་ནི་གི་དོན་དག་ལས་ཏེ་ མི་མང་ཞབས་ཏོག་ལྟེ་བ་སོ་སོ་ཅིག་ར་བཙུགས་ནི་ཟེར་དེ་སྦེ་གསུངས་ཏེ། ཏེ་ང་ར་གིས་བལྟ་དོ་བཟུམ་འབད་བ་ཅིན་འདི་ཏེ་རོགས་ནཱ་རྫོང་ཁག་བདག་སྐྱོང་འདུག། དེ་ལས་རྒེད་འོག་བདག་སྐྱོང་འདུག། ཏེ་ཁོང་ཡང་རོགས་མི་སེར་གྱི་ཏེ་ཞབས་ཏོག་ཞུ་ནི་སྦེ་ཏེ་རྫོང་ཁག་དང་ཏེ་རྒེད་འོག་གི་གཞི་རྩ་གཞི་བཙུགས་འབད་མི་འདི་ར་ཏེ་རོགས་ནཱ་མི་སེར་གྱི་ཞབས་ཏོག་ཞུ་ནི་སྦེ་ཨིན་ཟེར་ཞུ་དོ། ད་ནཱ་བུ་གིས་ད་རུང་ཞབས་ཏོག་ཞུ་ནི་གི་ལྟེ་བ་སོ་སོ་ཅིག་ཕྱེ། ད་ད་རེས་ནངས་པ་ང་བཅས་ར་གི་ཏེ་རྒྱལ་ཁབ་ཀྱི་གནས་སྟངས་དང་བལྟ་བ་ཅིན་ཏེ་ད་མི་ལཱ་འབད་མི་ཉུང་སུ་ཅིག་ཨིན་པས། ད་ལྟོ་ཡང་ཡིག་ཚང་ལྟེ་བ་ནང་ལས་མར་མི་ཉུང་སུ་ཅིག་ཨིན་པས། ཏེ་ཞབས་ཏོག་ཞུ་མི་རོགས་རྫོང་ཁག་ནང་མ་བཏུབ་བཏུབ་སྦེ་འདུག་ལགས། ང་བཅས་ར་དྲག་ཤོས་རྫོང་བདག་འདུག། དྲག་ཤོས་རྫོང་རབ་འདུག། ང་བཅས་ར་ཁྲི་འཛིན་རྒཔོ་འདི་ཚུ་གིས་ཏེ་མ་བཏུབ་བཏུབ་སྦེ་ཕྱག་ཞུ་སྟེ་ར་ཡོད། ཁོང་གིས་འཐུས་ཡང་མ་ཞུ་ལགས། ང་ཨ་ནི་སྦེ་བལྟཝ་ད་ཏེ་ནཱ་གིས་ལྟེ་བ་སོ་སོ་ཅིག་བཙུགས་འབད་བ་ཅིན་ཁོང་ང་དང་ཁོང་ལུ་ལཱ་མི་འོང་ནི་བཟུམ་ཅིག་འདུག་ལགས། རྫོང་ཁག་དང་རྒེད་འོག་གི། ཏེ་གཉིས་པ་ཟེརཝ་ད་ལུ་ཏེ་ད་ང་བཅས་ར་མི་སྟོབས་འདི་མར་ཉམས་ཡར་སོ་ཡི་ལགས། ད་ལཱ་འབད་མི་ཚུ། ཏེ་ལྟེ་བ་འདི་མར་བཙུགས་བཞག། དེ་ནང་ལུ་མཐུན་རྐྱེན་མི་སྟོབས་སྦེ་དགོ་ལགས་ལཱ་འབད་མི། ཏེ་ཨ་ནི་ཚུ་དཀའ་ངལ་ད་ཁག་གཉིས་སྦེ་ཞུ་ཡི། གཅིག་འདི་རོགས་མི་སེར་གྱི་ཞབས་ཏོག་ཞུ་མི་ཡིག་ཚང་འདུག། གཉིས་པ་ལུ་ལྷོདཔ་ད་ལུ་མི་འདི་ག་དེ་སྦེ་མར་བཙུགས་ནི་ན། མི་ལང་ག་ལགས། མི་ཐོབ་ག་ལགས་མར་ལཱ་འབད་མི། ལགས་བཀའ་དྲིན་ཆེ་ལགས། ནཱ་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ། ང་ར་གསན་ནི་གི་དུས་ཚོད་མ་ཐོབ་མི་འདི་ཏེ་གསན་ནི་གི་དུས་ཚོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་ལྟོ་ཚུན་ཚོད་ནཱ་ལུ་རྫོང་ཁག་བདག་སྐྱོང་ནང་ལས་རྒེད་འོག་བདག་སྐྱོང་ནང་ལས་ཏེ་མི་སེར་གྱི་ཞབས་ཏོག་མ་ཞུ་ཟེར་ཞུ་ནི་མེད། ཞུ་སྟེ་ར་ཡོད། བཀའ་དྲིན་ཆེ། འདི་ལུ་ང་གིས་རྗེས་སུ་ཡི་རང་ཡོད་ཟེར་ཞུ་དོ་ལགས། དེ་འབདཝ་ད་ལུ་ང་བཅས་ར་ཞབས་ཞུ་ཕུལ་བའི་གི་ནམ་དུས་ནང་ལུ་ལགས་ང་བཅས་ར་ཏེ་ཞབས་ཏོག་གི་ལྟེ་བ་ད་ལྟོ་དཔེ་སྦེ་ཞུཝ་འདྲཝ་འབད་བ་ཅིན་CC ཟེར་རྒེད་འོག་རེ་རེ་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཞབས་ཏོག་ཕུལ་ནི་གི་དོན་ལུ་ཏེ་འདི་ཚུ་ཡང་ཅིན་CC འདི་རྒེད་འོག་བདག་སྐྱོང་གི་འོག་ལུ་ཨིན་ཟེར་ཡང་མེད། ཡང་ཅིན་ཕར་སོ་སོ་གི་འོག་ལུ་ཨིན་ཟེར་ཡང་མེད་པར་ད་གཏན་འཁེལ་ཁྲེ་ཁྲེ་ར་ཕར་གྱི་འོག་ལུ་ཨིན་ལོ། ཁྲེ་ཁྲེ་ར་ཚུར་གྱི་འོག་ལུ་ཨིན་ཟེར་ཨ་ནི་སྦེ་འབདཝ་ལས་བརྟེན་ཏེ་འདི་དང་འཁྲིལ་བའི་གི་དེ་ལས་ལཱ་འབད་ས་གི་འགན་འཁྲི་ཅིག་ཡང་མེད། དེ་ལས་འདི་དང་གཅིག་ཁར་ལུ་ང་བཅས་ར་དེ་ལས་རྒེད་འོག་ནང་ལུ་འབད་རུང་ཞབས་ཏོག་ཕུལ་ནི་གི་དོན་ལུ་མཐུན་རྐྱེན་འདི་ཚུ་ལགས་ཀམ་པིའུ་ཊར་དང་དེ་ལས་ཨ་ནི་ཡོངས་འབྲེལ་གྱི་ཞབས་ཏོག་འདི་ཚུ་ཡང་ཏེ་སྟབས་མ་བདེཝ་ཡོདཔ་གཟིགས་ཏེ་གིས་སྦེ་ཏེ་འདི་ཚུ་ག་ར་མཐུན་སྒྲིག་འབད་དེ་གིས་སྟབས་བདེ་ཏོག་ཏོ་བཟོ་སྟེ་ཕུལ་ནི་ཟེར་མ་གཏོགས་ཏེ་ང་བཅས་ཀྱིས་གཞི་བཙུགས་སོ་སོ་སྦེ་འབད་དེ་གིས་སྦེ་ཞབས་ཏོག་ཞུ་ནི་ཟེར་རྩ་དང་སྤུ་ལས་མེན་ཟེར་ཞུ་ནི་ཨིན་ལགས། ང་བཅས་ཀྱི་འདི་རྒེད་འོག་ཡིག་ཚང་ལྟེ་བ་གི་ནང་ན་ར་ད་ལྟོ་ཡོད་མི་གི་CC འདི་ཚུ་སྦྱོང་བརྡར་ལེགས་ཤོམ་སྦེ་སྤྲོད། འདི་དང་གཅིག་ཁར་ལུ་མཐུན་རྐྱེན་གློག་རིག་ཀམ་པིའུ་ཊར་དེ་ལས་ང་བཅས་ར་ཡོངས་འབྲེལ་འདི་ཚུ་ཡང་ག་ར་ལྷམ་ཚངམ་སྦེ་ད་རིས་དེང་སང་དེ་ལས་ང་བཅས་ར་གི་དུས་རབས་21པའི་གི་ཏེ་དེང་སང་གི་འཕྲུལ་ཆས་འདི་ཚུ་ག་ར་ལྷམ་ཚངམ་སྦེ་སྤྲོད་དེ་གིས་སྦེ་དེ་ལས་ང་བཅས་ར་ཞབས་ཏོག་མ་བཏུབ་བཏུབ་སྦེ་ཕུལ་བཅུག་ནི་གི་ལུ་དམིགས་ཏེ་ཨིན། ཏེ་ང་བཅས་ཀྱིས་སོ་སོ་སྦེ་བཙུགས་ནི་མེན། འདི་རྒེད་འོག་གི་འོག་ལུ་ར་རྒེད་འོག་གི་སི་ཊཱཕ་སྦེ་ར་ཏེ་མི་ངོམ་འདི་དེ་སྦེ་བཙུགས་ནི་ཨིན་ཟེར་ཞུ་ནི་ཨིན་ལགས། ཏེ་མི་ནོར་མ་ལང་པའི་གི་དཀའ་ངལ་ཚུ་མེད་ལགས། ནཱ་གི་ཏེ་མི་རློབས་འདི་ཡང་ད་ལྟོ་ཡོད་མི་གི་CC ཚུ་སྦྱོང་བརྡར་ལེགས་ཤོམ་སྦེ་སྤྲོད་དེ་ཁོང་བཞག་ནི་དང་དེ་ལས་CC མེད་མི་གི་ས་ཁོངས་ནང་འབད་བ་ཅིན་དེ་ལས་ང་བཅས་ཀྱིས་ཏེ་དམིགས་བསལ་གྱི་ཏེ་གསརཔ་རེ་རེ་གཞི་བཙུགས་འབད་དེ་གིས་སྦེ་དེ་སྦེ་ཕྱག་ཞུ་ནི་གི་ཁས་བླངས་ཨིན་ཟེར་ཞུ་དོ་ལགས། དྲི་བ། ལགས་སོ། ད་དྲི་བ་གཉིས་པ་འདི་འབད་བ་ཅིན་ད་ད་ཅི་ནཱ་གིས་གསུངས་ཏེ་ད་ང་བཅས་ར་གི་བུམ་ཐང་གི་སོ་ནམ་གྱི་ཐོན་ཁུངས་ངོ་མ་ཅིག་འདི་ཀེ་བ་ཨིན་པས་ལགས། ད་ང་ར་གིས་ཡང་དེ་སྦེ་བལྟ་བཟུམ་འབདཝ་ད་ལུ་ད་ང་བཅས་ར་ཀེ་བ་ཐོན་ཁུངས་འདི་ནཱ་ལས་ཕར་ཏེ་མར་ཕུན་ཚོགས་གླིང་བར་FCB ནང་སྤྲོད། ཏེ་ཁོང་གིས་སྦེ་མར་མར་ཝ་རི་ཚུ་དང་གཅིག་ཁར་ལུ་ཏེ་གོང་ཚད་འདི་ཁོང་གིས་སྒྲིག་མས་པ་ལགས། ཨོག་ཤཱན་འབད་དེ། ཏེ་ཨ་ནི་འབདཝ་ད་ལུ་ཏེ་བར་ཚོང་རྐྱབ་མི་ལེ་ཤ་འདུག་ལགས། བར་ཚོང་རྐྱབ་ད་ར་ཐོ་འདི་ག་ཅི་ཕོག་ག་ལུ་ཕོགཔ་སྨོ་ཟེར་ང་བཅས་མི་སེར་ཚུ་ལུ་ཕོགཔ་མས། ཏེ་ཨ་ནི་ཐབས་ལམ་ཨ་ནི་སེལ་ནི་འདི་ཏེ་གནས་སྐབས་ག་དེ་སྦེ་སྟོན་ནི་གི་དེམ་ཡོད་ལགས། ད་ཐད་ཀར་དུ་ཞུཝ་འདྲཝ་འབད་བ་ཅིན་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཁ་ཐུག་ལས་ཨོན་ལའིན་ཨོག་ཤ་ནིང་ཟེར་ང་བཅས་ཀྱིས་མཛོད་ཁང་སྦོམ་ཅིག་ནཱ་བུམ་ཐང་ལུ་ར་རྐྱབ་སྟེ་གིས་སྦེ་འདི་ནང་ལས་ཨོན་ལའིན་ཨོག་ཤཱན་རྐྱབ་སྟེ་གིས་སྦེ་ཏེ་མི་གཞན་བར་འཛུལ་འབད་མ་དགོ་པའི་གིས་སྦེ་དེ་ལས་ཡོངས་འབྲེལ་གྱི་ཐོག་ཁ་ལས་སྦེ་ཨོག་ཤཱན་བཏང་སྟེ་གིས་སྦེ་ཏེ་ཚོང་འབྲེལ་འཐབ་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། ལགས། བཀའ་དྲིན་ཆེ་ལགས། ད་དུས་ཚོད་དེ་ཅིག་སྦེ་མཇུག་བསྡུ་ད་ཡི། ད་ང་ར་དང་གཅིག་ཁར་ལུ་དྲི་ལན་གྱི་སྐར་མ་5གི་གོ་སྐབས་ཡོད། ཨ་ནི་ཞུ་གེ་ལགས། ད་ནཱ་གིས་སྤྱིར་བཏང་རྒྱལ་ཡོངས་ཀྱི་ཁས་བླངས་གུ་གཞི་བཞག་སྟེ་གིས་སྦེ་དྲི་བ་ཅིག་ཞུ་གེ། ནཱ་གི་ཁ་ཐུག་ལས་ད་ཚེ་སྲོག་ཉེན་བཅོལ་འདི་ཏེ་ཡོདཔ་ཅིག་ ཏི་རུ་བསྡུ་ནི་བཅའ་ནི་འདི་ད་རེས་ཀྱི་ཏི་རུ་80་དེ་གུ་ར་བཞག་ཞིནམ་ད་ལུ་ཐོབ་ཐང་གི་རིམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་འབུམ་ཕྱེད་དང་གཉིས་ལུ་ཡར་སེང་གནང་ནི་ཨིན་ཟེར་ཁས་བླངས་ནང་ཡང་དེ་སྦེ་ར་ཚུད་དེ་གི་སྦེ་འདུག། ད་རེས་ནཱ་ལུ་ཡང་དེ་སྦེ་ར་གསུངས་ཏེ་ལགས། ད་ཨ་ནི་འདི་ངན་བྱུས་འདི་ག་གིས་འབདཝ་སྨོ་ཟེར་བ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཨར་ཨེསི་བི་གི་ཁ་ཐུག་ལས་མཛད་གནངམ་ཨིན་པས་ལགས། ཚུར་བསྡུ་ནི་འདི་ཡར་སེང་མ་རྐྱབ་པར་ཞིནམ་ད་ལུ་ཕར་སྤྲོད་ནི་འདི་ཡར་སེང་རྐྱབ་ནི་གི་ལམ་ལུགས་འདི་ངན་བྱུས་ཀྱི་ལམ་ལུགས་དང་ཡང་ག་དེ་སྦེ་འཁྲིལ་ག་གསུང་གྲོས་ཅིག་ག་དེ་སྦེ་གནང་ཡི་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ད་འདི་གི་ཐད་ཁར་ལྷོདཔ་ད་ཡང་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཁ་ཐུག་ལས་གསུང་གྲོས་མ་བཏུབ་བཏུབ་སྦེ་ར་གནང་སྟེ་གི་ར་ཏེ་ཞལ་བཞེས་པའི་གི་ཁས་བླངས་གསལ་བསྒྲགས་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་གེ་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ང་བཅས་ར་ཏེ་རོགས་ཨར་ཨའི་སི་བི་ཟེར་མི་འདི་ཚུ་འདི་ཏེ་མ་པ་ལས་ར་ང་བཅས་ར་ཏི་རུ་ཏེ་ཁེབ་སང་ཅིག་མི་འཐོན་ག་མནོ་སྟེ་ཕྱག་ལཱ་གནང་མི་གི་གཙུག་སྡེ་འདི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ནཱ་ཐོབ་ནི་འདི་ཡར་སེང་རྐྱབ་པའི་སྒང་ལས་ཏེ་ཕར་སྤྲོད་ནི་འདི་བཏབ་ནི་འདི་ཡང་ཏེ་ང་བཅས་ཀྱིས་ཡར་སེང་སྦེ་ར་འབད་དགོ་ཟེར་ཞུ་ནི་ལགས། ད་འདི་87་འདི་མི་སེར་གྱིས་ད་ལྟོ་ག་ཨིནམ་སྦེ་བཏབ་སྦེ་འདི་གི་ལྷག་ལུས་འདི་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གཞུང་དབུ་བརྙེསཝ་ཅིག་ཏེ་ང་བཅས་ཁ་ཐུག་ལས་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ལགས། དཔལ་འབྱོར་མེད་པའི་གི་ལོ་རྒྱུས་ར་སླབ་མས་ལགས། ད་ཨ་ནི་འབདཝ་ད་ཚེ་སྲོག་ཉེན་བཅོལ་གྱི་དོན་ལས་ལོགས་སུ་སྦེ་ཏི་རུ་སྤྲོད་ཚུགས་པའི་གི་གོ་སྐབས་ཅིག་གཟིགས་མས་ག་ལགས། ད་རིམ་བཞིན་དུ་སྦེ་བལྟ་དགོ། ད་རྒྱལ་ཁབ་མཐའ་དབུས་མེད་པའི་གི་བལྟ་དགོཔ་ད་ལུ་མི་རེ་རེ་ལུ་ཡར་སེང་ཧ་ལམ་རྐྱབ་སྟེ་འབད་ས་ཅིག་རུང་འདི་གི་འཐུས་ཀྱིས་ཧ་ལམ་འགྱོ་ནི་མས་ལགས། ད་ལགས་སོ་ལགས། མ་པ་མ་གཞི་གི་དོན་ལགས་ང་བཅས་ཀྱི་དཔལ་འབྱོར་འདི་ཏེ་ཨ་ཙི་ཙི་གནས་སྟངས་ལཱ་ཁག་ཅིག་ནང་ལྷོད་དེ་ཡོད་ཟེར་ད་ག་ར་གིས་ལོ་རྒྱུས་གསུང་རུང་འདི་ར་ཨིན་པས། ཏེ་ག་གིས་བློ་སླབ་ས་དགོ་རུང་འདི་ར་ཨིན་པས་ཟེར་ཞུ་ནི་ཨིན་ལགས། ཨིན་དེ་གིས་འབད་རུང་ང་བཅས་ར་མི་ད་ནཝ་ཚཝ་མ་ཕོག་མི་འདི་ག་ཡང་མིན་འདུག་ལགས། ཏེ་ནཝ་ཚཝ་མ་པ་ལས་ར་རང་གི་མི་གྱོང་འདི་གིས་སྦེ་དཀའ་སྡུག་ཕོག་ཡི་ཟེར་འདི་རུང་ང་བཅས་ར་མཛེས་བཟོ་འདི་མ་པ་ལས་དཔལ་འབྱོར་མིན་འདུག་ཟེར་མ་བཏང་པར་བཞག་མ་བཏུབ་པའི་དུས་ཚོད་ཁར་ལྷོད་ཅི་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ང་བཅས་ར་ཏི་རུ་ཡོད་རུང་འདྲ་མེད་རུང་འདྲ་ད་མཛེས་བཟོ་འདི་ཏེ་བཏང་ར་བཏང་དགོ་པའི་ནམ་དུས་ལུ་འབདཝ་ད་ལུ་ཏེ་ཨ་ནི་གིས་སྦེ་དམིགས་ཏེ་གིས་ད་ག་དེ་སྦེ་ཨིན་རུང་ཐབས་ཤེས་འདི་བཏོན་ཏེ་ར་ཏེ་འདི་ཕུལ་ཚུགསཔ་སྦེ་ར་འབད་ནི་སྦེ་ང་བཅས་ཀྱིས་ཏེ་ཁས་བླངས་གསལ་བསྒྲགས་བཞེངས་པའི་ནམ་དུས་ལུ་ཡང་ཏེ་ང་བཅས་གསུང་གྲོས་དེ་སྦེ་ར་བྱུང་ཡི་ཟེར་ཞུ་ནི་ཨིན་ལགས། ལགས། ད་ཁྱོད་ར་གི་ཁྱད་ཆོས་སོ་ནམ་རིག་པའི་ནང་ལུ་ཨིན་པས་ལགས། ཁས་བླངས་ནང་ལུ་ཡང་ཏེ་སོ་ནམ་གྱི་ལཱ་འདི་ཚུ་སོ་ནམ་གྱི་ཐོན་ཤུགས་འདི་ཚུ་ཏེ་ད་བཅུད་དང་ལྡནམ་སྦེ་བཟོ་ནི་ཨིན་ཟེར་མི་འདི་ཁས་བླངས་ནང་ཡང་ཚུད་དེ་གི་སྦེ་འདུག། ཨ་ནི་འབདཝ་ད་བུམ་ཐང་རྫོང་ཁག་ནང་ལུ་སོ་ནམ་གྱི་ཐོན་སྐྱེད་ཚུ་བཅུད་ལྡན་ཅིག་སྦེ་བཟོ་ནི་གི་དོན་ལུ་ཐབས་ཤེས་ག་ཅི་ཡོད་ལགས། ལགས་སོ་ལགས། སོ་ནམ་གྱི་ཐོན་སྐྱེད་འདི་ཚུ་བཅུད་ལྡན་སྦེ་བཟོ་ནི་གི་དོན་ལུ་ད་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཁ་ཐུག་ལས་ཏེ་ཐབས་ཤེས་མ་འདྲཝ་ལེ་ཤ་ར་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ད་དང་པ་གི་ཐད་ཁར་ཞུཝ་འདྲཝ་འབད་བ་ཅིན་ང་བཅས་ར་གི་སོ་ནམ་གྱི་ཨ་ནི་ཐོན་སྐྱེད་འདི་བཅུད་ལྡན་ཅིག་ལུ་འོང་དགོཔ་འདྲཝ་འབད་བ་ཅིན་ཏེ་དང་པ་ར་མར་ས་ཁར་ལུ་སོན་བཏབ་ཞིནམ་ལས་ཏེ་སྲུང་སྐྱོབ་ལས་འགོ་བཙུགས་དགོ་པས་ལགས། དེ་སྲུང་སྐྱོབ་འབད་ནི་གི་དོན་ལུ་ང་བཅས་ཀྱིས་ལྕགས་ཀྱི་དྲ་མིག་རཝ་ད་ལྟོ་ང་བཅས་སྡེ་པའི་གཞུང་གིས་གནང་སྟེ་ཡོདཔ་བཞིན་དུ་ར་ཏེ་ང་བཅས་ཀྱིས་འཕྲོ་མཐུད་དེ་འདི་ཚུ་གི་འདི་ཚུ་ཡང་ཕུལ་ཏེ་གི་སྦེ་དེ་ལས་འདི་དང་འདྲཝ་སྦེ་ཏེ་ལོ་ཐོག་འདི་བསྡུ་བའི་གི་ནམ་དུས་ནང་ལུ་ཡང་ཏེ་བསྡུ་ནི་ལུ་མི་ལཱ་མེད་པའི་གི་དཀའ་ངལ་དེ་ལས་ང་བཅས་ར་གནམ་གཤིས་གནས་སྟངས་ལས་བྱུང་བའི་གི་དཀའ་ངལ་འདྲཝ་མ་འདྲཝ་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་འདི་ཚུ་ཡང་ང་བཅས་ར་མི་ལཱ་མར་ཕབ་བཏང་ནི་དེ་ལས་གནམ་གཤིས་ལས་སྲུང་སྐྱོབ་འབད་ནི་གི་དོན་ལུ་འཕྲུལ་ཆས་རྣམ་པ་འདྲཝ་མ་འདྲཝ་འདི་ཚུ་བཙུགས་ཏེ་གི་སྦེ་ལགས། ཨ་ནི་ཏེ་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ལགས། ད་མ་པ་དུམ་གྲ་ཅིག་ད་ངེ་གི་འདི་ཝེ་ལུ་ཨེ་ཌི་ཤཱན་འདི་གུ་ཨིན་ལགས། ད་ཟས་བཅུད་འདི་གུ། ལགས་ལགས། ང་ཞུ་ནི་སྦེ་ར་ཨིན་ལགས་ནཱ་ལས་མར། དེ་ལས་འདི་བཟུམ་སྦེ་ར་ད་ང་བཅས་ཀྱི་མཐུན་རྐྱེན་འདི་ང་བཅས་ར་གི་ད་ཁྱིམ་ནང་ལུ་ལྷོད་ཞིནམ་ལས་ལགས་འདི་དཔེ་སྦེ་ཞུ་བ་ཅིན་ཀེ་བ་བཟུམ་ཅིག་འབད་བ་ཅིན་ཀེ་བ་དེ་སྦེ་ར་བཙོང་ནི་གི་ཚོང་འབྲེལ་ལཱ་ཁག་འདུག་ལགས། ཏེ་འདི་འབདཝ་ལས་བརྟེན་ཏེ་ཀེ་བ་གི་ཅིཔསི་འདི་ཚུ་བཟོ་ཕྲེནཆ་ཕྲའི་འདི་ཚུ་བཟོ་ཨ་ནི་བཟུམ་འབད་ནི་གི་དོན་ལུ་ང་བཅས་ཀྱི་བཟོ་གྲྭ་ཆུང་བ་དང་བར་མ་འདི་ཚུ་ཡང་གཞི་བཙུགས་འབད་ནི་གི་ཁས་བླངས་ནང་ལུ་མ་བཏུབ་བཏུབ་སྦེ་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ལགས། ད་ཅི་ལས་མནོ་བསམ་བཏང་པ་ཅིན་ད་ཀེ་བ་འདི་ཚུ་འཇམ་ཏོང་ཏོ་སྦེ་བཙོང་ནི་གི་དོན་ལུ་ད་ཨོན་ལའིན་ཨོག་ཤཱན་ཟེར་མི་ཅིག་བུམ་ཐང་ལུ་སྦེ་འགོ་འདྲེན་འཐབ་ནི་ཨིན་ཟེར་གསུངས་གནང་དེས་ལགས། ད་ཡོདཔ་ཅིག་ཀེ་བ་འདི་ར་ཤ་ཤ་སྦེ་གཞན་ཁར་བཙོང་ཚུགསཔ་འདྲཝ་ཅིག་འབད་བ་ཅིན་བཟོ་གྲྭ་འཕྲུལ་ཁང་འདི་ཚུ་བཙུགས་ཏེ་གི་སྦེ་ཅིཔསི་བཟོ་དགོ་པའི་ཐབས་ལམ་སོ་སོ་ཅིག་སྟོན་དགོ་པས་ཟེར་མས་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ར་གི་ད་ང་བཅས་ཀྱི་ཡོངས་འབྲེལ་གྱི་ཐོག་ཁ་ལས་ཚོང་ལམ་ལེགས་ཤོམ་འགྱོ་བཏུབ་སྟེ་འབད་བ་ཅིན་འདི་ར་འཇམ་ལགས། ཏེ་དེ་སྦེ་ར་བཏང་ནི་སྦེ་ཨིན་ལགས། གལ་སྲིད་ཀྱི་འགྱོ་མ་བཏུབ་འདྲཝ་འབད་བ་ཅིན་དེ་ལས་གནས་སྐབས་སོ་སོ་སྦེ་འདི་སྟོན་བཏུབ་ཨིན། དེ་ལས་ང་བཅས་ཀྱི་བཟོ་གྲྭ་འཕྲུལ་ཁང་འདི་འདི་ཚུ་གི་དོན་ལས་རྐྱངམ་ཅིག་མེན་ཟེར་ཞུ་ནི་སྦེ་ཨིན་ལགས། ཏི་རུ་སོ་ནམ་གྱི་ཐོན་སྐྱེད་དང་སྒོ་ནོར་གྱི་ཐོན་སྐྱེད་གཞན་ཡོད་མི་འདི་ཚུ་གི་དོན་ལུ་སྦེ་ཡང་དམིགས་ཏེ་གི་སྦེ་དེ་ལས་བཙུགས་ནི་གི་འཆར་གཞི་འདི་དེ་སྦེ་ཨིན་ཟེར་ཞུ་ནི་ལགས། ཀེ་བ་རྐྱངམ་ཅིག་གི་དོན་ལུ་མེན་ཟེར་ལགས། ལགས་ལགས། བཀའ་དྲིན་ཆེ་ལགས། ད་ཏེ་རིམ་པ་དང་པ་གི་འདི་ནང་ལུ་འདེམས་ངོ་གཉིས་ཆ་ར་ལུ་ཁས་བླངས་ཕུལ་ནི་གི་གོ་སྐབས་ཏེ་དེ་བཟུམ་སྦེ་ར་ནང་འཁོད་དྲི་ལན་ཏེ་ང་ར་དང་གཅིག་ཁར་དྲི་ལན་གྱི་ཏེ་རིམ་པ་འདི་དེ་ཅིག་སྦེ་མཇུག་བསྡུ་ད་ཡི་ཟེར་ཞུ་ནི། ད་རིམ་པ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་དོན་ཚན་ཅིག་ཕུལ་ཏེ་གི་སྦེ་ཏེ་དོན་ཚན་འདི་གདམ་ཁ་འབད། དོན་ཚན་འདི་གི་ཐོག་ལུ་སྐར་མ་5གི་རིང་ལུ་གསལ་ཞུ་འབད། སྐར་མ་5གི་རིང་ལུ་གསལ་ཞིབ་དང་གཅིག་ཁར་དྲི་ལན། སྐར་མ་5གི་རིང་ལུ་ཏེ་ནང་འཁོད་ལུ་དྲི་ལན་གྱི་གོ་སྐབས་འདི་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་དང་པ་ར་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ལུ་ཏེ་ང་བཅས་གདམ་ཁ་ད་དྲི་བ་ཁག་གཉིས་ཡོད་ས་ལས་ཏེ་གདམ་ཁ་ཕུལ་གེ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ཨང་གྲངས་དང་པ་དང་གཉིས་པ་ཟེར་ཏེ་ད་ཨང་གྲངས་གཉིས་བཀོད་དེ་གི་སྦེ་ཨ་ནཱ་ལས་ཅིག་གདམ་ཁ་ཅིག་བཀར་བཞག་གནང་། ལགས་སོ། དང་པ་ཞུ་གེ་ལགས། ལགས། ཨང་གྲངས་དང་པ་འདི་ཨིན་པས་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཨང་གྲངས་དང་པ་འདི་ཚར་གཅིག་ཁ་ཕྱེ་སྟེ་གི་སྦེ་བཀར་བཞག་གནང་ལགས། ཨང་གྲངས་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་བུམ་ཐང་གི་ཐག་རིགས་ཐོན་སྐྱེད་ཡར་སེང་ཟེར་མས་ལགས། བུམ་ཐང་གི་ཐག་རིགས་ཐོན་སྐྱེད་ཡར་སེང་། བུམ་ཐང་ལུ་ཐག་རིགས་ཀྱི་ཐོན་སྐྱེད་འདི་ཚུ་ཡར་སེང་ག་དེ་སྦེ་གནང་ནི་ཨིན་ན་ཏེ་འདི་ལུ་གཞི་བཞག་སྟེ་གི་སྦེ་སྐར་མ་5གི་རིང་ལུ་གསལ་ཞུ་འདི་ཕུལ་བཀར་བཞག་གནང་། ལགས་སོ། བཀའ་དྲིན་ཆེ་ཟེར་ཞུ་དོ། ད་མ་པ་ཨིན་ལགས། ང་བཅས་བུམ་ཐང་ལུ་ཏེ་མ་པ་ག་ར་སོ་ནམ་པ་ཨིན། ཏེ་མང་ཤོས་ར་འཚོ་བའི་གནས་སྟངས་འདི་སོ་ནམ་ལུ་བརྟེན་ཏེ་ར་ཏེ་བྱུངམ་ཨིན་ཟེར་ཞུ་དོ། དེ་འབདཝ་ད་ལུ་གཅིག་འདི་ང་བཅས་བུམ་ཐང་ཏེ་ད་བུམ་ཐང་སྡེ་བཞི་ཟེར་ཞུ་དགོ་པས། དེ་འབདཝ་ད་གཙོ་བོ་ར་ང་ར་གི་འདེམས་ཁོངས་ཆུ་མིག་དང་ཨུ་ར། ད་འདི་གཉིས་ལས་ཆུ་མིག་ལུ་འདི་ང་བཅས་ར་ཐག་ལ་གི་ཏེ་ལཱ་འབད་མི་ལེ་ཤ་ཡོད་ཟེར་ཞུ་དོ་ལགས། ཁོང་གི་འཚོ་བ་གནས་སྟངས་ཡང་ཏེ་ཐག་ལ་ཚུ་དང་གུ་བརྟེན་ཏེ་སྦེ་ཏེ་འཚོ་བ་སྐྱོང་སྟེ་སྡོད་སྦེ་ཡོད་ཟེར་ཞུ་དོ། དེ་འབདཝ་ད་ལུ་ཏེ་ཐག་ལ་ད་འདི་ཚུ་ཡོད་དེ་འབད་རུང་ར་ལཱ་འབད་མི་ཏེ་ཁོང་གིས་གནམ་མེད་ས་མེད་འབབ་ཁུངས་སྦོམ་ཅིག་འདི་བཟོ་མི་ཚུགས་པས་ལགས། ཏེ་མ་ཚུགས་མི་དོན་དག་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་ད་གཙོ་བོ་ར་གཅིག་འདི་ཏེ་ཐག་འཐག་ཚར་ཞིནམ་ལས་ཏེ་དེ་འཕྲོ་ལས་བཙོང་དགོ་པས་ལགས། བཙོང་ས་ས་ཁོངས་ཡང་ཏེ་བརྟན་ཏོག་ཏོ་ཅིག་མེད། དེ་ལས་གཅིག་འདི་ཕར་ད་ཕྱི་ཁ་ལུ་ཡང་བཏང་དགོ་པས་ལགས། ཕྱི་ཚོང་ཟེར་ཨེགསི་པོརཊ། དེ་ཡང་ཨ་ཙི་ཅིག་ཉམས་སུ་ཅིག་འདུག་ཟེར་ཞུ་དོ་ལགས། ད་ང་བཅས་ཁས་བླངས་གསལ་བསྒྲགས་ནང་ག་དེ་སྦེ་ཚུད་ཡོད་ཟེར་བ་ཅིན་ང་བཅས་བུམ་ཐང་རྫོང་ཁག་ནང་ད་རྫོང་ཁག་གཞན་ནང་ཡང་ཡོད་ལགས། རྫོང་ཁག་ཁལ་གཅིག་ནང་ཊེགསི་ཊའིལ་ཝི་ལེཇ་ཟེར་ཨ་ནི་ད་གཙོ་བོ་ར་ང་བཅས་ར་གི་ཐག་འཐག་མི་ཚུ་གི་མཐུན་རྐྱེན་འདི་ཚུ་ག་ར་འདི་ནང་གཅིག་ཁར་ལུ་ལྟེ་བ་ཅིག་ནང་ལུ་ཏེ་བཙུགས་ཚུགསཔ་ཅིག་འབད་བ་ཅིན་བཙུགས་ནི་གི་ས་ཁོངས་ཅིག་དགོ་པས་ལགས། དང་པ་ར་འདི་ཚུ་ཡང་ང་བཅས་ཀྱིས་མ་བཏུབ་བཏུབ་སྦེ་གཞི་བཙུགས་འབད་ནི་ཨིན། ཝི་ལེཇ་ཀྲབསི་ཝི་ལེཇ་ཟེར་ཅིག་དེ་སྦེ་བཙུགས་ཏེ་ཡོད། དེ་ལས་འདི་རྐྱངམ་ཅིག་གིས་མེན་དོ། ད་གཙོ་བོ་ར་ཕར་ཕྱི་ཁ་ལས་ཕར་བཙོང་དགོ་པ་ཅིན་ཏེ་ང་བཅས་ར་གི་ཏེ་མཐུན་ལམ་གྱི་ཐོག་ལས་སྦེ་རྒྱལ་ཁབ་གཞན་དང་གཅིག་ཁར་ལོ་རྒྱུས་སླབ་ཞིནམ་ལས་ཏེ་ཨེགསི་པོརཊ་ཕྱི་ཚོང་འདི་འཐབ་ནི་གི་འདི་གནམ་མེད་ས་མེད་ཁག་ཆེཝ་ཨིནམ་མཇལ་བས་ལགས་ང་བཅས་ཀྱིས་འདི། ཏེ་ཨ་ནི་འབདཝ་ད་ལུ་ཏེ་ད་བུམ་ཐང་ལུ་འདི་ད་ང་བཅས་ར་ཡ་ཁྲ་འཐག་མི་ཡོད། རྨ་ཁྲ་གོ་འཐག་མི་ཡོད། ལེ་ཤ་ཡོད་ལགས། ཐག་ལ་ནང་བརྟེན་ཏེ་འཚོ་བ་སྐྱོང་མི། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཁས་བླངས་གསལ་བསྒྲགས་ནང་ཡང་ཏེ་ནཱ་རྐྱངམ་ཅིག་མེན། ད་ཡར་ཐིམ་ཕུག་ཚོང་རྐྱབ་ས་ངོ་མ་འདི་ཡང་ཐིམ་ཕུག་གི་ཁྲོམ་ནང་ཨིན་པས། ཏེ་ཨ་ནི་འབདཝ་ད་ང་བཅས་ཡར་ཡང་ཏེ་ཁོང་གི་དོན་དག་ལས་ཏེ་ཊེགསི་ཊའིལ་སེན་ཊར་ཟེར་མི་ཅིག་ང་བཅས་ཀྱིས་ཡར་བཙུགས་ཏེ་ཏེ་ཁོང་གི་མཐུན་རྐྱེན་ཚོང་འདི་ཚུ་ཏེ་ག་ཅི་ལོ་ནཱ་ལེགས་ཤོམ་སྦེ་བཙོང་མ་ཚུགས་ཏེ་འབད་རུང་དེ་འཕྲོ་ལས་ཡང་ཏེ་ང་བཅས་ར་གི་ཊེགསི་ཊའིལ་གྱི་ཏེ་ལྟེ་བ་ཅིག་ཕྱེ་ཞིནམ་ལས་ཏེ་ཡར་ལས་སྦེ་གཞུང་གིས་ཏེ་ཆ་རོགས་འབད་ཞིནམ་ལས་གཞན་རྒྱལ་ཁབ་ནང་ལས་ཕར་ཨེགསི་པོརཊ་ཕྱི་ཚོང་འཐབ་ནི་གི་ཏེ་ང་བཅས་ཀྱི་ཁས་བླངས་ནང་དེ་སྦེ་ཚུད་དེ་ར་ཡོད་ཟེར་ཞུ་དོ་ལགས། ཏེ་ད་མ་པ་བུམ་ཐང་ལུ་ཅིག་དཀའ་ངལ་ག་ཅི་ཡོད་ཟེར་བ་ཅིན་ང་བཅས་ར་གི་ཐག་ལ་ནང་ད་ཨ་ནི་ཊེགསི་ཊའིལ་ཟེར་ཞུ་མི་འདི་ནང་ལུ་ཅིག་འདི་ང་བཅས་ར་གི་རི་སོར་སེསི་དགོ་པས་ལགས། མཐུན་རྐྱེན་ཅིག། ད་ང་བཅས་ནཱ་ད་བལ་ཉོ་དགོ་པས། སྐུདཔ་ཉོ་དགོ་པས། ཚོས་རྐྱབ་ནི་གི་ཚོས་གཞི་གི་འདི་དེམ་ཅ་ལ་འདི་ཚུ་ཉོ་དགོ་པས། ད་ཨ་ནི་ཚུ་ཡང་ཏེ་ཨ་ཙི་ཅིག་ད་ཚུ་ཉམས་ཏེ་འདུག་ལགས། ད་མི་གཅིག་འབད་མི་གཅིག་གིས་སཔ་ལའི་འབདཝ་མས། མར་ལས་ཡར་བཏོན་ཏེ་ད་འདི་གིས་ཡང་མ་ལངམ་སྦེ་ཏེ་དཀའ་ངལ་ཐོན་ཏེ་འདུག་ལགས་ང་བཅས་བུམ་ཐང་ལུ། ད་ཨ་ནི་ཚུ་ཡང་ང་བཅས་ར་གཞུང་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་མི་གཅིག་དང་གཉིས་ཀྱིས་མེན་པར་ཏེ་གཞུང་གིས་སྦེ་ར་ཏེ་ཨ་ནི་འདི་ཚུ་ང་བཅས་ཀྱིས་བཏོན་ཞིནམ་ལས་ཡང་ཁོང་ར་ལུ་མཐུན་ལམ་གྱི་ཐོག་ལས་སྦེ་ང་བཅས་ཏེ་རྒྱལ་ཁབ་གཞན་དང་གཅིག་ཁར་བློ་རྐྱབ། ཏེ་ཨ་ནི་གཙོ་བོ་འདི་ད་ང་བཅས་ནཱ་ཐག་འཐགཔ་ད་ལུ་ག་ར་ནཱ་འབད་མི་ཐོབ་པས་ལགས། ང་བཅས་ར་ནཱ་ལུས་ཏེ་འདུག། ལུས་འདི་ཚུ་དེ་འབདཝ་ད་འདི་གིས་མ་ལངམ་པས། ཏེ་ཨ་ནི་འབདཝ་ད་གཙོ་བོ་ར་ད་ཊེགསི་ཊའིལ་ང་བཅས་ར་གི་ཐག་ལ་འདི་གོང་འཕེལ་གཏང་དགོ་པ་ཅིན་ཏེ་ཐག་ལ་གི་ ལྟེ་བ་རྐྱངམ་ཅིག་གིས་མི་དོ་བས་བྱིན་ནི་གི་ཏེ་ང་བཅས་བཀོདཔ་དང་ཚོགས་རྐྱབ་ནི་གི་མཐུན་རྐྱེན་ག་ཅི་ར་དགོ་དེ་འབད་རུང་ར་ཏེ་གཞན་རྒྱལ་ཁབ་དང་གཅིག་ཁར་མཐུན་ལམ་འདི་ང་བཅས་གཞུང་གིས་བཟོ་སྟེ་སྦེ་ཏེ་ཁོང་ལུ་མ་བཏུབ་བཏུབ་སྦེ་ཏེ་ཕུལ་ནི་གི་ཏེ་ང་བཅས་འཆར་གཞི་ཡང་དེ་སྦེ་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་དག་པ་ཅིག་འདུག་ལགས། དེམ་ཅིག་སྦེ་ཞུ་ལགས། དེ་ཅིག་སྦེ་མཇུག་བསྡུཝ་ཨིན་མས་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་དོན་ཚན་འདི་གུ་གཞི་བཞག་ཞིནམ་ད་ལུ་ང་ར་དང་གཅིག་ཁར་ཏེ་སྐར་མ་5་གི་དྲི་ལན་གྱི་གོ་སྐབས་འདི་ཞུ་གེ་ལགས། ད་ནཱ་གི་ཁ་ཐུག་ལས་ཐག་རིག་འདི་ཡར་རྒྱས་གཏང་ནི་གི་དོན་ལུ་བཙོང་ནི་གི་དོན་ལུ་དཀའ་ངལ་འདུག། བཙོང་ནི་གི་དོན་ལུ་དཀའ་ངལ་མི་འབྱུང་ནི་གི་དོན་ལུ་གཞུང་གིས་འདི་ནང་ལུ་ལོགས་སུ་སྦེ་ར་ཏེ་ད་གཞི་བཙུགས་འབད་དེ་གིས་སྦེ་དེ་ཚུ་ཕྱིར་ཚོང་ཨིན་དེ་སྦེ་ཟེར་ཞུ་རུང་གཞུང་གིས་འཐབ་ནི་ཨིན་ཟེར་མི་ཅིག་གསུངས་གནང་དེ་ལགས། གཅིག་ལས་མནོ་བསམ་བཏང་པ་ཅིན་སྒེར་སྡེ་ལུ་གོ་སྐབས་ཟེར་འབྲུག་རྒྱལ་ཁབ་འདི་ནང་ལུ་བཙོང་མ་ཚུགས་པའི་དཀའ་ངལ་འདི་འདུག་ག་ཟེར་བ་ཅིན་བཙོང་མ་ཚུགས་པའི་དཀའ་ངལ་མེན་པར་ཞིནམ་ལས་སྲིད་བྱུས་དང་མཐུན་འབྲེལ་ལས་བརྟེན་ཏེ་གིས་སྦེ་ཏེ་ཕྱི་ཁ་ལུ་བཙོང་མ་ཚུགས་པའི་གི་གནས་སྟངས་འདི་དེ་སྦེ་ལུསཔ་མེན་ན་ཟེར། ཏེ་ཨ་ནི་སྦེ་ལུསཔ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྲིད་བྱུས་དང་འདི་ཚུ་གིས་ར་རྒྱབ་སྐྱོར་འབད་དཔ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་གཞུང་གིས་ལོགས་སུ་སྦེ་གཞི་བཙུགས་འབད་དེ་གིས་སྦེ་ཏེ་དེ་ནང་ཉོ་སྟེ་གིས་སྦེ་དོ་རུང་ལཱ་ཁག་སྦེ་གཞུང་གིས་བཙོང་དགོ་པའི་གི་སྲིད་བྱུས་ཅིག་སོ་སོ་དགོཔ་བཟུམ་སྦེ་གཟིགསཔ་མས་ག་ལགས། ལགས་སོ། བཀའ་དྲིན་ཆེ་ལགས། ད་ང་གིས་འདི་གནམ་མེད་ས་མེད་དཀའ་ངལ་ཅིག་མ་མཐོང་ལགས། ནཱ་གི་སྲིད་བྱུས་བཟོ་དགོཔ་གནམ་མེད་ས་མེད་ཅིག་མེད་ལགས། གཙོ་བོ་ར་ང་བཅས་ཀྱི་གཞུང་གིས་འདི་རྒྱབ་སྐྱོར་འབད་དགོཔ་འདི་ག་ཅི་ཨིན་ན་སྨོ་ཟེར་ད་ཅི་ཞུ་དོ་བཟུམ་སྦེ་ར་ཨིན། ད་ཁོང་གིས་འཐག་འདི་ཁོང་གིས་འཐག་ཚུགས་པས་ལགས། འདི་དཀའ་ངལ་མིན་ནུག། ག་དེམ་ཅིག་ཏེ་ད་གཙོ་བོ་ར་ཨ་ནི་དགོ་པས་ལགས། ང་བཅས་ར་གི་མེ་ཊི་རི་ཡལ་ཟེར་ད་འཐག་ནི་གི་ཅ་ལ་དགོ་པས་ལགས། འདི་ཚུ་ར་ཏེ་ལེགས་ཤོམ་སྦེ་ང་བཅས་ཀྱིས་ཏེ་རྒྱབ་སྐྱོར་འབད་ཞིནམ་ལས་ཁོང་ལུ་ཏེ་སྤྲོད་ཚུགས་པ་ཅིན་འཐག་འདི་ཉིན་ནུབ་མེད་པར་འཐག་འཐགཔ་མས་ལགས་ཁོང་གིས། ཏེ་སྲིད་བྱུས་བཟོ་དགོཔ་མེད་ལགས། གཙོ་བོ་ར་ཕྱིར་ཚོང་གི། ཕྱིར་ཚོང་གི་དོན་ལུ་སྲིད་བྱུས་དང་འདི་ཚུ་གུ་བསྒྱུར་བཅོས་ཅིག་འབད་དཔ་འདྲཝ་ཅིག་འབད་བ་ཅིན་ད་ནང་འཁོད་ལུ་སྒེར་སྡེ་གིས་ར་ཚོང་འབྲེལ་འཐབ་སྟེ་གིས་སྦེ་འབད་ཚུགས་པའི་གོ་སྐབས་ཅིག་ཡོདཔ་འདྲཝ་ཅིག་འབད་བ་ཅིན་གཞུང་གིས་ཕྱིར་ཚོང་གི་དོན་ལུ་གཞུང་གིས་དེ་ནང་ལགཔ་རྐྱབ་སྟེ་གིས་སྦེ་གཞུང་གིས་ཉོ་ཞིནམ་ད་ཕྱིར་ཚོང་འབད་དགོ་པའི་གི་འོས་འབབ་འདི་གཟིགསཔ་མས་ག། ད་མ་པ་ད་ཅི་ང་གིས་ལེགས་ཤོམ་སྦེ་ཞུ་མ་ཚུགས་འོང་། གཞུང་གིས་ཉོ་ནི་མེན་ལགས། གཞུང་གིས་ཆ་རོགས་འབད་དེ་ཁོང་གིས་ཨ་ནི་ཨེགསི་པོརཊ་གི་ཨ་ནི་དེམ་ཅིག་སྟོན་དགོ་པས་ལགས། ད་ག་ཏེ་བཙུགས་ནི་ཨིན་ན་ག་ཏེ་བཏང་ནི་ཨིན་ན་ག་ཏེ་བཙོང་ནི་ཨིན་ན་འདི་ཚུ་ག་ར་གཞུང་གིས་སྦེ་ཏེ་ཁོང་ལུ་རྒྱབ་སྐྱོར་འབད་ཞིནམ་ལས་ཏེ་ང་བཅས་ཀྱིས་ཉོ་ནི་འདི་མེན་ཟེར་ཞུ་དོ་ལགས། ད་ཁོང་ལུ་རྒྱབ་སྐྱོར་འདི་ཁོང་ལུ་ཨ་ནི་ང་བཅས་ཀྱིས་ལམ་ཅིག་སྟོན་དགོ་པས་ལགས། ག་ཏེ་བཙོང་ནི་ཨིན་ན། ད་ཨ་ནི་ར་ཏེ་ལེགས་ཤོམ་སྦེ་ཏེ་ཁོང་ལུ་སྟོན་ང་བཅས་ར་རྒྱལ་ཁབ་གཞན་ལུ་བློ་རྐྱབ་སྦེ་ཏེ་ཚོང་འབྲེལ་རྐྱབ་ནི་གི་ཏེ་ཐབས་ལམ་ཅིག་སྟོན་བྱིན་པ་ཅིན་ཏེ་ཚོང་འདི་ཁོང་ར་གིས་ཤ་ར་ར་སྦེ་ཁོང་ར་གིས་ཨེགསི་པོརཊ་འབད་ཚུགས་ལགས། ལགས། ད་རྒྱུ་ཆ་ཚུ་གི་ཐད་ཁར་ལྷོད་སྦེ་འབད་དེ་འབད་ཟེར་ཞུ་རུང་རྒྱུ་ཆ་མ་ཐོབ་པའི་གི་དཀའ་ངལ་འདུག། དེ་འབདཝ་ལས་བརྟེན་ཏེ་གིས་སྦེ་གཞུང་གི་མཐུན་ལམ་གྱི་སྒོ་ལས་འབད་ཞིནམ་ད་ལུ་ཏེ་ད་རྒྱུ་ཆ་འདི་ཚུ་མར་ལས་ལངམ་སྦེ་བཏོན་ཏེ་གིས་སྦེ་རྒྱབ་སྐྱོར་ཕུལ་ནི་ཨིན་ཟེར་གསུངས་གནང་དེས་ལགས། ཐག་འདི་འཐག་སྟེ་གིས་སྦེ་བཙོང་ནི་རྐྱངམ་ཅིག་མེན་པར་ཞིནམ་ད་ལུ་སྤུས་ཚད་ལེགས་ཤོམ་སྦེ་དགོ། གོང་ཚད་ལེགས་ཤོམ་སྦེ་ཐོབ་དགོཔ་འདྲཝ་ཅིག་འབད་བ་ཅིན་ད་རེས་ཕྱི་ཁ་ལས་ནང་འདྲེན་འབད་དེ་ཡོད་པའི་གི་ད་བལ་འདི་ཚུ་གུ་གཞི་བཞག་སྟེ་འབདཝ་ད་ལུ་གོང་ཚད་ར་འབད་རུང་འབྲུག་རྒྱལ་ཁབ་ནང་གི་འདི་ཨིནམ་འདྲཝ་ཅིག་འབད་བ་ཅིན་གཞན་ཁ་ལས་ཏེ་ནང་འདྲེན་འབད་མི་གི་སྐུདཔ་འདི་དང་ཕྱདཔ་ད་ལུ་གོང་ཚད་འདི་འབྲུག་རྒྱལ་ཁབ་ནང་ལས་ར་འབད་མི་འདི་མཐོ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་དུས་རྒྱུན་ལྟ་བུ་ནང་འབད་ར་ཕྱི་ཁ་ལས་ནང་འདྲེན་འབད་དེ་གིས་སྦེ་སྡོད་ནི་འདི་མེན་པར་ཞིནམ་ད་ལུ་བུམ་ཐང་རྫོང་ཁག་འདི་ནང་ར་ཏེ་ལུག་གི་ཏེ་ད་རྒྱབ་སྐྱོར་འདི་ཚུ་ཏེ་ལུག་གི་ཐོན་ཤུགས་ཏེ་ད་ལུག་གི་གྱངས་ཁ་འདི་ཚུ་ཡར་སེང་འབད་ནི་གི་དོན་ལུ་ཐབས་ལམ་འདི་ཚུ་སྟོན་དཔ་འདྲཝ་ཅིག་འབད་བ་ཅིན་ལཱ་ཁག་སྦེ་གཞུང་གིས་རྒྱབ་སྐྱོར་འབད་དེ་གིས་སྦེ་རྒྱུ་ཆ་ཚུ་མཁོ་སྒྲུབ་འབད་ནི་གི་ནང་གནས་སྐབས་ཅིག་འདི་ནི་གི་ལམ་མཐོངམ་མས་ག་ལགས། ལགས་སོ་ལགས། ད་མ་པ་ཨིན། འབད་ཚུགས་པ་ཅིན་འདི་ཏེ་ད་ང་བཅས་ར་ཏེ་ལུག་འདི་ར་ཏེ་གྱངས་ཁ་འདི་ཡར་སེང་ར་སེང་དགོ་པས་ལགས། ཏེ་ང་ད་ལྟོ་འདི་ལུག་གནམ་མེད་ས་མེད་མ་མཐོང་ང་གིས་བུམ་ཐང་ལུ། ཕར་དུང་པའི་ཐང་ཟེར་མི་ཅིག་ཡོད་ཧེ་མ་འབད་བ་ཅིན། ད་འདི་ནང་ག་དེ་སྦེ་ཡོད་ག་མ་ཤེས། ད་ནཱ་གིས་གསུང་མི་འདི་བདེན་ར་བདེན། ད་ང་བཅས་ར་ནང་འཁོད་ནང་ལས་ར་ཏེ་ཨ་ནི་རྒྱུ་ཆ་འདི་བཏོན་ཚུགས་པ་ཅིན་འདི་ར་དྲག་ལགས། དེ་འབདཝ་ད་ཨིན་ཡང་ཨིན། ནཱ་གིས་གསུང་དོ་བཟུམ་སྦེ་ང་བཅས་ར་ནཱ་ལས་ཐོན་མི་ཚུ་གོང་ཨ་ཙི་མཐོ་ར་མཐོ་ཡི་ལགས། ག་ཅི་སྨོ་ཟེར་བ་ཅིན་ཏེ་ད་གཙོ་བོ་ར་ལག་པ་གིས་ལཱ་འབད་དགོ་པས་ལགས། ལགས་ལགས། ཏེ་འཕྲུལ་ཆས་དང་འདི་ཚུ་ཡོད་པ་ཅིན་འདི་གོང་ཨ་ཙི་ཅིག་མར་འབབ་འགྱོ་འོང་ག་མི་ཤེས། ལགས། ད་འདི་ནང་ལུ་ཨིན་ནི་འདི་ཨིན། ད་ལུག་ང་བཅས་ལུག་འདི་ཨ་ཙི་ཡར་སེང་དགོ་པས་ལགས། གྱངས་ཁ་འདི། ལགས། ཡ་ཁྲ་འདི་བུམ་ཐང་ལུ་འཐག་དོ་ལགས། དེ་འབདཝ་ད་ཡ་ཁྲ་གི་མཐུན་རྐྱེན་མ་འདྲཝ་མ་འདྲཝ་སྦེ་རིག་པ་གཡོག་བཀོལ་ཏེ་གིས་སྦེ་ག་ཏེ་བཟོ་དོ་ཟེར་བ་ཅིན་ཐིམ་ཕུག་ལུ་བཟོཝ་ཨིན་པས་ལགས། ཨ་ནི་ག་ཅི་ལས་བརྟེན་ཏེ་གིས་སྦེ་བྱུང་བྱུངམ་སྨོ་ཟེར་བ་ཅིན་བུམ་ཐང་རྫོང་ཁག་གི་མི་སེར་ཚུ་ལུ་ཐག་གི་ལྕོགས་གྲུབ་ཡོད་དེ་འབད་ཟེར་ཅི་རུང་ཡང་རིག་རྩལ་མ་འདྲཝ་སྦེ་བྱིན་ནི་གི་ཞབས་ཏོག་འདི་མེདཔ་ལས་བརྟེན་ཏེ་གིས་སྦེ་མེན་ན་ཟེར་མི་ཅིག། དེ་འབདཝ་ལས་བརྟེན་ཏེ་གིས་སྦེ་ཐག་རིགས་འདི་ཐག་འཐག་ནི་གི་གྱངས་ཁ་ཅིག་དང་ཐག་འདི་འཐག་ཚརཝ་ཅིག་དེ་སྦེ་ར་བཙོང་ནི་མེན་པར་ཞིནམ་ལས་རིག་རྩལ་གྱི་ཐོག་ལས་སྦེ་ཐག་རིགས་ལས་བརྟེན་ཏེ་གིས་སྦེ་གཞན་མ་འདྲཝ་ལེ་ཤ་བཟོ་བཏུབ་པས་ལགས། ཨ་ནི་ཚུ་བཟོ་སྟེ་གིས་སྦེ་གོ་སྐབས་ཅིག་སྤྲོད་ནི་གི་དོན་ལུ་འཆར་གཞི་ཅིག་ག་དེ་སྦེ་ཡོད་ལགས། ད་ནཱ་གིས་ཌི་ཛའིན་གྱི་སྐོར་ལས་གསུངས་མི་ཨིན་ལགས། ད་འཐག་འདི་འཐགཔ་མས། དེ་འབདཝ་ད་ཁོང་གིས་ཨ་ནི་རིག་རྩལ་དང་ཤེས་ཚད་ཨ་ནི་ལག་རྩལ་མེད་ནི་འདི་གིས་ཏེ་འཐག་རྐྱངམ་ཅིག་འཐག་སྟེ་ཨ་ནི་ཌི་ཛའིན་བཟོ་དགོ་པས་ལགས། ད་འདི་ཚུ་གི་སྐོར་ལས་ང་བཅས་ཀྱི་འཆར་གཞི་ནང་ཚུད་དེ་ཡོད། ཏེ་གཙོ་བོ་ར་ད་ཅི་ང་ཞུ་ཡི་ན་གཞོན་གཙོ་བོ་ར་ང་བཅས་ན་གཞོན་བུཚ་དང་བུམོ་འདི་ཚུ་ཏེ་དེ་སྦེ་ར་ཏེ་གཡོག་མེདཔ་སྡོད་པ་འདི་ཏེ་ང་བཅས་ཀྱི་གཞུང་གིས་སྦེ་ཁོང་ལུ་ཏེ་སྦྱོང་བརྡར་མ་བཏུབ་བཏུབ་སྦེ་ད་འཐག་ནི་རྐྱངམ་ཅིག་མེན་ཌི་ཛའིན་གྱི་ལགས། ཨ་ནི་འདི་མ་པ་ལས་ང་བཅས་ཀྱིས་ཏེ་ད་རྒྱབ་སྐྱོར་ཧྲིལ་བུམ་སྦེ་འབད་ཚུགས་ལགས། ང་བཅས་བུམ་ཐང་ཆུ་སྨད་དང་ཨུ་ར་རྒེད་འོག་ནང་ལུ་ན་གཞོན་ལེ་ཤ་འདུག་ལགས། ལཱ་མེད་མི། ད་འདི་ཚུ་ང་བཅས་གཞུང་ལས་རྒྱབ་སྐྱོར་གྱི་ཐོག་ལས་སྦེ་ལགས། ཏེ་ཁོང་སྦྱོང་བརྡར་མ་བཏུབ་བཏུབ་སྦེ་ཨ་ནི་ལགས། མ་འདྲཝ་མ་འདྲཝ་ཌི་ཛའིན་འབད་ནི་གི་འདི་ལུ་ཏེ་ཁོང་ལུ་ལགས། བཀའ་དྲིན་ཆེ་ལགས། རིག་རྩལ་བྱིན་པ་ཅིན་འདི་གིས་ཕན་ཐོགས་ཟེར་ཞུ་དོ་ལགས། ལགས། ང་ར་དང་གཅིག་ཁར་ལུ་དོན་ཚན་ད་བུམ་ཐང་གི་ཏེ་འཐག་རིག་གི་ཐོན་སྐྱེད་ཡར་སེང་གི་དོན་ལུ་དྲི་ལན་གྱི་རིམ་པ་འདི་དེ་ཅིག་སྦེ་མཇུག་བསྡུ་སྟེ་ད་གོ་སྐབས་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་འདེམས་ངོ་ནང་འཁོད་ལུ་ད་དོན་ཚན་འདི་བུམ་ཐང་གི་འཐག་རིག་ཐོན་སྐྱེད་ཡར་སེང་འདི་གུ་ཨིན་ལགས། ཨ་ནི་གུ་གཞི་བཞག་ཞིནམ་ད་ལུ་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་ཁ་ཐུག་ལས་དྲི་བ་བཀོད་བཀའ་དྲིན་བསྐྱང་གནང་། ལགས་ལགས། ནཱ་གིས་གསུང་དོ་བཟུམ་སྦེ་ད་ང་བཅས་ཀྱི་བུམ་ཐང་ལུ་འདི་ཡ་ཁྲ་དམར་ཁྲ་ཟེར་ལེ་ཤ་ར་འཐག་ས་ལས་ཡོད། ཏེ་འདིའི་སྐོར་ལས་ནཱ་གིས་མ་བཏུབ་བཏུབ་སྦེ་ར་གསུང་གནང་ཡི་ཟེར་ཞུ་ནི་ཨིན་ལགས། ད་འདི་ཚུ་ལུ་དཀའ་ངལ་ཡོདཔ་ཨིནམ་གཟིགས་ཏེ་གིས་སྦེ་ནཱ་བུ་གིས་ཏེ་ཁས་བླངས་ནང་ཡང་མ་བཏུབ་བཏུབ་སྦེ་ར་བརྩམས་ཏེ་ཡོདཔ་འོང་ནི་མས་ལགས། ད་དང་པ་ར་སྐུདཔ་གི་ཐད་ཁར་ལས་ལྷོདཔ་ད་ལུ་ཏེ་ཁོང་གིས་སྐུདཔ་མ་ཐོབ་པའི་གི་དཀའ་ངལ་ཡོདཔ་སྦེ་གསུངས་ཏེ་ཏེ་ང་བཅས་ཁས་བླངས་གསལ་བསྒྲགས་ནང་ཡང་ཏེ་དེ་སྦེ་ར་ཚུད་དེ་ཡོད། ཏེ་ནཱ་བུ་གིས་ཡང་དེ་སྦེ་ར་འདུག་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ནཱ་གིས་ཚོང་ཁང་འདི་གཞུང་གིས་རྒྱབ་སྐྱོར་འབད་དེ་གིས་སྦེ་ཏེ་སྐུདཔ་གི་ཚོང་ཁང་འདི་ཚུ་མ་བཏུབ་བཏུབ་སྦེ་བཙུགས་ནི་ཟེར་གསུངས་གནངམ་མས། འདི་ཚུ་ག་ཏེ་ག་ཏེ་ར་བཙུགས་ནི་གི་འཆར་གཞི་ཡོད་ག་འདིའི་སྐོར་ལས་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་བུམ་ཐང་འདི་ད་ང་བཅས་འདེམས་ཁོངས་གཉིས་ཆ་ར་ཅོག་ར་གཅིག་བུམ་ཐང་ཨུ་ར་དང་ཆུ་སྨད་ཅིག་ར་མས། རྒེད་འོག་གནམ་མེད་ས་མེད་བཙུགས་དགོཔ་མེད་ལགས། ད་རབ་བྱུང་པ་ཅིན་ཨུ་ར་རྒེད་འོག་ནང་ལུ་གཅིག་ཆུ་སྨད་རྒེད་འོག་ནང་ལུ་གཅིག་བཙུགས་པ་ཅིན་འདི་གིས་ར་འཐུས་ཟེར་ཞུ་ཡི་ལགས། བཀའ་དྲིན་ཆེ། ལགས། གཞན་མི་དྲི་བ། ལགས་ལགས། ད་དེ་བཟུམ་སྦེ་ར་ང་བཅས་ར་འཐག་འཐག་མི་གི་ཏེ་ཐད་ཁར་ལས་ལྷོདཔ་ད་ལུ་ད་ལྟོ་ང་བཅས་གནམ་མེད་ས་མེད་རྒྱ་ཆེཝ་སྦེ་འཐག་མི་གི་ཏེ་ཆུ་སྨད་ཀྱི་ཁ་ཐུག་ལུ་ཨིན་པས་ཟེར་ཞུ་ཡི་ལགས། དེ་བཟུམ་སྦེ་ར་ད་ང་བཅས་ཕར་ཨུ་ར་གི་མི་འདི་ཚུ་གིས་ཡང་ཏེ་འཐག་ད་ཡ་ཁྲ་འདི་ཚུ་མ་འཐགཔ་ཨིན་ན་དམར་ཁྲ་འདི་ཚུ་མ་འཐགཔ་ཨིན་ན་ཟེར་ཏེ་དེ་སྦེ་ར་འཐག་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ཚུ་གི་དོན་ལུ་དམིགས་ཏེ་ཚོང་ལམ་གྱི་དོན་ལུ་དམིགས་ཏེ་ནཱ་བུ་གིས་ཁྱིམ་རེ་རེ་བཞིན་དུ་ནཱ་འགྱོ་སྟེ་བསྡུ་ལེན་འབད་དེ་གིས་སྦེ་ཏེ་ཚོང་འབྲེལ་འཐབ་ནི་ལུ་ཆ་རོགས་འབད་ན་ཡང་ཅིན་འཆར་གཞི་མ་འདྲཝ་གནས་སྐབས་མ་འདྲཝ་སོ་སོ་ཅིག་ཏེ་ག་ཅི་ཡོད་ག་དེའི་སྐོར་ལས་ཡང་ཁ་གསལ་སྦེ་གསུང་གནང་ཟེར་ཞུ་གེ་ལགས། མེན་ཏེ་ད་རབ་བྱུང་པ་ཅིན་ཏེ་ཨིན། ཏེ་ཁྱིམ་རེ་རེ་ནང་འགྱོ་ཞིནམ་ལས་ཏེ་ང་བཅས་ར་གིས་ཏེ་རྒྱབ་སྐྱོར་ཏེ་ཁོང་ལུ་ཕུལ་ནི་ཡོད་རུང་དེ་སྦེ་ར་ཨིན། དེ་འབདཝ་ད་ཁྱིམ་རེ་རེ་ནང་འགྱོ་མི་དགོ་ལགས། ཁོང་ར་གཡུས་ཚན་གཡུས་ཚན་སྦེ་ཏེ་ཁོང་ཚོགས་པ་བཟོ་ནི་ཡོད་པ་ལགས། ཀ་མི་ཊི་ཟེར་ཁོང་ར་གི་མི་སྡེ་ནང་ད་འདི་ཚུ་གིས་ཡ་ཁྲ་གི་ཚོགས་པ་ཅིག་དམར་ཁྲ་གོ་གི་ཚོགས་པ་ཅིག་ག་ལ་པན་གྱི་ཚོགས་པ་ཅིག་ཏེ་དེ་རུ་མ་འདྲཝ་ཡོདཔ་འོང་ག་ཡང་མི་ཤེས་ད་ལགས། ད་འདི་ཚུ་ཁོང་ར་གིས་ཏེ་ཁོང་ར་གིས་ལེགས་ཤོམ་སྦེ་ཚོགས་པ་ཅིག་བཟོ་སྒྲིག་གཞི་ཅིག་ཡང་བརྩམ་འབད་བ་ཅིན་ང་བཅས་གཞུང་གིས་ཏེ་སྟབས་བདེ་ཏོག་ཏོ་མི་གཅིག་དང་གཉིས་ཀྱིས་གདོང་བཏང་མི་དགོ་ལགས། ཁོང་ར་ཚོགས་པ་གིས་སྦེ་ཏེ་གཞུང་དང་གཅིག་ཁར་འབྲེལ་བ་འཐབ་པ་ཅིན་དེ་གིས་ཁེ་ཕན་གནམ་མེད་ས་མེད་འབྱུང་འོང་ཟེར་ཞུ་དོ་ལགས། ལགས་ཀརྨ། ལགས་ལགས། ད་དྲི་བ་གསུམ་པམ་འདི་ལགས། ནཱ་བུ་གིས་ཡ་ཁྲ་དང་ཨ་ནི་ཚུ་ད་ཚོགས་པ་བཟོ་སྟེ་གིས་སྦེ་བསྡུ་ལེན་འབད་དེ་ཏེ་གནང་ནི་ཨིན་པས། དེ་ལས་ཚོང་འབྲེལ་འདི་ད་ཕྱིར་ཚོང་འདི་ག་ཏེ་བལྟ་སྟེ་གནང་ནི་ཨིན་ན་ཏེ་རྒྱལ་ཁབ་ཟེར་བ་ཅིན་ག་ཏེ་ལུ་བཙུགས་ནི་ཨིན་ན་འདི་ཚུ་ཡང་ནཱ་བུ་གིས་གཟིགས་ཏེ་བཞག་བཞགཔ་ཡོདཔ་འོང་། འཆར་གཞི་བརྩམས་ཏེ་ཡོདཔ་འོང་། འདི་ཚུ་གི་སྐོར་ལས་ཡང་ཏེ་མདོར་བསྡུས་ཅིག་གསུང་ཚུགས་པ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ། ད་མ་པ་ང་བཅས་གསལ་བསྒྲགས་ནང་ག་དེ་སྦེ་ཚུད་དེ་ཡོད་ཟེར་བ་ཅིན་ཁོང་ཐག་ལགཔ་གི་ཨ་ནི་ད་ཐོན་ཁུངས་འདི་ཚུ་ང་བཅས་གཞུང་གིས་སྦེ་རོགས་རམ་འབད་དེ་ཏེ་ཕྱི་ཁ་ལས་ཕར་ཏེ་ཕྱིར་ཚོང་འབད་ནི་གི་ཏེ་དེ་སྦེ་ཡོད་ཟེར་ཞུ་དོ། ད་ཅི་གསུངས་སྦེ། ད་རྒྱལ་ཁབ་ག་ཏེ་ཕྱིར་ཚོང་འབད་ནི་སྨོ་ཟེར་བ་ཅིན་ད་རྒྱལ་ཁབ་འདི་མ་ལེ་ཤ་འདུག་ལགས། ད་ད་རིས་ནངས་པ་ང་བཅས་ར་ཡར་ཡུཐ་སེན་ཊར་ནང་ཅིག་འདུག། ཏེ་ཐག་ལགཔ་ཐག་འདི་ཁོང་གིས་མི་འཐག་པས། ཌི་ཛའིན་འབད་ཨ་ནི་བཟུམ་ཅ་ལ་མ་འདྲཝ་བཟོ་ཞིནམ་ལས་འདི་ཚུ་ག་ར་ཕ་རཱནས་ལུ་འགྱོཝ་མས་ཟེར་ཞུ་དོ་ལགས། ད་ཕ་རཱནས་རྐྱངམ་ཅིག་མེན་པས། ད་ཡུདཔ་ཅིག་མར་ཨོས་ཊེ་ལི་ཡ་མར་ཡང་ང་བཅས་ར་གི་ཡ་ཁྲ་གི་བེག་ཡ་ཁྲ་གི་ཇེ་ཀེཊ་ལོ་འདི་ཚུ་ག་ར་མར་ཨོས་ཊེ་ལི་ཡ་ལུ་ད་ནིའུ་ཡོག་ལུ་ཏེ་ཚོང་ཁང་ཕྱེ་སྟེ་འདུག་ལགས་རོ། ང་བཅས་ར་གི་ཧེན་ཌི་ཀྲེཕ་ཀྱི། ད་འདི་བཟུམ་སྦེ་རྒྱལ་ཁབ་གཞན་ཁ་ལས་ཕར་ཡང་ང་བཅས་ཀྱིས་ཏེ་ད་འཕྲོ་མཐུད་དེ་ར་ཏེ་ང་བཅས་ར་གི་ཕྱིར་ཚོང་ ཚོང་འདི་ཕར་རྒྱལ་ཁབ་ཏེ་ཨ་མི་རི་ཀ་དང་ཨོསི་ཊྲེ་ལི་ཡ་རྐྱངམ་ཅིག་མེན། གཞན་ག་ལས་ཕར་ཡང་ང་བཅས་ཀྱིས་ཏེ་མཐུན་ལམ་གྱི་ཐོག་ལས་སྦེ་ཏེ་ཁོང་ལུ་ཨེགསི་པོརཊ་གི་གོ་སྐབས་ཅིག་ང་བཅས་ཀྱིས་ཕུལ་ཚུགས་ཟེར་ཞུ་དོ་ལགས། ལགས་སོ། སྐར་མ་1་འདུག་ལགས། ལགས་སོ། བཀའ་དྲིན་ཆེ་ལགས། ངེའི་ཁ་ཐུག་ལས་དྲི་བ་ཞུ་ནི་ཨེམ་ཅིག་ར་ཨིན་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ཡོདཔ་ཅིག་སྐར་ཆ་དག་པ་ཅིག་ར་ཨིན་མས། ད་ཨ་ནི་སྦེ་འབདཝ་ད་དྲི་བ་ཏེ་ད་ཨ་ནེམ་ཅིག་སྦེ་མཇུག་བསྡུ་དོ་ཅིག་འབད་བ་ཅིན་ང་བཅས་རིམ་པ་དང་པ་གི་འདི་ནང་ལུ་མི་སེར་དམངས་གཙོ་ཚོགས་པའི་གི་དོན་ཚན་ཅིག་གདམ་ཁ་གནང་། ཏེ་ཨ་ནི་དོན་ཚན་འདི་གུ་དྲིས་ལན་གྱི་རིམ་པ་འདི་དེ་ཅིག་སྦེ་མཇུག་བསྡུ་ད་ཡི་ལགས། ད་རིམ་པ་དང་འཁྲིལ་ཏེ་ར་བྷུ་ཊཱན་རྟེན་འབྲེལ་ཚོགས་པ་ལུ་ད་གདམ་ཁ་གི་གོ་སྐབས་འདི་ཕུལ་གེ། ད་གདམ་ཁ་གི་གོ་སྐབས་འདི་གི་ཞུ་རིམ་དང་འཁྲིལ་ཏེ་གི་སྦེ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་དང་པ་འདི་གདམ་ཁ་རྐྱབ་དོ་ལས་བརྟེན་ཏེ་གི་སྦེ་ད་གཉིས་པ་འདི་ར་ཏེ་གདམ་ཁ་གནང་དགོ་ནི་ཨིན་མས་ལགས། ཨ་ནི་འབད་ནི་འདི་གིས་ཨང་གྲངས་གཉིས་པ་འདི་འབྲུག་གི་ཕྱི་དངུལ་གསོག་འཇོག་ཟེར་མས་ལགས། འབྲུག་གི་ཕྱི་དངུལ་གསོག་འཇོག། ང་བཅས་ར་འབྲུག་རྒྱལ་ཁབ་ནང་ལུ་ཕྱི་ཁ་གི་དངུལ་འདི་ཏེ་གསོག་འཇོག་གི་དོན་ལུ་ཏེ་འཆར་གཞི་དང་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་གུ་གཞི་བཞག་སྟེ་གི་སྦེ་སྐར་མ་5འི་རིང་ལུ་གསལ་ཞུ་ཕུལ་བཀའ་དྲིན་བསྐྱང་གནང་། ལགས་ལགས། ད་ངེའི་དོན་ཚན་འདི་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་ཕྱི་གི་དངུལ་འདི་གསོག་འཇོག་གི་སྐོར་ལས་ཨིན་པས་ཟེར་ཞུ་གེ་ལགས། ད་འདིའི་སྐོར་ལས་ཏེ་ཞུཝ་འདྲཝ་འབད་བ་ཅིན་ཏེ་ཕྱིའི་དངུལ་གྱི་གསོག་འཇོག་འདི་ཏེ་ག་དེམ་ཅིག་ལུ་སླབ་སྨོ། ག་དེམ་ཅིག་ལུ་ཧ་གོཝ་སྨོ་ཟེར་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་གི་ཏེ་ཡོད་པའི་གི་མི་རློབས་འདི་ལུ་ཏེ་ཉུང་ཤོས་ར་ཉུང་མཐའ་ར་ཏེ་ལོ་གཅིག་གི་ནང་འཁོད་ནང་ལུ་ཏེ་ཟད་སོང་ཁག་ཆེ་ཏོག་ཏོ་བེ་སིཀ་ནིཌསི་འདི་ཚུ་གི་དོན་ལུ་ཏེ་ཟད་སོང་བཏང་ནི་ལུ་ཏེ་ལང་མི་གི་མ་དངུལ་འདི་ལུ་ཏེ་ཕྱི་ཨ་ནི་ཕོ་རིན་ཀ་རེན་སི་རི་ཛརབ་ཟེར་ཞུ་ཡི་ཟེར་ཞུ་ནི་ཨིན་ལགས། ད་འདི་འདི་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་མ་ད་འདི་ཉམས་ཏེ་འགྱོ་དོ་ཟེར་ད་ཅི་ལས་ཏེ་འདིའི་ལོ་རྒྱུས་ལེ་ཤ་ཅིག་ར་ཐོན། འདི་ཡང་བདེན་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་འདི་གི་སྐོར་ལས་ཏེ་དཀའ་ངལ་སྦོམ་སྦེ་ར་ཐོན་དོ། ནཱ་བུ་གིས་མཁྱེན་ས་དང་གཟིགས་ས་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ད་ལྟོ་སྲིད་བྱུས་ག་ཅི་ཡོད་ཟེར་བ་ཅིན་འདི་ཉམས་པ་སོར་ཆུད་འབད་ནི་གི་དོན་ལུ་ད་ང་བཅས་ཀྱི་ཏེ་ག་རི་སྣུམ་འཁོར་འདི་ཚུ་ཡང་ད་ཀོ་ཊ་འདི་ཚུ་བྱིན་ནི་མེདཔ་སྦེ་ང་བཅས་ར་ད་ལྟོ་ཉོ་ཐབས་མ་ཆོདཔ་སྦེ་ཏེ་ད་ལྟོ་སྐབས་ཐེངས་གཅིག་གི་དོན་ལས་ཏེ་བཀག་འཛིན་འབད་དེ་བཞག་མི་ཡང་ཏེ་འདི་ཏེ་མར་ཕབ་འགྱོ་མི་ལུ་ཏེ་ཕན་ནི་གི་ཐབས་ལུ་ཨིན་ཟེར་ཞུ་ནི་ཨིན་ལགས། ད་འདི་བཟུམ་སྦེ་ར་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ག་ཅི་ལས་བརྟེན་ཏེ་ང་བཅས་ར་གི་ཕྱིའི་མ་དངུལ་གསོག་འཇོག་འདི་ཏེ་ཉུང་སུ་འགྱོཝ་ཨིན་ན་ཟེར་ཞུ་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་ད་ཐ་ན་ང་བཅས་ར་གི་ཏེ་ཐབ་ཚང་ནང་ལུ་དགོ་པའི་གི་ཅ་ལ་ཆུང་ཀུ་ཆུང་ཀུ་ལགས་ཨོབ་ཅི་པ་ཏི་ཅིག་འགོ་བཟུང་སྟེ་འབད་རུང་ཡང་ང་བཅས་ར་ག་ར་ཏེ་ནང་འདྲེན་འབད་བའི་གི་དུས་ཚོད་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་རའི་རྒྱལ་ཁབ་ནང་ལུ་ཡོད་པའི་གི་ཏི་རུ་འདི་ཚུ་ག་ར་ང་བཅས་ཀྱི་དངུལ་འདི་ཚུ་ག་ར་ཏེ་ཕྱི་ཁར་བཏང་སྟེ་འགྱོ་མི་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ཐ་ན་སྐབས་གོ་ལ་ཅིག་འབད་རུང་ང་བཅས་བུམ་ཐང་བཟུམ་ཅིག་ནང་སྦེ་ཞུ་བ་ཅིན་ཏེ་ང་བཅས་ར་གི་བུམ་ཐང་པའི་དམག་ཁྲག་ཟེར་ང་བཅས་ར་གི་དེ་ལས་འདི་བཟུམ་སྦེ་ར་ཨ་དང་དམག་ཁྲག་སེ་ཁྲག་ཟེར་ལེ་ཤ་ཐོན་ནི་ཡོད་ཟེར་ཞུ་ནི་ལགས། ང་བཅས་ར་གི་ནང་ནང་འཁོད་ནང་ལུ་ཐོན་པའི་གི་བལ་དང་འདི་ཚུ་ལས་ཏེ་ཨིན་དེ་གིས་འབད་རུང་ད་འདི་ཚུ་ཡང་ང་བཅས་ཀྱིས་ཏེ་མ་བཅོལ་བར་སྦེ་ང་བཅས་ར་གི་ཕྱི་ཁ་ལས་ཡར་འོང་མི་གི་གོ་ལ་འདི་ར་ག་དེ་བཟུམ་སྦེ་ལགས། དཔེ་སྦེ་ཞུ་བ་ཅིན་ཡུ་ནི་ཀློ་བྲེནཌ་སླབ་པའི་སྒང་ལས་འདི་ཅ་ལ་ཡུ་ནི་ཀློ་འདི་སླབ་པའི་སྒང་ལས་འདི་ག་ར་གིས་མ་དགའཝ་ཅིག་མིན་འདུག། ཏེ་ང་བཅས་ར་གིས་ཟད་སོང་སྦོམ་བཏང་སྟེ་གིས་སྦེ་ང་བཅས་ར་གི་དངུལ་འདི་ཚུ་ག་ར་ཕྱི་ཁ་ལུ་བཏང་སྟེ་གིས་སྦེ་དེ་ལས་ང་བཅས་ཀྱིས་ནང་འདྲེན་འབད་ཏེ་ཉོ་འབག་འོང་མི་འདི་ཚུ་གིས་འབག། དེ་ལས་ནཱ་ང་བཅས་ར་རྒྱལ་ཁབ་ནང་བཞུགས་མི་འདི་ཚུ་གིས་ཡང་འདི་ཚུ་ལོངས་སྤྱོད་ནི་ལུ་གནམ་མེད་ས་མེད་སེམས་དགའ་སྟེ་སྤྲོ་བ་ཐོན་ཏེ་གིས་སྦེ་ཏེ་སྡོད་པའི་གི་ནམ་དུས་ལུ་ལྷོད་ནི་འདི་གིས་དེ་ལས་ང་བཅས་རྒྱལ་ཁབ་ཀྱི་ཏེ་གསོག་འཇོག་མ་དངུལ་འདི་ཡང་ཏེ་འདི་ལས་བརྟེན་ཏེ་ཏེ་ཉམས་འགྱོཝ་མེན་ན་ཟེར་ཏེ་རང་རྐྱང་གི་བསམ་འཆར་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་བཟུམ་སྦེ་ར་ང་བཅས་ར་བཟའ་ནི་གི་ཐད་ཁ་ལས་ལྷོད་རུང་ལགས། ང་བཅས་སོ་ནམ་གྱི་མཐུན་རྐྱེན་ལགས་ཆུམ་བཟུམ་ཅིག་ནང་དཔེ་བཞག་པ་ཅིན་བརྒྱ་ཆ་ལས་34་དེ་ཅིག་ལས་ལྷགཔ་རང་དབང་མིན་འདུག། ང་བཅས་ལུ་ལངམ་སྦེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ཡང་ག་ར་ད་མར་ཕྱི་རྒྱལ་ལས་ཡར་ནང་འདྲེན་འབད་དེ་གིས་སྦེ་ཏེ་ལོ་ཨ་རྟག་ར་ང་བཅས་ར་གི་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་ཕྱི་ཁར་བཏང་སྟེ་འགྱོ་དོ་ཟེར་ཞུ་ནི་ཨིན་ལགས། དེ་ལས་འདི་བཟུམ་སྦེ་ར་ང་བཅས་ར་གི་ཁྲི་དང་དེ་ལས་ ཀར་འདི་ཚུ་གི་ཐད་ཁར་ལས་འབད་རུང་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་10དེ་ཅིག་ལས་བརྒལ་མི་ལང་པས། འདི་གི་ལྷག་ལུས་བརྒྱ་ཆ་90དེ་ཅིག་ག་ར་ང་བཅས་ཕྱི་ཁ་ལས་ནང་འདྲེན་འབད་དེ་འབག་འོང་ནི་འདི་གིས་ཏེ་ང་བཅས་ར་གི་དངུལ་འདི་ཚུ་ཡང་ཏེ་ལོ་གཅིག་བ་ལོ་གཅིག་མར་མར་འགྱོ་མི་འདི་འདི་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ཨིན་ལགས། ཏེ་གལ་སྲིད་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་ལུ་ནཱ་བུ་ཡོངས་ཀྱིས་རྒྱབ་སྐྱོར་མཛད་དེ་གིས་སྦེ་གཞུང་སྐྱོང་ནི་གི་གོ་སྐབས་གནངམ་འདྲཝ་འབད་བ་ཅིན་ང་བཅས་ཀྱིས་འདི་ང་བཅས་རའི་གི་རྒྱལ་ཁབ་ཀྱི་ནང་འཁོད་ནང་ལུ་ཡོད་མི་གི་ཏེ་ང་བཅས་ར་གི་རྒྱུ་དངོས་འདི་ཚུ་ལག་ལེན་འཐབ་སྟེ་གིས་སྦེ་དེ་ལས་ང་བཅས་ར་རྒྱལ་ཁབ་ནང་ལུ་ཏེ་བཟའ་ནི་འཐུང་ནི་དེ་ལས་དེ་བཟུམ་སྦེ་ར་དེ་ལས་ཟད་འགྲོ་བཏང་ནི་འདི་ཚུ་ཡང་ཏེ་ནང་འཁོད་ཀྱི་ཏེ་ཐོན་མི་གི་དངུལ་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་ང་བཅས་རྒྱལ་ཁབ་ནང་ལུ་ཏེ་ག་ར་ལུ་ཏེ་སྟབས་བདེ་ཏོག་ཏོ་བཟོ་ནི་གི་ཏེ་ཁས་བླངས་ཨ་ནི་ཁས་བླངས་ནང་ལུ་ཡང་ཏེ་མ་བཏུབ་བཏུབ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། དེ་གིས་ཡང་ད་ང་བཅས་ཀྱི་ཏེ་ང་བཅས་ར་གི་ཕྱི་དངུལ་གསོག་འཇོག་འདི་ལུ་ཕན་ཐོགས་དོ་འོང་མནོ་བའི་གི་རེ་ཆེ་བསྐྱེད་དེ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། སྐར་ཆ་30ཡོད་ལགས། སྐར་ཆ་30། ཞུ་ཚར་ཡི། ལགས་ལགས་བཀའ་དྲིན་ཆེ། ད་ཞུ་ཚརཝ་འདྲཝ་ཅིག་འབད་བ་ཅིན་ད་ང་ར་དང་གཅིག་ཁར་ལུ་དྲི་ལན་སྐར་མ་5གི་གོ་སྐབས་འདི་ལེན་གེ་ཟེར་ཞུ་ནི། ད་ཕྱི་དངུལ་གསོག་འཇོག་གི་ཐད་ཁར་ལུ་ནཱ་གིས་ཞུ་དོ་བཟུམ་སྦེ་ར་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་14པའི་གི་དོན་ཚན་7པ་དང་འཁྲིལ་སྦེ་འབདཝ་ད་ལུ་ཉུང་ཤོས་འདི་ཏེ་ལོ་གཅིག་ལས་མ་ཉུང་བའི་གི་ཉེ་འཁོར་ནང་འདྲེན་གྱི་རིན་གོང་ད་བཟུམ་སྦེ་བཞག་དགོ་ཟེར་མི་འདི་ཏེ་དེ་སྦེ་ར་ཚུད་དེ་འདུག་ལགས། ཨིན་རུང་སྤྱི་ལོ་2023སྤྱི་ཟླ་6པའི་གི་ནང་གི་ཕྱི་དངུལ་བརྗེ་སོར་གྱི་གསོག་འཇོག་བལྟཝ་འདྲཝ་ཅིག་འབད་བ་ཅིན་ཡུ་ཨེསི་ཌི་ལགས། ཡུ་ཨེསི་ཌི་འདི་513དང་ཏེ་ཚག་19ཨ་ནེམ་ཅིག་ཡོད་པས། ད་ཨ་ནི་འདི་འདས་པའི་ལོ་ལྔ་དང་ཕྱདཔ་འདྲཝ་ཅིག་འབད་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱི་ཐོ་བཀོད་ནང་ལུ་ཏེ་ད་མར་བབས་ཏེ་གིས་སྦེ་བྱོན་མི་ཉུང་ཤོས་ཅིག་ཨིན་མི་སྦེ་ཏེ་དེ་སྦེ་བཀོད་སྦེ་འབདཝ་ད་ལུ་ད་འདི་གི་དོན་ལུ་ནང་འཁོད་ཐོན་སྐྱེད་འདི་བཏོན་ཏེ་གིས་སྦེ་རྐྱངམ་ཅིག་ཏེ་ད་ཕྱི་དངུལ་གསོག་འཇོག་འདི་ཡར་སེང་འབད་ཚུགས་པའི་གི་ཐབས་ལམ་ཅིག་ག་དེ་སྦེ་གཟིགས་གཟིགསཔ་ཨིན་ན་ཟེར། ཏེ་ནང་འཁོད་ཐོན་སྐྱེད་ལས་བརྟེན་ཏེ་གིས་སྦེ་འབད་བ་ལུ་ནང་འཁོད་ཐོན་སྐྱེད་འདི་དེ་ཚུན་ཚོད་གཞན་ལས་ཉོ་ར་མ་དགོ་པའི་གི་མཐུན་རྐྱེན་སྒྲུབ་ཚུགས་པར་ལཱ་ཁག་ཨིན་པས་ལགས། ཨ་ནི་སྦེ་འབདཝ་ད་ཕྱི་དངུལ་གསོག་འཇོག་འདི་ཡར་སེང་འབད་ནི་གི་དོན་ལུ་ཐབས་ལམ་སོ་སོ་ཅིག་ག་ཅི་འདི་ཡོད་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ཕྱི་དངུལ་འདི་གསོག་འཇོག་འབད་དེ་བཞག་དགོ་པ་ཅིན་ཏེ་ནཱ་གིས་གསུང་དོ་བཟུམ་སྦེ་རང་ནང་འཁོད་ཀྱི་མཐུན་རྐྱེན་འདི་གིས་འདི་ཁ་པར་རིལ་པ་སྦེ་སྲུང་སྐྱོབ་འབད་ཚུགས་པ་བདེན་ར་མི་བདེན་ཏེ་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ད་ང་བཅས་ར་གིས་ཕྱི་དངུལ་གསོག་འཇོག་འདི་བཞག་དགོ་པ་ཅིན་ཏེ་འབྱུང་རྩིས་ཀྱི་ཐབས་ལམ་ངོ་མ་ཅིག་ཏེ་ང་བཅས་ར་ལྟ་བཤལ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ལྟ་བཤལ་འདི་ཏེ་ཡར་སེང་བཏང་ནི་བཏང་དགོཔ་འདི་གནམ་མེད་ས་མེད་ཁག་ཆེ་བའི་གི་གནས་སྟངས་གུ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་དངུལ་མར་ད་འབབ་འགྱོ་དགོ་མི་གནད་དོན་འདི་ཡང་ཏེ་ང་བཅས་ནད་ཡམས་ལས་བརྟེན་ཏེ་གིས་སྦེ་ལྟ་བཤལ་པ་འདི་ཚུ་ནང་ན་འོང་ནི་མེདཔ་ལས་བརྟེན་ཏེ་གིས་སྦེ་ཏེ་འགྱོ་འགྱོཝ་མེན་ན་ཟེར་བའི་གི་ཏེ་ང་ར་གི་བསམ་འཆར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཁ་ཐུག་ལས་འབད་བ་ཅིན་ལྟ་བཤལ་པ་ཚུ་ལོག་སྔར་བཞིན་དུ་འོང་ནི་གི་དོན་ལུ་ཏེ་ང་བཅས་ཀྱི་ཁ་ཐུག་ལས་འཆར་གཞི་མ་བཏུབ་བཏུབ་སྦེ་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ད་འདི་ཡང་ག་དེ་སྦེ་བརྩམས་ཏེ་ཡོད་ཟེར་བ་ཅིན་ང་བཅས་ར་གི་ཏེ་ཁྱིམ་ཚང་གི་རྒྱ་གར་རྒྱལ་ཁབ་ཀྱི་ཏེ་ཊུ་རིསཊ་འདི་ཚུ་ལགས་མགྱོནམ་འདི་ཚུ་ང་བཅས་ནང་ན་ལུ་ཏེ་འོང་ནི་གི་དོན་ལས་དེ་ལས་ང་བཅས་ཀྱིས་ཏེ་ཁོང་ལུ་ཨེསི་ཌི་ཨེཕ་ལགས་ཏེ་དངུལ་འདི་ཡང་སྤྲོད་མ་དགོ་པས་ལགས། ཡུན་བརྟན་གྱི་འཐུས་འདི་སྤྲོད་མ་དགོ་པས་ཡོད། དེ་ལས་གཟིགས་སྒོ་འདི་ཚུ་ཡང་ག་ར་སྒོ་ཕྱེ་སྟེ་གིས་སྦེ་ང་བཅས་ཀྱི་མར་ས་མཚམས་ཀྱི་གཟིགས་སྒོ་འདི་ཚུ་ག་ར་ནང་ལས་ཏེ་མགྱོནམ་འདི་ཚུ་བྱོན་བཏུབ་སྦེ་ཡོད། ཏེ་དེ་བཟུམ་སྦེ་ར་ང་བཅས་ཀྱི་རྒྱལ་ཁབ་ནང་ལུ་མི་ཊིང་སྦོམ་དེ་ལས་ང་བཅས་ར་གི་ཨེག་རོ་ཊུ་རི་ཛམ་དེ་ལས་ང་བཅས་ར་གི་དེ་ལས་ཞལ་འཛོམས་དེ་ལས་ལྟདམོ་དེ་ལས་རོགས་ང་བཅས་ཀྱི་རྒྱལ་ཁབ་ནང་ལུ་གནམ་མེད་ས་མེད་ལམ་སྲོལ་ལེགས་ཤོམ་འདུག་ཟེར་ཏེ་ཕྱི་ཁ་ལས་གནམ་མེད་ས་མེད་ཡིད་ཆེས་བསྐྱེད་ངལ་རངས་བསྐྱེད་དེ་གིས་སྦེ་ནཱ་ལུ་དེ་ལས་ཁོང་གློག་བརྙན་འདི་ཚུ་ཡང་བཟོ་བར་འོང་མི་ཡང་འདུག། ཏེ་འདི་ཚུ་ཡང་འོང་བཅུག་ནི་གི་དོན་ལུ་ཏེ་ང་བཅས་ཀྱིས་ཁས་བླངས་མ་བཏུབ་བཏུབ་སྦེ་བརྩམས་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། ད་ཕྱི་ཁ་གི་ལྟ་བཤལ་འོང་དགོ་དེ་འབད་ཟེར་ཞུ་རུང་ཏེ་དཔལ་འབྱོར་ཡར་རྒྱས་གཏང་ནི་གི་དོན་ལུ་ག་ཅི་ཁག་ཆེ་ཟེར་བ་ཅིན་གཞི་རྟེན་མཐུན་རྐྱེན་འདི་གནམ་མེད་ས་མེད་ཁག་ཆེ་ཟེར། གཞི་རྟེན་མཐུན་རྐྱེན་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁས་བླངས་ནང་ལུ་ཡང་གཞི་རྟེན་མཐུན་རྐྱེན་འདི་ཏེ་ཁག་ལེ་ཤ་སྦེ་བཀྲམ་སྟེ་གིས་སྦེ་འདུག་ལགས། གཞི་རྟེན་མཐུན་རྐྱེན་ག་ར་འབྲུག་རྒྱལ་ཁབ་ནང་ལས་དེ་འཕྲོ་ལས་བཏོན་ཏེ་གིས་སྦེ་བྱོན་ཚུགས་པའི་གི་གོ་སྐབས་འདུག་ག་ཟེར་བ་ཅིན་འདི་མིན་འདུག་ལགས། གཞི་རྟེན་མཐུན་རྐྱེན་དགོཔ་འདྲཝ་ཅིག་འབད་བ་ཅིན་དེ་དང་འབྲེལ་བའི་གི་རིགས་ཚུ་ནང་འདྲེན་འབད་དེ་ར་སྡོད་དགོ་པས་ལགས། ཨ་ནི་འབདཝ་ད་ལུ་གཞི་རྟེན་མཐུན་རྐྱེན་ལེ་ཤ་སྒྲུབ་དགོཔ་འདུག། གཏང་དགོ་པའི་ཟད་འགྲོ་ལེ་ཤ་འདུག་ལགས། གཏང་དགོ་པའི་ཟད་འགྲོ་འདི་ཚུ་མང་ཤོས་ར་ཕྱི་ཁར་གཏང་དགོ་པས། ཨ་ནི་འབདཝ་ད་ལུ་ཕྱི་དངུལ་གསོག་འཇོག་འདི་དང་གཞི་རྟེན་མཐུན་རྐྱེན་སྒྲུབ་ནི་གི་ཟད་འགྲོ་ཕྱི་ཁར་གཏང་ནི་འདི་གཉིས་འདི་ཏེ་ད་བར་ལམ་ཅིག་བཏོན་ཏེ་གིས་སྦེ་སྒྲུབ་ཚུགས་པའི་གི་གོ་སྐབས་ཅིག་ག་དེ་སྦེ་གཟིགས་གཟིགསཔ་ཨིན་ན་ཟེར། ལགས་ལགས། ད་འདི་གི་ཐད་ཁར་ལུ་ལྷོདཔ་ད་ལུ་མ་པ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཁ་ཐུག་ལས་ཡང་ཏེ་ང་བཅས་ཀྱི་ གཞི་རྟེན་མཁོ་ཆས་སྒྲུབ་ནི་གི་དོན་ལུ་ཏེ་ལོ་ངོ་དང་པམ་གསུམ་གྱི་ནང་འཁོད་ནང་ལུ་ཏེ་དངུལ་འབད་བ་ཅིན་ཐེར་འབུམ་50་དེ་ཅིག་ལག་ལེན་འཐབ་སྟེ་གི་སྦེ་གཞི་རྟེན་མཁོ་ཆས་ག་རི་ལམ་ཨིན་ཏེ་འབད་རུང་འདྲ། དེ་ལས་དེ་བཟུམ་སྦེ་ད་གནམ་གྲུ་གི་ཐང་འདི་ཚུ་ལས་འགོ་བཙུགས་ཏེ་གཞི་རྟེན་མཁོ་ཆས་འདི་ཚུ་མ་བཏུབ་བཏུབ་སྦེ་རྒྱ་སྐྱེད་གནང་ནི་གི་དོན་ལུ་དེ་ལས་ང་བཅས་ཀྱིས་ཁས་བླངས་ཡང་མ་བཏུབ་བཏུབ་སྦེ་བཟོ་སྟེ་ར་ཡོད་ཟེར་ཞུ་ནི་ཨིན་ལགས། ད་དེའི་དོན་ལས་ལགས་ང་བཅས་ཀྱིས་ ཁས་བླངས་ལེ་ཤ་ར་ཚུད་དེ་གི་སྦེ་འདུག་པ་ལགས། ད་ཨ་ནི་གནམ་གྲུ་ཐང་ལས་འགོ་བཙུགས་ཏེ་གི་སྦེ་བཙུགས་པའི་སྒང་ལས་ཅ་ལ་འདི་ཕྱི་ཁ་ལས་ར་ནང་འདྲེན་འབད་དགོ་པས། ཅ་ལ་ཕྱི་ཁར་ནང་འདྲེན་འབད་བའི་སྒང་ལས་ཕྱི་དངུལ་འདི་ཕྱི་ཁར་ར་འགྱོཝ་མས། ད་ཨ་ནི་སྦེ་འབདཝ་ད་ལུ་ལོ་ཡ་གཅིག་ཁ་ཐུག་ལས་དཔལ་འབྱོར་ཡར་རྒྱས་བཏང་པའི་ཚེ་ལོ་ཡ་གཅིག་ཁ་ཐུག་ལས་ཕྱི་དངུལ་གསོག་འཇོག་འདི་གུ་ཐོབ་མི་ཕོག་ག་ཟེར་ལགས། ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ནང་འདྲེན་འབད་ནི་རྐྱངམ་ཅིག་མེན་པར་ང་བཅས་རའི་རྒྱལ་ཁབ་ནང་ལས་ཐོན་མི་གི་ཐོན་སྐྱེད་འདི་ཚུ་ཕྱི་ཁར་བལྟ་སྟེ་ཕྱིར་ཚོང་འབད་དེ་གི་སྦེ་དེ་ལས་དངུལ་ཐོབ་བཟོ་ནི་གི་ཁས་བླངས་འདི་ཚུ་ཡང་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ད་དཔེ་སྦེ་ཞུཝ་འདྲཝ་འབད་བ་ཅིན་ལགས་ང་བཅས་ཀྱི་རྒྱལ་ཁབ་ནང་ལུ་ང་བཅས་ར་ས་གཏེར་དང་གཏེར་རྫས་ཀྱི་རིགས་ལེ་ཤ་ཅིག་འདུག་ལགས། ཡ་ཧ་གི་ཨ་ནི་ཅེ་ལི་ལ་གི་ཀེབ་ཤི་ཤི་ཟེར་མི་གི་ཏེ་ལཱ་འདི་ཁར་ལུ་ང་བཅས་ར་གྲེ་ཕའིཊ་འདི་ཚུ་ཡང་དེ་ལས་རོགས་མ་བཏུབ་བཏུབ་སྦེ་ད་ལྟོ་ང་བཅས་ཀྱིས་དེ་ལས་ཞིབ་འཚོལ་འདི་ཚུ་འབད་བཞག་ནུག། འདི་ཚུ་ཡང་ང་བཅས་ཀྱིས་ཏེ་ལག་ལེན་འཐབ་སྟེ་གི་སྦེ་ཕྱིར་ཚོང་བཏང་སྟེ་གི་སྦེ་ཏེ་མ་དངུལ་བཟོ་ནི་གི་ཐབས་འདི་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་དོན་ཚན་འདི་ཕྱི་དངུལ་གསོག་འཇོག་འདི་གུ་གཞི་བཞག་སྟེ་གི་སྦེ་ང་ར་དང་གཅིག་ཁར་དྲི་ལན་འདི་དེ་ཅིག་སྦེ་མཇུག་བསྡུ་ད་ཡི། ད་ནང་འཁོད་ལུ་དྲི་ལན་གྱི་རིམ་པ་འདི་དེ་འབདཝ་ལས་བརྟེན་ཏེ་གི་སྦེ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ལུ་ད་ཕྱི་དངུལ་གསོག་འཇོག་འདི་གུ་གཞི་བཞག་སྟེ་གི་སྦེ་དྲི་བ་དྲི་ནི་གི་གོ་སྐབས་ཕུལ་གེ། བཀའ་དྲིན་ཆེ་ལགས། ད་ནཱ་ངེའི་མཉམ་རུབ་ཀྱིས་གསུངས་ཏེ་ཏེ་ད་ང་བཅས་ར་གི་ལྟ་བཤལ་གྱི་ཨ་ནི་SDF ཟེར་མི་ཅིག་ཡོདཔ་ལགས། ད་ལྟོ་ཡུན་བརྟན་གྱི་མ་དངུལ་ཅིག་ད་འདི་མ་པ་ལས་མེདཔ་སྦེ་བཟོ་ནི་ཨིན་པས་རོགས། ཏེ་ལོགས་གཅིག་ཁ་ལས་རོགས་ཌོ་ལར་ཐོབ་ནི་འདི་ཏེ་ད་མེདཔ་སྦེ་བཟོ། ཕིས་འདི་མེདཔ་སྦེ། དེ་འབདཝ་ད་ལོགས་གཅིག་ཁ་ལུ་ད་རུང་ང་བཅས་ར་གི་ཌོ་ལར་གྱི་རི་ཛརབ་གསོག་འཇོག་འདི་ཡར་སེང་དགོཔ་སྦེ་མེན་ན་ལགས། ཏེ་ཨ་ནི་འབདཝ་ད་འདི་གིས་ཏེ་ཐོ་ཕོག་ནི་མེན་ན་ང་བལྟ་ན། ཏེ་SDF འདི་མེདཔ་སྦེ་བཞག་རོགས་ཌོ་ལར་བྱིན་ནི་ཟེརཝ་ད་ང་བཅས་ཀྱིས་མེན་དགོ་ཟེར་སླབ། ཏེ་འདི་ནང་ཌོ་ལར་འདི་རི་ཛརབ་འདི་མར་ར་ཉམས་འགྱོ་ནི་མས། ག་དེ་སྦེ་དྲག་གོ་ལགས་འདི། ལགས་ལགས་དྲག་ཤོས། ད་ཅི་ང་གིས་མ་པ་ཁ་གསལ་སྦེ་ར་ཞུ་ཞུཝ་བཟུམ་ཅིག་སྦེ་ཨིན་ལགས། ཏེ་ནཱ་དྲག་ཤོས་ཀྱིས་ཏེ་ལེགས་ཤོམ་སྦེ་ཡང་ཅིན་སྙན་མ་གསནམ་ཨིན་ན་ཡང་ཅིན་ང་ར་གིས་ར་སྨོ་ལགས་གོ་བ་ད་ལུ་སྦེ་ཞུ་ཞུཝ་ཨིན་ན་མ་ཤེས་ཟེར་ཞུ་གེ་ལགས། ད་ད་རུང་ལོག་སྟེ་ར་གསལ་ཏེ་གི་སྦེ་ཞུ་བ་ཅིན་ལགས། ད་ང་བཅས་ཀྱི་SDF འདི་ཨིན་ཌི་ཡན་ཊུ་རིསཊ་འདི་ཚུ་ལུ་རྐྱངམ་ཅིག་སྤྲོད་མ་དགོཔ་སྦེ་བཟོ་ནི་ཨིན་ཟེར་ང་རའི་ཁ་ཐུག་ལས་འབད་བ་ཅིན་དེ་སྦེ་ཞུ་ཞུཝ་ཨིན། ཏེ་ཕྱི་ཁ་ལས་བྱོན་མི་འདི་ཚུ་གི་ཐད་ཁར་ལས་ལྷོདཔ་ད་ལུ་འདི་ད་ལྟོ་ཡོད་མི་གི་SDF འདི་ཨ་ཙི་ཅིག་ང་བཅས་ཀྱིས་ལེགས་བཅོས་འབད་དེ་ལགས་ཊུ་རི་ཛམ་ལེ་བི་ཨེཀཊ་འདི་ར་ང་བཅས་ཀྱིས་ཨ་ཙི་ཅིག་བསྐྱར་ཞིབ་ཅིག་མཛད་དེ་གི་སྦེ་ཏེ་ཨ་ཙི་ཅིག་མར་ཕབ་འབད་ནི་མ་གཏོགས་ཏེ་མ་པ་སྤུ་ལས་ར་མེདཔ་སྦེ་བཟོ་ནི་གི་འཆར་གཞི་འདི་ཏེ་མ་པ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། མེན་ད་ཅི་ང་ནཱ་གིས་གསུངས་མི་འདི་SDF འདི་མེདཔ་སྦེ་བཟོ་ནི་ཟེར་ཏེ་གསུངས་ཏེ་པ་ཚར་གཅིག། དེ་འབདཝ་ད་ལུ་ད་ལྟོ་ནཱ་གིས་གསུངས་མི་ད་ཌོ་ལར་མེན་རུ་པི་གི་ཨིན་ཟེར། ཌོ་ལར་འདི་ལེན་ནི་ཨིན་པས་ཏེ། དེ་འདི་ལེགས་ཤོམ་མེད། དེ་འབདཝ་ད་ལུ་ང་བཅས་མ་དངུལ་གསོག་འཇོག་འདི་གཅིག་འདི་རུ་པི་ཨིན་མས་ཞུ་དོ་ལགས། གཅིག་ཌོ་ལར་ཨིན། ང་བཅས་རུ་པི་དགོ་པ་ཏེ། ཏེ་ང་བཅས་དངུལ་ཀྲམ་ཅིག་མར་རྒྱ་གར་ནང་ལས་ང་བཅས་ག་ནི་བཏོན་མི་ཚུགས། ཏེ་ཨ་ནི་འབདཝ་ད་ཌོ་ལར་ཁག་ཆེ་རུ་པི་ཁག་ཆེ། ཏེ་ནཱ་གིས་འབདན་ད་རྒྱ་གར་སོངམ་ད་ལུ་ཁོང་གིས་འཐུས་ཅིག་སྤྲོད་ནི་ཡོད་པ་ལགས། SDF བཟུམ་ཅིག། ད་དེ་ཡང་མེདཔ་ཨིན་པས། དེ་གིས་ཡང་ང་བཅས་ཀྱི་ཏེ་རུ་པི་ལུ་ཐོ་མི་ཕོག་ག་ལགས། རི་ཛརབ་ལུ། ལགས་ལགས། ད་ང་བཅས་ཀྱིས་དམིགས་པ་བསྐྱེད་མི་འདི་ཏེ་ཨ་ནི་ང་བཅས་ར་གི་རུ་པི་འདི་ཏེ་མ་པ་ལས་ར་མེདཔ་བཟོ་ནི་གི་འཆར་གཞི་ཡང་མེན་ཟེར་ཞུ་ནི་ཨིན་ལགས། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་SDF སྤྲོད་དགོ་མི་འདི་ཁོང་ལུ་མེདཔ་སྦེ་བཞག་སྟེ་འབད་བ་ཅིན་དེ་ལས་ཨིན་ཌི་ཡ་གི་ཊུ་རིསཊ་ང་བཅས་ལ་ཁྱིམ་ཚང་རྒྱ་གར་གྱི་ཊུ་རིསཊ་ལེ་ཤ་སྦེ་ང་བཅས་ཀྱི་ནང་ན་ལུ་འོང་སྟེ་གི་སྦེ་ཁོང་འདི་ཚུ་གིས་ང་བཅས་ཀྱི་ནཱ་ཟ་ཁང་འདི་ཚུ་ནང་ལས་ཕར་སྡོད། བཞེས་སྒོ་འདི་ཚུ་བཟའ། དེ་ལས་ཉོ་ཚོང་འདི་ཚུ་རྐྱབ་ལགས། ང་བཅས་འབྲུག་པའི་གི་ད་ཅི་གསུངས་དེ་སྨོ་ལགས། ང་བཅས་ཀྱི་ཧེན་ཌི་ཀྲེཕཊ་སྨོ་ལགས། ཊེགསི་ཊའིལ་གྱི་པྲོ་ཌཀ་འདི་ཚུ་ཏེ་ཉོ་འབག་ཨ་ནི་བཟུམ་འབདཝ་ད་ལུ་དེ་ལས་ང་བཅས་ཀྱི་ཁྲལ་བསྡུ་མི་འདི་བ་ཡང་ལྷག་སྟེ་ལོག་ལྟབ་གསུམ་ལྟབ་སྦེ་ཏེ་རུ་པི་འདི་ང་བཅས་རྒྱལ་ཁབ་ནང་ལུ་ལུས་ནི་མས་མནོ་སྟེ་གི་སྦེ་ཏེ་ང་བཅས་ཀྱིས་ཨ་ཙི་ཙི་ཕབ་བཟོ་བཏབ་མི་འདི་འདི་ལས་འགན་འདི་ཨིན། ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་རུ་པི་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ར་ཏེ་ལྷོད་ནི་གི་དམིགས་པ་བསྐྱེད་དེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། སྐར་མ་གཉིས་ལྷགཔ་ཅིག་འདུག་ལགས། ལགས། ཕྱི་དངུལ་གསོག་འཇོག་འདི་གུ་ད་ཞུ་ནི་མེདཔ་ལས་བརྟེན་ཏེ་གི་སྦེ་ད་དྲི་བ་མེདཔ་འདྲཝ་ཅིག་འབད་བ་ཅིན་སྐོར་ཐེངས་ དགོངསམ་མ་ཁྲེལ། སྐོར་ཐེངས་གཉིས་པ་གི་འདི་ང་བཅས་དེ་ཅིག་སྦེ་ཏེ་མཇུག་བསྡུ་གེ་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་གོ་སྐབས་འདྲ་མཉམ་སྦེ་ར་དོན་ཚན་གྱི་གོ་སྐབས་ཡང་ཕུལ། དེ་ལས་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་རྩོད་འགྲན་གྱི་རིམ་པ་འདི་དེ་ཅིག་སྦེ་མཇུག་བསྡུ་སྟེ་ད་མཇུག་ར་མཇུག་བསྡུ་གསལ་བཤད་ཀྱི་འདི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་མི་སེར་དམངས་གཙོ་ཚོགས་པ་ལུ་མཇུག་བསྡུ་གསལ་བཤད་ཀྱི་དོན་ལུ་སྐར་མ་3་གྱི་གོ་སྐབས་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་དོ་ལགས། ད་ད་ཅི་ང་གོང་ལས་ཞུ་ཡི། ཏེ་ད་ཅི་ང་རའི་ཏེ་འགོ་ཐོག་འདི་གསལ་བཤད་ནང་ལུ་ཏེ་ད་ང་བཅས་ར་འདེམས་ཁོངས་ཀྱི་གསལ་བཤད་འདི་ང་གིས་བཟུང་མ་ཚུགས། ཏེ་ད་ཚུ་གོ་སྐབས་ལེན་སྦེ་ཞུ་དོ་ལགས། ད་ང་བཅས་ལམ་འདི་ཏེ་ཨུ་ར་དང་རྒེད་འོག་གི་ཏེ་འདེམས་ཁོངས་ནང་ལུ་ལམ་རྩི་ནང་བཏང་ནི་འདི་ག་བཏང་ནི་སྨོ་ཟེར་བ་ཅིན་ཨུང་སང་ཕུར་ཆེན་སྤྱི་འོག་གི་ལམ། ཅུང་འཕེལ་གྱི་སྤྱི་འོག་ལམ། ཏང་སྤི་གི་སྤྱི་འོག་ལམ། ཤིང་ཉེར་སྤྱི་འོག་ལམ། ཨུ་ར་རྡོ་ཤི་གི་སྤྱི་འོག་ལམ། ཤིང་མཁར་སྤྱི་འོག་ལམ། འདི་ཚུ་ག་ར་ང་བཅས་ཀྱིས་མ་བཏུབ་བཏུབ་སྦེ་རྩི་ནང་བཏང་ནི་ལགས། དེ་ལས་གཉིས་པ་འདི་ཏེ་ད་ཞིང་ལམ་གསརཔ་བཟོ་དགོ་ནི་ཡོད་དེ་འབད་རུང་ཏེ་ང་བཅས་ཀྱིས་བཟོ་བྱིན་ནི་ཨིན་ཟེར་ཁས་བླངས་ནང་ཡོད། ཏེ་ད་རེས་ཁ་ཙ་ང་བཅས་ཏེ་ད་ང་བཅས་ར་ཞལ་འཛོམས་རེ་གནང་འབདཝ་ད་མི་སེར་ཚུ་གིས་ཞིང་ལམ་གསརཔ་དག་པ་ཅིག་ཏེ་ཁོང་གིས་བཟོ་དགོ་པས། གཅིག་ཕར་སྤང་མཁར་ལུ་ཨིན་པས། གཅིག་ནཱ་བྲག་དཀར་ལུ་ཨིན་པས། དེ་ཚུ་ཡང་ང་བཅས་ཀྱིས་མ་བཏུབ་བཏུབ་སྦེ་ཞིང་ལམ་གསརཔ་བཟོ་ཕུལ་གེ་ལགས། དེ་ལས་ཞིང་ལམ་ད་ལྟོ་ཡོད་མི་ཚུ་ལེགས་ཤོམ་སྦེ་ཉམས་བཅོས་འབད་ཞིནམ་ལས་ཏེ་བེསི་ཀོཊ་འདི་མ་བཏུབ་བཏུབ་སྦེ་བཏང་ནི་ཨིན་ཟེར་ཞུ་དོ་ལགས། དེ་ལས་ཟམ་གཉིས་རྐྱབ་དགོ་པས་ལགས། གཅིག་འདི་ཡར་ཁུར་ཆུ་ལུ་ཟམ་ཅིག་རྐྱབ་ནི་ཡོད། གཅིག་འདི་ང་བཅས་དོམ་མཁར་ལུ་ཟམ་ཅིག་རྐྱབ་ནི་ཡོད། དེ་ཡང་ལེགས་ཤོམ་སྦེ་ཏེ་ང་བཅས་ཀྱིས་ཟམ་རྐྱབ་སྦེ་ཕུལ་འོང་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ར་གི་དཀའ་ངལ་ངོ་མ་ཅིག་ང་བཅས་བུམ་ཐང་ལུ་ཏེ་རི་དྭགས་སེམས་ཅན་གྱི་ཏེ་ཁ་ལས་ང་བཅས་ཐོ་འདི་ཨ་ཙི་ཅིག་མ་ཐོབ་པའི་ལོ་རྒྱུས་གནམ་མེད་ས་མེད་འདུག། ཏེ་དཀའ་ངལ་སེལ་ནི་གི་དོན་དག་ལས་ཅེན་ལིངཀ་ལྕགས་ཀྱི་དྲ་མིག་གི་ར་བ་འདི་མ་བཏུབ་བཏུབ་སྦེ་ང་བཅས་ཀྱིས་ཏེ་ད་རྐྱབ་སྟེ་ཕུལ་ནི་ཨིན་ཟེར་གསལ་བསྒྲགས་ནང་དེ་སྦེ་ཡོད། ཏེ་ཅིག་ག་ཅི་དགོཔ་སྨོ་ཟེར་བ་ཅིན་ང་བཅས་ར་གི་ལོ་རྒྱུས་རེ་སླབ་འབདཝ་ད་ང་བཅས་བུམ་ཐང་ལུ་ས་གོ་ལ་ལུ་ཅིག་ནང་ང་བཅས་ར་བྱག་སོར་མས་ལགས། ད་ཧེ་མ་འབད་ས་བྱག་མི་སོར། ད་རང་བཞིན་གནས་སྟངས་ཀྱིས་སྦེ་ཡར་སོང་པའི་ནང་བྱག་འདི་ཏེ་ལཱ་འདི་འགོ་བཙུགས་ད་འདུག། ཏེ་ང་བཅས་ཆུ་སྨད་ཀྱི་རྒེད་འོག་གི་མི་སེར་ཚུ་གིས་གསུངམ་མས། ང་བཅས་མི་སེར་དམངས་གཙོ་ཚོགས་པ་གིས་ཁོང་ལུ་ཞིང་ཆུ་འདི་སྤུས་དག་སྦེ་བཏོན་ད་པ་ཅིན་ཞིང་ནང་ལས་ཕར་ཏེ་ཁོང་གིས་བྱག་ཚུ་བྱག་གི་ལཱ་འབད་ཚུགས་ཟེར་ཨིན་པས་ལགས། གཅིག་ཨ་ནི་གཅིག་ཅེན་ལིངཀ་ལྕགས་ཀྱི་དྲ་མིག། གཅིག་འདི་ཞིང་ཆུ་འདི་ང་བཅས་ཀྱིས་ཏེ་ལེགས་ཤོམ་སྦེ་བཏོན་བྱིན་སྦེ་བྱག་བསྡུ་ནི་གི་གོ་སྐབས་ཅིག་ཕུལ་གེ་ཟེར་ཞུ་དོ་ལགས། ད་གཅིག་འདི་ག་ཅི་སྨོ་ཟེར་ད་ང་བཅས་ར་གི་ད་ཁས་བླངས་ནང་ཡང་ཡོད། མང་ཤོས་ཀྱིས་ར་པ་ཝར་ཊི་ལར་པ་ཝར་ཊི་ལར་ཟེར་སླབ་མས། པ་ཝར་ཊི་ལར་རྐྱངམ་ཅིག་མེན། འཕྲུལ་ཆས་མ་འདྲཝ་ཐོན་ནུག། ད་ད་རེས་ནངས་པ་ཀ་རྔ་ནི་གི་ཀེ་བ་བཀོག་ནི་གི་འཕྲུལ་ཆས་མར་ཁུ་བཙིར་ནི་གི་མ་འདྲཝ་མ་འདྲཝ་འཕྲུལ་ཆས་འདུག་ལགས། ད་འདི་ཚུ་སྐྱེན་མེད་པར་ང་བཅས་ཀྱིས་ཕུལ་འོང་། ཏེ་གཅིག་ག་ཅི་སྨོ་ཟེར་ང་བཅས་ར་གི་ཏེ་ད་ང་བཅས་ར་གི་ས་གི་ཁྲལ་ས་གི་ཁྲལ་འདི་ཏེ་ན་ཧིང་ཡར་ཚོགས་ཁང་ནང་ལས་ཕར་གྲོས་གཞི་ཆོད་དེ་ཏེ་ཡར་སེང་ད་འདུག། ད་གཅིག་འདི་ང་བཅས་མི་སེར་ལུ་ལྕོགས་གྲུབ་ཡོད་ག་མེད་ག་ལེགས་ཤོམ་སྦེ་ཞིབ་དཔྱད་འབད་ཞིནམ་ལས་ཏེ་ས་གི་ཁྲལ་ཊེགསི་པོ་ལི་སི་བཅའ་ཁྲིམས་ཨིན་པས་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་གོ་སྐབས་ལེན་ཏེ་ས་གི་ཁྲལ་འདི་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ད་གཙོ་བོ་ར་ད་ལགས། ཧེ་མ་འགོ་ཐོག་བཙག་འཐུ་ནང་ང་བཅས་ལུ་གོ་སྐབས་གནང་ཡི། ཏེ་ད་སྤྱིར་བཏང་བཙག་འཐུ་ནང་གོ་སྐབས་ང་བཅས་ལུ་གཞུང་ལུ་གོ་སྐབས་ཅིག་གནང་པ་ཅིན་ཏེ་ང་བཅས་ཀྱིས་ཕྱག་ལགས། བཀའ་དྲིན་ཆེ་ལགས། མ་བཏུབ་བཏུབ་སྦེ་ཞུ་འོང་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ཅོག་ར་འཐདཔ་སྦེ་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་ལུ་སྐར་མ་3་གྱི་རིང་ལུ་མཇུག་བསྡུ་གི་གསལ་བཤད་ཕུལ་ནི་གི་གོ་སྐབས་ཕུལ་གེ་ལགས། ལགས་སོ་ལགས། ད་ད་རིས་ནངས་པ་ང་བཅས་ཀྱི་མི་སྡེ་ནང་ལས་ཕར་ཏེ་གནས་ཚུལ་བཟང་པོ་ཅིག་ཏེ་དར་ཁྱབ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་འདི་ཡང་ག་ཅི་ཨིན་ན་ཟེར་ཞུ་བ་ཅིན་ཏེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་ལུ་འོས་འབབ་འདུག་ཟེར་མི་ཚུ་གིས་གནམ་མེད་ས་མེད་ཡིད་ཆེས་ངལ་རངས་སྦོམ་བསྐྱེད་ནི་གི་འགོ་བཙུགས་ནུག་ཟེར་ཞུ་ནི་ཨིན་ལགས། དེ་ལུ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་དེ་ལས་ང་བཅས་ཀྱི་འདེམས་ངོ་ཚུ་ར་འབད་རུང་བརྒྱ་ཆ་ལས་47་ཏེ་གཞུང་རིམ་ཐེངས་གསུམ་གསུམ་རེ་ཕྱག་ཞུ་མི་ཙང་ཙང་དེ་ལས་དྲག་ཤོས་གཙོ་འཛིན་ལས་འགོ་བཙུགས་ཏེ་འབད་རུང་ཏེ་དེ་སྦེ་ར་ཨིན། ཏེ་ནཱ་བུ་གིས་ཐུགས་བསམ་བཞེས་མི་འདི་རྩ་ལས་ར་མ་གཟིགས་པས། ཏེ་དེ་སྦེ་ར་རྒྱབ་སྐྱོར་མཛད་དེ་བཀའ་དྲིན་བསྐྱངས་གནང་ཟེར་ཞུ་ནི་དང་གཅིག་ཁར་ལུ་ད་ནཱ་བུ་གིས་གལ་སྲིད་ཀྱིས་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་འདི་གིས་ཚ་ཁ་ཚུད་ནི་ཨིན་པས་ལེགས་ཤོམ་ཅིག་འོང་ནི་མས་ཟེར་ཐུགས་བསམ་བཞེས་ཏེ་གིས་འབད་བ་ཅིན་ཏེ་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་དེ་གིས་སྦེ་གཞུང་སྐྱོང་ནི་གི་གོ་སྐབས་གནང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ལུ་གཞུང་སྐྱོང་ནི་གི་གོ་སྐབས་གནངམ་འདྲཝ་འབད་བ་ཅིན་ང་བཅས་ཀྱི་འདས་པའི་གཞུང་ཚུ་གིས་བརྩམས་ཏེ་ཡོད་མི་གི་ལས་སྣ་ལེགས་ཤོམ་ཡོད་མི་ཚུ་ག་ར་ང་བཅས་ཀྱིས་འཕྲོ་མཐུད་དེ་གིས་སྦེ་ ཏེ་མ་བཏུབ་བཏུབ་སྦེ་ཕྱག་ཞུ་སྟེ་གྲུབ་ཚུགསཔ་བཟོ་ནི་ཨིན། དཔེ་སྦེ་ཞུ་བ་ཅིན་ང་བཅས་ཀྱི་གློག་མེ་གི་འཕྲུལ་ཁང་མེ་ག་ཝཊ་འབད་བ་ཅིན་2442དེ་ཅིག་ད་ལྟོ་རྐྱབ་འཕྲོ་སྦེ་འདུག། འདི་ཚུ་ཡང་ང་བཅས་ཀྱིས་འཕྲོ་མཐུད་དེ་ར་ཏེ་ལཱ་མ་བཏུབ་བཏུབ་སྦེ་ར་འབད་ནི་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་ང་བཅས་ཀྱི་གློག་མེ་གི་རཝ་དང་ས་གཞི་འཛིན་སྐྱོང་འདི་ཚུ་ཡང་སྡེ་པའི་གཞུང་གིས་འགོ་བཙུགས་ཏེ་ར་འདུག། དེ་ཡང་ང་བཅས་ཀྱིས་མ་བཏུབ་བཏུབ་སྦེ་འཕྲོ་མཐུད་ནི་ཨིན་ཟེར་ཞུ་ནི་ཨིན། ད་གལ་སྲིད་ཀྱིས་ང་བཅས་ཀྱི་བྷུ་ཊཱན་རྟེན་འབྲེལ་ཚོགས་པ་འདི་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་འབད་བ་ཅིན་ལགས། ང་བཅས་ཀྱིས་ང་བཅས་ར་གི་རྒྱབ་སྐྱོར་པ་ཨིན་ཟེར་ཚུར་ལྟ་ཡང་མི་འཐེན། གཞན་གྱི་རྒྱབ་སྐྱོར་པ་ཨིན་ཟེར་ཕར་ལྟ་ཡང་མ་འབད་བར་ང་བཅས་ར་ག་ར་འབྲུག་རྒྱལ་ཁབ་ནང་གི་མི་སེར་ཨིན་ཟེར་མནོ་བསམ་བཏང་སྟེ་གིས་སྦེ་ག་ར་ལུ་ཅོག་ར་འཐདཔ་སྦེ་ཕྱག་མ་བཏུབ་བཏུབ་སྦེ་ཞུ་སྟེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ནཱ་མི་སེར་ཡོངས་ཀྱིས་འབད་རུང་ཏེ་མ་མཁྱེནམ་དང་མ་བཅརཝ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ཨིན་ལགས། ད་ནཱ་བུ་གིས་མི་དབང་མངའ་བདག་རིན་པོ་ཆེ་གི་གསེར་ཁྲིའི་རྩ་བ་ལས་ང་བཅས་ར་མི་ངོམ་རེ་རེ་བཞིན་དུ་ལུ་ཚོགས་རྒྱན་གྱི་རང་དབང་གསོལ་རས་སྦེ་གནང་མི་འདི་ཏེ་ནཱ་བུ་གིས་ལེགས་ཤོམ་སྦེ་ལག་ལེན་འཐབ་སྟེ་གིས་སྦེ་ལེགས་ཤོམ་སྦེ་དབྱེ་བ་དཔྱད་དེ་གིས་སྦེ་དེ་ལས་ང་བཅས་ར་གི་སྲིད་ཚོགས་དེ་ལེགས་ཤོམ་ཅིག་འབྲུག་གཞུང་རྩ་བ་གསུམ་ལུ་ཕན་པའི་གི་སྲིད་ཚོགས་ཅིག་ར་གདམ་ཁ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ཏེ་རང་གི་རང་དབང་ཡོད་པའི་གི་ཚོགས་རྒྱན་ཕུད་རྡོག་ཅིག་ཡོད་མི་འདི་ཏི་རུ་ཏེ་ཡོད་མི་ཚུ་ལུ་བཙོང་མ་ད་ཏི་རུ་མེད་མི་ཚུ་ལས་ཉོ་མ་ད་ཟེར་རང་མོས་རྣམ་དག་གི་ཐོག་ལས་སྦེ་བཙུགས་ཏེ་གིས་སྦེ་ཏེ་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་རའི་རྒྱལ་ཁབ་ནང་གི་མི་སེར་འདི་ང་བཅས་རའི་གི་རྒྱུ་ནོར་ཨིན་ཟེར་དེ་སྦེ་ཆ་བཞགཔ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཏེ་ཞི་གཡོགཔ་ཨིན་ཏེ་འབད་རུང་འདྲ་སྒེར་སྡེ་ནང་ཕྱག་ལཱ་གནང་མི་ཨིན་ཏེ་འབད་རུང་འདྲ་སོ་ནམ་པ་ཨིན་ཏེ་འབད་རུང་འདྲ་ན་གཞོན་འབད་རུང་འདྲ་ཕམ་རྒན་རྒས་འབད་རུང་འདྲ་དབང་པོ་ལུ་རྐྱེན་ཕོག་མི་ཨིན་ཏེ་གིས་འབད་རུང་འདྲ་ཏེ་ག་ར་ལུ་ཕྱག་མ་བཏུབ་བཏུབ་སྦེ་ཞུ་ནི་གི་ཁས་བླངས་ང་བཅས་ཁ་ཐུག་ལས་ཡོད། ཏེ་འདི་ཁས་བླངས་སྒྲུབ་ནི་གི་དོན་ལུ་ནཱ་བུ་གིས་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་མཇུག་བསྡུ་གི་གསལ་བཤད་ཀྱི་གོ་སྐབས་འདི་ཏེ་འདེམས་ངོ་གཉིས་ཆ་ར་ལུ་འདྲ་མཉམ་སྦེ་ར་ཕུལ་ཏེ་གིས་སྦེ་ཏེ་མཇུག་བསྡུ་སྦེ་འབདཝ་ད་ད་ལྟོ་བཀོད་ཁྱབ་ནང་ཨིནམ་འདྲཝ་ཅིག་འབད་བ་ཅིན་ཆུ་སྨད་ཨུ་ར་གི་འདེམས་ཁོངས་ཀྱི་མི་མང་རྩོད་འགྲན་འདི་ཏེ་དེ་ཅིག་སྦེ་མཇུག་བསྡུཝ་ཨིན་མས་ཟེར་ཞུ་ནི། ཏེ་ཨིན་རུང་ཏེ་ད་ནཱ་བྱོན་མི་ཚུ་ཏེ་བྱོན་ཚར་བའི་གི་མཐའ་མ་ད་ནཱ་ལས་ཕར་ཏེ་ཨིན་ངེས་ཐོན་ངེས་སྦེ་ར་ད་རིས་བུམ་ཐང་རྫོང་ཁག་ཅིག་ནང་ལུ་ཕན་ཐོགས་བྱུང་ཚུགས་པའི་གི་ཁས་བླངས་ཚུ་ག་དེ་སྦེ་ཡོད་པ་ཡོད་ག་ཟེར་ནི་གི་དོན་ལུ་ད་རུང་ལྟ་མ་འཕྲོ་མཐུད་ཀྱི་དེ་ནང་ཨིནམ་འདྲཝ་ཅིག་འབད་བ་ཅིན་ཆོས་འཁོར་བཏང་གི་དེ་ཨིནམ་ལས་བརྟེན་ཏེ་གིས་སྦེ་ད་ག་ར་ལོག་སྟེ་གིས་སྦེ་བྱོན་གནང་འོང་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ད་ལྟོ་ཆུ་སྨད་ཨུ་ར་གི་འདེམས་ཁོངས་ཀྱི་འདེམས་ངོ་གཉིས་ལུ་ཏེ་ང་བཅས་ཁ་ཐུག་ལས་ད་ཅི་ག་ནི་ཏེ་ཞུ་མ་ཚུགས། དགའ་བསུ་གི་ཏེ་ཕྱག་ཐེལ་ཙེ་ཅིག་ཕུལ་བཀའ་དྲིན་བསྐྱང་གནང་ལགས། ལགས་སོ། ད་ད་ལྟོ་ཚར་གཅིག་ང་བཅས་ད་ཆུ་སྨད་ཨུ་ར་གི་ཏེ་འདེམས་ཁོངས་ཀྱི་ཏེ་མཇུག་བསྡུ་སྦེ་འབད་ཞིནམ་ད་ལུ་ཏེ་བུམ་ཐང་རྫོང་ཁག་འདི་ནང་ལས་དེ་ཅིག་སྦེ་མཚམས་བཞག་སྦེ་ད་ནཱ་ལས་ཏེ་ལས་རིམ་འཕྲོ་མཐུད་ནང་ཨིནམ་འདྲཝ་ཅིག་འབད་བ་ཅིན་པདྨ་དགའ་ཚལ་མཁར་ཡུལ་ལུང་གི་འདེམས་ཁོངས་ཀྱི་མི་མང་རྩོད་འགྲན་འདི་འགོ་འདྲེན་འཐབ་སྟེ་གིས་སྦེ་ཕུལ་ནི་ཨིན་ལགས། ཏེ་དེ་གི་བསྟུན་ད་དེ་ར་ད་རུང་ལྟ་མ་ཏེ་ཆོས་འཁོར་བཏང་གི་འདེམས་ཁོངས་ཀྱི་མི་མང་རྩོད་འགྲན་འདི་ས་གོ་དེ་ནང་ལས་ར་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་། ད་ཨ་ནི་འབདཝ་ད་ལས་རིམ་ཚུ་འཕྲོ་མཐུད་དེ་ར་ཏེ་གཟིགས་ཏེ་གིས་སྦེ་བཀའ་དྲིན་བསྐྱང་གནང་། ནཱ་བྱོན་མི་ཚུ་ཡང་ལྟ་མ་འཕྲོ་མཐུད་དེ་ར་ཏེ་བྱོན་གནང་འོང་ཟེར་མནོ་བའི་གི་རེ་བ་ཡོད་ལགས། ད་ལྟོ་གི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། ད་ད་ལྟོ་ད་རིས་ཀྱི་མི་མང་རྩོད་འགྲན་གྱི་རིམ་པ་འདི་ཨིན་པ་ཅིན་དང་པ་ར་ང་བཅས་བུམ་ཐང་རྫོང་ཁག་ནང་ལས་ཆུ་སྨད་ཨུ་ར་འདེམས་ཁོངས་ཀྱི་མི་མང་རྩོད་འགྲན་འདི་ད་ལྟོ་མཇུག་བསྡུ་ཅི་ཨིན་ཟེར་ཞུ་ནི། ད་སྤྱི་ཚོགས་ཞི་བའི་གི་དོན་ལུ་ད་རིས་ཀྱི་མི་མང་རྩོད་འགྲན་འདི་ཨིནམ་འདྲཝ་ཅིག་འབད་བ་ཅིན་པདྨ་དགའ་ཚལ་རྫོང་ཁག་ནང་ལུ་འདེམས་ཁོངས་གསུམ་ཡོད་པའི་གྲས་ལས་ད་རིས་མཁར་ཡུལ་ལུང་འདེམས་ཁོངས་ཀྱི་མི་མང་རྩོད་འགྲན་འདི་ཨིན་ཟེར་ཞུ་ནི། ལས་རིམ་ཕུལ་ས་གི་ས་གོ་འདི་ཨིན་པ་ཅིན་པདྨ་དགའ་ཚལ་རྫོང་ཁག་མཁར་ཡུལ་ལུང་འདེམས་ཁོངས་ཀྱི་མི་མང་རྩོད་འགྲན་ཕུལ་ས་གི་ས་གོ་འདི་ནང་སྐོར་སློབ་གྲྭ་ལྟེ་བའི་སྤྱི་དོན་ཁང་ནང་ལས་སྦེ་ཕུལ་དོ་ཟེར་ཞུ་ནི། དེ་ནང་ལུ་བྱོན་གནང་མི་སྐུ་མགྲོན་གཙོ་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་གཙོས་པའི་སྐུ་མགྲོན་ལྷན་རྒྱས་ག་ར་ལུ་བྱོན་པ་ལེགས་སོ་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་ར་གི་ཁ་ཐུག་ལས་དུས་ནམ་ར་འབད་རུང་ལས་རིམ་གྱི་སྒྲིག་གཞི་འདི་ཚུ་ཁ་གསལ་སྦེ་ཞུ་ནི་མེད་ལགས། ག་ཅི་སྨོ་ཟེར་བ་ཅིན་ང་བཅས་ལས་རིམ་འགོ་འདྲེན་འཐབ་སྟེ་གིས་སྦེ་བདུན་ཕྲག་གཉིས་པ་གུ་བཤད་ཅི། ཨ་ནི་འབད་ནི་འདི་གིས་ལས་རིམ་གྱི་སྒྲིག་གཞི་འདི་ཚུ་ཞུ་དགོཔ་ཚུ་ང་ར་གི་ཁ་ཐུག་ལས་ནཱ་འདེམས་ངོ་གཉིས་ལུ་མ་བཏུབ་བཏུབ་སྦེ་ཞུ་ཚར་ཡི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་སྒེར་གྱི་རིམ་པ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཁག་ཅིག་གདམ་འཐུ་ལུ་གཞི་བཞག་སྟེ་གིས་སྦེ་སྒེར་གྱི་རིམ་པ་སྒྲིག་སྟེ་གིས་སྦེ་ཕུལ་དོ་ལགས། ཨ་ནི་འབདཝ་ད་ད་རེས་སྒེར་གྱི་རིམ་པ་དང་པའི་གི་ནང་ལུ་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་དེ་བཟུམ་སྦེ་སྒེར་གྱི་རིམ་པ་ གཉིས་པའི་གི་ནང་ལུ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ཚུད་དེ་གི་སྦེ་ཡོད། ལས་རིམ་གྱི་སྒྲིག་བཀོད་དང་འཁྲིལ་འབདཝ་ད་ང་རའི་ཁ་ཐུག་ལས་འདེམས་ངོ་གཉིས་ཀྱི་ངོ་སྤྲོད་ཕུལ་དགོཔ་སྦེ་ཡོད་ལགས། ཨ་ནི་འབདཝ་ད་དང་པ་ར་འདེམས་ངོ་གཉིས་ཀྱི་ངོ་སྤྲོད་ཕུལ་གེ་ཟེར། དང་པ་ར་པདྨ་དགའ་ཚལ་རྫོང་ཁག་མཁར་ཡུ་རུང་འདེམས་ཁོངས་ཀྱི་ཕོ་བྲང་རྟེན་འབྲེལ་ཚོགས་པའི་འདེམས་ངོ་གི་མཚན་འདི་ཨིན་པ་ཅིན་སངས་རྒྱས་འཕྲིན་ལས་ཟེར་ཞུཝ་ཨིན་པས། ཤེས་ཚད་འདི་ཨིན་པ་ཅིན་མི་སྟོབས་འཛིན་སྐྱོང་ནང་ལུ་གཙུག་ལག་གོང་མའི་གི་ཤེས་ཚད་སྦྱངས་ནུག། ཉམས་མྱོང་འདི་ཨིན་པ་ཅིན་གསོ་བའི་ལྷན་ཁག་ནང་ལུ་མི་སྟོབས་གཙོ་འཛིན་འགོ་དཔོན་སྦེ་ཕྱག་ཞུ་བའི་ཉམས་མྱོང་འདུག་ཟེར་ཞུ་ནི། དེ་བཟུམ་སྦེ་གོ་རིམ་གཉིས་པའི་ནང་ལུ་མཁར་ཡུ་རུང་འདེམས་ཁོངས་ཀྱི་མི་སེར་དམངས་གཙོ་ཚོགས་པའི་གི་འདེམས་ངོ་འདི་ཨིན་པ་ཅིན་ལེགས་ལྡན་བཟང་མོ། ཤེས་ཚད་འདི་ཨིན་པ་ཅིན་ནང་རིག་ནང་ལུ་གཙུག་ལག་གོང་མའི་གི་ཤེས་ཚད་སྦྱངས་ནུག། ཉམས་མྱོང་འདི་ཨིན་པ་ཅིན་སློབ་དཔོན་སྦེ་ཕྱག་ཞུ་བའི་ཉམས་མྱོང་འདུག་ཟེར་ཞུ་ནི། ཨ་ནི་འབདཝ་ད་ང་རའི་གི་ཁ་ཐུག་ལས་འདེམས་ངོ་གཉིས་ཀྱི་ངོ་སྤྲོད་འདི་དེམ་ཅིག་སྦེ་ཕུལ་ཚརཝ་ཨིན་ལགས། ང་རའི་གི་དུས་ཚོད་གནམ་མེད་ས་མེད་ཆུད་ཟོས་མ་བཏང་པར་ཞིནམ་ལས་གོ་སྐབས་ཁ་བ་ཧྲིལ་བ་གནང་ནི་ལུ་ཕུལ་ནི་གི་དོན་ལུ་གོ་རིམ་དང་པའི་ནང་ལུ་སྐར་མ་7གྱི་ངོ་སྤྲོད་གསལ་བཤད་གནང་ནི་གི་གོ་སྐབས་ལགས། ལགས་སོ། ཏེ་ད་རིས་པདྨ་དགའ་ཚལ་རྫོང་ཁག་མཁར་ཡུ་རུང་འདེམས་ཁོངས་ཀྱི་རྩོད་འགྲན་ཁང་ནང་ལུ་བྱོན་གནང་མི་ནཱ་མི་མང་དེ་ལས་བཙག་འཐུ་ལྷན་ཚོགས་ཀྱི་ཆ་རོགས་ཚུ། དེ་ལས་དེ་དང་འདྲཝ་ཅིག་འབྲུག་རྒྱང་བསྒྲགས་ལས་འཛིན་གྱི་མཉམ་རོགས་ཚུ། དེ་ལས་རྒྱང་མཐོང་གཟིགས་བཞུགས་མི་གཉེན་བཞུགས་མི་དང་དེ་འབྲུག་གི་མི་ཡོངས། ལྷག་པར་དུ་ང་རའི་གི་མཁར་ཡུ་རུང་འདེམས་ཁོངས་ཀྱི་མི་སེར་ཡོངས་ལུ་ཏེ་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་གེ་ལགས། དེ་དང་འབྲེལ་དང་ཞག་འགོ་ཐོག་དང་པ་ལུ་བཙག་འཐུ་སྐབས་ལུ་ནཱ་བུ་ཚུ་གིས་རྒྱབ་སྐྱོར་ཧྲིལ་བུམ་སྦེ་གནང་སྦེ་བྷུ་ཊཱན་རྟེན་འབྲེལ་པར་ཊི་བཟའ་ཚང་ཁ་ཐུག་ལས་འདེམས་ངོ་ད་འདེམས་ངོ་ང་གི་ཁ་ཐུག་ལས་གནམ་མེད་ས་མེད་སེམས་དགའ་ཡི་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གི་ཁས་བླངས་གསལ་བསྒྲགས་ང་བཅས་པདྨ་དགའ་ཚལ་རྫོང་ཁག་འདི་མཐའ་ཟུར་གྱི་རྫོང་ཁག་ཅིག་ཨིནམ་ལས་ང་གིས་གཙོ་བཏོན་གཞུང་ཞིང་ལམ་དང་ལམ་གྱི་གཙོ་བཏོན་ཏེ་ཏེ་ནཱ་ལས་ཕར་རྒེད་འོག་ལྔ་གི་ཁས་བླངས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ནཱ་ལས་ཕར་རིམ་པ་བཞིན་དུ་སྦེ་ཕུལ་གེ་ཟེར་ཞུ་ནི་ལགས། དང་པ་ར་ཕྱི་མོང་རྒེད་འོག་ལས་འགོ་བཙུགས་པ་ཅིན་ལགས། ཕྱི་མོང་ལས་ཀུ་རི་གོང་རི། ལུང་ཁོག་ལམ་ལས་ཀ་ལི་གཤོང་། གཉའ་སྐར་ལས་མང་ཐ་རི་གི་ལམ་གསརཔ་བཏོན་དགོཔ་ཡོད་ཟེར་ཞུ་ནི་ལགས། དེ་ལས་སྤྱི་འོག་ལྔ་ག་ར་ལུ་བེས་ཀོ་བཏང་ཚར་ནུག་ཟེར་ཞུ་ནི་ལགས། དེ་ནང་ལུ་རྩི་ནག་བཏང་ནི་ཟེར་ཞུ་ནི། གཉའ་སྐར་དང་ཀུ་རི་གོང་རི་གི་ལམ་འདི་ད་ལྟོ་འགྲུལ་འགྲུལ་འབད་མ་ཚུགས་པར་ཏེ་ཨ་ནི་ལམ་འདི་བེས་ཀོ་བཏང་སྦེ་འགྲུལ་འགྲུལ་བཟོ་ཚུགསཔ་སྦེ་བཟོ་ནི་ཟེར་ཞུ་ནི་ལགས། དེ་ལས་ཅོང་ཞིང་རྒེད་འོག་ལུ་འབད་བ་ཅིན་ཡོམ་རྫོང་ལས་ཐམ་རང་དང་དུར་ཁྲོད་ལུ་ལམ་བསལ་དགོཔ་ཡོད་ཟེར་ཞུ་ནི་ལགས། མཐོང་ས་ལུ་འབད་བ་ཅིན་སྔོན་མ་ལམ་འདུག་ཟེར་ཞུ་ནི། ཉམས་ཆག་ལུ་ཏེ་ཆུ་གིས་བདའ་ཡར་སོ་ནུག། ཏེ་ལམ་བསལ་དགོཔ་འདུག་ཟེར་ཞུ་ནི་ལགས། གུ་ཡུམ་ལུ་ལམ་བསལ་དགོཔ་འདུག་ཟེར་ཞུ་ནི་ལགས། མན་ཌི་ལས་ཡུ་རུང་ནཱ་བུ་ཚུ་ག་ར་མཁྱེན་སྨོ་ལགས། ཨ་ནི་རྫོང་ཁག་ལམ་འདི་ཏེ་དེ་སྦེ་ར་ལུས་སོ་ནུག་ཟེར་ཞུ་ནི། དེ་གིས་འདི་ནང་ལུ་རྩི་ནག་བཏང་དགོཔ་འདུག་ཟེར་ཞུ་ནི། མན་ཌི་ལས་རྒེད་འོག་ལྟེ་བ་ལུ་རྩི་ནག་བཏང་དགོ་པས་ཟེར། ཡོམ་རྫོང་དང་ཀམ་རི་ལུ་རྩི་ནག་བཏང་ནི་ཟེར་ཞུ་ནི་ལགས། དེ་དང་འདྲཝ་སྦེ་འཕགས་པ་ཀླུ་དང་ལ་ནང་རྫོང་ཟེར་ས་ལུ་བེས་ཀོ་བཏང་ནི་ཟེར་ཞུ་ནི་ལགས། ཅོང་ཞིང་དང་ཀ་ལི་གཤོང་ལུ་ཏེ་བེས་ཀོ་བཏང་ནི་ཟེར་ཞུ་གེ་ལགས། དེ་ལས་གདུང་སྨིན་རྒེད་འོག་ལུ་འབད་བ་ཅིན་ལགས། འུང་པ་རང་ལས་སྐྱིད་རོང་སྐྱིད་རོང་འདི་ཕར་བདེ་ཆེན་གླིང་གི་ཆོས་འཁོར་གླིང་གི་རྒེད་འོག་ཨིན་མས། ཨིན་དེ་འབད་རུང་འུང་པ་རང་ལས་སྐྱིད་རོང་ལམ་བསལ་དགོ་པས། ག་ཅི་སྦེ་བསལ་དགོཔ་སྨོ་ཟེར་བ་ཅིན་ཚོང་ལམ་འགྱོ་བཏུབ་པས་ཟེར་ཞུ་ནི་ལགས། གདུང་སྨིན་ལས་གདུང་སྨིན་གྱི་འབད་བ་ཅིན་ནཱ་བུ་ཚུ་མཁྱེན་མཁྱེནམ་འོང་། གདུང་སྨིན་གྱི་གཞུང་ལམ་རྐྱངམ་ཅིག་ཡོད་ཟེར་ཞུ་ནི་ལགས། གདུང་སྨིན་སྟོད་དང་སྨད་ལུ་ག་རི་ལམ་མེད། གཞུང་ལམ་མེད་ཟེར་ཞུ་ནི་ལགས། དེ་ནི་ག་རི་ལམ་བསལ་དགོཔ་ཨིན་ཟེར་ཞུ་ནི་ལགས། དེ་ལས་ཟུམ་གཟར་སྨད་ཟེར་ལུ་ཟུམ་གཟར་ལུ་ལམ་ལྷོད་དེ་ཡོད། དེ་འབདཝ་ད་ཟུམ་གཟར་འོག་ལུ་ལོ་ཝར་ཟུམ་གཟར་ལུ་ལམ་མེད་ཟེར་ཞུ་ནི། ལམ་བསལ་ནི་ཨིན་ཟེར་ཞུ་ནི་ལགས། སྟོད་སྨད་ལས་ནོ་མི་ཨམ་ཤི་འུང་ཤོག་པོ་ཟེར་ས་ལུ། སེང་ལྡེང་རི་ལས་མི་ཀུ་རི་མན་ཇུ་ཚུན་དུ་རུང་རི་ནང་འཁོད་ལུ་ལམ་གསརཔ་བསལ་དགོཔ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་གདུང་སྨིན་ལས་ཟུམ་གཟར་འགྱོ་ས་ལུ་ཏེ་ཟུམ་གཟར་ལས་སྟོད་སྨད་འགྱོ་ས་ལུ་ཏེ་བེས་ཀོ་བཏང་ནི་ཟེར་ཞུ་ནི་ལགས། དེ་དང་འདྲཝ་སྦེ་བེ་ནང་དགོན་པ་ལས་མང་ཐ་རི་ཟེར་ས་ལུ་བེས་ཀོ་བཏང་ནི་ཟེར་ཞུ་ནི་ལགས། གཞན་ གཞན་ཁས་བླངས་འདི་ལ་ནི་རི་དང་འུ་མོ་རང་གི་ལྷ་ཁང་ཉམས་གསོ་ཞུ་ནི་ཞུ་དགོཔ་འདུག་ཟེར་ཞུ་ནི་ལགས། ཤོག་བུ་ལུ་གློག་མེ་མིན་འདུག་ད་ལྟོ་ཡང་ཟེར་ཞུ་ནི་ལགས། མི་ཀུ་རི་དུར་ཁྲོད་འདི་གོང་རི་གཙང་ཆུ་ལུ་གནས་སྤོ་དགོཔ་འདུག་ཟེར་ཞུ་ནི། ད་ལྟོ་གི་དུར་ཁྲོད་འདི་ད་ལྟོ་སྨན་ཆུ་གི་ལྟག་ལུ་འབད་ནི་དེ་གིས་ད་ལྟོ་སྤོ་དགོཔ་འདུག་ཟེར་ཞུ་ནི་ལགས། དེ་དང་འདྲཝ་སྦེ་གདུང་མེ་དང་མཚོ་པ་ལས་ལུ་ཚོད་བསྲེ་བཙོང་ནི་གི་ཁྱིམ་རྐྱབ་ནི་ཨིན་ཟེར་ཞུ་ནི་ལགས། དུ་རུང་རི་ལུ་ཊི་བེཊ་གི་སློབ་ཁང་ཅིག་གཞི་བཙུགས་འབད་ནི་ཟེར་ཞུ་ནི་ལགས། དེ་ལས་མཁར་རྒེད་འོག་འབད་བ་ཅིན་ལགས། ཞིང་ལམ་གསརཔ་སེལ་དགོཔ་འདི་མཁར་ལས་རྒེད་འོག་ལྟེ་བ་ཚུན། གནག་རྩི་རི་ལས་རྩེ་བར། ཆུ་ཤིང་ལས་དུང་ཟོར། ཁེངས་ཟོར་ལས་ཁ་བར། ཁེངས་ཟོར་ལས་དུང་དཀར་ལྷ་ཁང་ཚུན་ཚོད་ལམ་སེལ་དགོཔ་འདུག་ཟེར་ཞུ་ནི་ལགས། དེ་དང་འདྲཝ་སྦེ་དུ་ཝང་ལས་གནག་རྩི་རི་དང་ཟོར་དུང་། མཁར་ལས་བོང་མན། མཁར་ལས་ཁེངས་ཟོར་ཚུན་ཚོད་བེས་ཀོ་རྩི་ནག་བཏང་དགོཔ་འདུག་ཟེར་ཞུ་ནི་ལགས། ཏེ་བོང་མན་ལས་དུང་དཀར་ལྷ་ཁང་རྩེ་བར་དུར་ཁྲོད་འདི་ཚུ་ལུ་བེས་ཀོ་བཏང་དགོཔ་འདུག་ཟེར་ཞུ་ནི་ལགས། ཏེ་གཞན་འབད་བ་ཅིན་རྩེ་བར་ལྷ་ཁང་ལུ་གཟིགས་རས་རྐྱབ་དགོཔ་འདུག་ཟེར་ཞུ་ནི་ལགས། མཁར་ལྷ་ཁང་གི་མཛོད་ཁང་རྐྱབ་ནི། ཏེ་སྨན་ཁང་ད་ལྟོ་ཕར་པྲེ་ཏེག་མ་ལུ་ཡོད་མི་སྨན་ཁང་འདི་ཨ་ཙི་མ་པ་ར་འགྱོ་མ་བཏུབ་པས། ཏེ་ཨ་ཙི་ཡར་ད་ལྟོ་རྩེ་བར་སི་ཀུལ་འདི་སྟོངམ་ཐོན་དོ། ཨ་ནི་ལུ་རྩེ་བར་ལུ་སྤོ་བཤུད་འབད་དགོ་པས་ཟེར་ཞུ་ནི་ལགས། ཏེ་མཇུག་ར་ཡུ་རུང་རྒེད་འོག་ལུ་འབད་བ་ཅིན་ལགས། ཡུ་རུང་ལས་ཁང་མ། ཐུང་ངུ་ལས་མོ་ནང་ས། རྒེད་འོག་གི་ལམ་ལས་གཡང་མཁར། ཏེ་ཁང་མ་ནང་འཁོད་ཏེ་ལམ་གསརཔ་སེལ་དགོཔ་འདུག་ཟེར་ཞུ་ནི་ལགས། དེ་ལས་ཐུང་ངུ་ལས་བང་ད་ལ། ཁོ་མི་ནང་ལས་ཡུ་རུང་རྒེད་འོག་ལྟེ་བ། ཡུ་རུང་ལམ་ཁ་ལས་ལམ་ཁ་རྗེ་ལས་ཁང་མ་ལུ་རྩི་ནག་བཏང་དགོཔ་འདུག་ཟེར་ཞུ་ནི་ལགས། ཐུང་ངུ་ལས་རྒེད་འོག་ལྟེ་བ། དེ་ལས་ཐུང་ངུ་རྒེད་འོག་ལྟེ་བ་ཚུན་ཚོད་ཏེ་བེས་ཀོ་བཏང་དགོཔ་འདུག་ཟེར་ཞུ་ནི་ལགས། ཏེ་སྤྱིར་བཏང་གི་སོ་ནམ་པ་ཚུ་ལུ་ཕན་ཐོགས་ཤོས་རེ་ག་ཅི་སྨོ་ཟེར་ཞུ་བ་ཅིན་ལགས། ས་ཡི་ཇོ་བདག་ཚུ་ལུ་ཞིང་ལམ་བཟོ་སྐྲུན་གྱི་ས་ཡི་འཐུས་ཕུལ་ནི་ཨིན་ཟེར་ཞུ་ནི། ད་ལྟོ་སོ་ནམ་ལམ་ལྷོད་མ་ཚུགས་མི་འདི་ཏེ་ས་གི་ཉོག་བཤད་འབད་དེ་ཏེ་ཨ་ནི་སེལ་མ་ཚུགས་མི་ཨིན་མས། སེལ་མ་ཚུགས་མི་འདི་འདི་ཨིན་མས་ཟེར་ཞུ་ནི་ལགས། ད་ང་བཅས་རྟེན་འབྲེལ་པར་ཊི་གི་ཁ་ཐུག་ལས་འཐུས་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། དེ་དང་དགོས་མཁོ་དང་འཁྲིལ་ཁྱིམ་གུང་པ་ག་ར་ལུ་ལྕགས་ཀྱི་དྲ་མིག་བྱིན་ནི་ཨིན་ཟེར་ཞུ་ནི་ལགས། ལགས་སོ། ཡོད་གསུངས་པ་ཅིན་ཡོད་ལགས། དུས་ཚོད་ཡོད། ལགས། ད་རུང་དག་པ་ཅིག་ང་ར་གི་ནཱ་ཁས་བླངས་ཨ་ནི་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ཏེ་ཞུ་དགོཔ་ལུ་ཕན་ཐོགས་མི་ཅིག་ཞུ་བ་ཅིན་ལགས། ཏེ་ང་བཅས་ར་གི་ད་ལྟོ་ཀོན་སོ་ལི་ཌེཊ་ཀོན་ཊེཀཊ་དང་རེ་གུ་ལར་ཀོན་ཊེཀཊ་ཟེར་ཀོན་ཊེཀཊ་ལུ་ཨ་ནི་སྡེ་ཚན་གཉིས་ཡོད་ཟེར་ཞུ་ནི་ལགས། ལ་ལུ་གིས་ཧ་མི་གོ་ལགས། ཨ་ནི་ང་བཅས་ཨེཆ་ཨར་གྱིས་འདི་ཚུ་རྐྱངམ་ཅིག་ཧ་གོ་འོང་ཟེར་ཞུ་ནི་ལགས། ནཱ་བདག་སྐྱོང་གིས་འདི་ཚུ་ཧ་གོ་འོང་ལགས། ང་བཅས་ཀྱི་བྷུ་ཊཱན་རྟེན་འབྲེལ་གྱི་པར་ཊི་གིས་འབད་བ་ཅིན་ཀོན་སོ་ལི་ཌེཊ་ཀོན་ཊེཀཊ་ཟེར་མི་འདི་ཨ་ནི་ཀོན་ཊེཀཊ་ཨེ་ལའུ་ཝནསི་མི་ཐོབ་པས་ལགས། དེ་ལས་ཨིན་ཀི་རི་མེནཊ་ཡང་མི་ཐོབ། ད་ཨ་ནི་འདི་རེ་གུ་ལར་ཀོན་ཊེཀཊ་ནང་བཟོ་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ནཱ་ཨ་ནི་གི་ནང་འཁོད་ནང་སྐར་མ་5་གི་གོ་སྐབས་ལགས། ལགས་སོ། དྲི་བ་གནང་མི། ལགས་སོ་ལགས། སྤྱིར་བཏང་འབྲུག་རྒྱལ་ཁབ་ཀྱི་མི་སེར་དང་དེ་ལས་འདི་ལྷག་པར་དུ་ང་ར་གི་པདྨ་དགའ་ཚལ་གྱི་མི་སེར་དེ་ལས་ནཱ་བྱོན་མི་ག་ར་ལུ་ད་མི་སེར་དམངས་གཙོ་ཚོགས་པ་གི་འདེམས་ངོ་ང་ར་གི་ཁ་ཐུག་ལས་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་གི་དྲི་བ་འདི་དང་པ་ར་ད་ས་གི་ཉོག་བཤད་ཀྱིས་སྦེ་ཏེ་ས་གི་དཀའ་ངལ་སེལ་མ་ཚུགས་ཟེར་ཨིན་པས་ལགས། ཏེ་ནཱ་གི་གཙོ་འཛིན་ར་ས་གི་ཁྱད་ཆོས་ཨིན་པས། ཏེ་ད་ལྟོ་བར་ན་ག་ཅི་སྦེ་སེལ་མ་ཚུགས་སྨོ། ཨ་ནི་སྐོར་ལས་ཨ་ཙི་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ཏེ་སྔོན་མ་ལས་ལམ་བླུགས་ཚད་སྔོན་མ་ལས་འདུག་པ་སྨོ་ཤིག་ལགས། ཏེ་ང་བཅས་དྲག་ཤོས་ག་ཅི་རེ་ཨ་རྟག་ག་ཅི་གསུངས་དོ་ཟེར་སླབ་པ་ཅིན་ཨ་ནི་ནད་གཞི་ཨིན་མས་ཟེར་ལགས། ནད་གཞི་ཨིན་མས་པ་ཏེ། སྲིད་བྱུས་ནང་ར་མིན་འདུག་པ་ལགས། ཕར་འཐུས་ཕུལ་ནི་སྦེ། ཏེ་འཐུས་མེད་པ་ནི་སྲིད་བྱུས་ནང་ར་མེད་པ་ཅིན་ཏེ་ང་བཅས་གཞུང་སྐྱོང་འབད་ནི་གོ་སྐབས་གནང་པ་ཅིན་བྷུ་ཊཱན་རྟེན་འབྲེལ་པར་ཊི་གིས་འཐུས་ཕུལ་ནི་སྦེ་ཏེ་ང་བཅས་ཁས་བླངས་གསལ་བསྒྲགས་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ཏེ་མ་པ་ས་གི་དྲུང་ཆེན་ར་ཏེ་ནཱ་གི་གཙོ་འཛིན་འབད་ནི་འདི་གིས་འཐུས་དང་ས་གི་ཉོག་བཤད་ག་ཅི་ཡོད་ག་འདི་ཏེ་གཞུང་སྐྱོང་ར་འབད་ནི་ཨིན། དྲག་ཤོས་འབད་ཞིནམ་ལས་རང་གི་ས་གི་དྲུང་ཆེན་འབད་ཞིནམ་ལས་ཏེ་ཨ་ནི་འདི་ཚུ་འདི་མཁྱེན་དགོཔ་འདུག་ཟེར་ཞུ་ནི་ལགས། ང་གིས་འབད་བ་ཅིན། ཏེ་ཨ་ནི་འབད་ནི་འདི་གིས་ད་འཐུས་འབད་བ་ཅིན་ད་ནཱ་གི་རྟེན་འབྲེལ་ནང་ རྟེན་འབྲེལ་ཚོགས་པ་གི་འདེམས་ངོ་འདི་གིས་ཏེ་འཐུས་ག་དེ་སྦེ་མེད་མི་འདི་ག་དེ་སྦེ་བཟོ་ནི་གི་འཆར་གཞི་ཡོད་ག་ཟེར་ཞུ་ནི་ལགས། ཧེ་མ་མེད་མི་འདི་ད་བཟོ་ནི་གི་འཆར་གཞི་ག་དེ་སྦེ་ཡོད་ག་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ནཱ་གིས་མཁྱེན་མཁྱེན་གྱི་འོང་ལགས། ང་བཅས་ནཱ་འཆར་གཞི་13པ་ལུ་མ་དངུལ་ག་དེམ་ཅིག་བཞག་སྟེ་ཡོདཔ་ཨིན་ན། ཀ་རེནཊ་བ་ཇེཊ་འབད་བ་ཅིན་262བི་ལི་ཡོན་བཞག་སྟེ་ཡོད་ཟེར་ཞུ་ནི་ལགས། ཀེ་པི་ཊལ་འབད་བ་ཅིན་250 བསྡོམས་ཀྱིས་512ཏེ་བཞག་སྟེ་ཡོད་ཟེར་ཞུ་ནི་ལགས། ཨ་ནི་ནང་ལས་ཏེ་གཞུང་སྐྱོང་ར་ཐོབ་འབད་ནི་ཐོབ་པ་ཅིན་ཏེ་ང་བཅས་ཏི་རུ་འདི་དེ་ནང་ལས་བཏང་ནི་ཨིན་ཟེར་ཞུ་ནི་ལགས། ད་ནཱ་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གིས་གསུངས་ད་ལྟོ་ཁས་བླངས་གསལ་བསྒྲགས་ནང་ལུ་མཇལ་བལྟཝ་ད་ལུ་མངམ་ར་ལམ་གྱི་སྐོར་ལས་ལམ་གྱི་སྐོར་ལས་རྐྱངམ་ཅིག་ཨིན་པས། ལམ་ཅིག་སེལ་བ་གིས་ང་བཅས་ར་མི་སེར་ཉམ་ཆུང་འདི་ཚུ་གི་སྐྱིད་སྡུག་འདི་སེལ་ཚུགས་ག་ཟེར་ཞུ་ནི་ལགས། ཏེ་སོ་སོ་སྐྱིད་སྡུག་ཡང་དགོཔ་མིན་འདུག་ག་ཟེར་ཨ་ནི་ང་ལུ་དོགས་སེལ་ཅིག་འབད་གནང་ཟེར་ཞུ་ནི་ལགས། མ་པ་ད་ཅི་ང་གིས་ཨ་ནི་ངོ་སྤྲོད་སྐབས་ལུ་ར་ཞུ་ཡི་སྨོ་ལགས། ང་བཅས་པདྨ་དགའ་ཚལ་རྫོང་ཁག་འདི་མཐའ་ཟུར་གྱི་རྫོང་ཁག་ཅིག་ཨིན་ཟེར། ཏེ་གཙོ་བོ་འདི་ལམ་ཨིན་མས་ཟེར་ཞུ་ནི། དཔལ་འབྱོར་བཏང་ནི་གི་དོན་ལུ་ཏེ་ལམ་ཨིན་མས། ཏེ་ལམ་དང་ལམ་ར་ལེགས་ཤོམ་མེད་པ་ཅིན་ཏེ་ཐོན་ཁུངས་ག་དེམ་ཅིག་ཡོད་རུང་ད་ཏེ་ཕར་བཙོང་ས་གི་ས་གོ་ནང་ལྷོད་མི་ཚུགས་པས་ཞུ་ནི་ལགས། མ་པ་མ་གཞི་ནཱ་གིས་གསུངས་མི་འདི་བདེན་མས། ཏེ་ང་བཅས་ར་གི་བྷུ་ཊཱན་རྟེན་འབྲེལ་པར་ཊི་གིས་མི་སེར་ལུ་ཕན་ཐོགས་མི་ཆེ་ཤོས་འདི་ཚེ་སྲོག་ཉེན་བཅོལ་ཟེར་ཡོད་ཞུ་ནི་ཟེར་ལགས། ད་ལྟོ་མི་ཁྲི་87འདུག་མི་འདི་མར་ཡར་སེང་མ་འབད་བར་སྟོང་འདི་ཐོབ་ནི་འདི་1000་ལས་1000་50བཟོ་དོ་ཟེར་ཞུ་ནི་ལགས། 30000་ལས་ད་ཨ་ནི་གིས་ཐད་རི་བ་རི་ཕན་ཐོགས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ར་གི་གཡུས་ཁར་སྡོད་མི་ཚུ་སྔོན་མ་ཆུང་ཀུ་སྡོད་པའི་སྐབས་ལུ་མང་ཐང་རྒྱུག་འུ་ལག་རྒྱུག་འབྲུག་སྡོམ་རྒྱུག་སྦེ་ཏེ་ད་གཡུས་ཁ་ནང་གཡུས་ཁར་སྡོད་པའི་སྐབས་ལུ་ཨ་རྒས་ཐོན་ལཱ་འབད་མ་ཚུགས། ད་ཨ་ནི་ཚུ་ལུ་ང་བཅས་ཕ་མའི་དྲིན་ལན་ཟུར་ཕོག་ཟེར་བཟོ་སྟེ་ཡོད་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་དབང་པོ་སྐྱོན་ཅན་གྱི་ཚུ་ལུ་ཏེ་ལཱ་འབད་མི་ཚུགས་པས། དང་ཞག་ང་བཅས་ནཱ་བུ་ཚུ་གིས་གོ་གོ་འོང་ལགས། ལ་ནི་རི་ཟེར་ས་ལུ་མི་ཅིག་བློ་བཟང་ཟེར་མི་ཤི་སོ་ནུག་ཟེར་ཞུ་ནི་ལགས། ག་དེ་སྦེ་ཤི་ཡི་ཟེར་སླབ་པ་ཅིན་ལྟོ་ཟ་ནི་མ་ཐོབ་པར་ཨ་རྒས་ཅིག་མས། ཨ་ནི་བཟུམ་མི་ལུ་ཕན་ཐོགས་ནི་གི་དོན་ལུ་ཏེ་ང་བཅས་བྱམས་སྐྱོང་ཟུར་ཕོག་ཟེར་བཟོ་སྟེ་ཡོད་ཟེར་ཞུ་ནི་ལགས། དེ་གི་དོན་ལུ་ག་ར་ཨ་ནི་ཕན་ཐོགས་ཐོགས་ར་ཐོགས་ཟེར་ཞུ་ནི་ལགས། ད་ནཱ་ལས་གསུང་རིགས་གསུང་ཚད་ཨ་རྟག་ར་གཞུང་སྐྱོང་ཐོབ་པ་ཅིན་ང་གིས་ཁས་བླངས་གསལ་བསྒྲགས་ཨ་ནི་འདི་ཕུལ་ནི་ཨིན་ཟེར། ཏེ་གཞུང་སྐྱོང་ཐོབ་པ་ཅིན་ང་ཁས་བླངས་གསལ་བསྒྲགས་ཨ་ནི་འདི་སྒྲུབ་ནི་ཨིན་ཟེར། ཏེ་གཞུང་སྐྱོང་མ་ཐོབ་པ་ཅིན་ཨ་ནི་ཁས་བླངས་གསལ་བསྒྲགས་འདི་ག་ཅི་འབད་ནི་ཟེར་ཞུ་ནི་ལགས། ཨ་ནི་ཁས་བླངས་གསལ་བསྒྲགས་འདི་གཞུང་སྐྱོང་མ་ཐོབ་པར་ལྡོག་ཕྱོགས་སྦེ་ལུས་སོང་པ་ཅིན་འདི་ལུ་དཀའ་ངལ་དང་ཐབས་ཤེས་སེལ་ནི་གི་ག་དེ་སྦེ་ཡོད་ཟེར་ཨ་ནི་གསུང་གནང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། མ་པ་ང་ར་གིས་དང་ཞག་མ་པ་གཙོ་འཛིན་གྱིས་ལོག་ལོག་ར་གསུངས་ཏེ། ཏེ་ང་བཅས་རའི་སྲིད་སྐྱོང་དང་བཅའ་མར་གཏོགས་མི་འདི་ཏེ་གཞུང་སྐྱོང་འབད་ནི་སྦེ་ར་བཅའ་མར་གཏོགས་དོ་ཟེར་ར་ཞུ་ནི་ལགས། ང་གིས་འབད་བ་ཅིན་ང་ར་བྷུ་ཊཱན་རྟེན་འབྲེལ་པར་ཊི་འདི་ག་ར་རྒྱལ་ཡོངས་གཞུང་སྐྱོང་སྦེ་ར་འབད་འོང་ཟེར་ར་ཞུ་ནི་ལགས། ད་གཞུང་སྐྱོང་འདི་ག་གིས་ད་མི་སེར་འདི་ཚུ་གིས་དཔེ་འབད་བ་ཅིན་ཉམས་མྱོང་རེ་མེདཔ། ད་མི་སེར་འདི་ཚུ་གིས་ཨ་རྟག་ར་ང་བཅས་ར་སྲིད་ཚོགས་འདི་ལྟཝ་ད་ལུ་ཏེ་ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་ཏེ་གནམ་མེད་ས་མེད་ཚ་ཁ་ཚུད་མི་འདི་ཚུ་ཏེ་གདམ་འཐུ་གནང་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་གཞུང་སྐྱོང་ནི་གི་ཚ་ཁ་མ་ཚུད་པ་ཅིན་ཏེ་ཁོང་གིས་གདམ་འཐུ་མ་གནང་པ་ཅིན་ག་དེ་སྦེ་འབད་ནི་ཟེར་ཞུ་ནི་ལགས། གདམ་འཐུ་མ་གནང་པ་ཅིན་ག་དེ་སྦེ་འབད་ནི་གི་ལན་ཟེར་ཅིག། ཏེ་གདམ་འཐུ་འབད་མ་ཚུགས་པ་ཅིན་ཏེ་དེ་སྦེ་ལུས་ནི་འོང་ཏེ་ལགས། ག་ཅི་ཟེར་བ་ཅིན་སྔོན་མ་ནཱ་དམངས་གཙོ་ཚོགས་པ་ལགས་སོ། ཨ་ནི་འཕྲོ་མཐུད་དེ་གི་སྦེ་གོ་སྐབས་ང་གིས་ཕུལ་ད་གེ་ལགས། ལགས་སོ། ང་ར་ད་ཅི་ཁ་ཡང་སྐར་མ་5གི་གོ་སྐབས་ཞུ་གེ། དུས་ཚོད་བཀག་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་གཞུང་སྐྱོང་དང་ལྡོག་ཕྱོགས་ཀྱི་ལོ་རྒྱུས་ཐོན་འབདཝ་ད་ས་གོ་ནང་ལས་མི་སེར་དམངས་གཙོའི་རིང་ལུགས་ནང་ལུ་བཙག་འཐུ་ལས་གྲུབ་པའི་གི་གཞུང་ཅིག་སྦེ་འོང་། བཙག་འཐུ་ལས་གྲུབ་པའི་གི་ལྡོག་ཕྱོགས་ཅིག་སྦེ་འདུས་ཚོགས་གཉིས་སྦེ་གཞི་བཙུགས་འབདཝ་ད་ལུ་འདེམས་ཁོངས་ལ་ལུ་ཅིག་ནང་ལས་ལྡོག་ཕྱོགས་ཀྱི་འཐུས་མི་ལ་ལུ་ཅིག་ནང་ལས་གཞུང་སྐྱོང་གི་འཐུས་མི་ཐོབ་ནི་ཨིན་པས་ཟེར། ད་ལོ་རྒྱུས་རེ་ཉན་སྦེ་ལྟཝ་ད་ལུ་གཞུང་སྐྱོང་གི་འཐུས་མི་ཐོབ་འདྲཝ་ཅིག་འབད་བ་ཅིན་འགན་ཁུར་དང་དབང་ཚད་སོ་སོ་ཅིག་ཡོད་དོ་བཟུམ་སྦེ་ལྡོག་ཕྱོགས་ཀྱི་འཐུས་མི་ཐོབ་པ་ཅིན་དེ་གི་འགན་ཁུར་དང་དབང་ཚད་ཆུང་སུ་ཅིག་ཡོད་དོ་བཟུམ་མའི་གི་ཚོར་སྣང་བྱུངམ་ཨིན་པས་ཟེར། ཨ་ནི་འབདཝ་ད་གཞུང་སྐྱོང་གི་འཐུས་མི་དང་ལྡོག་ཕྱོགས་ཀྱི་འཐུས་མི་གཉིས་ཀྱི་བར་ན་འགན་ཁུར་དང་དབང་ཚད་ཀྱི་ཁྱད་པར་ཅིག་ག་ཅི་གཟིགས་ཅི་ཟེར། ལགས། མ་པ་ཁྱད་པར་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཨིན་དེ་འབད་རུང་ཏེ་ལྡོག་ཕྱོགས་ཀྱི་ ཨེམ་པི་འབད་འབད་རུང་འབད་བ་ཅིན་མ་ཏེ་འབད་མ་ཚུགསཔ་འདི་ག་ནི་ཡང་མིན་འདུག་ཟེར་འབད་མ་འབད་བའི་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ཏེ་ལྡོག་ཕྱོགས་ཀྱི་རོགས་མ་པ་ལྡོག་ཕྱོགས་ཉུང་ཤོས་སྦེ་ཡོད་པ་ཅིན་ཏེ་ཚོགས་ཁང་ནང་འབད་རུང་ཏེ་ལཱ་ཁག་འདུག་ཟེར་ཞུ་ནི་ལགས། ཏེ་གཞུང་སྐྱོང་གི་རོགས་མི་མང་ནི་འདི་གིས་རོགས་ནཱ་བུ་ཚུ་ག་ར་མཁྱེན་སྨོ་ཤིག་ལགས། ཏེ་ལྡོག་ཕྱོགས་ཀྱིས་ཞུ་བ་ཅིན་ཏེ་རོགས་ཕར་གསེར་ཁྲི་ནང་བཞུགས་མི་ཕར་ཚོགས་དཔོན་ག་ཅི་གསུངམ་མས་ཟེར་ཏེ་སླབ་ཡར་འཐུ་ཟེར་སླབ་ཞིནམ་ལས་ནི་ད་ཨ་ནི་སྒང་འདི་ལཱ་ཁག་བཏངམ་མས་ཟེར་ཞུ་ནི་ལགས། ལྡོག་ཕྱོགས་ཀྱིས་ག་དེ་སྦེ་ཞུ་རུང་ར་ག་དེམ་ཅིག་སྦེ་ག་དེམ་ཅིག་མི་སེར་ལུ་ཕན་ཐོགས་མི་ཅིག་ཞུ་རུང་ར་ཏེ་འགྱོ་མི་བཏུབ་པས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། མཁར་གཡུ་རུང་འདེམས་ཁོངས་ནང་ལུ་དམངས་གཙོའི་རིང་ལུགས་འགོ་བཙུགས་ཏེ་གི་སྦེ་ལོ་ངོ་15གི་ནང་འཁོད་ནང་ལྡོག་ཕྱོགས་སྦེ་ཕྱག་ལོ་10བཞུགས་ནི་གི་གོ་སྐབས་གཞུང་སྐྱོང་སྦེ་ལོ་ལྔ་ཕྱག་ཞུ་ནི་གི་གོ་སྐབས་ཐོབ་ནུག་ལགས། ཨ་ནི་འབདཝ་ད་གཞུང་སྐྱོང་སྦེ་ཕྱག་ཞུཝ་ད་ལུ་ཁེ་ཕན་ཐེབས་ཅིག་ག་ཅི་འོངམ་འདུག་ག། ལྡོག་ཕྱོགས་སྦེ་ཕྱག་ཞུཝ་ད་ལུ་དེ་ནང་ལུ་ག་ཅི་ཆད་དེ་ལུས་སོ་ག་ཅི་ནཱ་གིས་ག་ཅི་གཟིགས་ཅི་ལགས། ལགས་ལགས་ལགས། ཏེ་དང་པ་ཏེ་རོགས་གཞུང་དང་པའི་སྐབས་ལུ་གཞུང་སྐྱོང་འབད་མི་སྐབས་ལུ་ཏེ་ལམ་ག་དེམ་ཅིག་སེལ་གནང་ཡི་ཟེར་ཞུ་ནི་ལགས། ཐེངས་མི་ཐེངས་ས་ལམ་སེལ་གནང་ཞིནམ་དེ་འབདཝ་ད་གཞུང་གཉིས་པའི་སྐབས་ལུ་ཏེ་ལྡོག་ཕྱོགས་སྦེ་ལུས་སོ་ཡི་ཟེར་ཞུ་ནི་ལགས། ཏེ་ལྡོག་ཕྱོགས་སྦེ་ལུས་ཞིནམ་ལས་ཏེ་ག་ནི་ཡང་འབད་མ་ཚུགས་ཟེར་ཞུ་ནི། ལོ་10པདྨ་དགའ་ཚལ་རྫོང་ཁག་འདི་དེ་སྦེ་ར་ལུས་སོ་ཡི་ཟེར་ཞུ་ནི་ལགས། དཔྱེ་འབད་བ་ཅིན་ནཱ་ཚེ་རིང་མགོ་ལས་ནཱ་དོན་ཆེན་ཚུན་ཚོད་ཀྱི་ལམ་ག་དེ་སྦེ་ཅོག་ར་འདུག་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་མཉམ་རུབ་ཚོགས་པ་ལུ་ལགས། ཁོང་གིས་ནཱ་རྩི་ནག་བཏང་གནང་ཡི་ཟེར་ཞུ་ནི་ལགས། དེ་དང་འདྲཝ་སྦེ་ནཱ་དོན་ཆེན་ལས་ཕར་མཐོ་བ་ལས་མི་ཀུ་རི་ཟེར་ས་ལུ་ལམ་ག་དེ་སྦེ་འདུག་ཡི་ཟེར་ཞུ་ནི་ལགས། དེ་ཡང་བཀོ་བཞག་ཡི་ཟེར་ཞུ་ནི་ལགས། ད་ཨ་ནི་འདི་ག་གི་བཀའ་དྲིན་སྨོ་ཟེར་བ་ཅིན་ནཱ་བུ་ཚུ་གིས་མཁྱེན། ང་གིས་ཞུ་མི་དགོ་པས་ཟེར་ཞུ་ནི་ལགས། ད་ལྡོག་ཕྱོགས་དང་གཞུང་སྐྱོང་གི་འཐུས་མི་གི་བར་ན་ཁྱད་པར་སྦོམ་ར་འདུག་ཟེར་ནཱ་གིས་གསུངམ་ཨིན་པས། ཁྲིམས་ཀྱི་རིང་ལུགས་ལུ་གནས་པའི་གི་རྒྱལ་ཁབ་ཅིག་འབདཝ་ད་གཞི་འདི་ཁྲིམས་ལུ་བཞག་སྟེ་གི་སྦེ་ཞུ་དགོ་པས། ཁྲིམས་ཀྱི་རིམ་པ་དང་ཁྲིམས་ཀྱི་དགོངས་དོན་འདི་ཚུ་ནང་ལྡོག་ཕྱོགས་དང་གཞུང་སྐྱོང་གི་འཐུས་མི་ག་ར་ཐོབ་སྟེ་གི་སྦེ་འབད་རུང་སྤྱི་ཚོགས་ཀྱི་འཐུས་མི་ཟེར་སྤྱི་ཚོགས་ཀྱི་འཐུས་མི་ཚུ་གིས་ས་གོ་བལྟ་སྟེ་གི་སྦེ་འཆར་དངུལ་བགོ་བཀྲམ་གནངམ་ད་ལུ་ལྡོག་ཕྱོགས་ཀྱི་ཨིན་པས་ཟེར་ཕབ་ནི་གཞུང་སྐྱོང་གི་ཨིན་པས་ཟེར་ཡར་ད་སེང་ནི་གི་ལམ་ལུགས་མིན་འདུག་ཟེར། ཨ་ནི་འབདཝ་ད་ལྡོག་ཕྱོགས་དང་གཞུང་སྐྱོང་གི་འཐུས་མི་གི་བར་ན་ཁྱད་པར་སྦོམ་ཅིག་ག་ཅི་ལས་བརྟེན་ཏེ་གི་སྦེ་ཐོན་སོ་ཡི་ཨིན་ན་ཟེར་མི་ཅིག། དེ་གཙོ་བོ་ར་ང་གིས་འབད་བ་ཅིན་ལགས། གཙོ་འཛིན་ལུ་རག་ལས་ནི་མས་ཟེར་བློན་ཆེན་ལུ་རག་ལས་ནི་མས་ཟེར་ཞུ་ནི་ལགས། བློན་ཆེན་འདི་ག་ར་གིས་བློན་ཆེན་སྦེ་མཛད་གནང་པ་ཅིན་ཏེ་ག་ར་ཕན་ཐོགས་ནི་མས་ཟེར་ཞུ་ནི་ལགས། དེ་འབདཝ་ད་དེ་སྦེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ང་བཅས་པདྨ་དགའ་ཚལ་འདི་ལུས་ར་ལུས་སོ་ཡི་ཟེར་ཞུ་ནི་ལགས། ཏེ་ག་ཅི་སྦེ་ལུས་སོ་ཡི་ན་ཏེ་ཨ་ནི་ང་གིས་ཞུ་མི་ཚུགས་ཟེར་མས། ང་ལུ་ལན་མེད་ཟེར་ཞུ་ནི་ལགས། ཨ་ནི་གི་ག་ཅི་སྦེ་བཀོ་བཞགཔ་ཨིན་ན། ཕར་ཕན་མ་ཐོགས་མི་ཧེང་སྐལ་ཕར་བཞག་སྨོ་ལགས། ནཱ་ཡོད་མི་ཚུ་རོགས་གཞུང་དང་པའི་སྐབས་ལུ་ཡོད་མི་ཚུ་གིས་འདི་ལུ་ཐུགས་བག་ཡངས་སོ་ཡི་ཟེར་ཞུ་ནི་ལགས། དཔྱེ་འབད་བ་ཅིན་ནཱ་པདྨ་དགའ་ཚལ་སྨན་ཁང་ནང་ལས་མོ་ནད་མཁས་མཆོག་གའི་ནི་ཀོ་ལོ་ཇིསཊ་འདུག་ཟེར་ཞུ་ནི་ལགས། ཏེ་གཞུང་གཉིས་པ་ལྷོད་ཞིནམ་ལས་ཏེ་ག་ཏེ་བསྐྱལ་ག་མ་ཤེས་ཟེར་ཞུ་ནི་ལགས། དེ་དང་འདྲཝ་སྦེ་མར་བདུད་རུང་རི་ལུ་ཊེཀ་ནི་ཀཱལ་ཊེ་ནིང་ཨིན་སི་ཊི་ཊུཊ་འགོ་བཙུགས་ནི་སྦེ་གསར་སྦེ་འབད་ཚར་ཡི། ག་ར་འབད་ཚར་ཡི་ཟེར་ཞུ་ནི། དེ་འདི་ད་རུང་གཞུང་གཉིས་པའི་སྐབས་ལུ་ཏེ་ག་ཏེ་བསྐྱལ་ག་མ་ཤེས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ནཱ་དོན་ཆེན་ལས་ཕར་མཁར་ལུ་ཀི་ལོ་མི་ཊར་15གི་ལམ་རྩི་ནག་བཏང་ནི་སྦེ་ཊེན་ཌར་འབད་ཚར་ཡི་ཟེར། ག་རི་ཨལ་ཀ་ཏལ་ཌམ་འདི་ཚུ་ལྷོད་ཚར་ཡི་ཟེར་ཞུ་ནི་ལགས། དེ་འབདཝ་ད་གཞུང་གཉིས་པའི་སྐབས་ལུ་ཏེ་ནི་ག་ཏེ་བསྐྱལ་ག་རྐང་པ་ལུ་བསྐྱལ་ཡི་ཟེར་གོ་ཡི་ལགས། རྐང་པ་ར་ལུ་བསྐྱལ་ཡི་ཟེར་གོ་ཡི་ལགས། ཨ་ནི་བཟུམ་འདི་བློན་ཆེན་གྱི་ཕྱག་ལུ་ཨིན་མས་ཟེར་ཞུ་ནི་ལགས། ཏེ་གཞུང་བློན་ཆེན་འབད་བ་ཅིན་ཏེ་ག་ར་གི་གཞུང་ག་ར་གི་བློན་ཆེན་སྦེ་མཛད་དགོ་པས་ཟེར་ཞུ་ནི་ལགས། དེ་འབདཝ་ལས་ཏེ་བློན་ཆེན་གྱི་ཏེ་བློན་ཆེན་ལུ་རག་ལས་ནི་མས་ཟེར་ཞུ་ནི་ལགས། ལགས། ལགས། ནཱ་གི་དུས་ཚོད་ཡང་ནེམ་ཅིག་སྦེ་ཚངམ་ཨིན་པས། ཨིན་རུང་གོ་སྐབས་ད་མ་སྐོར་ཐེངས་གཉིས་པ་དང་གསུམ་པ་ནང་ལས་ཕར་ཞུ་ནི་གི་དུས་ཚོད་ཐོབ་ད་འོང་ལགས། ད་གོ་རིམ་གཉིས་པའི་ནང་ལུ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ལུ་སྐར་མ་7གྱི་གསལ་བཤད་གནང་ནི་གི་གོ་སྐབས་ལགས། ལགས་ལགས། ད་རིས་ག་ནི་བ་ཁག་ཆེ་བའི་གི་ལས་རིམ་འདི་ནང་ལུ་བྱོན་གནང་མི་ང་བཅས་ར་པདྨ་དགའ་ཚལ་རྫོང་ཁག་གི་དྲག་ཤོས་རྫོང་བདག་དེ་ལས་དྲག་ཤོས་རྫོང་རབ་ཁྲིམས་སྲུང་འགག་སྡེ་དེ་ལས་གཞན་ཡང་གླིང་ཁ་ཁག་གི་འགོ་དཔོན་དང་དེ་ལས་པདྨ་དགའ་ཚལ་གྱི་མི་སེར་ལྷག་པར་དུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་དང་དེ་ལས་ དེ་ནང་འདི་ཉིད་ལས་མཁར་ཡུ་རུང་གི་མི་སེར་ཆ་མཉམ་ལུ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ད་ང་ར་འདེམས་ངོ་ང་ར་གི་ཁ་ཐུག་ལས་ག་ཅི་དེ་སྐུ་གཟུགས་བཟང་པོ་དང་གཅིག་ཁར་ལུ་བྱོན་པ་ལེགས་སོ་ཟེར་ཞུ་གེ་ལགས། ད་ང་བཅས་ར་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་འགོ་ཐོག་བཙག་འཐུ་འདི་མཇུག་ལེགས་ཤོམ་སྦེ་ར་བསྡུ་ཡི་ཟེར་ཞུ་ནི་ལགས། ད་ཨ་ནི་འགོ་ཐོག་བཙག་འཐུ་འདི་ནང་ལུ་ད་ན་བུ་ཡོངས་ཀྱིས་འདི་ནང་འདི་ཉིད་ལས་མཁར་ཡུ་རུང་གི་མི་སེར་ཚུ་གིས་ང་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི། ད་ང་ར་གི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ད་རུང་ད་ལྟོ་དུས་ཚོད་ཁར་ལྷོདཔ་ད་ལུ་ད་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ཨ་ནཱ་ལས་ཡར་ཏེ་བརྗེད་སོང་པ་ཅིན་ང་བཅས་ཀྱིས་གོ་སྐབས་འདི་བྱིན་མས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ན་བུ་ཡོངས་ཀྱིས་ད་རུང་ལེགས་ཤོམ་སྦེ་དབྱེ་བ་དཔྱད་ཞིནམ་ལས་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནང་ཟེར་ཞུ་ནི་ལགས། ད་ང་བཅས་ར་མཁར་ཡུ་རུང་ད་ལྟོ་ཚུན་ཚོད་ཀྱི་བར་ན་ལོ་ངོ་10གྱི་རིང་ཡར་རྒྱས་གོང་འཕེལ་གྱི་ཐད་ཁར་ལྷོདཔ་ད་གཞན་རྫོང་ཁག་བཟུམ་སྦེ་འགྱོ་མ་ཚུགས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ནཱ་ལས་ཕར་ཡར་རྒྱས་གོང་འཕེལ་འགྱོ་དགོཔ་བཟུམ་འབད་བ་ཅིན་མཁར་ཡུ་རུང་གི་མི་སེར་ཚུ་གིས་ཚོགས་པ་ལེགས་ཤོམ་འདེམས་ངོ་ལེགས་ཤོམ་ལྕོགས་གྲུབ་ཡོད་མི་འབད་ཚུགས་པའི་གི་ཚོགས་པ་ཅིག་གདམ་འཐུ་འབད་གནང་ཟེར་ཞུ་ནི་ལགས། ང་གིས་ག་དེམ་ཅིག་ཡང་ཤེས་ལགས། ང་བཅས་ར་མི་སེར་ཚུ་ལུ་སྐྱིད་སྡུག་དགོཔ་ལེ་ཤ་ཡོད་ལགས། ཡོད་པའི་གི་ནང་ལས་ཁག་ཆེ་ཤོས་དེ་གཙོ་རིམ་བཟུང་སྟེ་གི་སྦེ་ནཱ་ལས་མར་ང་ར་གི་མཁར་ཡུ་རུང་གི་མི་སེར་འདི་ཚུ་ལུ་ད་ང་ར་གི་ཁས་བླངས་གསལ་བསྒྲགས་འདི་ག་ཅི་ར་ཡོདཔ་ཨིན་ན་ཟེར་ཞུ་བ་ཅིན་དང་པ་ར་ང་བཅས་ར་འཆར་གཞི་13མ་བརྩི་བར་ལྷན་ཐབས་ཀྱི་མ་དངུལ་ཐེར་འབུམ་15འདི་གྲ་སྒྲིག་ཡོད་ཟེར་ཞུ་ནི་ལགས། ཨ་ནི་གྲ་སྒྲིག་ཡོད་པའི་གི་ནང་ལས་ད་ང་བཅས་ར་གྲོང་གསེབ་ནང་སྡོད་མི་གི་དོན་ལས་ལྷག་པར་དུ་མཁར་ཡུ་རུང་གི་དོན་ལས་ཏེ་དང་པ་ར་ང་གིས་གཙོ་རིམ་དང་པ་ར་ག་རི་ལམ་འདི་མ་བཏུབ་བཏུབ་སྦེ་བསལ་ཏེ་གི་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ད་ལྟོ་ང་གིས་ག་རི་འདི་ཨ་ནཱ་ལས་བསལ་ནི་ཨ་ནཱ་ལས་བསལ་ནི་ཟེར་ང་གིས་མིང་སོ་སོ་སྦེ་བཏགས་ཏེ་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་སྟབས་ལས་སྟེས་དབང་གིས་སྦེ་སོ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 ་དགོཔ་མ་འདྲཝ་མ་འདྲཝ་སྦེ་ཐོན་འོང་། ས་གནས་སོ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 ་ནང་ལྷོད་འོང་། དགོཔ་ལེ་ཤ་ཐོན་འོང་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་གིས་ས་གནས་ཀྱི་མིང་མ་བཙུགས་ཟེར་ཞུ་ནི་ལགས། ག་ཏེ་སྐྱིད་སྡུག་དགོ་པས་ག་ག་ཏེ་དགོཔ་འདུག་ག་ཏེ་ཨ་ནི་ག་ར་ང་བཅས་ཀྱིས་བསལ་ཏེ་གི་སྦེ་ཕུལ་གེ་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ད་ང་བཅས་ར་པདྨ་དགའ་ཚལ་ལས་ངང་ལམ་ཚུན་ཚོད་ག་རི་ལམ་ག་རི་གཉིས་ཤོང་ས་གི་ས་གོ་བཟོ་སྟེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་འདི་གིས་སྦེ་ང་བཅས་ར་པདྨ་དགའ་ཚལ་ལུ་སྡོད་མི་མི་འདི་ཚུ་ཚོང་རྐྱབ་སྦེ་སྡོད་མི་མི་འདི་ཚུ་འདི་ནང་འདི་ཉིད་ལས་ཏེ་ང་བཅས་ར་གི་ཚོད་བསྲེ་གི་རིགས་འདི་ཚུ་ཤིང་འབྲས་ཀྱི་རིགས་ཐོན་མི་འདི་ཚུ་ག་ར་ཚོང་ལམ་ལེགས་ཤོམ་སྦེ་འགྱོ་བཏུབ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་ང་བཅས་ར་གི་པདྨ་དགའ་ཚལ་ནང་ལུ་གཙོ་བོ་སོ་ནམ་ལས་བརྟེན་ཏེ་གི་སྦེ་སྡོད་མི་འདི་ཚུ་ལུ་ད་དཀའ་ངལ་གནམ་མེད་ས་མེད་བྱུང་སྟེ་ཡོད། ག་ཅི་སྨོ་ཟེར་བ་ཅིན་ཚོང་ལམ་གྱི་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་མ་ཚུགས། ཤིང་འབྲས་འདྲཝ་མ་འདྲཝ་ག་དེམ་ཅིག་ར་ཐོན་ཏེ་འབད་ས་ཅིག་ར་ཚོང་ལམ་འགྱོ་མ་བཏུབ་པའི་གི་དཀའ་ངལ་ལེ་ཤ་ཡོད། ཨ་ནི་འདི་ཚུ་གི་དོན་ལུ་ད་ང་བཅས་ར་ང་གལ་སྲིད་གདམ་འཐུ་གྲུབ་ཡར་སོང་པ་ཅིན་ཏེ་ཧེ་མ་ཡོད་པའི་གི་སོ་ནམ་ཚོང་ཁང་འདི་ལོག་སྟེ་གི་ར་སྒོ་ཕྱེ་ནི་ཨིན་ཟེར་ཞུ་ནི་ལགས། ཨ་ནི་སོ་ནམ་ཚོང་ལམ་ཕྱེ་བ་ཅིན་ད་ང་བཅས་ར་པདྨ་དགའ་ཚལ་གྱི་མི་འདི་ཚུ་ཚོང་འབྲེལ་འཐབ་ས་ས་གོ་སོ་སོ་ནང་འགྱོ་མ་དགོ་པར་ཟད་འགྲོ་སྦོམ་བཏང་སྦེ་འགྱོ་མ་དགོ་པར་ང་བཅས་ར་རྒེད་འོག་ནང་གཡུས་སྒོ་ནང་སོ་ནམ་ཚོང་ཁང་ནང་ལུ་བཞག་ནི་གི་བཞག་ཞིནམ་ལས་དེ་ལས་འདི་ང་བཅས་ར་ཐིམ་ཕུག་ལས་ཏེ་ང་བཅས་ཀྱི་ཚོང་ལེ་ཤ་ཚོང་སྦོམ་སྦེ་རྐྱབ་མི་འདི་ཚུ་གིས་ལེན་པར་ཐོན་འོང་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཁེ་ཕན་སྦོམ་ཡོད་ཟེར་ཞུ་ནི་ལགས། འདི་དང་ཆ་འདྲཝ་སྦེ་ང་བཅས་ར་མི་འདི་ཚུ་ལུ་ད་མི་སེར་འདི་ཚུ་ལུ་ང་བཅས་ཀྱི་དགོཔ་ག་ཅི་ཡོད་སྨོ་ཟེར་བ་ཅིན་ལོ་ཐོག་ཨ་རྟག་ར་ང་བཅས་ར་ལོ་ཐོག་བཏབ་བསྡུ་ནི་རནམ་ད་ལུ་ཏེ་ལོ་ཐོག་འདི་ཚུ་ག་ར་སེམས་ཅན་གྱི་ཁ་ལུ་ཤོར་ཏེ་གི་སྦེ་དེ་ལས་འདི་ལཱ་འབད་འབདཝ་གི་གྲུབ་འབྲས་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ར་མི་སེར་དམངས་གཙོ་ཚོགས་པ་འདི་ནང་འདི་ཉིད་ལས་ང་ར་གི་ཁ་ཐུག་ལས་ད་ང་བཅས་ཀྱི་ལྕགས་ཀྱི་དྲ་མིག་རིན་མེད་སྟོང་པ་སྦེ་མི་སེར་འདི་ཚུ་ལུ་དེ་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ཏེ་ང་བཅས་ཀྱི་སོ་ནམ་ཚོང་ཁང་དང་འབྲེལ་བའི་གི་ཏེ་སོ་ནམ་དང་འབྲེལ་བའི་གི་འདི་དང་གཅིག་ཁར་ལུ་ང་བཅས་ཀྱི་ལོ་ཐོག་བཏབ་མི་འདི་ཚུ་གལ་སྲིད་ག་དེམ་ཅིག་སྦེ་ནད་རྐྱེན་རེ་བྱུང་ཆུ་རུད་ཀྱི་ཐད་ཆུ་རུད་ཀྱི་ཆརཔ་གལ་སྲིད་ག་དེམ་ཅིག་སྦེ་རླུང་མ་གིས་ཆག་སྟེ་གི་སྦེ་ལོ་ཐོག་བསྡུ་ནི་གི་མ་ཐོབ་པ་ཅིན་འདི་ལུ་ཚོད་བསྲེ་ཉེས་ཆད་ཡོད་ཟེར་ཞུ་ནི་ལགས། ཨ་ནི་ལུ་ང་བཅས་ཀྱིས་ལོ་ཐོག་ག་དེམ་ཅིག་མེདཔ་བཏང་ནུག་ག་བལྟ་སྦེ་ང་བཅས་ཀྱིས་ཚོད་བསྲེ་ཉེས་ཆད་ཕུལ་ནི་ཨིན་ཟེར་ཞུ་ནི་ལགས། འདི་དང་འདྲཝ་སྦེ་ད་ང་བཅས་སོ་ནམ་པ་ཚུ་གཙང་སྦྲ་འཕྲོད་བསྟེན་གྱི་དོན་ལས་ད་ གཙང་སྦྲ་འཕྲོད་བསྟེན་གྱི་དོན་ལས་དང་དེ་ལས་འདི་སོ་ནམ་པ་འདི་ཚུ་ལུ་ཆུ་མེད་པའི་གི་དཀའ་ངལ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ང་ར་གི་མཁར་ཡུ་རུང་གི་མི་སེར་འདི་ཚུ་ལུ་ག་དེམ་ཅིག་དཀའ་ངལ་ཕོག་སྟེ་ཡོད་ག་ང་གིས་ཤེས་ཟེར་ཞུ་ནི་ལགས། ཨ་ནི་གི་དོན་ལུ་ང་བཅས་ར་ཆུ་མེད་ས་ལུ་ཆུ་བཏོན་བྱིན་ཏེ་དང་འདི་དང་གཅིག་ཁར་ལུ་འཐུང་ནི་གི་ཆུ་དང་དེ་ལས་ཞིང་ནང་བླུག་ནི་གི་ཆུ་འདི་སོ་སོ་སྦེ་བཏོན་སྦེ་ཕུལ་གེ་ཟེར་ཞུ་ནི་ལགས། ཨ་ནི་འབད་བ་ཅིན་ང་བཅས་ར་གཙང་སྦྲ་འཕྲོད་བསྟེན་ཡང་འབད་ཚུགས། འདི་ནང་འདི་ཉིད་ལས་ང་བཅས་ར་གི་ཤིང་འབྲས་དང་ལོ་ཐོག་འདི་ཚུ་ཡང་མ་བཏུབ་བཏུབ་སྦེ་ཐོན་འོང་ཟེར་ཞུ་ནི་ལགས། ད་ང་བཅས་ཀྱི་དཔྱེ་གཏམ་ནང་ལས་ཡང་གསེར་སྲང་བརྒྱ་ལས་ཡོན་ཏན་སྣ་གཅིག་ག་ཟེར། ད་མ་འོངས་རྒྱལ་ཁབ་ཡུན་བརྟན་སྦེ་བཞག་ནི་གི་སྲུང་སྐྱོབ་ཀྱི་དོན་ལས་ཕྱག་ལཱ་གནང་ནི། ཡར་རྒྱས་གོང་འཕེལ་གྱི་དོན་ལུ་ཕྱག་ལཱ་གནང་ནི་གི་དོན་ལས་ཤེས་རིག་ཡོན་ཏན་འདི་མེད་ཐབས་མེདཔ་ཅིག་སྦེ་བརྩིཝ་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འདི་ནང་དུ་ཉིད་ལས་འདེམས་ངོ་ང་ར་གི་ཁ་ཐུག་ལས་ཧེ་མ་ཡོད་པའི་གི་སློབ་གྲྭ་ལྟེ་བ་འདི་ལོག་སྟེ་ར་སྒོ་ཕྱེ་ནི་ཨིན་ཟེར་ཞུ་ནི་ལགས། ཧེ་མ་འབད་བ་ཅིན་སློབ་གྲྭ་ལྟེ་བ་འདི་སློབ་གྲྭ་སྦོམ་འདི་ཚུ་ནང་ལུ་རྐྱངམ་ཅིག་ང་བཅས་གཞི་བཙུགས་འབད་ཡི་ཟེར་ཞུ་ནི་ལགས། ད་མི་སེར་དམངས་གཙོ་ཚོགས་པ་འདི་ནང་དུ་ཉིད་ལས་ང་ར་གདམ་འཐུ་འབད་ཡར་སོང་པ་ཅིན་གཞུང་སྐྱོང་འབད་བ་ཅིན་ད་ང་གིས་ག་ཅི་ཞུ་ནི་སྨོ་ཟེར་བ་ག་ཅི་ཕུལ་ནི་སྨོ་ཟེར་བ་ཅིན་སློབ་གྲྭ་ལྟེ་བ་འདི་ང་བཅས་ར་མི་སེར་ཉམ་ཆུང་འདི་ཚུ་གཡུས་སྒོ་གི་སློབ་གྲྭ་ཆུང་ཀུ་འདི་ཚུ་ནང་ལུ་ང་སློབ་གྲྭ་ལྟེ་བ་ཕུལ་གེ་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་ང་བཅས་ར་ཕམ་ཉམ་ཆུང་འདི་ཚུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འབྱུང་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ང་བཅས་ར་ཤ་དང་ཁྲག་ལས་གྲུབ་པའི་གི་ཏེ་གཟུགས་འདི་ན་ནི་དང་ཚ་ནི་འདི་ཏེ་མི་རྣམས་ཀུན་གྱི་རང་བཞིན་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་མཁར་ཡུ་རུང་གི་མི་སེར་འདི་ཚུ་ཏེ་ནཝ་དང་ཚཝ་དང་སྨན་ཁང་སྦོམ་ནང་ལུ་འགྱོ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ག་ཅི་ཕུལ་ནི་ཡོད་སྨོ་ཟེར་བ་ཅིན་རྒེད་འོག་རེ་རེ་ནང་ལུ་དྲུང་འཚོ་ཁྱད་ཆོས་རེ་རེ་འདི་དང་གཅིག་ཁར་ལུ་སྨན་པ་སྨན་ཁང་ཆུང་ཀུ་ནང་ལུ་སྨན་པ་གཅིག་དང་སྨན་ཡོགམ་གཅིག་སྦེ་ཏེ་ང་བཅས་ཀྱིས་གྲོགས་རམ་དེ་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ཧེ་མ་ ལགས་སོ་ལགས། ཨ་ནི་གི་ནང་འཁོད་ནང་སྐར་མ་5་གི་གོ་སྐབས། ལགས་སོ་ལགས། ཏེ་དང་པ་ར་ནི་ང་ར་གི་དྲི་བ་ཏེ་ནཱ་མི་སེར་དམངས་གཙོ་ཚོགས་པ་གིས་ཏེ་འབྲུག་མཉམ་རུབ་ཚོགས་པ་ལུ་གནམ་མེད་ས་མེད་བཀའ་བཏང་ཡི་ཟེར་ཞུ་ནི་ལགས། རྒྱལ་ཁབ་སྟོངམ་ཐོན་དོ་ཟེར། རྒྱལ་ཁབ་སྟོངམ་ཐོན་དོ་ཟེར། ཏེ་རྒྱལ་ཁབ་སྟོངམ་ཐོནམ་ད་ལུ་ཏེ་ནཱ་བུ་ཚུ་གིས་ཁས་བླངས་གསལ་བསྒྲགས་ག་དེ་སྦེ་འདུག་ཟེར་བ་ཅིན་གོང་བུ་རེ་རེ་ལས་ཏེ་མི་ཨ་ལུ་རེ་རེ་ཨོ་སི་ཊྲེ་ལི་ཡ་བཏང་ནི་ཟེར་འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ག་དེ་སྦེ་ཨིན་ན་ཟེར་ནཱ་གི་དམིགས་བསལ་ནཱ་མི་སེར་ལུ་དོགས་པ་ཅིག་ཕུལ་སེལ་གནང་ཟེར་ཞུ་ནི་ལགས། ལགས་སོ་ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ད་ཚ་གྱང་ཡོད་པའི་གི་སྐོར་ལས་གསུངས་གནང་དེས་ཟེར་ཞུ་ནི་ལགས། ད་ང་བཅས་ར་མི་ལུ་དགོཔ་འདི་འཚོ་བ་དཔལ་འབྱོར་ཡར་འཕེལ་དཔལ་འབྱོར་འདི་དགོ་ཟེར་ཞུ་ནི་ལགས། མ་པ་ཨིན་ནི་འདི་རྒྱལ་ཁབ་སྟོངམ་ཐོན་དོ་ཟེར་མཉམ་རུབ་ཚོགས་པ་ལུ་ཁ་བཏང་བཏངམ་ཡང་མེན་ཟེར་ཞུ་ནི་ལགས། འདི་ངོ་མ་ཨིན་པས། མཉམ་རུབ་ཚོགས་པ་གི་སྐབས་ལུ་ལེ་ཤ་གཞུང་གཡོགཔ་འདི་ཚུ་དགོངསམ་ཞུ་ཡར་སོ་ནུག་ཟེར་ཞུ་ནི་ལགས། ད་ཨིན་དེ་འབད་ས་ཅིག་ར་ད་ང་བཅས་ཀྱིས་དེ་སྦེ་འབད་མི་འདི་མི་ཉམ་ཆུང་འདི་ཚུ་ལུ་ཕན་ཐོགས་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ད་ཕན་པ་སྦོམ་ཡོད་དེ་གིས་སྦེ་ང་བཅས་ཀྱིས་དེ་སྦེ་འབད་དེ་ཡོད་ཟེར་ཞུ་ནི་ལགས། དེ་འབདཝ་ད་མར་ལས་ཧེ་མ་འགྱོ་མི་འདི་ཚུ་ད་འབྲུག་རྒྱལ་ཁབ་ནང་འོང་ནི་གི་འཆར་གཞི་ཡང་འདུག། མ་གི་ལམ་ལུགས་དང་སྲིད་བྱུས་འདི་ཚུ་ཡང་བརྩམས་ཏེ་འདུག། དེ་གིས་ང་བཅས་ཀྱིས་རྗེས་སོར་ད་ང་བཅས་ཀྱི་ཨ་ལུ་ཆུང་ཀུ་འདི་ཚུ་མར་བཏང་སྟེ་མི་སྦོམ་འདི་ཚུ་ཡར་བཏང་འོང་ནི་གི་གོ་སྐབས་འདི་ཡང་འདུག་ཟེར་ཞུ་ནི་ལགས། ད་རུང་ཅིག་ཨ་ནི་ནཱ་གིས་གསུངས་མི་ཨ་ནི་ཞི་གཡོགཔ་འདི་ཚུ་ཨོསི་ཊྲེ་ལི་ཡ་འགྱོ་མི་འདི་མཉམ་རུབ་ཀྱི་སྐབས་ལུ་འགྱོ་འགྱོཝ་ཨིན་ཟེར་མ་པ་ཨིན་ཡང་ཨིན་སྨོ་ལགས། དེ་འབདཝ་ད་ང་ར་གི་ཉམས་མྱོང་ཞི་གཡོགཔ་ནང་ལུ་ལོ་33་ཟླཝ་གཉིས་ཀྱིས་མ་ལང་ཟེར་ཞུ་ནི། ང་གིས་འབད་བ་ཅིན་2015་ལས་ཏེ་ཞི་གཡོགཔ་འདི་ཚུ་ཨོསི་ཊྲེ་ལི་ཡ་ལུ་འགྱོ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ག་ཅི་སྦེ་ཨིན་ན་ཟེར་བ་ཅིན་གཞུང་གི་དྲུང་ཆེན་གསུམ་ཏེ་བཏོན་བཏང་ད་ཡི་ཟེར་ཞུ་ནི་ལགས། ག་གིས་བཏོན་བཏང་ཡི་ན། ཨ་ནི་ལས་ཕར་ཏེ་ང་བཅས་ཞི་གཡོགཔ་འདི་ཚུ་འདྲོག་སྟེ་ཨིན་ན་མ་ཤེས། ཏེ་ཨོསི་ཊྲེ་ལི་ཡ་ཕར་འགྱོ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་ད་མི་སེར་ང་བཅས་ཞི་གཡོགཔ་འདི་ཚུ་ཨོསི་ཊྲེ་ལི་ཡ་ལུ་མ་འགྱོ་ནི་གི་དོན་ལུ་ཏེ་ཐབས་ཤེས་གསོ་རིམ་ག་དེ་སྦེ་སྒྲིག་སྟེ་ཡོད་ག་ཟེར་ཞུ་ནི་ལགས། ད་མི་སེར་དམངས་གཙོ་ཚོགས་པ་གི་སྐབས་ལུ་དྲུང་ཆེན་གསུམ་བཏོན་བཏང་ཡི་ཟེར་དེ་སྦེ་ཨིན་པས་ཟེར་ཞུ་ནི་ལགས། ད་ང་བཅས་ཀྱི་འདི་དྲུང་ཆེན་གསུམ་རྐྱངམ་ཅིག་ཨིན་པས། དེ་འབདཝ་ད་འདས་པའི་ལོ་ལྔ་གི་རིང་ལུ་འདི་ ཏེ་ང་བཅས་ར་གི་གཞུང་གཡོགཔ་འདི་ཚུ་མངམ་ར་མར་འགྱོ་ཡི་ཟེར་ཞུ་ནི་ལགས། འདི་སྟབས་མ་བདེཝ་ཐོན་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་སྲིད་བྱུས་དང་ལམ་ལུགས་འདི་ནང་ལུ་སྟབས་མ་བདེཝ་ཐོན་ཏེ་གི་སྦེ་ཨིན་ཟེར་ཞུ་ནི་ལགས། ཏེ་ང་འབད་ས་ཅིག་རུང་ར་ད་ང་ར་གཞུང་གཡོགཔ་སྦེ་སྡོད་ནི་འདི་གིས་ང་གིས་ག་དེམ་ཅིག་ཤེས་ཟེར་ཞུ་ནི་ལགས། སློབ་གྲྭ་ནང་སྡོདཔ་ད་ལུ་ག་དེམ་ཅིག་སྲིད་བྱུས་དང་ལམ་ལུགས་ཡོད་ག། ཐ་ན་ང་བཅས་ཀྱི་རང་གི་ཁྱིམ་ནང་ལུ་ཨ་ལུ་གི་དུས་ཚོད་ཡང་བྱིན་མ་ཚུགས་པར་ཏེ་ང་བཅས་ཀྱིས་ལཱ་འབད་དགོཔ། དེ་ལས་འདི་དང་གཅིག་ཁར་ལུ་ང་བཅས་ར་གི་ཨི་ནི་ཤི་ཨེ་ཊིབ་ཟེར་ང་བཅས་ར་གི་འགོ་འདྲེན་གྱི་ཐོག་ལུ་ལཱ་འབད་དགོཔ། ཨ་ནི་བཟུམ་གྱི་སྟབས་མ་བདེཝ་ཐོན་ནི་འདི་གིས་ཏེ་གཞུང་གཡོག་མངམ་དགོཔ་ཞུ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཐབས་ཤེས་དང་ཐབས་ལམ་འདི་ག་ཅི་འབད་ནི་སྨོ་ཟེར་བ་ཅིན་ད་སྲིད་བྱུས་དང་ལམ་ལུགས་འདི་ཚུ་ལེགས་ཤོམ་སྦེ་བསྒྱུར་བཅོས་འབད། དེ་ལས་འདི་གཞུང་གི་ལཱ་འབད་མི་འདི་ཚུ་རང་གི་ལཱ་འབད་ས་གི་ས་གོ་ནང་ལུ་སྟབས་བདེ་ཏོག་ཏོ་ཅིག་སྦེ་རང་གི་ལཱ་འབདཝ་ད་ལུ་འབད་དགོ་མནོ་སི་སི་ཅིག་སྦེ། དེ་ལས་འདི་དང་གཅིག་ཁར་ལུ་དེ་ལས་འཛིན་སྐྱོང་དང་མ་གི་ལཱ་འབད་མི་གི་བར་ན་ལུ་མཐུན་ལམ་ལེགས་ཤོམ་ཡང་བཞག། ལཱ་འདི་ཚུ་གནམ་མེད་ས་མེད་འབད་མ་ཚུགས་པའི་གི་ལཱ་མ་བཀོད་པར་འབད་ཚུགས་པའི་གི་ལཱ་འདི་ཚུ་ལེགས་ཤོམ་སྦེ་འབད་བཅུག་འབད་བ་ཅིན་ཏེ་ང་བཅས་ཀྱི་གཞུང་གཡོགཔ་འདི་ཚུ་ལུ་དཀའ་ངལ་མི་ཐོན་ནི་མས་ཟེར་ཞུ་ནི་ལགས། ད་ང་ར་གལ་སྲིད་ཐོབ་པ་ཅིན་ཏེ་ང་གིས་སྲིད་བྱུས་དང་ལམ་ལུགས་འདི་ཚུ་འདི་ད་ང་གིས་ལེགས་བཅོས་འབད་དེ་གི་སྦེ་ཏེ་ལེགས་ཤོམ་སྦེ་བཟོ་སྟེ་གི་སྦེ་ང་བཅས་གཞུང་གཡོགཔ་འདི་ཚུ་ལུ་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོག་ཏོ་སྦེ་དེ་ལས་འདི་ལཱ་ད་རིས་འབད་ཚརཝ་ད་ལུ་ད་རུང་ར་ཁྱིམ་ནང་འགྱོ་དགོ་མ་མནོ་བར་ནངས་པ་ཡང་འབད་དགོ་མནོ་སྟེ་ལྟ་མ་ཡང་འབད་དགོ་མནོ་སྟེ་ང་བཅས་ར་ཡིག་ཚང་ནང་འོང་དགོ་མནོ་སི་སི་སྦེ་ཏེ་བཟོ་སྟེ་གི་སྦེ་ང་གིས་ཕུལ་གེ་ཟེར་ཞུ་ནི་ལགས། ཡོད་ལགས། ད་རུང་ཅིག་ཨ་ནི་ད་ཅི་ང་ཞུ་ནི་ཞུ་ཡི་ལགས། ང་བཅས་དུ་རུང་རི་ཟེར་ས་ལུ་ང་བཅས་ཊེཀ་ནི་ཀལ་ཊེ་ནིང་ཨིན་སི་ཊི་ཊིའུཊ་འགོ་བཙུགས་ནི་སྦེ་བཞག་ཡི། ནཱ་གི་སྤྱི་འོག་ནང་ཨིན་ཟེར་ཞུ་ནི་ལགས། མི་ཀུ་རི་སྤྱི་འོག་ནང་ལུ། ད་ཨ་ནི་འདི་ཏེ་ཐུབ་པའི་ག་ཏེ་བཀོད་བཀོདཔ་ཨིན་ན་ཏེ་ང་ཨ་ནི་ཅིག་མི་སེར་ཚུ་གི་དོགས་པ་སེལ་ནི་གི་དོན་ལུ་ཨ་ནི་གསུང་གནང་ཟེར་ཞུ་ནི་ལགས། ལགས་ལགས། ད་འདི་གི་སྐབས་ལུ་ད་ཐུབ་པའི་ག་ཏེ་བཀོད་ཡི་ག་ཟེར་འདི་ད་ནཱ་གི་ད་ཧེ་མ་བློན་པོ་བཟང་ལེགས་བཞུགསཔ་ད་ལུ་གཞུང་སྐྱོང་བཅུག་ཨིན་པས། ཨ་ཅོ་ལུ་དྲི་བ་ཅིན་འདི་གིས་མཁྱེན་ཚུགས་ཟེར་ཞུ་ནི་ལགས། ད་འདི་སྐབས་ང་ཡང་གཞུང་གི་ཕྱག་ཞུ་མི་ཨིན། ང་ཡང་ནཱ་བུ་བཟུམ་སྦེ་ར་ཚོགས་རྒྱན་བཙུགས་མི་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ནཱ་གིས་ག་དེམ་ཅིག་ཡང་མཁྱེན་ཚུགས། ང་བ་ལྷགཔ་སྦེ་ང་ཞུ་དགོཔ་མིན་འདུག་ཟེར་ཞུ་ནི་ལགས། ང་ར་དང་གཅིག་ཁར་སྐར་མ་ལྔ་གི་གོ་སྐབས་ཐོབ་ལགས། དང་པ་ར་ང་ར་གི་དྲི་བ་འདི་པདྨ་དགའ་ཚལ་རྫོང་ཁག་འདི་ཡར་རྒྱས་གོང་འཕེལ་ནེ་སེང་སེ་ར་མ་འགྱོ་བར་རྒྱབ་ཁར་ལུས་དོ་ཟེར་ནཱ་གིས་ཚ་གྱང་འདི་གསུངས་གནངམ་ཨིན་པས་ཟེར། ཡར་རྒྱས་གོང་འཕེལ་ནེ་སེང་སེ་མ་འགྱོ་མི་འདི་ལེའུ་ཅིག་ཐང་ཐིག་ཅིག་ག་ཏེ་ལས་ཤོར་སོ་ཡི་ག་ཟེར་མི་ཅིག་དང་པ་ར་ཨ་ནི་ཅིག། ལགས་ལགས། ད་ང་བཅས་ར་ཡར་རྒྱས་གོང་འཕེལ་མ་འགྱོ་མི་འདི་གཙོ་བོ་ར་ང་བཅས་ཀྱིས་ད་ལྟོ་ཚུན་ཚོད་ལོ་ངོ་10གྱི་རིང་ལུ་ལྡོག་ཕྱོགས་སྦེ་ལུས་ནི་འདི་གིས་ཨིན་ཟེར་ཞུ་ནི་ལགས། ད་ད་ཅི་ནཱ་གི་རྟེན་འབྲེལ་གྱི་འདེམས་ངོ་འདི་གིས་ཡང་གསུངས་ཏེ་ད་ང་བཅས་ར་ལྡོག་ཕྱོགས་སྦེ་ལུས་སོང་པ་ཅིན་ད་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ལགས། གཞུང་སྐྱོངམ་ད་ལུ་གཞུང་གི་ཕྱག་ལཱ་གནངམ་ད་ལུ་ཏེ་གཞུང་སྐྱོང་གི་དཔལ་འབྱོར་གོང་འཕེལ་འཆར་གཞི་འདི་ཚུ་ག་ར་གཞུང་སྐྱོང་གི་ཕྱག་ལུ་འདུག་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་འདེམས་ངོ་མངམ་གཞུང་སྐྱོང་ལུ་ཡོད་ནི་འདི་གིས་དེ་སྦེ་ཨིན་པས་ཟེར་ཞུ་ནི་ལགས། ད་ལྡོག་ཕྱོགས་སྦེ་ལུས་མི་འདི་ང་བཅས་ར་ལྡོག་ཕྱོགས་སྦེ་ལུས་མི་འདི་ང་བཅས་ཀྱི་ནཱ་ལས་ཏེ་འདེམས་ངོ་གཞུང་སྐྱོང་ནི་གི་གོ་སྐབས་མ་ཐོབ་ནི་འདི་གིས་དེ་སྦེ་ལུས་སོ་ནུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་རེས་ལས་ཡང་ང་བཅས་ར་མཁར་ཡུ་རུང་གི་མི་སེར་འདི་ཚུ་གཞུང་སྐྱོང་སྦེ་མ་པ་ར་ལྡོག་ཕྱོགས་སྦེ་མ་པ་ར་མི་ལུས། གཞུང་སྐྱོང་འབད་ནི་གི་ར་རྩ་འགེངས་ཏེ་ཡོད་ཟེར་ཞུ་ནི་ལགས། ལགས། གཞུང་སྐྱོང་མི་གུ་གཞི་བཞག་སྟེ་གི་སྦེ་ར་ཞུ་དགོ་པས་ལགས། ད་ཅི་ང་ནཱ་ལུ་ཡང་གོ་སྐབས་ཕུལ་ཡི། བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་ལུ་ཡང་གཞུང་སྐྱོང་དང་ལྡོག་ཕྱོགས་ཟེརཝ་ད་ལུ་འདེམས་ཁོངས་ལུ་གཞུང་སྐྱོང་དང་ལྡོག་ཕྱོགས་ཀྱི་འདེམས་ངོ་ལུ་གཞི་བཞག་སྟེ་གི་སྦེ་འཐུས་མི་ལུ་གཞི་བཞག་སྟེ་གི་སྦེ་འཆར་དངུལ་བགོ་བཀྲམ་གནང་ནི་གི་ལམ་ལུགས་ཚུ་མིན་འདུག་ལགས། འཆར་དངུལ་བགོ་བཀྲམ་གྱི་ཐབས་ཇུས་ཟེར་ Resource Allocation Formula ཟེར་ཨ་ནི་དང་གཞི་བཞག་སྟེ་གི་སྦེ་འབདཝ་ད་ལུ་མི་གི་ཚད་གཞི་ས་གོ་གི་རྒྱ་ཆེ་ཧིང་ལུ་གཞི་བཞག་སྟེ་གི་སྦེ་གནངམ་ཨིན་པས། ཏི་རུ་ར་ལྷོདཔ་འདྲཝ་ཅིག་འབད་བ་ཅིན་གོང་འཕེལ་གྱི་ལཱ་འདི་ཚུ་ལག་ལེན་འཐབ་ནི་ལུ་ལག་པར་ཏི་རུ་ར་ཡོད་པ་ཅིན་འདི་ལས་འཐབ་ཚུགས་པས་ཟེར། ཨ་ནི་འབདཝ་ད་ལག་ལེན་འཐབ་མི་གི་ལེའུ་མེད་པར་ལྡོག་ཕྱོགས་དང་གཞུང་སྐྱོང་གི་ཁྱད་པར་ཅིག་ཤུགས་སྦེ་ར་པདྨ་དགའ་ཚལ་ཐོན་ཐུབ་བཟུམ་མའི་གི་ཚོར་སྣང་བྱུང་ཡི། འདི་ཅིག་ག་ཅི་ཟེར་ནི་ཡོད་ཟེར། ལགས་ལགས། ད་དེ་སྦེ་ཁྱད་པར་ཐོན་མི་འདི་མ་པ་བགོ་བཀྲམ་འདི་ད་སྤྱིར་སྙོམས་སྤྱིར་བཏང་སྦེ་གནང་གནངམ་འོང་ལགས། ཨིན་དེ་འབད་ས་ཅིག་ར་ད་ང་བཅས་ལུ་རོགས་ཀྱིས་གོ་བ་བྱིན་རེ་བྱིན་ཟེར། ཏེ་ང་བཅས་ཀྱིས་ད་འབདན་ཡར་རྒྱས་གོང་འཕེལ་འདི་མ་འགྱོ་ས་མཁར་ཡུ་རུང་པདྨ་དགའ་ཚལ་སྤྱིར་བཏང་རྫོང་ཁག་ནང་ཡར་རྒྱས་མ་འགྱོ་ས་ཟེར་ང་བཅས་ཀྱིས་འདེམས་ངོ་འདི་ཚུ་ལུ་ཞུ་བལྟཝ་ད་ལུ་ག་ཅི་སྦེ་ཨིན་ན་ག་ཅི་སྦེ་ལུས་སོཔ་ཨིན་ན་ཟེར་ང་བཅས་ཀྱིས་ཞུ་བལྟཝ་ད་ལུ་ཁོང་གིས་ལན་འདི་ག་ཅི་གསུངམ་མས་ཟེར་བ་ཅིན་ང་བཅས་འདི་ལྡོག་ཕྱོགས་ཨིན། ཨ་ནི་འབད་ནི་འདི་གིས་ལྡོག་ཕྱོགས་ལུ་དབང་ཚད་མིན་ནུག་སྨ་རེ། ང་བཅས་ཀྱིས་ག་དེམ་ཅིག་ཞུ་བལྟ་ཡི། དེ་འབདཝ་ད་རོགས་ཀྱིས་གཞུང་སྐྱོང་གི་རྐྱངམ་ཅིག་ལེན་སྦེ་ཏེ་ང་བཅས་ལུ་གོ་སྐབས་མིན་འདུག། ད་འབདན་གོ་མ་འཕྲོད་སྨ་རེ་ཟེར་དེ་སྦེ་ར་གསུང་ནི་འདི་གིས་ཏེ་ང་བཅས་ར་གི་སེམས་ཁ་ལུ་ད་ལྡོག་ཕྱོགས་དང་གཞུང་སྐྱོང་གི་ཁྱད་པར་འདི་སྦོམ་སྦེ་ར་ཡོདཔ་འདྲས་ཟེར་མནོ་སྟེ་གིས་སྦེ་ད་གཞུང་སྐྱོང་ཐོབ་ནི་གི་ར་རྩ་འགེངས་དོ་ཟེར་ཞུ་ནི་ལགས། པདྨ་དགའ་ཚལ་དཀའ་ངལ་ཡོདཔ་ཨིནམ་ནཱ་གིས་མཁྱེན་པས། དཀའ་ངལ་སེལ་ནི་གི་དོན་ལུ་གཅིག་པདྨ་དགའ་ཚལ་རྫོང་ཁག་ནང་ལུ་སོ་ནམ་གྱི་ཐོན་སྐྱེད་དེ་བཟུམ་སྦེ་ཤིང་འབྲས་ཀྱི་ཐོན་སྐྱེད་སྒོ་ནོར་གྱི་ཐོན་སྐྱེད་ཚུ་བཙོང་ཚར་གྱི་དོན་ལུ་སོ་ནམ་ཚོང་ཁང་དེ་ལོག་སྟེ་ར་སྒོ་ཕྱེ་ནི་ཨིན་ཟེར་ནཱ་གིས་དེ་གསུངམ་ཨིན་པས། ཧེ་མ་མི་སེར་དམངས་གཙོ་ཚོགས་པའི་གི་གཞུང་གི་གནས་ཡུན་གྱི་སྐབས་ལུ་སྒོ་ཕྱེ་ཞིནམ་ལས་ལོག་ཤུལ་ལས་དེ་འཛིན་སྐྱོང་ལེགས་ཤོམ་སྦེ་འཐབ་མ་ཚུགས། རྒྱུན་སྐྱོང་ལེགས་ཤོམ་སྦེ་འཐབ་མ་ཚུགསཔ་ལས་བརྟེན་ཏེ་གིས་སྦེ་རྒུད་ཡས་ས་ཡ་ལས་བཅད་དེ་གིས་སྦེ་ཕོགཔ་གིས་མ་ཚད་ད་རེས་འདི་སྒོ་བསྡམས་ཏེ་སོ་ནམ་ཚོང་ཁང་ཟེར་མི་ཚུ་མཐོང་ས་ར་མེད་ལགས། ཨིན་དེ་གིས་སྦེ་འབད་རུང་ལཱ་གི་ལོག་སྒོ་ཕྱེ་ནི་ཟེར་མི་འདི་དབྱེ་ཞིབ་ཅིག་ལེགས་ཤོམ་སྦེ་ར་གནང་ཡི་ག་ཟེར། ནཱ་ལས་ཕར་ཧེ་མ་ཕན་མ་ཐོགས་པ་ཅིན་ནཱ་ལས་ཕར་འདི་ཐོགས་ཚུགས་པའི་གི་འོས་འབབ་ཅིག་འོང་ག་ཟེར། ད་ཧེ་མ་འབད་བ་ཅིན་ད་སོ་ནམ་ཚོང་ཁང་འདི་ལེགས་ཤོམ་སྦེ་འགྱོ་མ་ཚུགས་མི་འདི་གཅིག་འདི་ད་ང་བཅས་ར་གྲོང་གསེབ་ནང་ལུ་ཏེ་གྲོང་གསེབ་ནང་ལུ་ག་རི་ལམ་ལེགས་ཤོམ་མེད། སོ་ནམ་ཚོང་ཁང་གིས་ཕན་མ་ཐོགས་ག་ཟེར་བ་ཅིན་ཁྲོམ་ཁ་ལུ་སོ་ནམ་ཚོང་ཁང་གིས་གནམ་མེད་ས་མེད་ཕན་ཐོགས་ཏེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ར་གྲོང་གསེབ་གཡུས་ཚན་འདི་ཚུ་ནང་ལུ་ཕན་མ་ཐོགས་མི་འདི་ཚོང་ལམ་ལེགས་ཤོམ་སྦེ་འགྱོ་མ་ཚུགས་པ་ཨིན། ཚོང་ལམ་ལེགས་ཤོམ་སྦེ་འགྱོ་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ག་རི་ལམ་ལེགས་ཤོམ་མེད་ནི་འདི་གིས་ད་རོགས་ཐིམ་ཕུག་ལས་ཚོང་ཉོ་མི་འདི་ཚུ་དེ་ལས་ཐིམ་ཕུག་ལས་ཚོད་བསྲེ་ཉོ་མི་འདི་ཚུ་ཤིང་འབྲས་ཉོ་མི་འདི་ཚུ་གིས་ང་བཅས་གཡུས་ཁ་ལུ་འོང་མི་བཏུབ་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་འབད་ཡི་ཟེར་ཞུ་ནི་ལགས། ཞིབ་འཚོལ་ལེགས་ཤོམ་སྦེ་འབད་ཞིནམ་ལས་ད་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ང་བཅས་ར་སོ་ནམ་ཚོང་ཁང་འདི་ལོག་སྟེ་སྒོ་ཕྱེ་ལེགས་ཤོམ་སྦེ་བཟོ། དེ་ནང་དེ་ཉིད་ལས་ད་ཅི་ང་གིས་ཞུ་དོ་བཟུམ་སྦེ་ང་གིས་ཁས་བླངས་གསལ་བསྒྲགས་ནང་ལུ་ཡང་གཞུང་ལམ་འདི་རྒྱ་སྐྱེད་འབད་དེ་གིས་སྦེ་ག་རི་གཉིས་ཤོང་ས་གི་ས་གོ་བཟོ་ནི་ཨིན་ཟེར་ང་གིས་ནཱ་ལས་མར་ཞུ་ཡི་ཟེར་ཞུ་ནི་ལགས། ཨ་ནི་འབད་བའི་སྒང་ལས་འདི་ཏེ་ས་གནས་ཁྲོམ་ཁ་ལས་ཕུན་ཚོགས་གླིང་ཐིམ་ཕུག་ཁྲོམ་སྦོམ་གྱི་ནང་ལས་མི་འདི་ཚུ་ང་བཅས་ཀྱི་གཡུས་ཁ་ལུ་ཚོད་བསྲེ་ལེན་པར་ཐོན་འོང་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ ཕྱི་རྒྱལ་འགྱོ་མི་ཚུ་ལོག་འོང་ནི་གི་གོ་སྐབས་ཡོདཔ་སྦེ་གསུངས་ཏེ་ལོག་འོང་པ་ཅིན་ཁོང་ལུ་དགོཔ་འདི་དང་པ་ལཱ་གཡོག་གི་གོ་སྐབས། གཉིས་པ་རོགས་ལག་པར་ཏི་རུ་འབག་སྟེ་གིས་འོང་པ་ཅིན་ཚོང་ལཱ་འཐབ་ནི་གི་གོ་སྐབས་དགོ་པས། ཚོང་ལཱ་དང་ལཱ་གཡོག་གི་གོ་སྐབས་ག་ཅི་འདི་གནང་ནི་སྨོ་ཟེར། ད་གཙོ་བོ་ར་ང་བཅས་ཀྱི་ལཱ་གཡོག་མེདཔ་མེན་ལགས། ང་བཅས་ར་རྒྱལ་ཁབ་ནང་ལཱ་གཡོག་ལེ་ཤ་ཡོད་ཟེར་ཞུ་ནི་ལགས། ལཱ་གཡོག་ལེ་ཤ་ཡོད་མི་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་དེ་གིས་ལེགས་ཤོམ་སྦེ་དབྱེ་བ་ཕྱེ་སྟེ་གིས་སྦེ་ཏེ་ཡར་རྒྱས་གོང་འཕེལ་འདི་འོང་དགོ་ཟེར་ཞུ་ནི་ལགས། ཡར་རྒྱས་གོང་འཕེལ་ར་འོང་པ་ཅིན་འདི་ལཱ་གཡོག་གི་གོ་སྐབས་འདི་གནམ་མེད་ས་མེད་ཐོན་འོང་ཟེར་ཞུ་ནི་ལགས། སྐོར་ཐེངས་དང་པ་འདི་དུས་ཚོད་ཨ་ནེམ་ཅིག་སྦེ་ཚངམ་ཨིན་པས། སྐོར་ཐེངས་གཉིས་པའི་གི་ནང་ལུ་དོན་ཚན་གདམ་ཁ་རྐྱབ། དོན་ཚན་གུ་གསལ་བཤད་གནང་། དེ་ལས་ནང་འཁོད་ནང་གྲོས་བསྡུར་འབད་ནི་གི་རིམ་པ་འདི་དོན་ཚན་གསལ་སྟོན་གནང་དགོ་ནི་ཨིན་པས་ལགས། ལགས་སོ། དོན་ཚན་འདི་གསལ་སྟོན་གནང་དགོ་ནི་ཨིན་པས་ལགས། ལགས་སོ། དོན་ཚན་གདམ་ཁ། དང་པ་ཕུལ་ཏེ་གི་ལགས། ཕོ་བྲང་རྟེན་འབྲེལ་ཚོགས་པའི་གི་འདེམས་ངོ་གི་དོན་ལུ་དོན་ཚན་དང་པ་འདི་གསལ་སྟོན་གནང་དགོ་ནི་ཨིན་པས། པདྨ་དགའ་ཚལ་རྫོང་ཁག་མཁར་གཡུ་རུང་འདེམས་ཁོངས་ཀྱི་ཕོ་བྲང་རྟེན་འབྲེལ་ཚོགས་པའི་འདེམས་ངོ་གི་དོན་ཚན་འདི་དང་པ་ཨིན་པས། དོན་ཚན་དང་པའི་གི་ནང་ལུ་སོ་ནམ་གྱི་ལཱ་ནང་གསར་གཏོད་ཀྱི་ཐབས་ལམ་ཟེརཝ་མས་ལགས། སོ་ནམ་གྱི་ལཱ་ནང་གསར་གཏོད་ཀྱི་ཐབས་ལམ་གུ་སྐར་མ་5གི་གསལ་བཤད་ལགས། ལགས་སོ། མ་པ་གནས་སྐབས་གསརཔ་རིག་པ་གསརཔ་སྟོན་དགོཔ་ཨིན་མས་པ་ཏེ་སྨོ་ལགས། ཏེ་ང་བཅས་བྷུ་ཊཱན་ཊེན་ཌེན་པར་ཊི་འདི་པར་ཊི་གསརཔ་ཨིན། ཏེ་གནས་སྐབས་གསརཔ་སྟོན་དགོ། ཏེ་རིག་པ་ཡང་གསརཔ་སྟོན་དགོ་ཟེར་ཞུ་ནི་ལགས། སོ་ནམ་གྱི་ལས་འབད་རུང་ར་ཏེ་དེ་སྦེ་ར་འགྱོ་དགོ་ཟེར་ཞུ་ནི་ལགས། ཏེ་ང་བཅས་ར་གི་ཁས་བླངས་གསལ་བསྒྲགས་ནང་ག་དེ་སྦེ་ཚུད་ཡོད་ཟེར་ཞུ་བ་ཅིན་ལགས། རྒྱུ་ནོར་ལྔ་ཟེར་ཞུ་ཡི་སྨོ་ལགས། ཏེ་རྒྱུ་ནོར་ལྔ་ནང་ལས་དང་པ་རྒྱུ་ནོར་དང་པ་ATM་འདི་ཏེ་སོ་ནམ་དང་སྒོ་ནོར་གྱི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ལགས། ཏེ་སྒོ་ནོར་གྱི་འབད་བ་ཅིན་ང་བཅས་འབབ་ཁུངས་བཟོ་ནི་གི་སོ་ནམ་གྱི་འབད་རུང་ར་སོ་ནམ་ཞིང་ལམ་འདི་ཚུ་བཏོན་མས། ད་ཅི་ང་ད་ཅི་ལས་ར་ཞུ་ཡི་སྨོ་ཤིག་ལགས། དང་པ་དང་པ་ར་ཏེ་རིག་པ་གསརཔ་འབད་རུང་གནས་སྐབས་གསརཔ་འབད་རུང་སོ་ནམ་པ་ལུ་ག་ཅི་དགོ་ཟེར་ཞུ་བ་ཅིན་ལམ་ཨིན་མས་ཟེར་ཞུ་ནི་ལགས། ཏེ་ལམ་ཡོད་རུང་ར་ཏེ་ཐོན་ཁུངས་འདི་ཚུ་བཙོང་ས་གི་མར་ཀེ་ཊིང་ཏེ་པི་ལེསི་འདི་བཟོ་དགོ་པས་ཟེར་ཞུ་ནི་ལགས། ཏེ་རིག་པ་ཏེ་ཨ་ནི་ཚུ་འདྲཝ་མ་འདྲཝ་ཏེ་ཁྱད་འདི་ཡོད་ཟེར་ཞུ་ནི་ལགས། ཨ་ནི་རྒྱུ་ནོར་ལྔ་གི་ཨ་ནི་ནང་ལུ་གཅིག་འདི་ང་བཅས་ནཱ་ར་གི་དཔྱེ་འབད་བ་ཅིན་ལགས། ཕར་མི་ཀུ་རི་དུ་རུང་རི་ཟེར་ས་ལུ་གནམ་མེད་ས་མེད་ཐང་སྦོམ་སྦེ་འདུག་ཟེར་ཞུ་ནི་ལགས། ཅོག་ར་འཐདཔ་སྦེ་ཕྱི་མོང་སྤྱི་འོག་ནང་ལུ་ཨའུ་ཤིང་ཟེར་ས་ལུ་གནམ་མེད་ས་མེད་ཐང་སྦོམ་སྦེ་འདུག་ཟེར་ཞུ་ནི་ལགས། ང་བཅས་ར་གི་སོ་ནམ་ཐོན་ཁུངས་འདི་ཨ་ནཱ་ལས་བཟོ་ཚུགས་ནི་མས་ཟེར་ཞུ་ནི་ལགས། དེ་འབདཝ་ད་ད་ལྟོ་ལམ་མེད་ནི་འདི་གིས་ཞིང་ལམ་མེད་ནི་འདི་གིས་ཏེ་ཞིང་ལམ་འདི་བཏོན་དགོ་པས་ཟེར་ཞུ་ནི་ལགས། ཨི་ནོ་བེ་ཤཱན་ཟེར་འབད་རུང་རིག་པ་གསརཔ་སྦེ་འབད་རུང་ཏེ་དང་པ་ར་ང་བཅས་ར་གི་ཐོན་ཁུངས་འདི་ཚུ་ཨིན་ཕ་ར་སི་ཊག་ཅར་འདི་ཚུ་ལེགས་ཤོམ་སྦེ་བྱིན་དགོ་པས་ཟེར་ཞུ་ནི་ལགས། མ་གཞི་སོ་ནམ་གྱི་ཐོན་ཁུངས་འདི་ཏེ་ལེགས་ཤོམ་སྦེ་ཚོང་འབྲེལ་འབད་ཚུགས་པ་ཅིན་ཏེ་ང་བཅས་ར་གི་མི་སེར་ཚུ་ལུ་ལེགས་ཤོམ་སྦེ་ར་ཕན་ཐོགས་ནི་མས་ཟེར་ཞུ་ནི་ལགས། ད་ལྟོ་པདྨ་དགའ་ཚལ་འདི་མཐའ་ཟུར་གྱི་རྫོང་ཁག་སྔོན་མ་འབད་བ་ཅིན་དབུལ་ཕོངས་ཀྱི་སྦོམ་ཤོས་ཅིག་པདྨ་དགའ་ཚལ་ཨིན་ཟེར་ཞུ་ནི་ལགས། ག་ཅི་སྦེ་ཨིན་ན་ཟེར་བ་ཅིན་ཨེག་སེསི་ཊུ་སྨོ་ལགས། ཀོ་མུ་ནི་ཀེ་ཤཱན་ཟེར། ད་ཨ་ནི་འབད་ནི་གིས་ང་བཅས་ར་གི་གཞུང་དང་པའི་སྐབས་ལུ་ལམ་འདྲཝ་མ་འདྲཝ་གནམ་མེད་ས་མེད་བཏོན་སྦེ་ཏེ་ད་ལྟོ་ཏེ་ཨ་ནི་དབུལ་ཕོངས་ཀྱི་ཚད་འདི་ལས་མར་ཡར་སོ་ཡི་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ར་གི་པདྨ་དགའ་ཚལ་རྫོང་ཁག་འདི་ཏེ་མཐའ་ཟུར་སྦེ་ལུས་སོ་ཡི་ཟེར། དེ་འབདཝ་ལས་ང་གིས་ད་ཅི་ཞུ་མི་ཁས་བླངས་གསལ་བསྒྲགས་འདི་ཚུ་འདི་ཐད་ཀར་དུ་ང་བཅས་མི་སེར་ཚུ་ལུ་ཕན་ཐོགས་ནི་གི་དོན་ལུ་ཏེ་ཞིང་ལམ་གསརཔ་བཏོན་ས་ལུ་བཏོན། ཏེ་བེས་ཀོ་ཟེར་མི་ཚུ་ལུ་སུན་སྣང་བཏང་སྦེ་ལམ་མེད་ས་ལུ་ལམ་བཏོན་སྦེ་ཡོད་ལགས། ང་བཅས་ར་གི་ཏེ་ཨི་ནོ་བེ་ཤཱན་འབད་རུང་ཨ་ནི་ཨིན་མས་ཟེར་ཞུ་ནི་ང་གི་ཁ་ཐུག་ལས་ལགས། གཞན་ཨི་ནོ་བེ་ཤཱན་ཟེར་རུང་མ་པ་ང་བཅས་ར་གི་ང་ར་མཁས་མཆོག་མེན། ང་ར་ཞི་གཡོགཔ་ཅིག་ཨིན་ལགས། ཞི་གཡོགཔ་འདི་འབད་རུང་ར་ང་ར་གི་དཀའ་ངལ་འདི་ཚུ་ནཱ་གཡུས་ཁ་ལུ་ང་ར་གི་རྒེད་འོག་ལྔ་གི་གཡུས་ཁ་ལུ་ཏེ་ག་ཅི་གི་དཀའ་ངལ་ཡོད་ག་ག་ར་གིས་ཤེས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ང་གིས་གཙོ་བཏོན་གཙོ་གཙོ་ར་སོ་ནམ་དམིགས་ཏེ་ཏེ་ལམ་འདི་ཚུ་བཏོན་ནི་སྦེ་ཞིང་ལམ་འདི་ཚུ་བཏོན་ནི་སྦེ་ཏེ་ཚོང་འབྲེལ་འདི་ཚུ་ལེགས་ཤོམ་སྦེ་འཐབ་བཅུག་ནི་སྦེ་ད་ཨ་ནི་སྦེ་ཏེ་ཕྱག་ཞུ་ནི་ཟེར་ཞུ་ནི་ལགས། ལགས། དུས་ཚོད་འདི་ཨིན་རུང་ང་ར་དང་གཅིག་ཁར་ཡང་ད་རུང་སྐར་མ་5་གི་གོ་སྐབས་ཐོབ་ལགས། སྐར་མ་5་གི་གོ་སྐབས་ནང་ལུ་མ་བཏུབ་བཏུབ་སྦེ་ཞུ་ནི་གི་གོ་སྐབས་ཕུལ་གེ། དང་པ་ར་ང་བཅས་ར་གི་རྒྱལ་ཁབ་ནང་ལུ་དང་པ་ར་སོ་ནམ་ས་གཞི་འདི་གང་མིན་འདུག་ཟེར། གང་མེད་མི་གི་ནང་ལས་མི་སེར་ཚུ་གིས་བཟའ་སྤྱོད་འབད་མི་འདི་ཨིན་པ་ཅིན་བཟའ་སྤྱོད་འབད་བཏུབ་འདི་བརྒྱ་ཆ་7་དེ་ཅིག་འདུག། སོ་ནམ་ས་གཞི་འདི་བརྒྱ་ཆ་15་ཨིན་པས། མི་སེར་ཚུ་གིས་བཟའ་སྤྱོད་འབད་བཞིན་པ་ཡོད་མི་འདི་བརྒྱ་ཆ་3་དཔག་མེདཔ་ཅིག་ཨིན་པས་ཟེར། བརྒྱ་ཆ་3་བཟའ་སྤྱོད་འབད་མི་ནང་ལས་ལོ་ལྟར་བཞིན་དུ་སོ་ནམ་གྱི་ཐོན་ཤུགས་བརྒྱ་ཆ་43་དེ་ཅིག་ང་བཅས་རི་དྭགས་སེམས་ཅན་གྱི་གནོད་པ་རྐྱབ་ཨིན་པས་ལགས། དེ་བཟུམ་སྦེ་གནམ་གཤིས་འགྱུར་བའི་གི་གདོང་ལེན་འདི་ཚུ་གནམ་གཤིས་འགྱུར་བའི་གི་དཀའ་ངལ་འདི་ཚུ་ཐོན་པའི་སྒང་ལས་མི་གི་ལོ་ཐོག་ལུ་གནོད་པ་རྐྱབ་མི་འདི་ནཱ་གིས་ག་དེམ་ཅིག་མཁྱེན་ཟེར། ཨིནམ་ད་ལུ་ད་རེས་ཀྱི་དུས་ཚོད་འདི་དུས་རབས་21་པའི་གི་དུས་ཚོད། འཛམ་གླིང་འདི་འཕྲུལ་རིག་དང་ཚན་རིག་གི་གནམ་ལངས་པའི་གི་དུས་ཚོད་ཅིག་འབདཝ་ད་འཕྲུལ་རིག་དང་ཚན་རིག་གི་ཐབས་ལམ་ཚུ་བཏོན་ཏེ་གི་སྦེ་གསར་གཏོད་ཀྱི་རིག་པ་གནས་སྐབས་གསརཔ་རིག་པ་གསརཔ་ཐབས་ཤེས་གསརཔ་བཏོན་ཏེ་གི་སྦེ་སོ་ནམ་གྱི་ཉེན་ཁ་འདི་ཚུ་མར་ཕབ་རྐྱབ་སྟེ་གི་སྦེ་མི་སེར་ལུ་བློ་སྟོབས་བཙུགས་ཚུགས་པའི་གི་ཐབས་ལམ་ཅིག་ག་ཅི་སྒྲིག་ཚུགསཔ་ཅིག་ཡོད་ག་ཟེར་བུ་ཁྲ་རྟེན་འབྲེལ་ཚོགས་པའི་གི་ཁ་ཐུག་ལས། ལགས་སོ། ཏེ་དང་པ་མ་པ་སྲིད་ཚོགས་ཆ་མཉམ་གྱིས་ར་ཨ་ནི་མ་པ་ང་བཅས་ར་གི་རི་དྭགས་སེམས་ཅན་གྱི་ལོ་ཐོག་བཟའ་མ་ཚུགས་པར་ཏེ་དཀའ་ངལ་འདི་སྦོམ་ཤོས་ར་འདི་ཨིན་མས་གཡུས་ཁ་ལས་ཕར། ཏེ་ཨ་ནི་གི་དོན་ལུ་ཁོང་གི་དོན་ལུ་ཏེ་ང་བཅས་ཀྱིས་ག་ཅི་ཕུལ་ནི་སྨོ་ཟེར་སླབ་པ་ཅིན་ཏེ་ཅན་ལིང་ལོ་ཏེ་ལྕགས་ཀྱི་དྲ་མིག་ཨ་ནི་བཟུམ་ཕུལ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ཀྱི་སོ་སོ་ཨ་ནི་ཨིན་ཤུ་རེནསི་གི་མས་ལགས། ཏེ་ཨིན་ཤུ་རེནསི་ཡང་ལོ་ཐོག་ད་ལྟོ་མ་པ་ ཞུ་མི་འདི་ནཱ་གིས་ལན་གསུང་མི་ནི་བཏང་མི་ཐོན་དོ་བཟུམ་སྦེ་འགྱོཝ་མས་ལགས། ང་ལོག་སྟེ་ར་ཐུང་སུ་ཅིག་སྦེ་ཞུ་གེ། འཕྲུལ་རིག་གི་སྒོ་ལས་རི་དྭགས་ཀྱི་གནོད་པ་མར་ཕབ་རྐྱབ་ནི་གི་ཐབས་ལམ། འཕྲུལ་རིག་གི་ཐབས་ཤེས་བཏོན་པའི་ཞོར་ད་རེས་གནམ་གཤིས་དང་མཐུན་པའི་གི་སོ་ནམ་གོང་འཕེལ་བཏང་ནི་གི་ཐབས་ལམ་ཅིག་ག་ཅི་ཡོད་ག་ཟེར། ཏེ་འཕྲུལ་རིག་ཟེར་རུང་སྨོ། ཏེ་ང་བཅས་ནཱ་ར་གི་ཨ་ནི་ ལྕགས་ཀྱི་དྲ་མིག་འདི་ཚུ་ཏེ་འཕྲུལ་རིག་གི་ར་ཨིན་མས་མེན་ན་ལགས། ཏེ་བི་ཇི་ལི་གི་སྦེ་སྨོ། ཏེ་ཨི་ལེག་ཊི་སི་ཊི་གི་སྦེ་ཕེན་སིང་རྐྱབ་འབད་བ་ཅིན་ཏེ་འདི་གིས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ད་རེས་འཕྲུལ་རིག་གི་ལོ་རྒྱུས་སླབ་འབདཝ་ད་ག་ར་གིས་AI སྨོ་ལགས། ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་གི་ལོ་རྒྱུས་སླབ་ཨིན་པས། ཨ་ནི་འབདཝ་ད་ལོ་རྒྱུས་ཨ་ནི་ཚུ་སླབ་འདྲཝ་ཅིག་འབད་བ་ཅིན་ང་བཅས་ར་སླབ་ནི་དང་ཐབས་ཤེས་སྟོན་ནི་གི་དུས་ཚོད་མ་རན་པས་ག་ཟེར། རན་པ་ཅིན་ལོག་ཤུལ་ལས་གཞུང་སྐྱོང་ནི་གི་གོ་སྐབས་ཐོབ་འབདཝ་ད་ཁས་བླངས་ལག་ལེན་འཐབ་ད་ལུ་འཕྲུལ་རིག་ཨ་ནི་འདི་ཚུ་ཡང་གཅིག་སྦེ་འགྱོ་དགོ་པས་ལགས། གཅིག་ཁར་སྦེ་ལག་ལེན་འཐབ་འགྱོ་དགོ་ནི་ཨིན་པས། ཨ་ནི་ཚུ་གི་སྒོ་ལས་ཐབས་ཤེས་ཅིག་ཡོདཔ་སྦེ་གཟིགསཔ་མས་ག་ལགས། ཏེ་ཐབས་ཤེས་འདི་མ་པ་ཨ་ནི་AI གི་མ་པ་འདྲཝ་མ་འདྲཝ་སྦེ་ཡོད་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ཏེ་ང་ར་གིས་ནཱ་ཁས་བླངས་གསལ་བསྒྲགས་ནང་ལུ་ཏེ་མ་ཚུདཔ་སྦེ་ཟེར་ཞུ་ནི་ལགས། ལགས་སོ། ཁས་བླངས་ནང་མ་ཚུདཔ་འདྲཝ་ཅིག་འབད་བ་ཅིན་ང་ཞུ་ནི་གི་གོ་སྐབས་སོ་སོ་སྦེ་ཕུལ་གེ་ལགས། ང་བཅས་ར་གི་རྒྱལ་ཁབ་ནང་ལུ་རང་བཞིན་གྱིས་སྨིན་པའི་གི་ཐོན་སྐྱེད་སྨོ་ལགས། ཨོར་གེ་ནིག་ཟེར་སླབ་ཨིན་པས། དེ་བཟུམ་སྦེ་པེསི་ཊི་སའིཌ་ཟེར་འབུཔ་སྨན་ལུ་བརྟེན་ཏེ་གིས་སྦེ་སྨན་གྱི་རིགས་དེ་ཚུ་ལག་ལེན་འཐབ་སྟེ་གིས་སྦེ་སོ་ནམ་གྱི་ཐོན་ཤུགས་གོང་འཕེལ་བཏང་ནི་གི་ཐབས་ལམ་འདུག་ལགས། བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་སོ་ནམ་གོང་འཕེལ་བཏང་དགོ་པ་ཅིན་ཨ་ནི་གཉིས་ལས་གཙོ་རིམ་འདི་ག་ཅི་གུ་སྒྲིག་ནི་སྨོ་ཟེར། ཏེ་ཨ་ནི་ང་ར་གིས་འབད་བ་ཅིན་ཏེ་སོ་ནམ་གོང་འཕེལ་བཏང་པ་ཅིན་ཏེ་ཤུལ་ཤུལ་ར་ང་བཅས་ར་གི་མེ་ནུ་ཨལ་ཟེར་ཨ་ནི་བཟུམ་འདུག། ཏེ་གཙོ་བོ་བཏོན་དགོ་པས། ཏེ་ཅིག་ནང་ན་ལས་ཐོན་མ་ཚུགས་པ་ཅིན་ཨིན་རུང་ཕྱི་ཁ་ལས་ཚོང་ནང་ཚོང་འབད་སྦེ་ཏེ་ནང་ན་ལས་ཏེ་ལེན་སྦེ་ཏེ་ང་བཅས་ཏེ་སོ་ནམ་གོང་འཕེལ་བཏང་ནི་གི་ལུ་ཨ་ནི་ར་ཆ་བཞག་དགོ་པས་ཟེར་ཞུ་ནི་ལགས། སོ་ནམ་ཞིང་ང་བཅས་རྒྱལ་ཁབ་ནང་ལུ་སོ་ནམ་པ་གི་གྱངས་ཁ་ལས་དཔྱད་སོང་པ་ཅིན་མ་གཞི་མི་རློབས་འདི་འབོར་ཆེ་ཏོག་ཏོ་སྦེ་སོ་ནམ་གྱི་ལཱ་ལས་བརྟེན་སྡོདཔ་ཨིན་པས། ཨིན་རུང་ས་གོ་གི་ཆགས་སྟངས་དང་ས་གོ་རང་རང་སོ་སོ་གི་ཁྲོམ་གྱི་ས་གོ་ལས་བརྟེན་ཏེ་གིས་སྦེ་ཚོང་ཁང་བཙུགས་ཏེ་གིས་སྦེ་དེ་འཕྲོ་ལས་ཕན་ཐོགས་ནི་མེན་པར་སོ་ནམ་གྱི་ཚོང་འབྲེལ་ལས་འཐབ་དགོཔ། རང་ལུ་ཡོད་པའི་གི་སོ་ནམ་གྱི་ཐོན་སྐྱེད་ཤིང་འབྲས་ཀྱི་ཐོན་སྐྱེད་སྒོ་ནོར་གྱི་ཐོན་སྐྱེད་ཚུ་ཚོང་སྒྱུར་འཐབ་དགོ་པ་ཅིན་འཕྲུལ་རིག་གི་སྒོ་ལས་སྦེ་ཐབས་ཤེས་གནས་སྐབས་གསརཔ་ཅིག་བཏོན་སྦེ་འབད་བའི་གི་ཐབས་ལམ་ཅིག་ག་ཅི་གཟིགས་ཅི་ཟེར། མ་གཞི་ཨ་ནི་ནཱ་རོགས་ང་བཅས་ར་གིས་ཨ་ནི་པ་ཝར་ཊི་ལར་འདི་ཚུ་ཏེ་དགོཔ་ཨིན་མས་ཟེར་ཞུ་ནི་ལགས། ཏེ་སོ་ནམ་གོང་འཕེལ་བཏང་པ་ཅིན་ཏེ་འདི་ཏེ་མེད་ཐབས་མིན་འདུག་ཟེར་ཞུ་ནི་ལགས། ཏེ་པ་ཝར་ཊི་ལར་འདི་ཚུ་ར་ཏེ་ཕུལ་ནི་གི་ཏེ་གོ་སྐབས་འདུག་ཟེར་ཞུ་ནི་ལགས། ད་སྲིད་ཚོགས་ལས་བརྟེན་ཏེ་གིས་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་རང་གི་གནས་ཡུན་གྱི་སྐབས་ལུ་ཏེ་འབད་ཚུགས་རུང་མ་ཚུགས་རུང་གཞུང་ལོ་ལྔ་སྐྱོང་ར་སྐྱོང་དགོ་པས་ཟེར། གཞུང་སྐྱོང་འབདཝ་ད་ལུ་གཞུང་གིས་སྟོན་མི་གི་ཐབས་ཤེས་འདི་ཚུ་མི་སེར་སོ་ནམ་པ་ཚུ་གིས་ལམ་ལུགས་ལེགས་ཤོམ་ཧ་མ་གོ། གནས་སྟངས་ལེགས་ཤོམ་མ་མཁྱེནམ་ལས་བརྟེན་ཏེ་གིས་སྦེ་ཁོང་ལག་ལེན་འཐབ་མི་ཚུགས་པས་པ་ལགས། སོ་ནམ་གོང་འཕེལ་བཏང་དགོ་པ་ཅིན་གཞུང་གིས་སྟོན་མི་གི་ཐབས་ལམ་འདི་མི་སེར་སོ་ནམ་པ་ཚུ་གིས་ལག་ལེན་འཐབ་ཚུགསཔ་སྦེ་འོང་དགོ་པས་ལགས། ཨ་ནི་འབདཝ་ད་ལག་ལེན་འཐབ་ཚུགསཔ་སྦེ་བཟོ་ནི་གི་དོན་ལུ་ད་ལས་ཕར་འབད་བ་ཅིན་གཞུང་གིས་ཐབས་ཤེས་ག་ཅི་སྟོན་དགོཔ་འདུག་ག་ཟེར། ལགས་སོ། ཨ་ནི་འདི་མ་པ་མ་གཞི་ད་རེས་སྐབས་ཏེ་ང་བཅས་ར་ཞི་གཡོགཔ་འདི་ཚུ་ཏེ་ཕྱི་ཁར་འགྱོ་སྦེ་ཏེ་ང་ར་གི་གཡུས་ཁར་འབད་རུང་སོ་ནམ་ལས་ཁུངས་ཀྱི་འགོ་དཔོན་འདི་མ་ལངམ་ལས་བརྟེན་ཏེ་ད་ལྟོ་ཨ་ནི་དཀའ་ངལ་ཐོབ་ནི་འདུག་ཟེར་ཞུ་ནི་ལགས། ཏེ་ང་བཅས་ར་གཞུང་སྐྱོང་འབད་ཐོབ་པ་ཅིན་ཏེ་ཨ་ནི་སོ་ནམ་ལས་ཁུངས་ཀྱི་འགོ་དཔོན་འདི་ཚུ་ཏེ་མ་ལངམ་ལངམ་སྦེ་ཕུལ་དགོ་པས། ཏེ་ཁོང་གིས་སྦེ་ཏེ་ད་ཏེ་འབད་ཚུགས་ནི་མས་ཟེར་ཞུ་ནི་ལགས། ད་དོན་ཚན་འདི་གུ་ར་ང་ར་དང་གཅིག་ཁར་ཏེ་དུས་ཚོད་དེམ་ཅིག་སྦེ་ཚང་སོ་ཡི། ཨིན་རུང་ནཱ་ནི་གི་ནང་འཁོད་ནང་སྐར་མ་5གི་གོ་སྐབས་ཐོབ་ལགས། སྐར་མ་5གི་གོ་སྐབས་འདི་ནཱ་ནི་ལུ་ཕུལ་དོ། ལགས་སོ་ལགས། ད་ང་གིས་དྲི་བ་ཟེར་རུང་ད་སོ་ནམ་འདི་ཡར་རྒྱས་མ་འགྱོ་མི་འདི་ད་གཞུང་ལམ་ལས་བརྟེན་ཏེ་གིས་སྦེ་ཨིན་ཟེར། ཏེ་གཞུང་ལམ་ནང་བརྟེན་པ་ཅིན་སོ་ནམ་དང་འབྲེལ་བའི་གི་དཀའ་ངལ་འདི་ཚུ་སེལ་ཚུགས་ཟེར་ཨིན་པས་ལགས། འདི་གིས་ག་དེ་སྦེ་སོ་ནམ་དང་གཞུང་ལམ་ལུ་དང་གཅིག་ཁར་ལུ་འབྲེལ་བ་ག་དེ་སྦེ་ཡོད་ག། ཏེ་གཞུང་ལམ་འགྱོ་བ་ཅིན་སོ་ནམ་གྱི་མཐུན་རྐྱེན་འདི་ཚུ་ག་དེ་སྦེ། དོན་ཚན་གུ་གཞི་བཞག་སྟེ་གིས་སྦེ་གནང་དགོ་ལགས། ད་ལྟོ་གི་གྲོས་བསྡུར་འདི་བཀག་རྐྱབ་ད་ལུ་དགོངསམ་མ་ཁྲེལ། སོ་ནམ་ཞིང་ལམ་ཟེར་བའི་སྒང་ལས་ང་བཅས་ར་གཞི་རྟེན་གྱི་མཐུན་རྐྱེན་ཨིན་པས་ལགས། འཕྲུལ་རིག་གི་སྒོ་ལས་སྦེ་ཨི་ནོ་ཝེ་ཤཱན་ཟེར་བའི་སྒང་ལས་འཕྲུལ་རིག་གི་སྒོ་ལས་སྦེ་ཐབས་ཤེས་གནས་སྐབས་རིག་པ་གསརཔ་བཏོན་ཏེ་གིས་སྦེ་ཕྱག་ལཱ་གནང་ནི་འདི་ཨིན་པས་ལགས། ཨ་ནི་འདི་ང་བཅས་སོ་ནམ་ནང་ལུ་མཐུན་འགྲིག་འབད་དེ་གིས་སྦེ་ག་དེ་སྦེ་འབད་ནི་ཨིན་ན་གུ་གཞི་བཞག་སྟེ་གིས་སྦེ་དྲི་བ་དང་དྲིས་ལན་གནང་ནི་གི་གོ་སྐབས་ཕུལ་གེ་ལགས། དེ་འབདཝ་ད་ནཱ་གིས་གསུངམ་ད་ལུ་འདི་དེ་སྦེ་གསུངས་དེས་ཟེར་ཞུ་ནི་ལགས། འཕྲུལ་རིག་གི་ནཱ་ལས་ཐོག་ལས་གསུངམ་ད་ལུ་ང་བཀག་རྐྱབ་ཅི་པ་ལགས། དེ་སྦེ་གསུངམ་ད་དོན་ཚན་འདི་མེན་ཟེར། ལགས་ལགས། ད་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་བཅུག་ནི་གི་དོན་ལུ་དེ་ལས་སྤྲོ་བ་ལེན་བཅུག་ནི་གི་དོན་ལུ་ཏེ་ག་དེ་སྦེ་འཕྲུལ་རིག་གི་ཐོག་ལས་བྷུ་ཊཱན་རྟེན་འབྲེལ་པར་ཊི་གིས་ཐབས་ལམ་ག་དེ་སྦེ་བཏོན་ནི་སྨོ་ཟེར་ཞུ་ནི་ལགས། མི་སེར་ཚུ་ ད་ལྟོ་མ་པ་ཧ་མི་གོ་མ་ཨ་ནི་ག་ར་ག་ར་སོ་ནམ་པ་འབད་ནི་འདི་གིས་ད་ཨ་ཙི་ཅིག་འཕྲུལ་རིག་གི་སྐོར་ལས་འདི་ཨ་ཙི་ལཱ་ཁག་བཏང་འོང་ཟེར་ཞུ་ནི་ལགས། དེ་འབདཝ་ད་ཏེ་ད་རེས་སྐབས་ང་བཅས་རའི་ཨ་ལུ་འདི་ཚུ་གཡོག་མ་ཐོབ་པར་ཏེ་གཡུས་ཁ་ལུ་སྡོད་སྦེ་ཏེ་ཁོང་གིས་སྦེ་ཏེ་འཕྲུལ་རིག་འདི་ཚུ་ཏེ་ལག་ལེན་ལེགས་ཤོམ་སྦེ་འཐབ་ཚུགས་ཟེར་ཞུ་ནི་ལགས། ད་ནཱ་གིས་གསུངམ་ཨིན་པས། ད་ང་བཅས་ར་ཐང་སྦོམ་འདི་ཚུ་ཐོན་ཁུངས་ཡོད་པའི་གི་ཐང་ལེ་ཤ་འདུག་ཟེར། ཏེ་ཨ་ནི་ཐང་སྦོམ་ཡོད་མི་འདི་ཚུ་འཕྲུལ་རིག་གི་ཐོག་ལས་ག་དེ་སྦེ་སྤྱོད་ནི་སྨོ་ཟེར་ཞུ་ནི་ལགས། ཅིག་མ་གཞི་ད་ཅི་ང་ཞུ་ཡི་ལགས་སྨོ་ལགས། ཨ་ནི་ང་བཅས་རའི་ཐོན་ཁུངས་སོ་ནམ་ཚོད་བསྲེ་འབད་རུང་ཤིང་འབྲས་འབད་རུང་ཐོན་ཁུངས་ལེ་ཤ་འདུག་ཟེར་མས། ཨ་ནི་འདི་ཏེ་འཕྲུལ་རིག་ཟེར་རུང་ད་ལྟོ་AI་གི་སྐོར་ལས་གསུངམ་ཨིན་མས། ཏེ་ཨ་ནི་འདི་ཚུ་ལག་ལེན་འཐབ་སྦེ་ཏེ་ང་བཅས་སོ་ནམ་པ་འདི་ཚུ་གིས་ཏེ་མ་ར་མ་པ་འབད་མི་ཚུགས་ཟེར་ར་ཞུ་ནི། ཏེ་ཨིན་དེ་འབད་རུང་ང་བཅས་རའི་ཀི་ལཱསི་10 12་ལྷབ་མི་འདི་ཚུ་ག་ར་སོ་ནམ་པ་ལུ་ཨིན་ཊ་རེསཊ་ཁོང་ལུ་འབད་བཅུག་སྦེ་ཨེན་ཀོ་རེཇ་འབད་སྦེ་ཏེ་ཁོང་ལུ་ཁོང་གིས་ཏེ་མ་བཏུབ་ཏེ་འབད་མ་ཚུགསཔ་ག་ནི་ཡང་མི་འོང་ཟེར་ཞུ་ནི་ལགས། ལགས་ལགས། ད་AI་ཟེརཝ་ད་ལུ་ད་AI་ཟེརཝ་ད་ལུ་སྤྱིར་བཏང་ཨིན་པས་པ་ལགས། ད་སོ་ནམ་གྱི་ཐད་ཁར་ལྷོདཔ་ད་ལུ་AI་ག་ཅི་བཟུམ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་མི་འདི་ག་ཅི་བཟུམ་ལག་ལེན་འཐབ་པ་ཅིན་ང་བཅས་རའི་མཁར་ཡུལ་རོང་གི་མི་སེར་འདི་ཚུ་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་སླབ་མི་འདི་མ་པ་རོགས་གཞན་ཁ་རྒྱལ་ཁབ་གཞན་ཡར་རྒྱས་འགྱོ་ས་གི་རྒྱལ་ཁབ་འདི་ཚུ་ལུ་བལྟ་སྦེ་ཏེ་གོང་འཕེལ་འདི་ཚུ་ག་དེ་སྦེ་བཏང་དོ་ག། ཏེ་ཕར་སོ་ནམ་པ་ལུ་དགོཔ་ག་ཅི་འདུག་ག། ཞིང་ལམ་ཏེ་ཤིང་འབྲས་ལུ་འབད་བ་ཅིན་ཤིང་འབྲས་ག་བཟུམ་བཙུགས་དགོ་ག། ཨ་ནི་འདི་ཚུ་ཐུར་ཨ་ནི་AI་ནང་ལས་འབད་ཚུགས་ཟེར་ཞུ་ནི་ལགས། ད་ང་བཅས་ར་གི་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་ཐོག་ལས་རྫས་འགྱུར་མེད་པའི་གི་ཏེ་འབྲུ་སྣ་གི་རིགས་འདི་ཚུ་ཏེ་ག་དེ་སྦེ་ཐོན་ཚུགསཔ་སྦེ་བཟོ་ནི་སྨོ་ཟེར་ཅིག་དྲི་བ་ཅིག་ཨ་ནི་ཨིན་ལགས། འོ་ད་ང་བཅས་ར་གི་སྲོག་འཛིན་གྱི་ཏེ་དེ་ནང་ལུ་ཨ་ནི་ཐོན་ཡི། ང་བཅས་ཤིང་འབྲས་གནམ་མེད་ས་མེད་གོང་སྦོམ་འབད་མི་ད་ཏེ་མིང་འདི་ང་ར་བརྗེད་སོ་ནུག། ཨིན་དེ་འབད་རུང་ཏེ་ང་བཅས་ཨ་ནི་དབང་འདུས་ཕོ་བྲང་ལུ་ཏེ་ཨ་ནི་ཤིང་འབྲས་འདི་ཨ་ནི་བཟུམ་ཐུར་AI་ནང་ལས་ལྷབ་སྦེ་ད་ཨ་ནི་བཟུམ་ཤིང་འབྲས་འདི་ཚུ་བཙུགས་པ་ཅིན་ཏེ་འབབ་ཁུངས་འདི་གནམ་མེད་ས་མེད་འབབ་ཁུངས་འོང་ནི་མས་ཟེར་ར་ཞུ་ནི་ལགས། ད་ད་ལྟོ་ནཱ་ལས་གསུང་མི་འདི་དབང་འདུས་ཕོ་བྲང་གི་སྐོར་ལས་ཨིན་པས་པ་ལགས། དེ་འབདཝ་ད་མཁར་ཡུལ་རོང་ལུ་འབད་བ་ཅིན་ཤིང་འབྲས་ཀྱི་རིགས་ག་ཅི་ཟེར་མི་འདི་བཙུགས་སྦེ་ཏེ་AI་གི་ཐོག་ལས་གོང་འཕེལ་བཏང་ནི་སྨོ་ཟེར་ཨ་ནི་གི་ལན་ཅིག་གསུང་གནང་ཟེར་ཞུ་ནི་ལགས། ཏེ་དབང་འདུས་ཕོ་བྲང་ལུ་འགྱོ་བཏུབ་པ་ཅིན་ཏེ་ང་བཅས་མཁར་ཡུལ་རོང་ལུ་ཡང་འགྱོ་མ་བཏུབ་མི་འོང་ཟེར། ད་ལྟོ་དཔེ་སྦེ་ཕར་ལུ་སེམ་པལ་སྦེ་ཕར་ལུ་ད་ལྟོ་བཙུགས་ནུག་ཟེར་ཞུ་ནི་ལགས། ད་ཨ་ནི་གི་ཟླཝ་ལོ་གཅིག་གཉིས་གསུམ་གྱི་ནང་ལུ་ཏེ་ཡ་ཤིང་འབྲས་སྐྱེས་སྦེ་དེ་ལས་ཨ་ནི་འདི་ང་བཅས་ར་གིས་ལོག་ཤུལ་མ་འགྱོ་བཏུབ་པ་ཅིན་མཁར་ཡུལ་རོང་ལུ་ཡང་ཏེ་འབད་མ་བཏུབ་མི་འོང་ཟེར་ཞུ་ནི་ལགས། ལགས་ལགས། ད་AI་གནས་སྐབས་དང་ཐབས་ལམ་ཅིག་གིས་ཏེ་ས་མཐོ་དམན་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱི་འབྲུ་སྣ་གི་རིགས་འདི་ཚུ་ལུ་འགྱོ་བཏུབ་ག་མི་བཏུབ། ད་ས་མཐོ་ས་འབད་བ་ཅིན་ག་ཅི་ཟེར་མི་འདི་ལག་ལེན་འཐབ་ནི་ན། ས་དམའ་ས་འབད་བ་ཅིན་ག་ཅི་ཟེར་མི་འདི་ལག་ལེན་འཐབ་སྦེ་དེ་ལས་འདི་ང་བཅས་ཀྱི་ཐོན་ཁུངས་སྦོམ་བཟོ་ནི་སྨོ་ཟེར་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། མ་པ་ཨ་ནི་ཤིང་འབྲས་ཀྱི་ ས་མཐོ་ས་གི་ཅིག་དང་དམའ་ས་གི་ཅིག་ཞུ་ད་ལགས། ས་མཐོ་ས་གི་འབད་བ་ཅིན་ཏེ་ཤིང་འབྲས་འབད་བ་ཅིན་ཚལ་ལུ་ཨིན་མས་ཟེར་ཞུ་ནི་ལགས། ཏེ་དམའ་ས་གི་འབད་བ་ཅིན་ལེ་ཤ་འདུག་ཟེར་ཞུ་ནི་ལགས། སྨོ་ལགས། ང་བཅས་ཨམ་ཅུ་ཀུ་ལེ་འདྲཝ་དེ་ལས་ཨ་ནི་ཚུ་ལེ་ཤ་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། སྐོར་ཐེངས་གོ་རིམ་དང་པའི་ནང་ལུ་དུས་ཚོད་དེམ་ཅིག་སྦེ་ཚང་སོ་ཡི། གོ་རིམ་གཉིས་པའི་གི་དོན་ལུ་དོན་ཚན་འདི་གདམ་ཁ་མེད་ལགས། གདམ་ཁ་དང་པ་འདི་ནང་ལས་གོ་རིམ་དང་པ་ནང་ལས་གནང་ཚར་ཡི། གདམ་ཁ་གཉིས་པ་འདི་གསལ་སྟོན་གནང་དགོ་ནི་ཨིན་པས་ལགས། དོན་ཚན་གཉིས་པ་འདི་ཨིན་པ་ཅིན་པདྨ་དགའ་ཚལ་རྫོང་ཁག་འདི་དགེ་ལེགས་ཕུ་ལས་འགུལ་གྱི་དོན་ལུ་གྲ་སྒྲིག་ཟེརཝ་མས་ལགས། པདྨ་དགའ་ཚལ་རྫོང་ཁག་འདི་དགེ་ལེགས་ཕུ་ལས་འགུལ་གྱི་དོན་ལུ་གྲ་སྒྲིག། སྐར་མ་5་གི་གསལ་བཤད་གནང་ནི་གི་གོ་སྐབས་ཐོབ་ལགས། ལགས་ལགས། ད་དང་པ་ར་ང་ར་གི་ཁ་ཐུག་ལས་ད་དགེ་ལེགས་ཕུ་གི་ད་ལས་འགུལ་མེ་ག་སི་ཊི་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གནམ་མེད་ས་མེད་ ཐུགས་ཀྱི་དགོངས་པ་རྒྱ་ཆེ་བ་གནང་སྟེ་གིས་སྦེ་ད་མི་སེར་འདི་ཚུ་ལུ་སྐྱིད་སྡུག་བཟུམ་ཅིག་སྦེ་ཏེ་ང་བཅས་ར་རྫོང་ཁག་20གི་མི་སེར་འདི་ཚུ་ཕན་ཐོགས་ནི་མས་ཟེར་ཐུགས་བསམ་བཞེས་ཏེ་གིས་སྦེ་ཏེ་ང་བཅས་ར་རྒྱལ་ཡོངས་དུས་ཆེན་ལུ་གསལ་བཤད་གནང་མི་འདི་ཏེ་ང་དང་པ་དུ་ད་པདྨ་དགའ་ཚལ་རྫོང་ཁག་འདི་ནང་འདི་ཉིད་ལས་སྤྱིར་བཏང་འབྲུག་རྒྱལ་ཁབ་འདི་ནང་འདི་ཉིད་ལས་ང་ར་གི་ཁ་ཐུག་ལས་ག་དེ་ཅིག་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་པདྨ་དགའ་ཚལ་རྫོང་ཁག་གི་དགེ་ལེགས་ཕུག་ལས་འགུལ་གྱི་དོན་ལུ་གྲ་སྒྲིག་ག་དེ་སྦེ་ཡོད་སྨོ་ཟེར་བ་ཅིན་དང་པ་ར་ང་བཅས་ཀྱི་ན་གཞོན་འདི་ཚུ་ལཱ་གཡོག་མེད་མི་ལེ་ཤ་ཡོད་ཟེར་ཞུ་ནི་ལགས། ད་ན་གཞོན་ལཱ་གཡོག་མེད་མི་འདི་ཚུ་དཔེ་འབད་བ་ཅིན་ང་བཅས་ར་གི་བཟོ་རིག་13དང་འབྲེལ་བའི་གི་ལཱ། འདི་དང་གཅིག་ཁར་ལུ་ང་བཅས་ཀྱི་ཊི་བེཊ་ཊེ་ནིང་རྐྱབ་ས། འདི་དང་གཅིག་ཁར་ལུ་ང་བཅས་ཀྱི་ག་རི་བཏང་མི་ག་རི་བཅོ་མི་འདི་ཚུ་ལེ་ཤ་ཡོད་ལགས། ཨ་ནི་ལཱ་གཡོག་མ་ཐོབ་པར། ཏེ་ཨ་ནི་འདི་ཚུ་ཏེ་ཁོང་གི་ཨ་ནི་སྦྱང་བ་འབད་ནི་གི་འདི་དཔེ་འབད་བ་ཅིན་ག་རི་བཏང་མི་དེད་གཡོགཔ་གི་སྦྱང་བ་འབད་མི་འདི་ཟླཝ་10ཡང་ཅིན་འབདན་ཟླཝ་དྲུག་ཙམ་ཅིག་དགོ་མས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཁོང་ལུ་ཏེ་ཨ་ནི་རིག་རྩལ་གྱི་སྦྱོང་བརྡར་ཅིག་འབད་བཅུག་སྦེ་ཏེ་ཨ་ནི་འབད་ནི་གི་གོ་སྐབས་འདི་ཡང་གནམ་མེད་ས་མེད་འདུག་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ད་ང་བཅས་ར་པདྨ་དགའ་ཚལ་ལས་ག་ཅི་ཐོནམ་སྨོ་ཟེར་བ་ཅིན་པདྨ་དགའ་ཚལ་ལས་ཇིབ་སམ་འདི་སི་མེནཊ་བཟོ་ནི་གི་ཇིབ་སམ་འདི་ནཱ་ལས་ཐོནམ་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཇིབ་སམ་འདི་མར་ང་བཅས་ཀྱི་ངང་ལམ་ལུ་བསྐྱལ། དེ་ལས་ང་བཅས་ར་གི་སི་མེནཊ་གི་མཁོ་ཆས་ག་ཅི་ར་དགོ་དེ་འབད་ཟེར་ཅི་རུང་སི་མེནཊ་གི་ལཱ་འཐོན་མི་ག་ཅི་ནང་འབད་དེ་འབད་ཟེར་ཅི་རུང་ང་བཅས་ཀྱིས་སི་མེནཊ་འདི་གྲ་སྒྲིག་འབད་དེ་གི་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ང་བཅས་ར་པདྨ་དགའ་ཚལ་ལུ་ཤིང་གནམ་མེད་ས་མེད་ཤིང་ས་ཁྲ་ཡོད་མི་གི་ཤིང་འདི་ཤིང་ཆས་འདི་ཚུ་ཡོད། འདི་དང་གཅིག་ཁར་ལུ་ང་བཅས་ཀྱི་པགས་ཤིང་འདི་ཚུ་མ་བཏུབ་བཏུབ་སྦེ་ནཱ་ལས་མར་འདུག། ང་གི་མཁར་ཡུལ་ལུང་ནང་འདི་པགས་ཤིང་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཨ་ནི་འདི་ཚུ་ཡང་ཏེ་ང་བཅས་ར་གི་སྒྲིང་ཁྱིམ་བཟོ་བའི་སྒང་ལས་ཨ་ནི་ཅ་ཆས་འདི་ཚུ་དགོ་པ་ཅིན་ཏེ་ང་བཅས་ཀྱིས་གྲོགས་རམ་འདི་ཕུལ་ཆོག་ཆོག་ཡོད་ཟེར་ཞུ་ནི་ལགས། ད་ང་བཅས་ར་ལས་འགུལ་སྦོམ་འོང་པའི་སྒང་ལས་ད་དགེ་ལེགས་ཕུག་གི་ས་ཆ་འདི་ནང་སྡོད་མི་གི་མི་འདི་ཚུ་ཡང་ཅིན་སྦེ་སྤོ་སོར་འབད་དེ་ཏེ་ང་བཅས་ཀྱིས་སྤོ་སོར་འབད་དེ་གི་སྦེ་འགྱོ་དགོ་པ་ཅིན་ད་ང་བཅས་ར་དུ་རུང་རི་དེ་ལས་འདི་ངང་ལམ་དེ་ལས་ཡངས་པ་རི་འདི་ཚུ་ནང་ལུ་གནམ་མེད་ས་མེད་ས་ཆ་རྒྱ་སྦོམ་སྦེ་ཡོད་ཟེར་ཞུ་ནི་ལགས། ཨ་ནི་ནང་ལུ་ཏེ་ཁོང་འདི་ཚུ་ཕར་ས་ཏེ་ང་བཅས་ར་གི་མེ་ག་སི་ཊི་ནང་ཚུད་མི་འདི་ཚུ་ཏེ་ནཱ་འོང་དགོ་རུང་ར་ང་བཅས་ཀྱིས་གྲོགས་རམ་ཕུལ་ཆོག་ཆོག། དེ་ལས་ས་ཡང་ཏེ་རྒྱ་ཆེ་བ་སྦེ་ཡོད་ཟེར་ཞུ་ནི་ལགས། ཨ་ནི་གི་གྲོགས་རམ་ཡང་ཏེ་ང་བཅས་ར་པདྨ་དགའ་ཚལ་རྫོང་ཁག་གིས་སྦེ་ཏེ་ཕུལ་ནི་གི་ཐབས་ཤེས་དང་ཐབས་ལམ་ཨིན་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ང་བཅས་ར་པདྨ་དགའ་ཚལ་ལུ་ཚོད་བསྲེ་གི་རིགས་འདི་དང་གཅིག་ཁར་ལུ་ཤིང་འབྲས་ཀྱི་རིགས་འདི་ཡང་རྫས་འགྱུར་མེད་པའི་གི་གནམ་མེད་ས་མེད་བཅུད་ཅན་གྱི་རིགས་འདི་ཚུ་མ་འདྲཝ་མ་བཏུབ་བཏུབ་སྦེ་ཐོན་ནི་ཡོད་ཟེར་ཞུ་ནི་ལགས། ཨ་ནི་གིས་ང་བཅས་ར་དགེ་ལེགས་ཕུག་ལས་འགུལ་ནང་ལུ་ལཱ་འབད་མི་འདི་ཚུ་དགེ་ལེགས་ཕུག་ལས་འགུལ་ནང་ལུ་དེ་ལས་འདི་བཟོ་རིག་གི་ལཱ་འབད་མི་འདི་ཚུ་ག་ར་ལུ་ང་བཅས་ཀྱིས་ནཱ་ལས་ཏེ་ང་བཅས་ཀྱིས་ཕུལ་ཆོག་ཆོག་བསྐྱལ་ཆོག་ཆོག་སྦེ་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་མར་ལས་དགེ་ལེགས་ཕུག་ལུ་ལས་འགུལ་འབདཝ་ད་ལུ་ཏེ་ང་བཅས་ཀྱིས་ག་རི་སྐྱེལ་འདྲེན་འབད་ནི་གི་དོན་ལས་ང་བཅས་ཀྱིས་ས་གོ་ཡང་ག་རི་གཉིས་ཤོང་ས་གི་ས་གོ་བཟོ་སྦེ་ཏེ་ག་རི་ག་ཅི་བཟུམ་འོང་སྟེ་འབད་ཟེར་ཞུ་རུང་ཏེ་ང་བཅས་ཀྱིས་ཐེབས་སྦེ་བཟོ་སྟེ་གི་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་གཅིག་འདི་ད་དགེ་ལེགས་ཕུག་གི་ལས་འགུལ་འདི་འོང་པའི་སྒང་ལས་ཏེ་གཅིག་འདི་ག་ཅི་ཞུ་ནི་ཨིན་སྨོ་ཟེར་བ་ཅིན་གཞུང་སྐྱོང་མི་འདི་སྒྲིང་སྒྲིང་ར་དགོ་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་གལ་སྲིད་ང་བཅས་ཀྱིས་གཞུང་སྐྱོང་ནི་གི་སྒྲིང་སྒྲིང་ཡོད་པ་ཅིན་ག་ཅི་སྦེ་ཟེར་བ་ཅིན་ད་མངའ་བདག་རྒྱལཔོ་གིས་ཨ་ནི་བཟུམ་འཆར་གཞི་ལས་འགུལ་ཅིག་བསྣམ་འབདཝ་ད་ལུ་ང་བཅས་ཀྱི་གཞུང་སྐྱོང་མི་སྒྲིང་སྒྲིང་ང་བཅས་ཀྱི་རྒྱབ་སྐྱོར་ཅིག་མེདཔ་འདྲཝ་འབད་བ་ཅིན་ཏེ་ལེགས་ཤོམ་སྦེ་སྒྲུབ་མ་ཚུགས་ནི་གི་ཏེ་དཀའ་ངལ་བཟུམ་ཅིག་མཐོང་ཡི། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ར་གི་པདྨ་དགའ་ཚལ་ལས་ཏེ་པདྨ་དགའ་ཚལ་ལས་གཞུང་སྐྱོང་མི་ཅིག་སྒྲིང་སྒྲིང་ཡོདཔ་འབད་བ་ཅིན་འདི་ལུ་ང་བཅས་ཀྱིས་རྒྱབ་སྐྱོར་དང་ཐབས་ཤེས་དང་ཐབས་ལམ་ག་ཅི་ར་ཡོད་རུང་ར་ང་བཅས་ཀྱིས་བལྟ་སྦེ་དེ་ལས་ང་བཅས་ཀྱིས་རྒྱབ་སྐྱོར་ཕུལ་ཆོག་ཆོག་སྦེ་སྡོད་འོང་ཟེར་ཞུ་ནི་ལགས། ད་གཅིག་འདི་ག་ཅི་ཨིན་སྨོ་ཟེར་བ་ཅིན་ང་བཅས་ཀྱིས་ཕྱི་མི་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལུ་ཡང་ཅིན་འབདན་ང་བཅས་ཀྱིས་མར་དགེ་ལེགས་ཕུག་གི་ལཱ་འབད་མི་འདི་ཚུ་དང་གཅིག་ཁར་ལུ་ཏེ་ནཱ་གི་ཚོང་ལཱ་སྦོམ་ རྐྱབ་མི་འདི་ཚུ་དང་གཅིག་ཁར་ཚོང་སྦོམ་རྐྱབ་མི་འདི་ཚུ་དང་གཅིག་ཁར་ལུ་དེ་ལས་ཁོང་འདི་ཚུ་མཐུན་འབྲེལ་བཞག་བཅུག་སྦེ་དེ་ལས་མར་ལས་བཀལ་ནི་གི་ཅ་ལ་ག་ཅི་ར་ཡོད་ག་ནཱ་ལས་བཀལ་ནི་གི་ཅ་ལ་ག་ཅི་ར་ཡོད་ག་ཏེ་ཨ་ནི་ག་ར་ང་བཅས་ཀྱིས་མཐུན་ལམ་བཟོ་ཞིནམ་ལས་མཐུན་ལམ་གྱི་ཐོག་ལས་སྦེ་ང་བཅས་ཀྱིས་ལཱ་གནམ་མེད་ས་མེད་རྒྱབ་སྐྱོར་འབད་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། ལགས་སོ། པདྨ་དགའ་ཚལ་རྫོང་ཁག་འདི་དགེ་ལེགས་ཕུག་རང་སྐྱོང་གི་ལུང་ཕྱོགས་ནང་ལུ་དཔལ་འབྱོར་གྱི་ལྟེ་བ་གཞི་བཙུགས་གནང་བའི་སྒང་ལས་པདྨ་དགའ་ཚལ་རྫོང་ཁག་འདི་གྲ་སྒྲིག་ཡོདཔ་སྦེ་གསུངས་ཏེ་ལགས། ད་ཅི་ནཱ་གཉིས་ཆ་ར་གི་ཁས་བླངས་ནང་ལུ་འཁོར་ལམ་གྱི་མཐུད་འབྲེལ་ལས་འབད་རུང་འཁོར་ལམ་གྱི་གནས་སྟངས་ལས་འབད་རུང་སྐྱོ་སུ་ཅིག། ད་ལྟོ་པདྨ་དགའ་ཚལ་རྫོང་ཁག་ནང་ལུ་དབུལ་ཕོངས་ཀྱི་དཀའ་ངལ་ལགས་བརྒྱ་ཆ་17ལྷགཔ་ཅིག་འདུག་ལགས། མི་རློབས་ང་བཅས་ར་གི་རྒྱལ་ཁབ་སྤྱི་གི་མི་རློབས་ཀྱི་ཚད་གཞི་ལས་དཔྱད་སོང་པ་ཅིན་ཡོདཔ་ཅིག་བརྒྱ་ཆ་4.7དེ་ཅིག་པདྨ་དགའ་ཚལ་རྫོང་ཁག་ནང་ལུ་དབུལ་ཕོངས་ཀྱི་དཀའ་ངལ་ལུ་ཚུདཔ་ཨིན་པས་ཟེར་མི་འདི་ཚུ། ཨ་ནི་འབདཝ་ད་གཙོ་རིམ་འདི་གཉིས་སྦེ་འགྱོ་དགོ་ནི་མས་པ་ལགས། དེ་འབདཝ་ད་ལུ་དམིགས་པ་འདི་བསྐྱེད་ས་འབད་བ་ཅིན་ཁག་གཉིས་སྦེ་ཁོ་ཐག་ཁར་གླང་ཡང་རྨོ་ནི་ཟེར་དྭངས་ཆུ་ཟམ་པ་ཉ་ཡང་སྟབས་གཅིག་ཁར་བཟུང་ནི་ཟེར་དོ་བཟུམ་སྦེ་འགྱོཝ་མས་ཟེར། ཨ་ནི་འབདཝ་ད་དང་པ་ར་རང་གིས་རང་ལོང་ནི་ཨིན་ན་ཡང་ཅིན་རང་གིས་རང་ལོང་མ་ཚུགསཔ་ལས་ར་དགེ་ལེགས་ཕུག་གི་འདི་གཙོ་རིམ་བཟུང་ནི་ཨིན་ན་ཟེར། ལགས་ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ད་ག་དེ་སྦེ་སྨོ་ཟེར་བ་ཅིན་ད་གཙོ་རིམ་གཉིས་སྦེ་བཟུང་དགོ་པས་ཟེར་གསུངམ་མས་པ་ལགས། ང་གིས་འབད་བ་ཅིན་གཙོ་རིམ་གཉིས་སྦེ་མེན་པར་གཉིས་ཆ་ར་གཅིག་ཁར་སྦེ་འགྱོ་བཏུབ་ཟེར་ཞུ་ནི་ལགས། ག་དེ་སྦེ་སྨོ་ཟེར་བ་ཅིན་དགེ་ལེགས་ཕུག་གི་མེ་ག་སི་ཊི་འདི་ནང་ལུ་ལཱ་འབད་བའི་སྒང་ལས་ཏེ་འདི་དང་གཅིག་ཁར་ལུ་ང་བཅས་ཀྱི་མཐུན་རྐྱེན་ནང་ལས་འབད་བའི་སྒང་ལས་ཏེ་གཉིས་ཆ་ར་དཔལ་འབྱོར་འདི་ཡར་མར་སྦེ་བརྗེ་སོར་འབད་དེ་གི་སྦེ་སྡོད་འོང་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ཨ་ལོ་འདི་ཚུ་ལཱ་འབད་ནི་གི་གོ་སྐབས་ལེ་ཤ་ཐོབ་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་མི་ཡར་མར་འགྱོ་བའི་སྒང་ལས་འདི་ཏེ་ག་རི་ཡར་མར་འགྱོ་བའི་སྒང་ལས་འདི་ང་བཅས་ཀྱིས་བཙོང་ནི་གི་ཤིང་འབྲས་དང་ཚོད་བསྲེ་གི་རིགས་འདི་ཚུ་ལེ་ཤ་བཙོང་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་གཅིག་ལུ་གཙོ་རིམ་བཟུང་གཅིག་ལུ་བཞག་འབད་ནི་གི་མེན་ཟེར་ཞུ་ནི་ལགས། གཉིས་ཆ་ར་གཅིག་ཁར་སྦེ་ཏེ་ཡར་རྒྱས་འདི་དེ་སྦེ་འགྱོ་འོང་ཟེར་ཞུ་ནི་ལགས། ནཱ་གིས་ག་ཅི་གི་ཐད་ཁར་ལས་འབད་རུང་གོ་ལགས། ནཱ་གི་དཀའ་ངལ་འདི་དགེ་ལེགས་ཕུག་ལས་གོ་སྐབས་ཞུ་སྟེ་གི་སྦེ་དཀའ་ངལ་སེལ་ཚུགས་པའི་གི་ཐབས་ལམ་ཡང་ཡོདཔ་སྦེ་གསུངས་ཏེ། ནཱ་པདྨ་དགའ་ཚལ་ལས་ཐོན་ཚད་ཅིག་ཚོང་སྒྱུར་འཐབ་སྟེ་གི་སྦེ་དགེ་ལེགས་ཕུག་ལས་བཏོན་ཏེ་གི་སྦེ་པདྨ་དགའ་ཚལ་འདི་སྒྲིང་སྒྲིང་བཟོ་ཚུགས་པའི་གི་རིག་པ་དང་གནས་སྐབས་ཐབས་ཤེས་ཅིག་སྦེ་མཐོངམ་ཨིན་པས་ཟེར། ཨིནམ་ད་ལུ་པདྨ་དགའ་ཚལ་ལས་སྒོ་ནོར་གྱི་ཐོན་སྐྱེད་ཆམ་ཆིམ་རེ་ཐོན་རུང་དགེ་ལེགས་ཕུག་བཙོང་། ཤིང་འབྲས་ཀྱི་ཐོན་སྐྱེད་ཆམ་ཆིམ་རེ་ཡོད་རུང་དགེ་ལེགས་ཕུག་བཙོང་། ཨ་ནི་འབདཝ་ད་ལུ་ཡོད་ཚད་ཅིག་བཙོང་ནི་མེན་པར་པདྨ་དགེ་ལེགས་ཕུག་གི་ལས་འགུལ་གྱི་དོན་ལུ་པདྨ་དགའ་ཚལ་འདི་གྲ་སྒྲིག་རྐྱབ་དགོ་པ་ཅིན་གནད་དོན་ཅིག་གུ་གཞི་བཞག་སྟེ་གི་སྦེ་རྐྱབ་དགོ་ནི་མས་ཟེར། པདྨ་དགའ་ཚལ་ལས་འབོར་ཆེ་ཏོག་ཏོ་སྦེ་དགེ་ལེགས་ཕུག་གི་ལུང་ཕྱོགས་ནང་ལུ་མི་ཁྲི་ཕྲག་ལས་བཅད་དེ་འོང་ནི་ཨིན་པས་ལགས། དེ་ཚུ་གི་དོན་ལུ་གྲ་སྒྲིག་རྐྱབ་དགོཔ་ཡོད་པ་ཅིན་འོས་འབབ་ཡོད་པའི་གི་གནད་དོན་ཅིག་ག་ཅི་ག་ཅི་གཟིགས་ཅི་ཟེར། ལགས་ལགས། ད་ཨ་ནི་ང་བཅས་ར་གིས་གཅིག་བཀོ་བཞག་ནི་གཅིག་ལུ་མེན་པར་ཏེ་གཅིག་འདི་ང་བཅས་ར་ག་ཅི་ར་འབད་རུང་ར་ཏེ་ང་བཅས་ཀྱིས་དཔེ་འབད་བ་ཅིན་དར་རྩེ་འདི་ཚུ་འདི་དགེ་ལེགས་ཕུག་རང་བཙོང་དགོཔ་མིན་འདུག་པ་ལགས། ཏེ་ལམ་འདི་སྦོམ་འོང་བའི་སྒང་ལས་ཡར་རྒྱས་གོང་འཕེལ་འདི་ཡར་མར་འབད་བའི་སྒང་ལས་ཏེ་མི་འདི་ཚུ་འགྲོ་འགྲུལ་ཡར་མར་འབད་བའི་སྒང་ལས་རང་བཞིན་གྱིས་སྦེ་ཏེ་ཨ་ནི་འདི་ཚུ་འདི་ཚོང་ལམ་ཅིག་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། གཅིག་འདི་ང་བཅས་ཀྱི་ཚོང་ལམ་ལེགས་ཤོམ་འགྱོ་བ་ཅིན་ཏེ་ད་ཅི་ང་གིས་ཞུ་མི་འདི་གཉིས་ཆ་ར་ལུ་ཕན་ཐོགས་ཟེར་ཞུ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཅ་ལ་འདི་ཚུ་ག་ར་དགེ་ལེགས་ཕུག་ལུ་བཙོང་ནི་དགེ་ལེགས་ཕུག་ལུ་འགྱོ་བཏུབ་ཟེར་མེན་ལགས། ཏེ་ང་གིས་འདི་ང་གིས་ཞུ་མི་འདི་གལ་སྲིད་ང་བཅས་ར་དགེ་ལེགས་ཕུག་གི་ལས་འགུལ་འདི་གིས་ཏེ་ང་བཅས་ར་ཡར་མར་ཏེ་ཅ་ལ་འདི་ཚུ་ང་བཅས་ཀྱིས་རྒྱབ་སྐྱོར་འབདཝ་ད་ལུ་ཏེ་མི་འདི་ཚུ་ཡར་མར་འགྱོ་བའི་སྒང་ལས་ཏེ་ང་བཅས་ཀྱིས་ཕན་ཐོགས་ཟེར་ཞུ་ཞུཝ་ཨིན་ལགས། པདྨ་དགའ་ཚལ་རྫོང་ཁག་ནང་ལུ་སོ་ནམ་གྱི་ལཱ་རྒྱ་ཆེཝ་སྦེ་འབད་མི་འདུག་ལགས། སོ་ནམ་གྱི་ཐོན་ཤུགས་རྒྱ་ཆེཝ་སྦེ་ར་ག་ཅི་ཐོནམ་སྨོ་ཟེར་བ་ཅིན་གེ་ཛ་ཐོནམ་ཨིན་པས་ལགས། མེ་ཊིག་ཊོན་ལས་བཅད་སོང་པ་ཅིན་2005དེ་ཅིག་གི་རྩིས་2005དེ་ཅིག་ཐོནམ་ཨིན་པས་ཟེར། རྒྱ་ཆེ་ཧིང་ར་ཨ་ནེམ་ཅིག་ལས་བརྒལ་མེདཔ་འདྲཝ་ཅིག་འབད་བ་ཅིན་འདི་པདྨ་དགའ་ཚལ་རྫོང་ཁག་ནང་ཡང་ཁྱབ་ཚུགས་མི་ཚུགས་ཅིག་ཨིན་པས་ཟེར། མི་རློབས་ཀྱི་ཚད་གཞི་གུ་ཕབ་བལྟ་བ་ཅིན། ཨ་ནི་འབདཝ་ད་དགེ་ལེགས་ཕུག་གི་དོན་ལུ་འདི་གྲ་སྒྲིག་རྐྱབ་ཚུགས་ཟེར་མི་འདི་ར་འདི་ཐེ་ཚོམ་ཆགསཔ་མས་ཟེར། ང་འདི་ནཱ་གི་བློ་སྟོབས་ཅིག་ག་ཅི་ལས་བརྟེན་ཏེ་གིས་སྦེ་ཐོབ་ཨིན་ན་ཟེར། ད་ང་གིས་འདི་བློ་སྟོབས་ཐོབ་མི་འདི་ཐད་རི་བ་རི་ར་ང་བཅས་ཀྱིས་འབད་ཚུགས་ཟེར་ཞུ་ནི་ལགས། ད་འབད་ཚུགས་ཟེར་ཞུ་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱིས་ལཱ་འདི་མ་འབད་བར་བཞག་པ་ཅིན་འབད་མི་ཚུགས་ཟེར་ར་ལུས་འོང་ལགས། ལཱ་འདི་འབད་ཚུགས་པ་ཅིན་ང་བཅས་ཀྱི་མི་འདི་ཚུ་གིས་འབད་ཚུགས་འབད་མ་ཚུགསཔ་ག་ཅི་ཡང་མེད་ཟེར་ཞུ་ནི་ལགས། རོགས་མི་ལ་ལུ་ཅིག་གིས་ཡར་ནམ་མཁའ་ཡར་འཕུར་ཚུགས་པས་ས་གེ་ཛ་གི་ལཱ་ཅིག་གེ་ཛ་གི་ཐོན་ཁུངས་ཅིག་ལེགས་ཤོམ་ཅིག་ར་འབད་མ་ཚུགས་པ་ཅིན་ང་ད་ལྟོ་ཨ་ནཱ་ལུ་མི་ལོང་ཟེར་ཞུ་ནི་ལགས། ད་ནཱ་ལུ་ལོང་མི་འདི་ང་གིས་ཚ་ཁ་ཚུདཔ་འབད་ཚུགས་ཟེར་ལོང་ལོངམ་ཨིན་ཟེར་ཞུ་ནི་ལགས། དགེ་ལེགས་ཕུག་གི་ལུང་ཕྱོགས་ཡིག་ཚང་ནང་ལུ་དཔལ་འབྱོར་གྱི་ལས་འགུལ་ལྟེ་བ་འདི་འགོ་བཙུགས་པའི་སྒང་ལས་ ལས་འགུལ་ནང་ལུ་དགོ་པའི་གི་རིག་རྩལ་འདི་ཚུ་ང་བཅས་ར་པདྨ་དགའ་ཚལ་རྫོང་ཁག་ནང་ལས་ལཱ་གཡོག་འཚོལ་མི་ཚུ་ལུ་དགོ་ནི་ཨིན་པས་ཟེར། རིག་རྩལ་འདུག་ག་ལགས། ད་ལྟོ་མེདཔ་འདྲཝ་ཅིག་འབད་བ་ཅིན་རིག་རྩལ་ག་ཅི་བཟུམ་སྦེ་དགོཔ་འདུག་ག་ཟེར། ད་ང་བཅས་པདྨ་དགའ་ཚལ་པ་འདི་ཚུ་རིག་རྩལ་མེདཔ་མེན་ཟེར་ཞུ་ནི་ལགས། རིག་རྩལ་ཡོད་ཟེར་ཞུ་ནི་ལགས། དེ་འབདཝ་ད་ལཱ་འབད་ནི་གི་གོ་སྐབས་མ་ཐོབ་ནི་འདི་གིས་རིག་རྩལ་འདི་ལག་ལེན་འཐབ་མ་ཚུགསཔ་སྦེ་ཡོད་ཟེར་ཞུ་ནི་ལགས། ད་ང་བཅས་མི་ལུ་རིག་རྩལ་མེདཔ་ག་ཡང་མེད་ལགས། ཁྱིམ་ནང་གི་ཨ་པ་ཅིག་ཡང་ཏེ་རང་གི་ཁྱིམ་ཚང་བཙོང་ཁྱིམ་ཚང་རང་གི་བཟའ་ཚང་བཙོང་ནི་གི་རིག་རྩལ་འདུག་ལགས། ཨ་ནི་བཟུམ་སྦེ་ཏེ་ང་བཅས་ར་མི་འདི་ཚུ་ལུ་རིག་རྩལ་མེདཔ་ག་ཅི་ཡང་མེད། ག་ཅི་ཡང་ང་བཅས་ཀྱིས་རིག་རྩལ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ལག་ལེན་འཐབ་སྦེ་སྡོད་དོ་ཟེར་ཞུ་ནི་ལགས། ཨ་ནི་རིག་རྩལ་འདི་ཚུ་ཡང་མར་དགེ་ལེགས་ཕུག་ལུ་མ་དགོཔ་ག་ཅི་ཡང་མེད་ཟེར་ཞུ་ནི་ལགས། ཐ་ན་མི་ནགཔ་གི་རིག་རྩལ་འདི་ཡང་དགེ་ལེགས་ཕུག་ལུ་དགོ་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་རིག་རྩལ་ལ་ལུ་ཅིག་རོགས་སྦྱོང་བརྡར་འབད་སྦེ་ཏེ་ལཱ་གཡོག་མ་ཐོབ་པར་ལུས་མི་ལེ་ཤ་ཡོད་ཟེར་ཞུ་ནི་ལགས། ཨ་ནི་འབད་བ་ཅིན་གོ་སྐབས་ལེ་ཤ་ལེགས་ཤོམ་ཨིན་པས། རིག་རྩལ་མེད་ཟེར་ང་བཅས་ཀྱིས་དེ་སྦེ་སྡོད་ནི་སྡོད་མི་ག་ཡང་མེད་ཟེར་ཞུ་ནི་ལགས། ནཱ་ནི་གི་ནང་འཁོད་ནང་སྐར་མ་5་གི་གྲོས་བསྡུར་གནང་ཤིག་ལགས། མ་པ་ནཱ་གི་ད་ཅི་ནཱ་གིས་གསུང་མི་འདི་ང་གིས་འབད་བ་ཅིན་ནཱ་ང་ར་གི་མཉམ་རུབ་ཀྱིས་ཡ་ཙི་ཅིག་ཧ་མ་གོ་བཟུམ་ཅིག་མཇལ་ཡི་ཟེར་ཞུ་ནི་ལགས། ནཱ་གིས་འབད་བ་ཅིན་དགེ་ལེགས་ཕུག་ལས་འགུལ་གྱི་དོན་ལུ་ང་བཅས་ནཱ་པདྨ་དགའ་ཚལ་འདི་གྲ་སྒྲིག་ཡོད་ག་ཟེར་མས་པ་ལགས། ཏེ་ང་གིས་འབད་བ་ཅིན་ཏེ་གྲ་སྒྲིག་ཡོད་ག་མེད་ག་ནཱ་ལུ་ཞུ་དགོཔ་ཨིན་མས་པ་ལགས། ཏེ་གྲ་སྒྲིག་ག་ཅི་ནང་གྲ་སྒྲིག་མེདཔ་ཨིན་ན་ག་ཅི་ནང་ཡོད་འབད་བ་ཅིན་ག་ཅི་ནང་གྲ་སྒྲིག་ཡོདཔ་ཨིན་ན་ད་ཨ་ནི་ཅིག་གསུང་གནང་ཟེར་ཞུ་ནི། ལགས་ལགས། ད་ང་གིས་ཧ་མ་གོཝ་མེན་པར་ད་ཧ་འདི་གོ་ཡི་ཟེར་ཞུ་ནི་ལགས། ད་ནཱ་གི་ལན་ཐངས་འདི་ཨ་ཙི་ཅིག་མ་བཟོད་ག་ཟེར་ཞུ་ནི་ལགས། ང་གིས་འབད་བ་ཅིན་ད་གྲ་སྒྲིག་ཡོད་ཟེར་མི་འདི་ང་བཅས་ཀྱི་པདྨ་དགའ་ཚལ་ལས་ཐོན་པའི་གི་ཐོན་ཁུངས་འདི་ཚུ་པདྨ་དགའ་ཚལ་གྱི་ས་གནས་ནང་ལུ་ཡོད་པའི་གི་ཅ་ཆས་འདི་ཚུ་ཏེ་པདྨ་དགའ་ཚལ་ལུ་ག་ཅི་ང་བཅས་ཀྱིས་འབད་ཚུགསཔ་པདྨ་དགའ་ཚལ་གྱི་མི་འདི་ཚུ་ལུ་ཡོད་པའི་གི་རིག་རྩལ་འདི་ཚུ་ང་བཅས་ཀྱིས་མར་དགེ་ལེགས་ཕུག་ལས་འགུལ་ནང་ལུ་ང་བཅས་ཀྱིས་རྒྱབ་སྐྱོར་ཕུལ་གེ་ཟེར་ཞུ་ཡི་ཟེར་ཞུ་ནི་ལགས། ལགས་སོ། ང་ར་གིས་བསམ་འཆར་ཅིག་ཕུལ་ཏེ་ག་དེ་འབད་བ་ཅིན་ལགས། ཏེ་ང་ར་གིས་འབད་བ་ཅིན་ང་བཅས་གྲ་སྒྲིག་ཡོད་ག་ཟེར་སླབ་པ་ཅིན་ང་བཅས་གྲ་སྒྲིག་མེད་ཟེར་ཞུ་ནི་ལགས། ཏེ་རུང་མར་དགེ་ལེགས་ཕུག་འོང་མི་མི་ཚུ་འདི་ག་ར་སྨོ་ལགས། ཕྱུགཔོ་མི་ལི་ཡོ་ནེརསི་བི་ལི་ཡོ་ནེརསི་འདི་ཚུ་རྐྱངམ་ཅིག་མས་ཟེར་ཞུ་ནི་ལགས། ཨ་ནི་ཚུ་ནཱ་པདྨ་དགའ་ཚལ་ལུ་བཤལ་བར་འོང་པ་ཅིན་འདི་ག་རི་ལམ་ལེགས་ཤོམ་མེད་ཟེར་ཞུ་ནི་ལགས། ད་ཨ་ནི་འབད་ནི་ང་བཅས་ནཱ་ང་བཅས་གྲ་སྒྲིག་མེད་ཟེར་ཞུ་ནི་ལགས། ཏེ་གྲ་སྒྲིག་བཟོ་དགོ་པ་ཅིན་ད་དང་པ་ར་ཏེ་ང་བཅས་ལམ་ལུ་སེམས་ཤུགས་བསྐྱེད་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་གི་བསམ་འཆར་ཨིན་ཟེར་ཞུ་ནི་ལགས། ལགས་ལགས། ད་བྷུ་ཊཱན་རྟེན་འབྲེལ་པར་ཊི་འདི་གྲ་སྒྲིག་མེད་ཟེར་ཨིན་པས། གྲ་སྒྲིག་མེད་པ་ཅིན་འདི་ཏེ་རྒྱབ་བཤུད་འབད་སྦེ་གོ་སྐབས་འདི་ང་ལུ་གནང་ཟེར་ཞུ་ནི་ལགས། ད་ང་གིས་སྦེ་ལེགས་ཤོམ་སྦེ་གྲ་སྒྲིག་འབད་དེ་གིས་སྦེ་ཕྱག་ཞབས་ཏོག་ལེགས་ཤོམ་སྦེ་ཞུ། ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་ཚུ་ཡང་ལེགས་ཤོམ་སྦེ་བཏང་། མི་སེར་འདི་ཚུ་ལུ་ཡང་ལེགས་ཤོམ་སྦེ་ཕན་ཐོགས་འོང་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་བྷུ་ཊཱན་རྟེན་འབྲེལ་གྱིས་ང་ལུ་རྒྱབ་བཤུད་རྐྱབ་སྦེ་གོ་སྐབས་གནང་པ་ཅིན་ང་འདི་གྲ་སྒྲིག་འབད་ར་ཡོད། འབད་ཆོག་འབད་ཚུགས་ཟེར་ར་ཡོད། འབད་ཡང་འབད་འོང་། ཏེ་ང་གིས་ཕྱག་ཡང་ལེགས་ཤོམ་སྦེ་ཞུ་འོང་ཟེར་ཞུ་ནི་ལགས། ལགས་སོ་ལགས། མ་གཞི་ཨ་ནི་དགེ་ལེགས་ཕུག་ལས་འགུལ་ཟེར་གསུངམ་ད་ལུ་ཏེ་ང་གིས་འབད་བ་ཅིན་ལྟ་བཤལ་པ་བཟུམ་ཨིན་མས་པ་ལགས། ཏེ་ལྟ་བཤལ་གྱི་དོན་ལུ་ང་བཅས་པདྨ་དགའ་ཚལ་ལུ་ཏེ་གོ་སྐབས་ག་དེ་སྦེ་ཡོད་ག་ཟེར་ན་ནི་ཆ་རོགས་ལུ། ལགས་ལགས། ད་ལྟ་བཤལ་འདི་ག་དེ་སྦེ་ཡོད་ཟེར་བ་ཅིན་དགེ་ལེགས་ཕུག་ལས་འགུལ་འོང་པའི་སྒང་ལས་ང་བཅས་ཀྱི་ངང་ལམ་འདི་མ་པ་ལས་རང་བཞིན་གྱིས་ཡར་རྒྱས་འགྱོ་འོང་ལགས། ག་དེ་སྦེ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན། གལ་སྲིད་དགེ་ལེགས་ཕུག་ལུ་ཡོད་མི་གི་མི་འདི་ཚུ་དེ་ལས་ཁོང་གི་ས་ཁོངས་ནང་ལུ་ཏེ་དཔེ་འབད་བ་ཅིན་ང་བཅས་རའི་ཁྱིམ་རྐྱབ་ནི་དང་ཨ་ནི་འདི་ཚུ་ཚུད་ཚུགས་པ་ཅིན་ང་བཅས་ཀྱི་ཕར་དགེ་ལེགས་ཕུག་ལུ་ཡོད་མི་མི་འདི་ཚུ་ཏེ་ང་བཅས་པདྨ་དགའ་ཚལ་ལུ་ཤོང་ནི་གི་ས་གོ་ཡོད་ཟེར་ཞུ་ཡི་ལགས། ད་ཨ་ནི་ས་གོ་འདི་ནང་ལུ་ག་དེ་ཡོད་སྨོ་ཟེར་བ་ཅིན་ད་མར་ལས་ང་བཅས་ཀྱི་ངང་ལམ་འདི་གནམ་མེད་ས་མེད་ཚོང་ལམ་རྒྱ་གར་གྱི་ས་མཚམས་འབད་ནི་འདི་གིས་ཚོང་ལམ་འགྱོ་ས་གི་ལྟེ་བ་ཅིག་བཟོ་ཞིནམ་ལས་ཏེ་ཨ་ནཱ་ལས་ཡར་ད་འདི་མི་འདི་ཚུ་ད་ལྟོ་ཡང་ཚོང་ལམ་གྱི་ལྟེ་བ་མེད་དེ་འབད་ཟེར་ཅི་རུང་མི་འདི་ཚུ་མར་ཨ་སམ་གྱི་མི་འདི་ཚུ་ཡར་ད་ང་བཅས་ར་ངང་ལམ་ནང་ལུ་འོང་མས་ཟེར་ཞུ་ནི་ལགས། ད་གལ་སྲིད་ཁོང་ང་བཅས་ར་གི་ཨ་ནེམ་ཅིག་ད་ལྟོ་གི་གནས་སྟངས་ཨ་ནེམ་ཅིག་ལེགས་ཤོམ་མེད་དེ་འབད་ཟེར་ཅི་རུང་ཁོང་ང་བཅས་ར་འབྲུག་རྒྱལ་ཁབ་ནང་འོང་བའི་སྒང་ལས་ནམ་མ་ནམ་ཟེར་གནས་སྟངས་འདི་ལེགས་ཤོམ་བཟོ། ཏེ་རེལ་ཝེ་བཟོ་ཞིནམ་ལས་ཏེ་རེལ་ཝེ་ངང་ལམ་ཚུན་ཚོད་བཟོ་ཞིནམ་ལས་ཏེ་མར་ཕྱི་རྒྱལ་ཁབ་ཀྱི་ལྟ་བཤལཔ་འདི་ཚུ་གནམ་མེད་ས་མེད་ཐོན་འོང་ཟེར་ཞུ་ནི་ལགས། དང་པ་དུ་ང་བཅས་ར་ནཱ་ང་བཅས་ར་གི་མཁར་ཡུ་རུང་འདི་ནང་འདི་ཉིད་ལས་པདྨ་དགའ་ཚལ་འདི་གནམ་མེད་ས་མེད་ས་གོ་ག་ དགའ་ཏོག་ཏོ་སྐྱིད་ཏོག་ཏོ་ཏེ་འདི་ནང་ནི་ལས་ང་བཅས་ར་ག་རི་གནམ་མེད་ས་མེད་ལེ་ཤ་མེད་ནི་འདི་གིས་ཏེ་ང་བཅས་ར་ལུ་གནམ་མེད་ས་མེད་སྐྱིད་ཏོང་ཏོ་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་མི་འདི་ཚུ་ལེ་ཤ་འོང་མས། འདི་ནང་འདི་ནི་ལས་ང་བཅས་ཀྱིས་ས་གོ་རྒྱ་ཆེ་རྒྱ་ཆེ་གནམ་མེད་ས་མེད་རྒྱ་ཆེ་ཅིག་བཟོ་ནི་གི་དཔེ་འབད་བ་ཅིན་ང་བཅས་མར་ང་ར་མི་ཀུ་རི་ནང་འབད་བ་ཅིན་གནས་རྒྱབ་ཟེར་ཡོད་ལགས། ཨ་ནི་གི་ད་གུ་རུ་རིན་པོ་ཆེ་གི་གནས་སྦོམ་ཅིག་འདི་ཡང་ང་བཅས་ཀྱིས་ད་ང་བཅས་ར་མཐའ་ཟུར་ཅིག་འབད་ནི་འདི་གིས་ངོས་འཛིན་མ་འབད་བར་ཡོད་ཟེར་ཞུ་ནི་ལགས། ཨ་ནི་བཟུམ་གྱི་གནས་ཡོད་མི་འདི་ཚུ་ཡང་ན་ང་བཅས་ར་གི་ས་གོ་རི་དྭགས་སེམས་ཅན་འདི་ཚུ་ཏེ་འདྲཝ་མ་འདྲཝ་གནམ་མེད་ས་མེད་མཐོང་ནི་བྱ་རིགས་མ་འདྲཝ་མ་འདྲཝ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་ཁོང་གིས་བལྟ་ནི་གི་དོན་ལུ་ཏེ་བརྟག་ཞིབ་འདི་རང་བཞིན་གྱིས་སྦེ་ཐོན་འོང་ཟེར་ཞུ་ནི་ལགས། ལགས་སོ་ལགས། ཏེ་ཐབས་ཤེས་མ་པ་ཨ་ནི་གནས་འདི་ཚུ་འདི་ལེ་ཤ་འདུག་ལགས། ཨིན་དེ་འབད་རུང་ཏེ་ལྟ་བཤལ་པ་ནཱ་འོང་ནི་གི་དོན་ལུ་ཏེ་གྲ་སྒྲིག་ག་དེ་སྦེ་ར་འབད་དགོ་ག་ད་ཨ་ནི་ཅིག་གསུང་གནང་ཟེར། ལྟ་བཤལཔ་ནཱ་འོང་ནི་གི་དོན་ལུ་ཏེ་ནཱ་གིས་འདི་འབད་མི་ཚུགས་པས་ཟེར་གསུངས་ཏེ་ད་ང་གིས་འདི་འབད་ཚུགས། ག་ཅི་སྨོ་ཟེར་བ་ཅིན་མར་རོགས་རྒྱལ་ཁབ་དང་གཅིག་ཁར་མཐུན་ལམ་ལེགས་ཤོམ་བཟོ། ང་བཅས་ར་གི་རྒྱལ་ཁབ་འདི་ཨ་ནི་སྦེ་ཡོད་ཟེར་ཁོང་ལུ་གོ་བ་བརྡ་སྤྲོད་ལེགས་ཤོམ་སྦེ་འབད། འདི་ནང་འདི་ནི་ལས་ངེའི་མཁར་ཡུ་རུང་འདི་འདི་ནང་འདི་ནི་ལས་ང་བཅས་ར་པདྨ་དགའ་ཚལ་རྫོང་ཁག་འདི་དེ་སྦེ་རྒྱ་ཆེ་ཆེ་ཡོད་མས་ཟེར། ལག་བཟོ་དེ་སྦེ་ཐོན་ནི་ཡོད་ཟེར། དུང་དང་རྒྱ་གླིང་འདི་ཨ་ནཱ་ལུ་བཟོ་ཡི་ཟེར། འདི་ནང་འདི་ནི་ལས་གོ་ལ་མ་འདྲཝ་མ་འདྲཝ་ནཱ་ལུ་འཐགཔ་ཨིན་ཟེར། ཏེ་ང་བཅས་ར་གི་བཟོ་རིག་ཨ་ནི་སྦེ་ཡོད་ཟེར། ཨ་ནི་ང་བཅས་ཀྱིས་ཕར་ཕྱི་རྒྱལ་ཁབ་ལུ་རོགས་ལུ་གནམ་མེད་ས་མེད་ལེགས་ཤོམ་སྦེ་གོ་བ་བརྡ་སྤྲོད་འབད་ཞིནམ་ལས་འདི་ལྟ་བཤལ་རང་བཞིན་གྱིས་སྦེ་ཐོན་འོང་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་གནམ་མེད་ས་མེད་ དུས་ཚོད་ཚང་སོ་ཡི་ལགས། ད་མ་གི་མཇུག་བསྡུ་གི་ནང་ལུ་གོ་མ་ཁྲིད་གོ་སྐབས་ཐེབས་ཕུལ་མི་ཚུགས་པས་ལགས། དུས་ཚོད་ཚངམ་ལུ་བརྟེན་ཏེ་གིས་སྦེ་ད་སྐོར་རིམ་སྐོར་ཐེངས་གཉིས་པ་འདི་དུས་ཚོད་ཨ་ནེམ་ཅིག་སྦེ་ཚང་ཡི། སྐོར་ཐེངས་གསུམ་པའི་ནང་ལུ་པ་ང་བཅས་ཅིག་ཅིག་དྲི་བ་དྲིས་ལན་འབད་དགོཔ་ག་ནི་ཨིན་མས་ལགས། མཇུག་བསྡུ་ནི་གི་དོན་ལུ་སྐར་མ་གསུམ་གསུམ་ནཱ་གཉིས་ཆ་ར་ལུ་ཐོབ། དང་པ་ར་ནཱ་གི་སྐར་མ་གསུམ་འདི། ལགས་སོ་ལགས། མ་གཞི་ད་ཅི་ང་ནི་ང་བཅས་ཞི་གཡོགཔ་གི་ཁས་བླངས་གསལ་བསྒྲགས་དག་པ་ཅིག་ཡོད་པས་ལགས། ཨ་ནི་ལགས་ད་ཅི་ད་ཅི་ཞུ་མ་ཚུགས། ཏེ་ད་ལྟོ་རེ་རེ་ཨ་ནི་དག་པ་ཅིག་ཞུ་བཞག་གེ་ཟེར་ཞུ་ནི་ལགས། ཏེ་གཅིག་འདི་ད་ཅི་ཀོན་ཊེཀ་གི་ཞུ་ཡི། ཏེ་ང་བཅས་ཀོན་སོ་ལི་ཌེཊ་ཀོན་ཊེཀ་ནང་ཡོད་མི་ཚུ་ཏེ་ང་བཅས་རེ་གུ་ལར་ཀོན་ཊེཀ་ནང་རེ་གུ་ལར་ཀོན་ཊེཀ་ཟེར་སླབ་མི་འདི་30%ཐོབ། ཨིན་ཀི་རི་མེནཊ་ཐོབ། དེ་འབདཝ་ད་ཀོན་སོ་ལི་ཌེཊ་ཀོན་ཊེཀ་ནང་ཡོད་མི་འདི་30%ཀོན་ཊེཀ་ཨེ་ལོ་ཝནསི་མི་ཐོབ། དེ་ནི་ཨིན་ཀི་རི་མེནཊ་མི་ཐོབ། ཨ་ནི་འདི་ང་བཅས་འབད་ཚུགས་ཟེར་ཞུ་ནི་ལགས། གཏན་འཇགས་ཀྱི་རེ་གུ་ལར་སར་བིསི་ནང་འདི་འབད་མི་ཚུགས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་རོགས་གཏན་འཇགས་ཀྱི་རེ་གུ་ལར་སར་བིསི་འདི་ཚུ་འདི་ཆོས་རྒྱུགས་རྐྱབ་སྦེ་ཏེ་རོགས་ཨ་ནི་རེང་ཀིང་འབད་སྦེ་ཡར་དུས་ཚོད་ཨ་ནི་ཁྲིད་དེ་ཏེ་བཀོལ་ཡི་ཟེར་ཞུ་ནི། ཀོན་ཊེཀ་ནང་ལས་ནཱ་བུ་ཚུ་གི་ཁས་བླངས་གསལ་བསྒྲགས་ནང་མཐོང་ཡི་ཟེར་ཞུ་ནི་ལགས། ཀོན་ཊེཀ་ནང་ཡོད་མི་ཚུ་རེ་གུ་ལར་སར་བིསི་ནང་ཀོན་ཝརཊ་འབད་ནི་ཟེར་ཏེ་འདི་འབད་མི་ཚུགས་ཟེར་ཞུ་ནི། འབད་ཚུགས་མི་འདི་ཀོན་སོ་ལི་ཌེཊ་ཀོན་ཊེཀ་ནང་ལས་རེ་གུ་ལར་ཀོན་ཊེཀ་ནང་འབད་ཚུགས་ཟེར་ཞུ་ནི། ཨ་ནི་འདི་ང་བཅས་རྟེན་འབྲེལ་པར་ཊི་གིས་ཕྱག་ཞུ་ཚུགས་ཟེར་ཞུ་ནི་ལགས། དེ་ལས་ང་བཅས་ཀོན་ཊེཀ་འདི་ཚུ་ད་ལྟོ་གཡོག་ནང་འཛུལཝ་ད་ལུ་ལོ་གཉིས་ཀྱི་ཙམ་ཅིག་འཛུལ་ཡོད་ཟེར། ESP GSP འདི་ཚུ་ལོ་གཉིས་གཉིས་ལོ་གཉིས་གཉིས་ཀྱི་རྒྱབ་ལས་ཏེ་ཨེགསི་ཊེན་ཤཱན་འབད་དགོ་ཟེར་ཞུ་ནི་ལགས། ཨ་ནི་འདི་ལོ་གཉིས་མེན་པར་ལོ་ལྔ་ལྔ་ལོ་བཙུགསཔ་ད་ར་ལོ་ལྔ་ལྔ་གི་དེ་ལས་བཙུགས་སྦེ་ཏེ་ཨེགསི་ཊེན་ཤཱན་སྨོ། ཨ་ནི་འབདཝ་ད་ཡང་ཏེ་ལོ་ལྔ་ལྔ་གི་ཨེགསི་ཊེན་ཤཱན་འབད་བ་ཅིན་ཏེ་སྟབས་མ་བདེཝ་སྦོམ་སྦེ་ར་འདུག་ཟེར་ཞུ་ནི། གཅིག་འབད་དེ་ག་ཅི་ཟེར་བ་ཅིན་ལོ་ལྔ་ཨིན་པ་ཅིན་ཏེ་སྐྱིན་འགྲུལ་ཐོབ་ནི་མས་ཟེར་ཞུ་ནི་ལགས། ལོན་ཐོབ་ནི་མས་ཟེར། ད་ལྟོ་ཀོན་ཊེཀ་འདི་ཚུ་ལོན་མི་ཐོབ་པས་ཟེར་ཞུ་ནི་ལགས། ཨ་ནི་ལོན་ཐོབ་བཟོ་ནི་གི་དོན་ལུ་ཨ་ནི་ཨིན་ཟེར་ཞུ་ནི་ལགས། གཅིག་འདི་ང་བཅས་ར་གི་ནཱ་ཞི་གཡོགཔ་ནང་ལུ་སྟབས་མ་བདེཝ་སྦོམ་ཤོས་ར་འདི་མོ་ཌེ་རེ་ཤཱན་ཨེག་སར་སའིཛ་ཟེར་ཡོད་ནི་ཡོད་ཟེར་ཞུ་ནི་ལགས། ལོ་རེ་ལུ་རྐྱབ་ཡོད་ཟེར་ཞུ་ནི་ལགས། ཨ་ནི་འདི་ལོ་རེ་ལུ་མེན་པར་ང་བཅས་ཀྱིས་ཨ་ཙི་ཅིག་ཏེ་RCC ཅིག་ཁར་ཁ་སླབ་སྦེ་ཏེ་ལོ་ལྔ་ལོ་ལྔ་ལྔ་འབད་རུང་ཡང་ཅིན་ལོ་གསུམ་གསུམ་གྱི་བར་ལུ་ཚར་རེ་རྐྱབ་པ་ཅིན་བཏུབ་ར་བཏུབ་པས་ཟེར་ཞུ་ནི་ལགས། ཨ་ནི་ཡང་ང་བཅས་དེ་ལུ་བསྐྱར་ཞིབ་འབད་ནི་ཟེར་ཞུ་ནི་ལགས། ཏེ་ང་བཅས་ར་གི་SS ལེ་བཱར་ཟེར་ཡོད་པ་ལགས། ནཱ་SS ལེ་བཱར་འདི་ཚུ་གི་ཏེ་པྲོ་མོ་ཤཱན་གཞན་ཚུ་འདི་ལོ་བཞི་བཞི་ལུ་པྲོ་མོ་ཤཱན་ཐོབ་ཟེར་ཞུ་ནི་ལགས། SS ལེ་བཱར་འདི་ལོ་ལྔ་ལྔ་དགོ་ཟེར་ཞུ་ནི་ལགས། ཨ་ནི་འདི་ཡང་ང་བཅས་བསྐྱར་ཞིབ་འབད་དེ་འབད་སྦེ་ཏེ་ལོ་བཞི་ལུ་བཟོ་ཚུགསཔ་སྦེ་འབད་གེ་ཟེར་ཞུ་ནི་ལགས། ཏེ་ད་རུང་ཊཱནསི་ཕར་ང་བཅས་ར་གི་ཅིཕ་ནང་ལས་ལྷོད་ཞིནམ་ལས་ཊཱནསི་ཕར་ཕར་ཚུར་འགྱོ་མ་བཏུབ་པར་ཡོད་ཟེར་ཞུ་ནི་ལགས། ཏེ་ཅིག་སྦེ་ང་དཔེ་སྦེ་ཞུ་བ་ཅིན་རྫོང་རབ་དང་དྲུང་པ་འདི་ཚུ་སྨོ་ས་སྟོང་ལེ་ཤ་ཡོད་ཟེར་ཞུ་ནི་ལགས། ས་སྟོང་བསུབ་ནི་གི་དོན་ལུ་ཏེ་མི་དགོ་པས་པ་ཏེ་སྨོ་ལགས། མི་དགོཔ་ད་ལུ་ཏེ་ང་བཅས་ར་གི་DEO འདི་ཚུ་པིརིན་སི་པཱལ་འདི་ཚུ་གོ་སྐབས་མི་ཐོབ་པས་ཟེར་ཞུ་ནི་ལགས། ཨ་ནི་ཡང་འགྱོ་བཏུབ་སྦེ་བཟོ་ནི་ཟེར་ཞུ་ནི་ལགས། ད་མཇུག་ར་ང་ར་གིས་ཨ་ནི་ཏེ་ནཱ་བུ་ཚུ་དང་ཞག་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་གནང་སྦེ་ཏེ་རྟག་ཏུ་སྒྲུབ་སྦེ་ཏེ་ད་སྤྱིར་བཏང་རྟག་ཏུ་ནང་ལུ་ཏེ་ལྷོད་ཅི་ཟེར་ནི། དེ་ལས་ཕར་འབད་རུང་ཏེ་ནཱ་ དེ་བ་དྲག་སྦེ་ང་བཅས་ལུ་རྒྱབ་སྐྱོར་འབད་གནང་ཟེར་ཞུ་ནི་ལགས། ག་ཅི་སྦེ་རྒྱབ་སྐྱོར་འབད་དགོ་ཟེར་བ་ཅིན་གཙོ་འཛིན་བལྟ་དགོ་ཟེར་ཞུ་ནི་ལགས། དགའ་སྐྱིད་དང་བདེ་སྐྱིད་འདི་སྲིད་ཚོགས་ག་གིས་འབག་འོང་ནི་ན་ནཱ་བུ་ཚུ་གིས་ལེགས་ཤོམ་སྦེ་ཐུགས་བསམ་བཞེས་སྦེ་ཏེ་བཀའ་དྲིན་བསྐྱང་གནང་ཟེར་རྒྱབ་སྐྱོར་འབད་གནང་ཟེར་ཞུ་ནི་ལགས། ལགས་སོ་ལགས། སྐར་མ་3གྱི་གོ་སྐབས། ལགས་སོ་ལགས། ད་མཁར་ཡུ་རུང་གི་མི་སེར་འདི་ཚུ་ལུ་ང་བཅས་སྤྱི་སྙོམས་འཛོམས་འདུ་ནང་ལུ་ཁས་བླངས་གསལ་བསྒྲགས་མ་བཏུབ་བཏུབ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ད་ལྟོ་ང་གིས་ནཱ་ལས་མར་ཕུལ་མི་ཁས་བླངས་གསལ་བསྒྲགས་འདི་ཚུ་ཏེ་སྒྲུབ་དགོ་པ་ཅིན་མཁར་ཡུ་རུང་གི་མི་སེར་ཚུ་གི་གདམ་ཁ་འདི་ཏེ་འཛོལ་མ་སོང་ཟེར་ཞུ་ནི་ལགས། དང་པ་འདི་ཚོགས་པ་སྒྲིང་སྒྲིང་ཡོད། གཉིས་པ་ཁྱོད་ར་གི་འདེམས་ངོ་ཡང་སྒྲིང་སྒྲིང་ཡོད། གསུམ་པ་ང་བཅས་ར་རྒྱལ་ཁབ་དང་གཅིག་ཁར་གསུམ་པ་ང་བཅས་ར་གི་གཙོ་འཛིན་འདི་ཕྱི་རྒྱལ་ཁབ་ཅིག་ཁར་ལུ་གནམ་མེད་ས་མེད་མཐུན་ལམ་ཡོད་ནི་འདི་གིས་ཏེ་ང་བཅས་ར་ལུ་ཕན་ཐོགས་ར་ཐོགས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མཁར་ཡུ་རུང་གི་མི་སེར་འདི་ཚུ་ལུ་ད་ང་ར་གི་ཁ་ཐུག་ལས་གསོལ་འདེབས་བཟུམ་ཅིག་ད་གདམ་ཁ་འདི་འཛོལ་ཏེ་མ་སོང་ཟེར་ཞུ་ནི་ལགས། ད་འདི་དོན་ཅིག་ཁར་ལུ་དང་པ་འདི་ད་ང་ར་འབད་རུང་ར་ད་མི་ཉམ་ཆུང་གི་ཨ་ལུ་ཨིན་ཟེར་ཞུ་ནི་ལགས། ད་འདི་གི་ནང་འདི་ཉིད་ལས་ད་ཨམ་སྲུ་ད་མི་ཉམ་ཆུང་ཅིག་གི་ཨ་ལུ་ཨིན། འདི་ནང་འདི་ཉིད་ལས་ཨམ་སྲུ་ཅིག་ཨིན་ཟེར་ཞུ་ནི་ལགས། ཨམ་སྲུ་ཅིག་གིས་ཁྱོད་ར་གི་གདོང་ཁར་ད་ལོང་ཚུགསཔ་སྦེ་མཁར་ཡུ་རུང་གི་མི་སེར་གྱི་སྐུ་མདུན་ལུ་ཏེ་བཅར་ཚུགསཔ་སྦེ་འབད་མི་འདི་ད་ང་ར་གིས་འབད་ཚུགས་ཟེར་ཡར་རྒྱས་བཏང་ཚུགས་ཟེར་མནོ་སྟེ་གིས་སྦེ་ཏེ་ང་ར་གིས་ཕན་ཐོགས་ཚུགས་ཟེར་མནོ་སྟེ་གིས་སྦེ་ང་གདོང་ཁར་ཐོན་ཐོནམ་ཨིན་ཟེར་ཞུ་ནི་ལགས། ད་ང་བཅས་ར་གི་རྫོང་ཁ་གི་དཔྱེ་གཏམ་ནང་ལས་ར་ནཱ་ལས་ཡང་བུད་མེད་ཤེས་རབ་ཀྱི་རང་བཞིན་ཟེར། ང་བཅས་ཨམ་སྲུ་འདི་ཚུ་ལུ་གནམ་མེད་ས་མེད་ཤེས་རབ་ཡོད་ཟེར་ཞུ་ནི་ལགས། རིག་པ་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་ལུ་ཡོད་མི་ཤེས་རབ་དང་རིག་པ་ཏེ་ཨ་ནི་འདི་ང་གིས་ལཱ་བཀོལ་ཞིནམ་ལས་ཡོ་བཀོལ་ཞིནམ་ལས་ཁྱོད་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་ཏེ་ཡར་རྒྱས་བཏང་ཚུགསཔ་སྦེ་ང་གིས་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་གེ་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ང་བཅས་ར་ཨམ་སྲུ་བུ་ཚུ་འདི་ཚུ་གིས་ཏེ་རང་གི་ཨ་ལུ་གི་བྱམས་པ་དང་བརྩེ་བ་ག་དེམ་ཅིག་འདུག། ཨམ་སྲུ་གིས་ཨ་ལུ་འདི་ཚུ་བྱམས་པ་དང་སྙིང་རྗེ་གི་ཐོག་ལས་སྐྱོངམ་ཨིན་ཟེར་ཞུ་ནི་ལགས། ཨ་ནི་བཟུམ་སྦེ་མཁར་ཡུ་རུང་གི་མི་སེར་འདི་ཚུ་ཡང་ཏེ་ང་གིས་བྱམས་པ་དང་སྙིང་རྗེ་གི་ཐོག་ལས་སྦེ་སྐྱོང་ནི་ཨིན། ཨ་ནི་འབད་ནི་གོ་སྐབས་ང་ལུ་གནང་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ད་ང་བཅས་ཀྱི་མཁར་ཡུ་རུང་གི་མི་སེར་འདི་ཚུ་གིས་ང་ལུ་བློ་གཏད་དང་ཡིད་ཆེས་སྦོམ་སྦེ་ར་ཏེ་བསྐྱེད་དེ་གིས་སྦེ་རྒྱབ་སྐྱོར་གནང་འོང་ཟེར་མནོ་བའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། ད་འདས་པའི་ལོ་ངོ་10གྱི་རིང་ལུ་ང་བཅས་ལྡོག་ཕྱོགས་སྦེ་ལུས་སོ་ཡི་ཟེར་ཞུ་ནི་ལགས། ང་གིས་ག་དེམ་ཅིག་ཡང་ཤེས། ཏེ་ང་བཅས་མི་སེར་འདི་ཚུ་ཡར་རྒྱས་ཡང་གནམ་མེད་ས་མེད་ཅིག་མ་འགྱོ་ཟེར་ཞུ་ནི་ལགས། ད་ཨ་ནཱ་ལས་ཡར་ད་འགྱོ་དགོ་པ་ཅིན་ད་དང་པ་འདི་ད་ཅི་ཞུ་དོ་བཟུམ་ཅིག་ཨིན། ཁྱོད་ར་གི་འདེམས་ངོ་འདི་སྒྲིང་སྒྲིང་ཅིག་ར་དགོ་ཟེར་ཞུ་ནི་ལགས། འདེམས་ངོ་སྒྲིང་སྒྲིང་ཡོད་པ་ཅིན་ཏེ་ག་ཅི་འབད་རུང་ར་འབད་ཚུགས་ཟེར་ཞུ་ནི་ལགས། ཡར་རྒྱས་ཡང་ག་ཅི་བཟུམ་ཡང་འགྱོ་ཚུགས་ཟེར་ཞུ་ནི་ལགས། ཏེ་གོ་སྐབས་ཡང་ག་ཅི་བཟུམ་ཡང་ལེན་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་ར་མཁར་ཡུ་རུང་གི་མི་སེར་འདི་ཚུ་གིས་ཏེ་ཁྱོད་ར་གི་འདེམས་ངོ་ཏེ་ཚོགས་པ་དེ་ལས་འདི་འདི་ནང་དུ་ཉིད་ལས་ང་བཅས་ར་གིས་ཡར་རྒྱས་བཏང་ཚུགས་མི་ཅིག་ཕྱི་རྒྱལ་ཁབ་དང་གཅིག་ཁར་མཐུན་ལམ་ཡོད་མི་ཅིག་ཏེ་ཁྱོད་ཀྱིས་གདམ་འཐུ་གནང་པ་ཅིན་མཁར་ཡུ་རུང་གི་མི་སེར་འདི་ཚུ་ད་ལྟོ་བཟུམ་སྦེ་ང་བཅས་དཀའཝ་སྤྱད་ར་མི་སྤྱད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་བར་ན་ང་བཅས་ཨ་ནི་སྦེ་ལུས་མི་འདི་ད་འདེམས་ངོ་ང་གིས་དེ་སྦེ་ལུས་མི་བཅུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་གིས་མཁར་ཡུ་རུང་གི་མི་སེར་འདི་ཚུ་ཏེ་ང་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་བར་འོང་དོ། ཏེ་ཚོགས་རྒྱན་འདི་ང་ལུ་བཙུགས་གནང་མ་བཟོད་པར་སྦེ་བཙུགས་གནང་ཟེར་ཞུ་ནི་ལགས། ཁྱོད་ལུ་ཕྱག་ཞབས་ཏོག་གནམ་མེད་ས་མེད་ལེགས་ཤོམ་སྦེ་ཉམ་ཆུང་གི་སྒོ་ལས་ང་ག་དེམ་ཅིག་ཉམ་ཆུང་ཨིན་ཉམ་ཆུང་གི་སྒོ་ལས་སྦེ་ཁྱོད་ལུ་ཕྱག་ཞབས་ཏོག་འདི་ལེགས་ཤོམ་སྦེ་ར་ཞུ་གེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། དང་པ་ར་འདེམས་ངོ་གཉིས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ནཱ་ལས་ཕུལ་མི་གི་མི་མང་རྩོད་འགྲན་འདི་ཨིན་པ་ཅིན་རིམ་པ་གསུམ་ཡོད་པའི་གི་ནང་ལས་རྩོད་འགྲན་གཉིས་པ་འདི་ཨིན། རྩོད་འགྲན་གསུམ་པ་འདི་ཨིན་པ་ཅིན་ད་ཅི་དབང་འདུས་ཆོས་གླིང་སློབ་གྲྭ་ལྟེ་བའི་ས་ཁོངས་ནང་ལས་ར་ང་བཅས་ཆུ་སྨད་འུ་ར་གིས་འདི་ཕུལ་ཚར་ཡི། ད་ལྟོ་ཨིན་པ་ཅིན་ཆོས་འཁོར་ཏང་གིས་འདི་ཕར་ལས་ང་ར་གི་ཆ་རོགས་ཕུརཔ་རིག་གསལ་གྱིས་སྦེ་ཕུལ་འོང་ཟེར་ཞུ་ནི། ང་བཅས་པདྨ་དགའ་ཚལ་ལུ་འདེམས་ཁོངས་གསུམ་ཡོད་པའི་གི་ནང་ལས་ད་རིས་འགོ་བཙུགས་འབདཝ་ད་ལུ་ང་བཅས་མཁར་ཡུ་རུང་གིས་སྦེ་འགོ་བཙུགས་ཡི། ནངས་པ་ཨིན་པ་ཅིན་མི་མང་རྩོད་འགྲན་དང་པ་འདི་ཉི་མ་ཆུ་ཚོད་4:30ལས་ 3:30ལས་ས་གོ་འདི་ནང་ལས་ང་བཅས་ན་ནོང་ཤུ་མར་གྱིས་འདི་ཕུལ་འོང་། དེ་གི་ཤུལ་ལས་བསམ་རྩེ་རྫོང་ཁག་གི་ཕུན་ཚོགས་དཔལ་རི་བསམ་རྩེ་འདེམས་ཁོངས་ཀྱིས་འདི་ཕུལ་འོང་། དེ་གི་ཤུལ་ལས་ལོག་སྟེ་ར་ང་བཅས་ས་གོ་འདི་ནང་ལས་ངང་ལམ་འདེམས་ཁོངས་ཀྱིས་འདི་ཕུལ་འབདཝ་ད་ལུ་ང་ར་གི་ཁ་ཐུག་ལས་བཀའ་དྲིན་དགའ་བསུ་ཞུ་དགོཔ་དང་གཞན་མི་ཞུ་དགོཔ་བཅར་དགོཔ་ལེ་ཤ་ཡོད་ལགས། དེ་ཚུ་ག་ར་ནངས་པ་ཕྱི་རུ་སྦེ་ཞུ་གེ། ད་རེས་སྐུ་མགྲོན་སྦེ་བྱོན་མི་ག་ར་ལུ་བཀའ་དྲིན་ཆེ། ནངས་པ་ཡང་ད་རིས་བཟུམ་སྦེ་ར་བཅའ་མར་གཏོགས་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལགས། ལོག་སྟེ་ར་ལས་རིམ་གཟིགས་གནང་མི་ག་ར་ལུ་ཏེ་ང་བཅས་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ད་ག་ར་གིས་མ་མཁྱེནམ་དང་མ་ཆོག་མི་ལགས། ད་ཅི་གི་ལས་རིམ་ཚུ་གཟིགས་ཏེ་གི་སྦེ་ཞུཝ་འདྲཝ་ཅིག་འབད་བ་ཅིན་ཏེ་བུམ་ཐང་རྫོང་ཁག་ནང་ལས་ཏེ་ད་རེས་ཀྱི་བཀོད་ཁྱབ་ཀྱི་ལས་རིམ་འདི་བུམ་ཐང་རྫོང་ཁག་ནང་ལས་ཕུལ་དང་ཕུལ་བཞིན་དུ་ཡོད། ཕུལ་ཏེ་ཡོད་པའི་ནང་ལས་ཏེ་བུམ་ཐང་རྫོང་ཁག་ནང་ལུ་འདེམས་ཁོངས་གཉིས་ཡོད་ཟེར་ག་ར་གིས་མཁྱེན་ལགས། ཆུ་སྨད་ཨུ་ར་དང་ཆུ་སྐོར་ཐང་ཟེར་གཉིས་ཡོད་པའི་གི་གྲས་ལས་ཏེ་ད་ཅི་གི་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཆུ་སྨད་ཨུ་ར་གི་འདེམས་ཁོངས་ཀྱི་མི་མང་རྩོད་འགྲན་འདི་ཏེ་ང་བཅས་ཁ་ཐུག་ལས་གོ་རིམ་སྒྲིག་སྟེ་གི་སྦེ་ཕུལ། ཏེ་དེ་གི་ཏེ་རིམ་པ་དང་འཁྲིལ་ཏེ་གི་སྦེ་ཏེ་དེ་ལས་པདྨ་དགའ་ཚལ་ལས་མཁར་ཡུལ་རུང་གི་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་འདི་འགོ་འདྲེན་འཐབ་སྟེ་གི་སྦེ་ཕུལ་ཚར་ཡི་ཟེར་ཞུ་ནི། ད་ད་ལྟོ་གི་ནང་ཨིནམ་འདྲཝ་ཅིག་འབད་བ་ཅིན་བུམ་ཐང་རྫོང་ཁག་ཆུ་སྐོར་ཐང་གི་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་འདི་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན། ཏེ་ད་རྩོད་འགྲན་འདི་ཁག་ཆེཝ་ལས་བརྟེན་ཏེ་གི་སྦེ་ཁག་ཆེ་བའི་གནད་དོན་འདི་སེམས་ཁར་བཞག་ཞིནམ་ད་ལུ་ལས་རིམ་འདི་གཟིགས་དང་གཟིགས་བཞིན་དུ་ཡོད། ཏེ་ད་ལྟོ་འབད་དེ་འབད་ཟེར་བཅུག་རུང་དངོས་མཐོང་སྦེ་ཏེ་དེ་བཟུམ་སྦེ་ར་མི་སྡེ་བརྡ་བརྒྱུད་ཀྱི་ཐོག་ལས་གཟིགས་གནང་དོ་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི། ད་འཕྲོ་མཐུད་དེ་ར་ཏེ་ད་རེས་གནམ་གཤིས་གནས་སྟངས་ལས་བརྟེན་ཏེ་གི་སྦེ་ཏེ་སྐུ་ག་ནི་བ་བསིལ་སྐུ་བསིལ་ཏེ་འབད་ཟེར་བཅུག་རུང་ཏེ་བྱོན་གནང་མི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་དང་དེ་བཟུམ་སྦེ་ར་ཏེ་འབྲེལ་ཡོད་འགོ་དཔོན་ཚུ་གི་ཁ་ཐུག་ལས་བཅའ་མར་གཏོགས་ཏེ་གི་སྦེ་ཡོད། ལྷག་པར་དུ་ཡང་ཏེ་ཆུ་སྐོར་ཐང་གི་མི་སེར་ཡོངས་ཀྱི་ཁ་ཐུག་ལས་ཏེ་ད་རེས་ཀྱི་རྩོད་འགྲན་འདི་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་གནམ་མེད་ས་མེད་ཏེ་བྱོན་མ་ཚུགས་པས། ཏེ་བྱོན་ཚུགས་མི་ཚུ་གི་ཁ་ཐུག་ལས་ཏེ་སེམས་ཤུགས་བསྐྱེད་དེ་ར་བྱོན་གནང་མི་འདི་ལུ་ང་བཅས་ཁ་ཐུག་ལས་ཏེ་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་ལས་རིམ་གྱི་ཏེ་སྒྲིག་བཀོད་དང་སྒྲིག་ལམ་འདི་ཚུ་ཏེ་དུས་རྒྱུན་ལྟ་བུ་ན་བུ་ར་ལས་རིམ་ཕུལ་ཏེ་སྡོདཔ་ལས་བརྟེན་ཏེ་གི་སྦེ་ང་བཅས་ཁ་ཐུག་ལས་ལོགས་སུ་ཅིག་ཞུ་དགོཔ་ག་ནི་ཡང་མེད། ད་ད་ལྟོ་གི་འདི་ནང་ལུ་ཡང་ཏེ་ཆུ་སྐོར་ཐང་གི་འདེམས་ཁོངས་འདི་གཉིས་ཆུ་སྐོར་ཐང་གི་ནང་ལུ་ཏེ་འདེམས་ཁོངས་གཉིས་ཡོདཔ་འདི་ག་ར་གིས་མཁྱེན་ལགས། དེ་འབདཝ་ལས་བརྟེན་ཏེ་གི་སྦེ་སྒྲིག་གཞི་དང་ལམ་ལུགས་འཁྲིལ་ཏེ་གི་སྦེ་ང་ར་ཁ་ཐུག་ལས་ངོ་སྤྲོད་ཕུལ་དགོ་པའི་གི་རིམ་པ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཁག་ཆེ་རྒན་ཤོས་ཀྱི་ཨང་གྲངས་གདམ་ཁ་རྐྱབ་སྟེ་གི་སྦེ་གོ་རིམ་དང་འཁྲིལ་ཞིནམ་ད་ལུ་ཏེ་བཞག་སྟེ་གི་ཡོདཔ་ལས་བརྟེན་ཏེ་གི་སྦེ་དེ་དང་འབྲེལ་ཏེ་གི་སྦེ་ང་ར་ཁ་ཐུག་ལས་ད་ངོ་སྤྲོད་འདི་ཕུལ་གེ་ཟེར་ཞུ་ནི། ད་རིམ་པ་དང་པ་ནང་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་པདྨ་ནོར་བུ་ཨིན་ཟེར་ཞུ་ནི། པདྨ་ནོར་བུ་གི་ཤེས་ཚད་འདི་ནང་པའི་ཚན་རིག་ནང་ལུ་གཙུག་ལག་གོང་མའི་གི་ཤེས་ཚད་སྦྱངས་ཏེ་གི་སྦེ་འདུག། ལཱ་གི་ཉམས་མྱོང་ཨིནམ་འདྲཝ་ཅིག་འབད་བ་ཅིན་ཤེས་རིག་དང་ལྟ་རྟོག་རྒྱབ་སྐྱོར་སྡེ་ཚན་ནང་ལུ་འགོ་དཔོན་སྦེ་ཕྱག་ཞུ་བའི་ལཱ་གི་ཉམས་མྱོང་དེ་སྦེ་འདུག་ཟེར་ཞུ་ནི། ད་རིམ་པ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པའི་འདེམས་ངོ་ཀུན་བཟང་འཕྲིན་ལས་ཨིན། ཀུན་བཟང་འཕྲིན་ལས་ཀྱི་ཤེས་ཚད་འདི་ཚན་རིག་བདག་སྐྱོང་ནང་ལུ་མཐོ་རིམ་ཤེས་ཚད་སྦྱངས་ཏེ་གི་སྦེ་འདུག། ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་སྒེར་གྱི་ཚོང་ལཱ་ཏེ་འབད་དེ་གི་སྦེ་སྡོད་པའི་ལཱ་གི་ཉམས་མྱོང་ཏེ་དེ་སྦེ་འདུག་ཟེར་ཞུ་ནི། ད་ཨ་ནི་འདི་ཏེ་ང་བཅས་ཁ་ཐུག་ལུ་ཞུ་དགོཔ་བཅའ་དགོ་པའི་གི་རིམ་པ་ཏེ་དང་པ་ར་མཚན་གཉིས་པ་ཤེས་ཚད་གསུམ་པ་ལཱ་གི་ཉམས་མྱོང་ལུ་གཞི་བཞག་སྟེ་གི་སྦེ་རིམ་པ་འདི་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས། ད་རིམ་པ་དང་འཁྲིལ་ཏེ་གི་སྦེ་ཏེ་ང་བཅས་ནང་ལུ་ཁས་བླངས་ཕུལ་ནི་གི་ཁས་བླངས་ཕུལ་ཞིནམ་ད་ལུ་ཁས་བླངས་གུ་ལུ་རྩོད་བསྡུར་འབད་ནི་གི་རིམ་པ་གཅིག། དོན་ཚན་འདི་དོན་ཚན་གཅིག་ཕུལ་ཞིནམ་ད་ལུ་དོན་ཚན་འདི་གུ་ལུ་རྩོད་བསྡུར་གནང་ནི་གི་རིམ་པ་གཉིས། མཇུག་བསྡུ་གསལ་བཤད་ཕུལ་ནི་གི་གོ་སྐབས་གསུམ་སྦེ་ཏེ་རིམ་པ་གསུམ་སྦེ་སྒྲིག་སྟེ་ཡོདཔ་ལས་བརྟེན་ཏེ་གི་སྦེ་ད་དང་པ་ར་ང་ར་གིས་ངོ་སྤྲོད་འདི་ཞུ་ཚརཝ་ལས་བརྟེན་ཏེ་གི་སྦེ་ཁས་བླངས་འདི་གུ་རིམ་པ་གསུམ་གེ་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་དང་པ་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་ཏེ་འདེམས་ངོ་གི་ཁ་ཐུག་ལས་སྐར་མ་7 གྱི་རིང་ལུ་ཁས་བླངས་གསལ་བསྒྲགས་འདི་གནང་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་ད་རིས་ནཱ་ཞལ་འཛོམས་ཁང་ནང་འཛོམས་གནང་མི་ཏེ་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ཏེ་སྐུ་མགྲོན་ག་ར། དེ་ལས་ལྷག་པར་དུ་ང་བཅས་ར་གི་རྒྱལ་ཁབ་ནང་འཁོད་དང་ཏེ་ཕྱིའི་རྒྱལ་ཁབ་ལས་རྒྱང་མཐོང་གཟིགས་བཞུགས་མི་ག་ར་ལུ་ཏེ་ང་ར་གི་ཧོངས་ལས་ཏེ་ཧིང་དྭངས་མའི་དཀྱིལ་ལས་ར་ཏེ་སྐུ་གཟུགས་བཟང་པོ་ཞུ་གེ་ལགས། ད་དང་པ་ར་ཏེ་ད་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་ཏེ་ཨིན་ནི་འདི་སྲིད་ཚོགས་གསརཔ་ཅིག་ཨིན་ལགས། ཏེ་ཨིན་ཏེ་ར་འབད་རུང་ར་ཏེ་ད་རིས་ང་བཅས་ཀྱི་གོ་རྟོགས་བཙག་འཐུ་ནང་ལུ་ཏེ་སྲིད་ཚོགས་ལྔ་ཡོད་པའི་གྲས་ཁ་ལས་ཏེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་ཡང་ཏེ་ང་བཅས་མི་སེར་འདི་ཚུ་གིས་ཏེ་རྒྱབ་སྐྱོར་དང་ཏེ་འདི་ཡིད་ཆེས་སྦོམ་བསྐྱེད་དེ་གིས་སྦེ་ཏེ་ང་བཅས་ཡང་ད་རིས་མཐའ་དཔྱད་བཙག་འཐུ་ནང་ལུ་བསྐྱེད་གནང་ཡི་ཟེར་ཞུ་གེ་ལགས། དེ་འབད་ནི་འདི་གིས་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་ཏེ་ང་བཅས་གཙོ་འཛིན་གྱིས་དབུ་གཙོས་པའི་ང་བཅས་འདེམས་ངོ་ག་ར་གི་ཧོངས་ལས་ཏེ་ག་ཅི་དེ་ཅིག་འབྲུག་པའི་མི་སེར་ག་ར་ལུ་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་དེ་བཟུམ་སྦེ་ར་ཏེ་ནཱ་ལས་ཕར་ཡང་ཏེ་ད་མཐའ་དཔྱད་བཙག་འཐུ་ནང་ལུ་ཡང་ཏེ་སྔོན་མ་བ་ལྷག་སྦེ་རྒྱབ་སྐྱོར་སྦོམ་གནང་སྟེ་གིས་སྦེ་ཏེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་འདི་གཞུང་སྐྱོང་གི་ས་གོ་ནང་བསྐྱེད་གནང་འོང་མནོ་བའི་རེ་བ་སྦོམ་ཡོད་ཟེར་ཞུ་གེ་ལགས། ད་འདས་པའི་གི་ལོ་15གི་རྒྱབ་ལོགས་ལྟཝ་ད་ཅིག་འབད་བ་ཅིན་ལགས། ཏེ་ང་བཅས་ར་2008ལུ་ཨིན་པས་ལགས། ཏེ་ང་བཅས་ར་དམངས་གཙོ་གི་ལམ་ལུགས་འགོ་དང་པ་གཞི་བཙུགས་འབདཝ་ལས་ཚུར་འབད་གིས་སྦེ་ང་བཅས་རྒྱབ་ལོགས་ལྟཝ་ད་ཅིག་འབད་བ་ཅིན་ཏེ་ང་བཅས་ར་བྷུ་ཊཱན་འབྲུག་ཕུན་སུམ་ཚོགས་པ་ཨིན་པས་ལགས། ད་འབྲུག་ཕུན་སུམ་ཚོགས་པ་གིས་2008ལུ་ཏེ་ང་བཅས་ར་གི་ཏེ་གཞུང་འགོ་དང་པ་དབུ་བརྙེས་ཞིནམ་ལས་ཚུར་ཏེ་ང་བཅས་ར་གི་དམངས་གཙོ་གི་ལམ་ལུགས་འདི་ག་དེ་དྲག་དྲག་སྒྲིང་སྒྲིང་བཟོ་སྟེ་གིས་སྦེ་ཏེ་གནམ་མེད་ས་མེད་དཔེ་སྟོན་བཏུབ་སྦེ་བཟོ་སྟེ་ཡོད་ཟེར་ཞུ་གེ་ལགས། ཏེ་དེ་འབད་ནི་དེ་གིས་ང་བཅས་ཀྱི་དམངས་གཙོ་གི་ལམ་ལུགས་ལོ་5གི་ནང་འཁོད་ལུ་ཏེ་འབྲུག་ཕུན་སུམ་ཚོགས་པ་གིས་ ཏེ་གཞན་དང་མ་འདྲ་བའི་གི་ཏེ་མཛད་བྱ་མཛད་ལས་བརྟེན་ཏེ་གིས་སྦེ་ཏེ་གཞུང་གཉིས་པ་2013ལུ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་གཞུང་དབུ་བརྙེསཔ་ད་ལུ་ཡང་ཏེ་སྔོན་མ་གི་རུང་ཞི་འཇམ་སྒྲིང་སྒྲིང་བཙུགས་ལས་བརྟེན་ཏེ་གིས་སྦེ་ཏེ་ཁོང་གིས་ཡང་མ་བཏུབ་བཏུབ་སྦེ་ཕྱག་ཞུ་ཡི་ཟེར་ཞུ་གེ་ལགས། དེ་ལས་ང་བཅས་ར་གཞུང་གསུམ་པ་ཏེ་འབྲུག་མཉམ་རུབ་ཚོགས་པ་གི་གཞུང་སྐབས་ལུ་ཡང་ཏེ་ཁོང་གིས་ཏེ་ཨིན་ནི་འདི་ང་བཅས་ར་རྒྱལ་ཁབ་མ་བདེ་བའི་གི་སྐབས་ལུ་ཏེ་ནད་ཡམས་ཐོན་ཏེ་འབད་དེ་འབད་རུང་ར་ཏེ་ཁོང་གི་ལུང་བསྟན་དང་འཁྲིལ་བའི་གི་སྲིད་ཚོགས་ཅིག་དབུ་བརྙེས་འབད་ཞིནམ་ལས་ཏེ་ང་བཅས་རྒྱལ་ཁབ་ནང་ལུ་ཏེ་སྟབས་ག་ནི་ཡང་མ་བདེཝ་སྟབས་བདེ་ཏོག་ཏོ་ཏེ་སྟབས་མ་བདེཝ་ཚུ་ག་ར་སེལ་ཏེ་གིས་སྦེ་ཏེ་ཁོང་བཟུམ་ཅིག་གིས་གཞུང་དབུ་མ་བརྙེསཔ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་ནད་ཡམས་འདི་གིས་ཏེ་སྐྱེ་ས་སྐྱེ་སྐྱེ་འོང་ཞུ་ནི་ལགས། དེ་འབད་ནི་དེ་གིས་ཏེ་འདས་པའི་གི་གཞུང་གསུམ་ཆ་ར་གིས་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་དམངས་གཙོ་གི་ལམ་ལུགས་ལེགས་ཤོམ་སྦེ་སྒྲིང་སྒྲིང་སྦེ་གཞི་བཙུགས་གནང་ཡི་ཟེར་ཞུ་གེ་ལགས། ད་ད་རིས་ད་ང་བཅས་ཀྱི་གཞུང་རིམ་ཐེངས་བཞི་པ་གི་བཙག་འཐུ་ཨིན་མས་ལགས། ཏེ་ཨ་ནི་སྐབས་ལུ་ཡང་ཏེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གིས་ཏེ་ད་རིས་སྲིད་ཚོགས་གསརཔ་ཅིག་ཨིན་ཏེ་འབད་དེ་འབད་རུང་ར་ཏེ་ད་རིས་འགོ་ཐོག་བཙག་འཐུ་ནང་ལུ་ང་བཅས་བཙག་འཐུ་གྲུབ། ད་སྤྱིར་བཏང་བཙག་འཐུ་ནང་ལུ་ང་བཅས་ཀྱིས་ཏེ་ནཱ་དོ་འགྲན་འབད་དེ་ཡོད་ཟེར་ཞུ་གེ་ལགས། དེ་འབད་ནི་དེ་གིས་ཏེ་ད་ང་བཅས་ལུང་བསྟན་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་གི་མི་སེར་གྱི་གདམ་ཁ་དང་འཁྲིལ་ཏེ་འབདཝ་འདྲཝ་ཅིག་འབད་བ་ཅིན་ད་ད་རིས་ཐད་རི་བ་རི་ར་ཏེ་ང་བཅས་ཀྱི་གཞུང་འདི་བྷུ་ཊཱན་རྟེན་འབྲེལ་ཚོགས་པ་གིས་ར་དབུ་བརྙེས་ནི་བཟུམ་ཅིག་སྦེ་ཚོར་ཡི་ཟེར་ཞུ་གེ་ལགས། དེ་འབད་ནི་དེ་གིས་ད་ང་ར་འབད་དེ་འབད་རུང་ར་ཏེ་གནམ་མེད་ས་མེད་དཔའ་ཉམས་དང་སྤྲོ་བ་སྐྱེས་ཏེ་ར་ཡོད་ཟེར་ཞུ་གེ་ལགས། ད་ད་རིས་ཀྱི་ཐད་ཁར་ལྷོདཔ་ད་ལུ་གཙོ་བོ་ར་ང་བཅས་འདེམས་ངོ་བཙག་འཐུ་ཨིན་ལགས། ཏེ་ཨ་ནི་འབད་ནི་དེ་གིས་ད་ང་བཅས་ར་མ་སླབ་མི་ཤེས་མ་རྐྱབ་མི་ཕོག་ཟེར་སླབ་དོ་བཟུམ་སྦེ་ད་ང་ར་གི་ངོ་སྤྲོད་དུམ་གྲ་ཅིག་ཞུ་དགོ་ནི་མས་ལགས། ད་ང་ར་ཏེ་གནམ་ཧེ་མ་ཕམ་ཕྱུགཔོ་གི་ཨ་ལུ་ཅིག་སྦེ་དགའ་ཏོག་ཏོ་སྦེ་སྡོད་སྡོདཔ་མེན་ཟེར་ཞུ་གེ་ལགས། ནུ་གསོ་མི་ཨ་ལུ་ཅིག་སྦེ་དེ་ལས་ཆོས་ཡོན་ཏན་སྦྱང་སློབ་དཔོན་ཅིག་སྦེ་དེ་ལས་དེ་གི་རྟིང་ཤུལ་བདའ་སྟེ་གིས་སྦེ་དབུ་འཛིན་སྦེ་ལོ་དགུ་ཕྱག་ཞུ་ཡི་ལགས། སློབ་གྲྭ་གི་དབུ་འཛིན་འབད་བའི་སྐབས་ལུ་ཡང་བདག་སྐྱོང་དང་འཛིན་སྐྱོང་གི་ནང་ལུ་འཐུས་མ་ཤོར་ཟེར་ཞུ་གེ་ལགས། ག་དེ་དྲག་དྲག་གཞུང་ལུ་ཕྱག་ཞུ་ཡི་ཞུ་སྟེ་ཡོད་ཟེར་ཞུ་གེ་ལགས། དེའི་རྟིང་ཤུལ་བདའ་སྟེ་གིས་སྦེ་ཏེ་རྫོང་ཁག་སྐྱིད་སྡུག་འགོ་དཔོན་སྦེ་ཕྱག་ཞུ་ཡི་ཟེར་ཞུ་གེ་ལགས། རྫོང་ཁག་སྐྱིད་སྡུག་འགོ་དཔོན་སྦེ་ཕྱག་ཞུ་བའི་སྐབས་ལུ་ཡང་མི་སེར་ཉམ་ཆུང་ལུ་སྐྱིད་སྡུག་ག་དེ་སྦེ་བཏང་ནི་ཨིན་ན། སྟབས་མ་བདེཝ་སྟབས་བདེཝ་ག་དེ་སྦེ་བཟོ་ནི་ཨིན་ན། ག་ར་ང་གིས་ཧ་གོ་ཡི་ཟེར་ཞུ་གེ་ལགས། ཨ་ནི་འབད་ནི་དེ་གིས་ཉམས་མྱོང་ཡོད་ཟེར་ཞུ་གེ་ལགས། དེའི་རྟིང་ཤུལ་བདའ་སྟེ་གིས་སྦེ་ལོ་བདུན་གྱི་རིང་ལུ་ཏེ་ང་གིས་ང་བཅས་ཤེས་རིག་ལྟ་རྟོག་འགོ་དཔོན་སྦེ་ང་བཅས་སློབ་གྲྭ་རྫོང་ཁག་20གི་སློབ་གྲྭ་ནང་ལས་ཕར་ཏེ་ང་བཅས་ལྟ་རྟོག་འབད་ཏེ་སློབ་གྲྭ་ནང་ལུ་དཀའ་ངལ་དང་གདོང་ལེན་ཚུ་ག་དེ་སྦེ་ཡོད་ག། དེ་ཚུ་ག་དེ་སྦེ་དཀའ་ངལ་སེལ་ནི་ཨིན་ན་ག་ར་ང་བཅས་ཀྱིས་ཏེ་དེ་ལུ་རྒྱབ་སྐྱོར་འབད་དེ་གིས་སྦེ་ཏེ་སློབ་གྲྭ་ཚུ་ཡང་ལེགས་ཤོམ་སྦེ་ར་ཏེ་དེ་སྦེ་འབད་བའི་གི་ཉམས་མྱོང་ཡོད་ཟེར་ཞུ་གེ་ལགས། དེ་འབད་ནི་དེ་གིས་ད་ང་ར་གི་ཐད་ཁར་ལྷོད་དེ་འབད་དེ་ར་ད་རིས་ད་ལོ་ངོ་27དེ་ཅིག་གཞུང་ལུ་ཕྱག་ཞུ་སྟེ་གིས་སྦེ་ད་ད་རིས་མི་སེར་གྱི་གདོང་ཁ་ལུ་ཏེ་གདམ་ཁ་ཕུལ་དོ་ཟེར་ཞུ་གེ་ལགས། དེ་འབད་ནི་དེ་གིས་ད་ངེ་གི་ཉམས་མྱོང་དང་ལྕོགས་གྲུབ་ཏེ་ཤེས་ཚད་བསམ་པ་སེམས་བསྐྱེད་ལེགས་ཤོམ་འདུག་ཟེར་ཐུགས་བསམ་བཞེས་དྲག་ཅིག་འབད་བ་ཅིན་ང་བཅས་ར་ཆོས་འཁོར་ཏང་གི་འདེམས་ཁོངས་ཀྱི་མི་སེར་འདི་ཚུ་གིས་ད་རིས་ང་ལུ་རྒྱབ་སྐྱོར་མཛད་གནང་ཟེར་ཞུ་གེ་ལགས། ད་འདི་དང་གཅིག་ཁར་ལུ་ཏེ་ང་གིས་ཏེ་ཁས་བླངས་གསལ་བསྒྲགས་ཏེ་ང་བཅས་ར་གི་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ཨིན་དེ་འབད་རུང་འདྲ། དེ་ལས་ང་བཅས་ར་གི་ད་འདེམས་ཁོངས་ནང་ལུ་ཕན་པའི་གི་ཏེ་ད་ཐད་ཀར་དུ་ཏེ་ང་རའི་མི་སེར་གྱི་ཁས་བླངས་འདི་ཚུ་ཏེ་རེ་རེ་བཞིན་དུ་ཞུ་གེ་ཞུ་གེ་ལགས། ད་གཙོ་བོ་ར་ང་བཅས་ཀྱིས་དཔལ་འབྱོར་གོང་འཕེལ་བཏང་ནི་ཟེར་ཨིན་ལགས། ད་གཞུང་ག་གིས་དབུ་བརྙེས་ཏེ་འབད་དེ་འབད་རུང་ར་དཔལ་འབྱོར་ཡར་དྲག་བཏང་ནི་ར་ཨིན་པས་ཞུ་གེ་ལགས། ཁས་བླངས་གསལ་བསྒྲགས་ག་ར་ཆ་འདྲཝ་ཅིག་སྦེ་འདུག་ཞུ་གེ་ལགས། ཨིན་དེ་འབད་རུང་ང་བཅས་ཀྱི་མི་སེར་གྱིས་ག་ཅི་ཡོད་ཟེར་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་དྲག་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་གཞན་དང་མ་འདྲ་བའི་ཞི་བདེ་ཅིག་འབྱུང་ཚུགས་ཟེར་ཞུ་གེ་ལགས། ཨ་ནི་འབད་ནི་དེ་གིས་གཙོ་བོ་ར་ང་བཅས་ར་གི་བཟའ་ཚང་ནང་ལུ་ཡང་དགའ་ཏོག་ཏོ་དགོཔ་དྲག་ཅིག་འབད་བ་ཅིན་སེམས་འདི་སྐྱིད་ཏོང་ཏོ་དགའ་ཏོག་ཏོ་སྐྱིད་ཏོག་ཏོ་ང་བཅས་སེམས་ཀྱིས་བཟོ་ཡི་ལགས། དེ་འབད་ནི་དེ་གིས་གཙོ་བོ་ར་དཔལ་འབྱོར་ཡར་དྲག་བཏང་བའི་ཁར་ལུ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཞི་བདེ་འདི་ག་དེ་དྲག་དྲག་ཏེ་འབག་འོང་དགོ་ཞུ་གེ་ལགས། དེ་འབད་ནི་དེ་གིས་ད་ང་བཅས་ཀྱི་ད་ཁས་བླངས་གསལ་བསྒྲགས་འདི་ཏེ་དཔལ་འབྱོར་གྱི་གནས་སྟངས་ཡར་དྲག་བཟོ་ནིའི་དོན་ལས་གཙོ་བོ་ར་ང་བཅས་ཀྱི་གཞི་རྟེན་མཁོ་ཆས་འདི་ཚུ་ཨིན་ལགས། ཁྲོམ་ལམ་དང་རྒེད་འོག་གི་ལམ་ཟུར་ལམ་དེ་ལས་ང་བཅས་ཀྱི་ཟམ་དང་སློབ་གྲྭ་ལ་སོགས་པ་གི་ཏེ་ང་བཅས་ཀྱི་གཞི་རྟེན་མཁོ་ཆས་འདི་ཚུ་ཨིན་པས་ལགས། དེ་འབད་ནི་དེ་གིས་ང་གིས་གཙོ་བོ་ར་ད་ཏང་རྒེད་འོག་གི་འབད་བ་ཅིན་ཏང་རྒེད་འོག་ཚུན་ཚོད་ལུ་ཏེ་ང་བཅས་ཀྱི་ད་རྩི་ནག་འདི་ཚུ་ག་ར་ཉམས་ཏེ་གི་སྦེ་འདུག། འདི་ཚུ་ག་ར་ཉམས་བཅོས་འབད་དེ་གི་སྦེ་ཏེ་ལེགས་ཤོམ་སྦེ་བཟོ་ནི་ཞུ་གེ་ལགས། དེ་ལས་ཆོས་འཁོར་སྟོད་ལུ་ཨིན་པ་ཅིན་ཆོས་འཁོར་ལུ་ཨིན་པ་ཅིན་རྩི་ནག་མ་ལྷོད་པའི་གི་གཡུས་ཚན་ཏེ་ཡར་སང་སང་མ་ལས་ཟངས་གླིང་ཚུན་གྱི་གཡུས་ཚན་དང་དེ་ལས་ཀླུ་སྦིས་ཀྱི་ལམ་ཏེ་གཏེར་ཁ་གཤོང་དང་པད་ཚལ་གླིང་ལམ་དེ་ལས་རྡོ་རྗེ་སྦིས་ལམ་ཏེ་ཏང་ཐོ་ཡི་བྲག་ཏང་ཨུ་རྒྱན་ཆོས་གླིང་མདའ་ཟུར་སྤྱི་འོག་ལས་ཁང་རབ་སྤྱི་འོག་ཚུན་གྱི་ཏེ་ཨ་ནི་གཡུས་ཚན་གྱི་ལམ་འདི་ཚུ་ག་ར་རྩི་ནག་བཏང་ནི་ཨིན་ཞུ་གེ་ལགས། ཏེ་གཞན་ཨ་ནི་ང་བཅས་ཀྱི་ཟུར་ལམ་གཞན་འདི་ཚུ་ལགས། ད་ཨ་ནི་མིང་མ་ཐོན་པའི་གི་ཟུར་ལམ་ལེ་ཤ་ཡོད་ལགས། ད་ང་བཅས་ཆོས་འཁོར་ཏང་གི་འདེམས་ཁོངས་ནང་ལུ་ཡང་ཏེ་འདི་ཚུ་ཡང་ང་བཅས་ཀྱིས་ག་ར་བེསི་ཀོསི་བཏང་སྟེ་གི་སྦེ་ཏེ་མ་བཏུབ་བཏུབ་སྦེ་ཕུལ་ནི་ཞུ་གེ་ལགས། དེ་ལས་ཏེ་ང་བཅས་ཀྱི་ནཱ་རྒྱ་ལི་མཁར་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་རྒྱ་ལི་མཁར་རྐྱངམ་ཅིག་མེན་མས་ལགས། ཁྲོམ་དང་བླ་མའི་དགོན་པ་ཏེ་ མདོར་བསྡུ་བ་ཅིན་ཧ་ལམ་གཡུས་ཚན་ལེ་ཤ་ཅིག་ར་ཆུ་གི་དཀའ་ངལ་ཡོད་ལགས། ཏེ་འདི་ཚུ་ཡང་ཆུ་གི་དཀའ་ངལ་ཚུ་མ་བཏུབ་བཏུབ་སྦེ་ཏེ་ད་གནམ་གཤིས་འགྱུར་ལྡོག་དང་འཁྲིལ་བའི་གི་ཏེ་ཆུ་གི་དཀའ་ངལ་སེལ་ནི་ཞུ་གེ་ལགས། ཏེ་ད་འདི་དང་གཅིག་ཁར་ལུ་ད་ང་གིས་ཁས་བླངས་གསལ་བསྒྲགས་ད་གཞན་ལེ་ཤ་ཡོད། ཨིན་དེ་འབད་རུང་ར་ད་དུས་ཚོད་མིན་འདུག། ཏེ་ཨ་ནི་འབད་ནི་འདི་གིས་ཏེ་ལྟ་མ་ང་འཕྲོ་མཐུད་ཞུ་གེ་ཞུ་གེ་ལགས། ལགས། བཀའ་དྲིན་ཆེ་ལགས། སྐར་མ་བདུན་གྱི་རིང་ལུ་ཁས་བླངས་ཀྱི་གོ་སྐབས་འདི་དེ་ཅིག་སྦེ་ཕུལ་ཚར་ཡི། ད་ཨ་ནི་ཁས་བླངས་འདི་གུ་གཞི་བཞག་སྟེ་གིས་སྦེ་འདེམས་ངོ་ནང་འཁོད་ལུ་ཏེ་དྲི་ལན་གྱི་རིམ་པ་འདི་ཨིནམ་ལས་བརྟེན་ཏེ་གིས་སྦེ་མི་སེར་དམངས་གཙོ་ཚོགས་པ་ལུ་ཁས་བླངས་འདི་ལུ་གཞི་བཞག་གི་ཐོག་ལས་དྲི་ལན་འདྲི་ནི་གི་གོ་སྐབས་ཕུལ་གེ་ལགས། ལགས་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་ལྟོ་གཞན་དེ་བཞིན་ད་ཕོ་རྒནམ་གིས་ནཱ་ལས་མར་གསུང་མི་གི་ཁས་བླངས་གསལ་བསྒྲགས་གུ་གཞི་བཞག་སྦེ་ཏེ་དྲི་བ་ཅིག་བཀོད་དགོ་འདྲས་མནོ་ཡི་ཟེར། ཏེ་ཁས་བླངས་གསལ་བསྒྲགས་ད་ལྟོ་ཏེ་ད་རྒྱས་ཤིང་རྒྱསཔ་ཅིག་སྦེ་ག་ར་གོ་མ་ཚུགས། ཨིན་དེ་འབད་རུང་ད་ཕོ་རྒནམ་གི་ཉམས་མྱོང་གི་ཐོག་ལས་ད་ཏེ་ད་ཁོ་ར་གི་མཛད་བྱ་གི་ཏེ་ད་སྔོན་མ་འདས་པའི་གི་ལོ་ད་ཁལ་ཀ་གོ་ཅིག་གཞུང་གི་ཕྱག་ལཱ་མཛད་མཛད་པའི་ལོ་རྒྱུས་གསུངམ་མས་ལགས། ད་ཨིན་དེ་འབད་རུང་ང་ར་གི་ཐད་ཁར་ཞུ་དགོཔ་ཅིག་འབད་བ་ཅིན་ཏེ་ད་འདས་པའི་གི་ཏེ་ད་ལོ་15་ཏེ་ང་ར་གིས་ཡང་ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་དམངས་གཙོ་གི་རིང་ལུགས་འགོ་བཙུགས་ཞིནམ་ལས་ཏེ་ད་དམངས་གཙོ་གི་རིང་ལུགས་ཐེངས་གཉིས་པ་ལས་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་འདེམས་ངོ་ཅིག་སྦེ་ང་གིས་ཕྱག་ཞུ་ཡི་ཟེར་ཞུ་ནི་ལགས། ད་ཨིན་དེ་འབད་རུང་རྒྱལ་ཁབ་ནང་ལུ་གཞུང་གི་ཏེ་ད་ཡིག་ཚང་ནང་ལས་ཕར་ཏེ་ཕྱག་ཞུ་ནི་གི་གོ་སྐབས་མ་ཐོབ་སྟེ་འབད་དེ་འབད་རུང་མི་སྡེ་ནང་ལུ་ཏེ་ད་ང་གིས་འདེམས་ངོ་ཅིག་སྦེ་ཕྱག་ཞུ་ནི་གི་ནམ་འདི་ནང་ལུ་ཏེ་ང་གིས་མི་སེར་གྱི་འཐུས་མི་ཅིག་སྦེ་ཏེ་ད་ཕྱག་ཞུ་ནི་གི་གོ་སྐབས་མ་ཐོབ་སྟེ་འབད་རུང་ང་བཅས་ར་གི་མི་སྡེ་ནང་ལུ་ཏེ་ད་ང་བཅས་ར་གི་ཁག་ཆེ་བའི་གི་མི་སེར་ཡོངས་དང་གཅིག་ཁར་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་ད་ལྟོ་ཚུན་ཚོད་ང་ར་གིས་ཏེ་ད་འབད་དེ་ཡོད་ཟེར་ཞུ་ནི། དྲི་བ་དེ་འབདཝ་ལས་བརྟེན་ཏེ་ཏེ་ད་ནཱ་ཕོ་རྒནམ་གིས་ཏེ་ནཱ་ལས་ཕར་ཏེ་ད་ད་ལྟོ་ཚུན་ཚོད་ཀྱི་ཉམས་མྱོང་འདི་ང་བཅས་ར་གི་བཙག་འཐུ་འདི་ནང་ལུ་ཏེ་ད་འབྲེལ་བ་འདི་ག་དེ་སྦེ་འོང་ཚུགས་ག་ཟེར་བའི་གི་ང་ར་གི་ཏེ་ད་བསམ་འཆར་ཨིན་ཟེར་ཞུ་ནི་ལགས། ད་དྲི་བ་མེན་བསམ་འཆར་སྦེ་བཀོདཔ་ཨིན་ཟེར་ཞུ་དོ། ལགས་སོ་ལགས། ད་དེ་གི་ལན་ཐད་ཀར་དུ་ཞུ་དགོཔ་ཅིག་འབད་བ་ཅིན་མ་པ་ཨིན་མས་ལགས། ད་མི་སེར་དམངས་གཙོ་ཚོགས་པ་གིས་ཏེ་ང་བཅས་ར་གི་གཡུས་སྒོ་ནང་ལས་ཕར་ཡང་ཏེ་དར་ཁྱབ་ག་དེ་འགྱོ་སྟེ་ཡོད་ཟེར་བ་ཅིན་ཏེ་ང་བཅས་ཀྱི་འདས་པའི་གི་གཞུང་འདི་ཚུ་ཏེ་འཐུས་ཤོར་སོ་ཡི་ཟེར། དེ་ལས་ཚགས་ཁར་མ་ཚུད་ཡི་ཟེར། ཏེ་སྲིད་ཚོགས་གསརཔ་འདི་ཚུ་ཉམས་མྱོང་མེད་ལྕོགས་གྲུབ་མེད་ཟེར་དེ་སྦེ་ར་གསུངམ་ཨིན་མས་ལགས། ཏེ་ང་གིས་རྩིས་ལས་འབདཝ་ཅིག་འབད་བ་ཅིན་ཉམས་མྱོང་དང་ལྕོགས་གྲུབ་ཟེར་མི་འདི་གཙོ་བོ་ར་གཞུང་དང་མི་སེར་ལུ་ཕྱག་ཞུ་མི་འདི་ཉམས་མྱོང་ཟེར་རྩིཝ་ཨིན་ལགས། ཨིན་དེ་འབད་རུང་ར་ད་མི་སེར་དམངས་གཙོ་ཚོགས་པ་གིས་འབདཝ་ཅིག་འབད་བ་ཅིན་ད་གཞུང་སྐྱོང་ནིའི་དོན་ལས་ཉམས་མྱོང་དང་ལྕོགས་གྲུབ་འདི་ཏེ་སོ་སོ་ཅིག་ར་ཡོད་མས་ཟེར་མནོཝ་མས་ལགས། ཏེ་ད་གཞན་དེ་ཅིག་འབད་བ་ཅིན་འདི་ཉམས་མྱོང་དང་ལྕོགས་གྲུབ་ཟེར་མི་འདི་ར་གཙོ་བོ་ར་གཞུང་དང་མི་སེར་གྱི་བར་ན་ལུ་ཕྱག་ཞུ་མི་འདི་ཨིན་ཟེར་ཞུ་གེ་ལགས། ཏེ་ང་བཅས་བཟུམ་འབད་བ་ཅིན་ང་བཟུམ་ཅིག་འབདཝ་ཅིག་འབད་བ་ཅིན་ཏེ་ད་ལོ་ངོ་27་དེ་ཅིག་མི་སེར་དང་འབྲེལ་བ་འཐབ། ཏེ་སྟབས་བདེཝ་མ་བདེཝ་འདི་ཚུ་དཀའ་ངལ་ཚུ་ཏེ་གདོང་ལེན་འདི་ཚུ་ཏེ་ཆ་རོགས་འབད་བྱིན་ཏེ་གིས་སྦེ་ཏེ་ཨ་ནི་ཚུ་ག་ར་ཉམས་མྱོང་ཨིན་ལགས། ད་སྲིད་ཚོགས་ནང་ལུ་བཅའ་མར་ཕར་ཏོག་ཙམ་ཅིག་གི་ཉམས་མྱོང་གྲལ་ཁར་ཚུདཔ་ཅིག་འབད་བ་ཅིན་ཏེ་ང་བཅས་ར་གཡུས་ཁ་གི་ཏེ་མི་གཡུས་ཁ་ལས་ཕར་ཏེ་ད་སོ་ནམ་གྱི་ལཱ་འབད་སྡོད་མི་ཚུ་ཕྲང་ཕྲང་ཏེ་དེ་ནང་བཅའ་མར་གཏོགས་རུང་ར་འཐུསཔ་བཟུམ་ཅིག་ཚོརཝ་མས་ཟེར་ཞུ་གེ་ལགས། དེ་འབད་ནི་དེ་གིས་ད་ཉམས་མྱོང་དང་ལྕོགས་གྲུབ་ཟེར་མི་འདི་ཏེ་ད་ང་ར་གིས་ནུབ་ཅིག་འབདཝ་ཅིག་འབད་བ་ཅིན་སྲིད་ཚོགས་ནང་ལུ་བཅའ་མར་གཏོགས་ནི་དེ་ལས་ཕར་གྲལ་ཁར་ཚུདཔ་ཙམ་ཅིག་གིས་ར་ཏེ་ཉམས་མྱོང་དང་ལྕོགས་གྲུབ་རྩིས་ཏེ་ཡོད་མས་ཟེར་ཞུ་གེ་ལགས། ཏེ་ང་གིས་འབད་བ་ཅིན་ཉམས་མྱོང་དང་ལྕོགས་གྲུབ་ཟེར་མི་འདི་ང་བཅས་ར་མི་སེར་ལུ་ཕྱག་ཞུ། གཞུང་ལུ་ཕྱག་ཞུ། མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་སྒྲུབ་ཚུགས་མི་གི་ཏེ་ཨ་ནི་བཟུམ་གྱི་ཕྱག་ལཱ་ལས་སྣ་ཚུ་ལུ་ཕྱག་ཞུ་མི་ལུ་ཏེ་ཉམས་མྱོང་དང་ལྕོགས་གྲུབ་རྩིཝ་ཨིན་ཟེར་ཞུ་གེ་ལགས། ཏེ་ང་ར་འབད་བ་ཅིན་ལོ་27་དེ་ཅིག་ཏེ་ཉམས་མྱོང་ལྕོགས་གྲུབ་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ལགས། དྲི་བ་འཕྲོ་མཐུད་དེ་བཀའ་དྲིན། ལགས་ལགས། ད་གྲོང་གསེབ་ནང་ལས་ཕར་འགྱོ་སྟེ་ད་མི་སེར་ཚུ་གཅིག་འབྲེལ་བ་འཐབ་འབདཝ་ད་ལུ་ད་ང་བཅས་མི་སེར་ཚུ་འདི་སེམས་དགའ་ཡི་ལགས། བྷུ་ཊཱན་རྟེན་འབྲེལ་པར་ཊི་གིས་ང་བཅས་ར་གི་སི་ནི་ཡར་སི་ཊི་ཛེན་ཟེར་ལགས། ཕ་མའི་དྲིན་ཆེན་གྱི་ཟུར་ཕོགས་ཟེར་ཏེ་ད་མ་དངུལ་ཏེ་ད་ཅིག་བཞག་སྟེ་འདུག་ཟེར་ལགས། མ་གཞི་ཨ་ནི་ཅོག་ར་གཅིག་སྦེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་འདི་ཚུད་དེ་ཡོད་པས་ལགས། དེ་འབདཝ་ད་ལུ་ད་ནཱ་ཕོ་རྒནམ་གྱིས་འདི་ད་དེ་ལས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་ཚུ་གིས་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་ཏེ་ད་ཟུར་ཕོགས་འདི་ཟླ་རིམ་བཞིན་དུ་ཏི་རུ་སྟོང་ཕྲག་གསུམ་གསུམ་རེ་ཡོད་ཟེར་བའི་གི་ཏེ་ད་གྱངས་ཁ་ཚུ་ཡང་དེ་སྦེ་བཙུགས་ཏེ་འདུག་ལགས། མི་སེར་ཚུ་སེམས་དགའ་སྟེ་འདུག་ཟེར་ཞུ་ནི་ལགས། ད་དེ་སྦེ་ར་ཡོདཔ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། ང་ར་གི་ཕམ་གཉིས་ཡང་ཏེ་ད་ལོ་ངོ་ཧ་ལམ་70་གུ་སྤར་ཏེ་ཡོད་ལགས། ཏེ་ད་འདི་ཟུར་ཕོགས་ཐོབ་ནི་མས། ཨིནམ་ད་ལུ་ང་བཅས་ར་གི་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་གསལ་བསྒྲགས་ཀྱི་ཏེ་ད་ཀི་དེབ་འདི་མཇལཝ་འདྲཝ་ཅིག་འབད་བ་ཅིན་ད་ཁོང་གི་ད་ཤོག་གྲངས་55་སེག་ཤཱན་3.4་ནང་ལུ་སི་ནི་ཡར་སི་ཊི་ཛེན་ཟེར་ཚུད་དེ་འདུག་ལགས། ད་འདི་ནང་ལུ་ཟུར་ཕོགས་འདི་ཏི་རུ་སྟོང་ཕྲག་གསུམ་ཟེར་མིན་འདུག་ཟེར་ཞུ་ནི། ད་གལ་སྲིད་ག་དེམ་ཅིག་སྦེ་ཏེ་ནཱ་ཕོ་རྒནམ་གཞུང་སྐྱོང་ནི་གོ་སྐབས་རེ་ཐོབ་འཐུས་མི་སྦེ་ཏེ་ཕྱག་ཞུ་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་འདི་ག་དེ་སྦེ་སྤྲོད་ནི་ཨིན་ན། ཏེ་ད་ཁྱོད་ར་གིས་ཏོ་ལོབ་ལས་སྦེ་སྤྲོད་ནི་ཨིན་ན་ཏེ་ད་ནཱ་ཁ་གསལ་འབད་དེ་ང་བཅས་ར་གི་ཁས་བླངས་གསལ་བསྒྲགས་ནང་ཚུད་དེ་མིན་འདུག། བཙག་འཐུ་གི་རིམ་པ་དང་འཁྲིལཝ་ད་ལུ་བཙག་འཐུ་ཁས་བླངས་གསལ་བསྒྲགས་ནང་མེད་མི་འདི་སླབ་མ་ཆོགཔ་ཨིན་པས། འདི་ག་དེ་སྦེ་ཨིན་ན་ཁ་གསལ་ཅིག་སྦེ་གསུང་གནང་ཟེར་ཞུ་ནི། ལགས་སོ་ལགས། ད་ནཱ་ནུ་གཅུང་གིས་ལེགས་ཤོམ་སྦེ་ར་མ་གཟིགས་འོང་ནི་མས་ཞུ་གེ་ལགས། ཁ་གསལ་སྦེ་འདི་ནང་ཚུད་དེ་ཡོད་ཟེར་ཞུ་གེ་ལགས། ཏེ་ད་ནུ་གཅུང་གིས་ད་སྤྱན་ཤེལ་ཅིག་བཙུགས་སྦེ་ལེགས་ཤོམ་སྦེ་གཟིགས་དགོཔ་ཅིག་འདུག་ལགས། འདི་ནང་ལུ་ཁས་བླངས་གསལ་བསྒྲགས་འདི་མ་པ་ལས་ཚུད་དེ་ཡོད་ལགས། ཕ་མའི་གི་དྲིན་ལན་གྱི་འཐུས་དང་བྱམས་སྐྱོང་གི་འཐུས་འདི་3000་ཐོབ་ཟེར་འདི་ནང་ཧིང་སངས་ས་སྦེ་ཚུད་དེ་ཡོད་ཟེར་ཞུ་གེ་ལགས། ཏེ་ལེགས་ཤོམ་སྦེ་གཟིགས་གནང་ཟེར་ཞུ་གེ་ལགས། ལགས། ད་དྲི་བ་འདྲི་ནི་གི་གོ་སྐབས་ཕུལ་འགྱོ་ཅི་འབད་བ་ཅིན་ཏེ་དུས་ཚོད་དེ་ཅིག་སྦེ་མཇུག་བསྡུ་གནང་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་གོ་རིམ་དང་འཁྲིལ་ཏེ་གིས་སྦེ་ང་ར་དང་གཅིག་ཁར་དྲི་ལན་གྱི་གོ་སྐབས་ཅིག་ཡོད། ད་ཨ་ནི་ཞུ་གེ་ཟེར་ཞུ་ནི། ད་ནཱ་གི་ཁ་ཐུག་ལས་ཁག་ཆེ་ཤོས་འདི་ར་གཞི་རྟེན་མཐུན་རྐྱེན་འདི་ཨིན་པས་གསུངས་གནང་སྟེ་ལགས། ཁས་བླངས་ཀྱི་ཀི་དེབ་ནང་བལྟ་སྟེ་འབད་ཟེར་ཞུ་རུང་གཞི་རྟེན་མཐུན་རྐྱེན་འདི་གི་དོན་ལུ་ཏེ་རྒྱ་ཆེ་དྲགས་སྦེ་ར་འཆར་གཞི་བརྩམས་ཏེ་གིས་སྦེ་འདུག་ལགས། དེ་བཟུམ་སྦེ་ར་ད་ལམ་གྱི་གནས་སྟངས་གཞི་རྟེན་མཐུན་རྐྱེན་ནང་ལས་ལམ་གྱི་གནས་སྟངས་ནང་ལུ་ལམ་རྩི་ནག་བཏང་དགོཔ་ལེ་ཤ་ཡོད་ཟེར་ཏེ་གིས་སྦེ་བཅོ་ཁ་རྐྱབ་དགོཔ་ལེ་ཤ་ཡོད་ཟེར་གསུངས་གནང་སྟེ་ལགས། ད་ཨ་ནི་སྦེ་འབདཝ་ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་གཞུང་ནམ་ར་བཙག་འཐུ་འབད་དེ་འབད་ཟེར་ཞུ་རུང་ཡང་འཁོར་ལམ་རྩི་ནག་བཏང་ནི་འཁོར་ལམ་ལེགས་བཅོས་འབད་ནི་ཟེར་མི་འདི་རྒྱུན་མ་ཆད་པར་སླབ་པའི་གི་ལོ་རྒྱུས་ཅིག་སྦེ་གོ་སྡོདཔ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་འཁོར་ལམ་ལེགས་བཅོས་འབད་ནི་དང་རྩི་ནག་བཏང་ནི་འདི་ད་རིས་འབད་ཚར་ཞིནམ་ད་ལུ་ནཱ་ལས་ཕར་ཡུན་བརྟན་གྱི་ཐབས་ཤེས་ཅིག་ག་དེ་སྦེ་སྒྲིག་ནི་ཡོད་ག་ཨ་ནི་ཅིག་གསུང་བཀའ་དྲིན་ལགས། ལགས་སོ་ལགས། ད་ང་བཅས་ར་དཔལ་འབྱོར་གྱི་གནས་སྟངས་འདི་ཡར་རྒྱས་འགྱོ་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ར་གཞི་རྟེན་མཁོ་ཆས་ཚུ་གི་ཁ་ལས་ཏེ་འཁོར་ལམ་འདི་ར་ཨིན་ཟེར་ཞུ་གེ་ལགས། ང་བཅས་ར་མི་སེར་འདི་ཚུ་ད་ལྟོ་ཚུན་ཚོད་ལཱ་ག་ཅི་ར་འབད་དེ་འབད་རུང་འཁོར་ལམ་ལེ་ཤ་མེདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་སོ་ནམ་གྱི་ལཱ་ག་ཅི་ར་འབད་དེ་འབད་རུང་ཏེ་ཡར་རྒྱས་མ་འགྱོ་མི་འདི་ཨིན་ཟེར་ཞུ་གེ་ལགས། དེ་འབད་ནི་འདི་གིས་ང་བཅས་རྟེན་འབྲེལ་ཚོགས་པ་གི་ཁ་ཐུག་ལས་ཏེ་ད་ང་བཅས་མ་དངུལ་ཡང་ལོ་ངོ་གསུམ་གྱི་ནང་འཁོད་ལུ་ཐེར་འབུམ་50་བཞག་མི་འདི་ཡང་ཏེ་གཞི་རྟེན་མཁོ་ཆས་ལེགས་ཤོམ་སྒྲུབ་ནིའི་དོན་ལས་ར་ཨིན་ཟེར་ཞུ་གེ་ལགས། དེ་འབད་ནི་འདི་གིས་ད་ང་བཅས་ཀྱིས་ལཱ་འབདཝ་ད་ལུ་ཡང་ཏེ་སྤུས་ཚད་དང་ལྡན་པའི་གི་ལཱ་ཅིག་འབད་དགོ་ཟེར་ཞུ་གེ་ལགས། ད་ང་བཅས་ཀྱིས་ཨ་ནི་འདི་ག་དེ་སྦེ་འཛིན་ནི་ཨིན་ན་ཅིག་ལགས། སྤུས་ཚད་དང་ལྡནམ་འདི། ད་སྤུས་ཚད་དང་ལྡན་པའི་གི་ལཱ་འདི་གཙོ་བོ་ར་ང་བཅས་ར་ད་མི་སེར་དང་གཅིག་ཁར་ལུ་ཏེ་འབྲེལ་བ་འདི་འཐབ་སྟེ་འཆར་གཞི་འདི་བཟོ་དགོ་པས་ལགས། ད་ལྟོ་ང་བཅས་ཁས་བླངས་གསལ་བསྒྲགས་ནང་འདི་ད་འཁོར་ལམ་ཚུ་ཨ་ནི་སྦེ་བྱིན་ནི་ཟེར་མི་འདི་ཏེ་ང་བཅས་ར་ཁས་བླངས་ཨིན་པས། ད་གཙོ་བོ་ར་ཕར་དངོས་བསྟར་སྦེ་ལག་ལེན་འཐབ་ཐངས་འདི་ཏེ་དོ་རུང་འདི་དང་འཁྲིལ་བའི་གི་ཏེ་ང་བཅས་ར་གཅིག་ཁར་སྡོད་དེ་གི་འཆར་གཞི་བཟོ་དགོཔ་འོང་ཟེར་མནོཝ་མས་ལགས། ལགས། ད་ལྟོ་གི་གནས་སྟངས་ལྟ་སྦེ་འབད་བ་ཅིན་འཁོར་ལམ་གྱི་ཞབས་ཏོག་བཏོན་ཏེ་འབད་ཟེར་ཞུ་རུང་ད་འཁོར་ལམ་བཅོ་ཁ་རྐྱབ་དགོ་པས་ཟེར་ལོ་གཅིག་དང་གཉིས་ར་མ་ལངམ་ལས་འཁོར་ལམ་བཅོ་ཁ་རྐྱབ་དགོ་པས་ཟེར་འབད་འབདཝ་ད་ལུ་ནམ་ཚུན་ཚོད་ར་ཨ་ནི་སྲིད་ཚོགས་ཀྱི་ཁས་བླངས་འདི་སྣུམ་འཁོར་ལམ་དང་གཞི་རྟེན་མཁོ་ཆས་འདི་གུ་བཞག་ནི་ཨིན་ན་ཟེར་བའི་གི་དོགས་པ་ཅིག་ཆགསཔ་མས། ད་ཨ་ནི་སྦེ་འབད་ནི་འདི་གིས་འདི་ཡུན་བརྟན་གྱི་ཐབས་ཤེས་ཅིག་སོ་སོ་ཅིག་ག་ནི་མེད་ག་ལགས། ད་ཡུན་བརྟན་གྱི་ཐབས་ཤེས་ཟེར་རུང་ར་མ་པ་ད་ཕར་ཟེར་རུང་གཏམ་དྲ་ལས་འབོར་ཅིག་ཏུ་བཏང་ཞིནམ་ལས་ཏེ་ལོ་ལྔ་10་ཐུབ་པའི་གི་སྤུས་ཚད་ཡོད་པའི་གི་ཏེ་འཁོར་ལམ་ར་གསལ་བྱིན་འཁོར་ལམ་ར་བཟོ་སྐྲུན་འབད་དགོ་ཞུ་གེ་ལགས། ཏེ་མིང་གཏམ་ཅིག་གི་སྦེ་དོན་ལས་སྦེ་རྩི་ནག་བཏང་ཡི་སླབ་མས། རྩི་ནག་ཕར་ང་བཅས་ཀྱི་བཏུབ་ཚད་འདི་ཧ་ལམ་ཨིན་ཅི་ཡང་མེད་པའི་གི་བཏུབ་ཚད་རྐྱབ་སྦེ་ཏེ་སྣུམ་འཁོར་སྦོམ་ཆེ་བ་འདི་ཚུ་འགྱོ་བའི་སྒང་ལས་འདི་འཕྲལ་ལས་ར་གདོང་སྦེ་ཆརཔ་ཤུགས་རྐྱབ་པའི་སྒང་ལས་གདོང་ཐོན་འགྱོཝ་མས་ལགས། ཏེ་ཨ་ནི་བཟུམ་མེན་པར་ཞིནམ་ལས་ང་བཅས་ཀྱིས་མ་དངུལ་འདི་ཚུ་ཡང་འབོར་ཅིག་ཏོག་ཏོ་བཏང་ཞིནམ་ལས་ཏེ་སྤུས་ཚད་ཡོད་པའི་གི་ར་ཏེ་སྣུམ་འཁོར་བཟོ་སྐྲུན་འབད་དགོ་ཞུ་གེ་ལགས། ལགས། ད་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་ནང་ལུ་འདི་ཚུད་དེ་གི་སྦེ་འདུག། ཨིན་རུང་རྩོད་བསྡུར་ནང་ལུ་མང་ཤོས་ཅིག་གིས་ར་འདི་གསུང་ས་ཏེ་མ་མཇལ་ལགས། ད་ཡང་ཅིན་ང་ར་གིས་མ་མཇལ་འོང་ག་མ་ཤེས། ཁས་བླངས་ཅིག་ག་ཅི་ཚུད་དེ་གི་སྦེ་འདུག་ཟེར་སླབ་པ་ཅིན་བི་ཨའི་ཨའི་བི། ད་Bhutan Innovation and Idea Bank ཟེར་མི་ཅིག་ཚུད་དེ་གི་སྦེ་འདུག་ལགས། བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་ནང་ལུ། ད་རེས་ཚུན་ཚོད་ཀྱི་བར་ན་ཨ་ནི་འདི་ག་གིས་གསུང་ས་མ་གོ། ད་ཨ་ནི་སྦེ་འབདཝ་ད་ལུ་ཁས་བླངས་འདི་ལུ་གཞི་བཞག་སྟེ་གི་སྦེ་འདི་ག་ཅི་བཟུམ་ཅིག་ལུ་ངོས་འཛིན་འབད་ནི་ཨིན་ན། ད་བུམ་ཐང་རྫོང་ཁག་ནང་ལུ་ཁེ་ཕན་གཞན་དང་མ་འདྲཝ་ཅིག་ཨ་ནི་ལས་བརྟེན་ཏེ་གི་སྦེ་བྱུང་སོང་བའི་འོས་འབབ་ཅིག་ག་ཅི་ཡོད་ལགས། ཕྲང་སྟེ་ཞུ་དགོ་ལགས། ད་ང་ར་ཤོབ་རྐྱབ་མི་ཤེས་ལགས། ད་ཨ་ནི་འདི་ང་གིས་ད་ལྟོ་ང་ར་འདི་དང་གཅིག་ཁར་འབྲེལ་བ་ཅིག་གནམ་མེད་ས་མེད་འབད་ནི་འདི་གིས་ཐད་ཀར་དུ་ང་གིས་འདི་ཞུ་མི་ཤེས་པས་ཞུ་གེ་ལགས། ད་ཕྲང་སྟེ་ར་ཞུ་དགོ་པས་ལགས། ལགས། ད་གཅིག་འདི་ད་ང་བཅས་ར་ཆོས་འཁོར་ལུ་ད་དྲུང་འཚོ་དགོ་པའི་གི་རེ་ཆེ་ཅིག་མི་གི་རེ་ཆེ་ཅིག་དེ་ར་འདུག་ལགས། དྲུང་འཚོ་དགོ་པའི་གི་ནང་ལས་ཨ་ལུ་སྐྱེ་བའི་གི་ནམ་དུས་འདི་ལུ་ད་ཨ་ལུ་གི་ཁྱད་ཆོས་ཀྱི་དྲུང་འཚོ་ཅིག་མེདཔ་ལས་བརྟེན་ཏེ་གི་སྦེ་སྟབས་མ་བདེ་བའི་གི་ལོ་རྒྱུས་འདི་ཐོན་ཏེ་ར་སྡོདཔ་ཨིན་པས། ཨ་ནི་སྦེ་འབདཝ་ད་ལུ་ལོགས་གཅིག་ལས་ཁ་ཐུག་ལས་མནོ་བསམ་བཏང་པ་ཅིན་མི་སེར་གྱི་རེ་བ་འདི་དྲུང་འཚོ་དགོ་པའི་གི་རེ་བ་འདུག། ལོགས་གཅིག་ཁ་ཐུག་ལས་མནོ་བསམ་བཏང་པ་ཅིན་འདི་མི་སྟོབས་མེད་པའི་གི་དཀའ་ངལ་འདི་དེ་ར་འདུག། ད་ཨ་ནི་སྦེ་འབདཝ་ད་ཆོས་འཁོར་ལུ་ཆོས་འཁོར་གྱི་དོན་ལུ་ཏེ་ཨ་ལུ་གི་དྲུང་འཚོ་ཅིག་དགོ་པའི་གི་ཁྱད་ཆོས་ཅིག་དགོ་པའི་གི་རེ་བ་འདི་ག་དེ་སྦེ་འགྲུབ་ཚུགས་པའི་གི་འོས་འབབ་ཅིག་ཡོད་ལགས། ལགས་སོ་ལགས། ད་དེ་ཡང་མ་པ་ང་བཅས་ཀྱི་རུང་འདས་པའི་གི་གཞུང་གསུམ་པ་མཉམ་རུབ་ཚོགས་པ་གིས་རུང་ཏེ་མ་བཏུབ་བཏུབ་སྦེ་འཆར་གཞི་ཚུ་ལས་སྣ་ཚུ་སྒྲིག་འདུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་བུམ་ཐང་ལུ་ཡང་ཏེ་རུང་ཌོག་ཊར་འདི་ཚུ་ཡང་ཏེ་ག་བཟུམ་བཙུགས་ནི་ཨིན་ན་རུང་ཁོང་ར་གིས་ར་ཏེ་རུང་ཧིང་སངས་ས་སྦེ་འདུག། ཏེ་ང་བཅས་ཀྱི་ད་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གིས་འབད་དེ་འབད་རུང་ར་ཏེ་འདི་ཚུ་གི་ཏེ་ད་ཌོག་ཊར་འདི་ཚུ་རུང་ཁྱད་ཆོས་འདི་ཚུ་འདི་ཨིན་ཅི་མིན་ཅི་བཙུགས་དགོ་པས་ར་ཡོད་ལགས། ཏེ་ཨིནམ་ད་ལུ་ད་ ལྟོ་ང་གིས་ཐད་ཀར་དུ་ཏེ་ལན་འདི་ད་ག་དེ་ཕོག་དོ་ག་ཏེ་ཞུ་མི་ཤེས་པས། ང་བཅས་ནཱ་བུམ་ཐང་ལས་ཨིན་ཅི་མིན་ཅི་འདི་ཏེ་དགོ་ར་དགོ་ཞུ་གེ་ལགས། གལ་སྲིད་ང་བཅས་བུ་ཊཱན་རྟེན་འབྲེལ་ཚོགས་པ་གིས་བཙག་འཐུ་གྲུབ་ང་ར་གིས་གདམ་འཐུ་གྲུབ་འགྱོ་ཅི་འབད་བ་ཅིན་འདི་ཨིན་ཅི་མིན་ཅི་ད་བློ་སླབ་སྟེ་ཨིན་དེ་འབད་ར་ཏེ་བཙུགས་དགོ་ཞུ་ནི་ལགས། ཅོག་རོ་འདི་ལགས། ལགས། དེ་ལས་ད་གཅིག་འདི་བུ་ཊཱན་རྟེན་འབྲེལ་ཚོགས་པ་གིས་སྲིད་བྱུས་བསྒྱུར་བཅོས་འབད་དགོ་པས་ཟེར། སྲིད་བྱུས་དང་ལམ་ལུགས་ནང་ལུ་བསྒྱུར་བཅོས་འབད་དགོ་པས། དཔེ་འབད་བ་ཅིན་རང་གི་ས་གཞི་ནང་ལས་རང་ཤིང་བཏོག་མ་ཆོག་པའི་གི་ཁེབས་མནོ་ས་འདུག། ཤིང་གི་ཕྱོགས་ཐམས་ཅད་འཇམ་ཏོང་ཏོ་སྦེ་ཐོབ་ཐབས་མིན་འདུག་ཟེར་འབདཝ་ད་བུམ་ཐང་འདི་ཤིང་ནགས་ཀྱིས་ཕྱུག་པའི་གི་རྫོང་ཁག་ཅིག་ཨིན་ལགས། ད་ནཱ་བཙག་འཐུ་གྲུབ་འགྱོ་ཅི་འབད་བ་ཅིན་བུམ་ཐང་གི་ཤིང་ནགས་འདི་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་པའི་གི་ལམ་ལུགས་དང་སྲིད་བྱུས་བསྒྱུར་བཅོས་འབད་ནི་གི་རེ་བ་ག་ཅི་ཡོད་ལགས། ད་ལམ་ལུགས་དང་སྒྲིག་གཞི་འདི་ཚུ་འདི་ཡང་ཏེ་ང་བཅས་མི་སེར་ལུ་ཏེ་ཐད་ཀར་དུ་ཕན་པ་མེདཔ་འགྱོ་ཅི་འབད་བ་ཅིན་ཏེ་ད་ང་བཅས་ཀྱིས་བསྒྱུར་བཅོས་འབད་དགོ་ཞུ་ནི་ལགས། ཏེ་ད་ད་ལྟོ་ང་བཅས་ར་གི་སྒེར་དབང་ནང་ལུ་ཡོད་པའི་གི་ཤིང་འདི་ཚུ་ཡང་ཏེ་ད་ལྟོ་ཏེ་ཕར་གནམ་མེད་ས་མེད་གནང་བ་ཞུ་སྦེ་འབད་དགོཔ་ཨིན་པས། ང་བཅས་ཀྱི་རྟེན་འབྲེལ་ཚོགས་པ་གིས་འབད་འགྱོ་ཅི་འབད་བ་ཅིན་ཏེ་རང་གི་སྒེར་དབང་ནང་ཡོད་པའི་གི་ས་ག་ཅི་ཤིང་དང་རྡོ་འདི་ཚུ་ག་ར་ཏེ་སྤྱོད་ཆོགཔ་སྦེ་ར་དེ་སྦེ་ཡོད་ཞུ་གེ་ལགས། ལགས་ལགས། བཀའ་དྲིན་ཆེ་ལགས། ད་གོ་རིམ་དང་པའི་གི་ནང་ལུ་བུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་ཁས་བླངས་འདི་ཕུལ། ཁས་བླངས་འདི་གུ་གྲོས་བསྡུར་འདི་དེ་ཅིག་སྦེ་མཇུག་བསྡུ་ད་ཡི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་གོ་རིམ་གཉིས་པ་ནང་ལུ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ལུ་ཁས་བླངས་ཕུལ་ནི་གི་དོན་ལུ་སྐར་མ་7་གྱི་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ད་ད་རིས་ནཱ་ལུ་བྱོན་གནང་མི་ང་བཅས་བཙག་འཐུ་གི་སྤྱི་ཁྱབ་དྲག་ཤོས་རྫོང་བདག། དེ་ལས་ང་བཅས་ར་གི་དྲག་ཤོས་རྫོང་རབ་དང་དེ་ལས་ཁྲི་འཛིན་ཁྲི་འཛིན་འོགམ། འདི་དང་ཅོག་ར་གཅིག་སྦེ་ང་བཅས་ནཱ་ཏེ་ད་ཚོགས་ཁང་ནང་ལུ་ཡོད་མི་ཏེ་ད་རྒྱབ་སྐྱོར་པ་ཏེ་ད་ང་བཅས་ཚོགས་པ་གཉིས་ཆ་ར་གི་རྒྱབ་སྐྱོར་པ་དང་དེ་ལས་ང་བཅས་ར་གི་འབྲེལ་བ་ཡོད་པའི་གི་བཙག་འཐུ་གི་ཏེ་ད་ག་ར་ལུ་ཏེ་ད་ང་ར་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ང་བཅས་ར་གི་རྒྱང་མཐོང་གཟིགས་ཏེ་ཡོད་མི་དང་ད་ཕྱི་རྒྱལ་ཁབ་ལས་ཕར་ཕེསི་བུཀ་ལའིབ་གཟིགས་ཏེ་ཡོད་མི་ག་ར་ལུ་ཏེ་ད་ནཱ་བུམ་ཐང་ལས་ཏེ་ད་ཀུན་བཟང་འཕྲིན་ལས་ང་ར་གི་ཁ་ཐུག་ལས་སྦེ་ཏེ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་འདི་ཅོག་ར་གཅིག་སྦེ་ཏེ་ད་ང་བཅས་ར་གི་ཏེ་ད་འདས་པའི་གི་དང་ཞག་ང་བཅས་ར་གི་འགོ་ཐོག་བཙག་འཐུ་འདི་ནང་ལུ་ང་བཅས་མི་སེར་དམངས་གཙོ་ཚོགས་པ་ལུ་ཏེ་ད་འབྲུག་རྒྱལ་ཁབ་མི་སེར་ཡོངས་ཀྱི་ཏེ་ད་རྒྱབ་སྐྱོར་ལས་བརྟེན་ལྷག་པར་དུ་ང་བཅས་ནཱ་བུམ་ཐང་ཏེ་ད་ཆོས་འཁོར་ཏང་གི་མི་སེར་ག་ར་གིས་ང་བཅས་མི་སེར་དམངས་གཙོ་ཚོགས་པ་ལུ་བློ་གཏད་དང་ཡིད་ཆེས་སྦོམ་སྦེ་བསྐྱེདཔ་ལས་བརྟེན་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་མི་སེར་དམངས་གཙོ་ཚོགས་པ་འགོ་ཐོག་བཙག་འཐུ་འདི་ནང་ལུ་ཏེ་ད་ཨང་དང་པ་གི་རྒྱབ་སྐྱོར་མཛད་གནང་མི་འདི་ལུ་ཏེ་ང་བཅས་མི་སེར་དམངས་གཙོ་ཚོགས་པ་དང་འདེམས་ངོ་ང་ར་གི་ཁ་ཐུག་ལས་སེམས་གཏིང་ལས་ར་ཏེ་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ལགས། ད་འདི་ཅོག་ར་གཅིག་སྦེ་ཏེ་ད་ནཱ་ང་ར་གི་ཕོ་རྒནམ་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་དང་བྷུ་ཊཱན་རྟེན་འབྲེལ་པར་ཊི་ལུ་ཡང་ཏེ་ད་ང་བཅས་ར་གི་འགོ་ཐོག་བཙག་འཐུ་ལས་སྦེ་ཏེ་ད་ལྟོ་ནཱ་སྤྱིར་བཏང་བཙག་འཐུ་ནང་ལུ་ལྷོད་མི་འདི་ལུ་ཡང་ཏེ་ད་བཀྲ་ཤིས་བདེ་ལེགས་སྦོམ་སྦེ་ཡོད་ཟེར་ཞུ་ནི་ལགས། ད་ང་ར་གི་ཁ་ཐུག་ལས་ད་ང་བཅས་ར་ནཱ་བུམ་ཐང་ཆོས་འཁོར་ཏང་གི་འདེམས་ཁོངས་ཀྱི་ཏེ་ད་ཁས་བླངས་གསལ་བསྒྲགས་ཏེ་ད་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་དང་པ་ཏེ་ང་བཅས་ར་གི་དཔལ་འབྱོར་གོང་འཕེལ་གཏང་དགོ་པས་ཟེར་ཞུ་ནི་ལགས། ད་དཔལ་འབྱོར་གོང་འཕེལ་གཏང་ནིའི་དོན་ལས་གཙོ་རིམ་དང་པ་འདི་ཏེ་ང་བཅས་ར་གི་བུམ་ཐང་གི་ཁྲོམ་འདི་ཏེ་ག་དེ་དྲག་དྲག་ཡར་དྲག་གཏང་དགོ་པས་ཟེར། འདི་དང་གཅིག་ཁར་ལུ་འདི་ནང་ན་ལུ་ཏེ་ང་བཅས་ར་གི་གཞི་རྟེན་མཁོ་ཆས་ལམ་དང་ཟམ་གློག་མེ་དེ་ལས་འཐུང་ཆུ་ཏེ་ག་ར་མ་བཏུབ་བཏུབ་སྦེ་ཏེ་ད་ཡར་དྲག་གཏང་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། འདི་དང་གཅིག་ཁར་ལུ་ཏེ་ང་བཅས་ར་གི་སྒར་སྤང་ལས་ཏེ་ནཱ་ལྕམ་མཁར་ཁྲོམ་ནང་འོང་ནི་གི་ལམ་འདི་ཡང་ཏེ་ད་ག་ར་གིས་མ་མཁྱེནམ་དང་མ་ཤེསཔ་ཅིག་མེད། ཏེ་ད་དཀའ་ངལ་ཆེ་ཤོས་ཅིག་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་འདི་ལམ་འདི་ཡང་ཏེ་ང་བཅས་ཀྱིས་ག་དེ་དྲག་དྲག་ཐུང་ཀུ་བཟོ་ནི་དང་ཏེ་ད་ལེགས་བཅོས་འབད་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། ད་འདི་དང་གཅིག་ཁར་ལུ་ང་བཅས་ར་གི་ཏེ་ད་བུམ་ཐང་རྫོང་ཁག་གི་དཔལ་འབྱོར་གོང་འཕེལ་གཏང་ནིའི་དོན་ལས་གཅིག་ང་བཅས་ར་གི་བུམ་ཐང་གི་བ་དཔལ་ཐང་གི་ཏེ་ད་གནམ་གྲུ་གི་ཐང་འདི་ཡར་དྲག་བཟོ་དགོ་པས་ཟེར་ལགས། ཏེ་ད་གལ་སྲིད་ག་དེམ་ཅིག་སྦེ་ང་ར་ཏེ་ད་འཐུས་མི་ཅིག་སྦེ་ཕྱག་ཞུ་ནི་གོ་སྐབས་ཐོབ་དྲག་ཅིག་འབད་བ་ཅིན་ཡར་དྲག་བཏངམ་མ་ཚད་ང་བཅས་ར་གི་ལུང་ཕྱོགས་ཀྱི་ཏེ་གནམ་གྲུ་གི་ཐང་ཅིག་སྦེ་ར་བཟོ་ནི་གི་ཁས་བླངས་ང་ར་གི་ཁ་ཐུག་ལས་ཕུལ་དོ་ཟེར་ཞུ་ནི་ལགས། དེ་ལས་ང་བཅས་བུམ་ཐང་འདི་ལྟ་བཤལ་གྱི་ཏེ་ད་རྫོང་ཁག་ཅིག་སྦེ་ར་ཏེ་ད་ངོས་འཛིན་འབད་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། དེ་ལས་འདི་དང་གཅིག་ཁར་ལུ་ང་བཅས་ར་གི་བུམ་ཐང་གི་ཏེ་ད་དབང་འདུས་ཆོས་གླིང་གི་སྨན་ཁང་ཨིན་པས། ཏེ་ད་ད་ཅི་ནཱ་དྲི་བ་ནང་ཡང་ཐོན་ཏེ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་གལ་སྲིད་ག་དེམ་ཅིག་སྦེ་ང་བཅས་མི་སེར་དམངས་གཙོ་ཚོགས་པ་གཞུང་སྐྱོང་ནི་གོ་སྐབས་ཐོབ་དྲག་ཅིག་འབད་བ་ཅིན་ཏེ་ད་ང་བཅས་དབང་འདུས་ཆོས་གླིང་སྨན་ཁང་འདི་ཡང་ཏེ་ད་གསོ་བའི་གི་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཡར་དྲག་བཏང་སྦེ་ཏེ་ད་ཕུལ་ནི་གི་ཁས་བླངས་ཡོད་ཟེར་ལགས། འདི་དང་གཅིག་ཁར་ལུ་ཏེ་ད་ཌའི་ལི་སིས་ཀྱི་མེ་ཤིན་ཟེར་ད་ལྟོ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་སྨན་ཁང་ཐིམ་ཕུག་དང་མོང་སྒར་ལུ་ཅིག་ལྷགཔ་མིན་འདུག་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གོ་སྐབས་ཐོབ་དྲག་ཅིག་འབད་བ་ཅིན་རྫོང་ཁག་20་གི་སྨན་ཁང་ག་ར་ནང་ལུ་ཏེ་ད་ཌའི་ལི་སིས་ཀྱི་མེ་ཤིན་ཕུལ་ནི་གི་ཁས་བླངས་ཡོད་ཟེར་ལགས། འདི་དང་གཅིག་ཁར་ལུ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལེགས་ཤོམ་མེདཔ་ལས་བརྟེན་ཏེ་ཡར་དྲག་བཏང་ནིའི་དོན་ལས་དཔལ་འབྱོར་གྱི་ལྷན་ཐབས་ཀྱི་མ་དངུལ་ཐེར་འབུམ་15་ཡོད་ཟེར་ཞུ་དོ་ལགས། དེ་ལས་ང་བཅས་ར་གི་ཤེས་རིག་འདི་གོང་འཕེལ་བཏང་དྲག་ཅིག་འབད་བ་ཅིན་ཤེས་རིག་ནང་ལུ་ཏེ་ད་མ་བཏུབ་བཏུབ་སྦེ་རྒྱབ་སྐྱོར་ཕུལ་དགོ་པས་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གིས་འདས་པའི་གི་ཏེ་ལོ་ལྔ་སྔོན་མ་གཞུང་སྐྱོང་ནི་གོ་སྐབས་ཐོབ་ད་ལུ་ཏེ་ད་སེན་ཊར་སི་ཀུལ་ཟེར་གཞི་བཙུགས་འབད་དེ་འདི་བཟུམ་སྦེ་ར་ཏེ་ང་བཅས་ནཱ་བུམ་ཐང་ཆོས་འཁོར་ཏང་གི་འདེམས་ཁོངས་ནང་ལུ་ཡང་ཏེ་ད་རྒེད་འོག་རེ་རེ་ནང་ལུ་སེན་ཊར་སི་ཀུལ་རེ་རེ་གཞི་བཙུགས་འབད་ནི་གི་ཁས་བླངས་ཕུལ་ཏེ་ཡོད་ཟེར་ཞུ་ནི་ལགས། ད་འདི་སྦེ་འབདཝ་ད་ལུ་ང་བཅས་ནཱ་ཆོས་འཁོར་བཟུམ་ཅིག་འབད་བ་ཅིན་ཟངས་ཐེར་པོ་གི་སློབ་གྲྭ་འདི་ཏེ་ད་སེན་ཊར་སི་ཀུལ་ཅིག་སྦེ་ངོས་འཛིན་འབད་དེ་དེ་འབདཝ་ད་ལུ་ང་བཅས་ར་གི་སྤྱི་འོག་ནང་ལུ་ཡོད་པའི་གི་སློབ་གྲྭ་ཏེ་ཆུང་བ་ཀི་ལཱསི་དྲུག་ཚུན་ཚོད་ཡོད་མི་འདི་ཚུ་ཏེ་ང་བཅས་སྔར་ག་ཨིནམ་སྦེ་ར་རྒྱབ་སྐྱོར་ཕུལ་ཏེ་ཏེ་བཞག་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། དེ་ལས་ང་བཅས་ར་གི་སྤྱི་འོག་རེ་རེ་ནང་ལུ་སློབ་གྲྭ་ཆུང་བ་མེད་མི་གི་ས་ཁོངས་ཨིནམ་འདྲཝ་ཅིག་འབད་བ་ཅིན་སློབ་རིམ་སློབ་གསར་ལས་སློབ་རིམ་གསུམ་པ་ཚུན་ཚོད་ཏེ་ང་བཅས་ཀྱིས་ཏེ་ད་གཞི་བཙུགས་འབད་ནི་ཁས་བླངས་ཡོད། དེ་དང་གཅིག་ཁར་ལུ་སྤྱི་འོག་གི་སློབ་གྲྭ་ག་ར་ནང་ལུ་ཏེ་ང་བཅས་ཀྱིས་ཉིན་མ་གི་ལྟོ་ཐོབ་ཡང་ཏེ་ད་ཕུལ་ནི་གི་ཁས་བླངས་ང་བཅས་ཀྱིས་ཕུལ་དོ་ཟེར་ཞུ་དོ་ལགས། ད་འདི་དང་ཅོག་ར་གཅིག་སྦེ་ང་བཅས་ཀྱི་གསོ་བའི་གི་ཞབས་ཏོག་ཨིན་པས། ང་བཅས་རྒེད་འོག་རེ་རེ་ནང་ལུ་ཏེ་ད་BHU་རེ་རེ་ཡོད་པས། དེ་ནང་ལུ་ང་བཅས་ཀྱིས་གསོ་བའི་གི་ཞབས་ཏོག་འདི་ཚུ་ཏེ་མ་བཏུབ་བཏུབ་སྦེ་ཕུལ་ནི་གི་ཁས་བླངས་ཏེ་ང་བཅས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཕུལ་ཏེ་ཡོད་ཟེར་ལགས། དེ་བཟུམ་སྦེ་ང་བཅས་ཀྱི་གསོ་བའི་གི་ཞབས་ཏོག་གློ་བུར་གྱི་སྟབས་བདེཝ་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་རྒེད་འོག་རེ་རེ་ནང་ལུ་ཧེ་ལི་པེཌ་ཟེར་གནམ་གྲུ་ཐང་ཆུང་ཀུ་ཏེ་ང་བཅས་ཧེ་ལི་ཀོབ་ཊར་ཆགས་ཚུགསཔ་སྦེ་བཟོ་ནི་གི་ཏེ་ད་ཁས་བླངས་ཡང་ཕུལ་ཏེ་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ང་བཅས་ར་གི་ཏེ་ད་རྒེད་འོག་གི་མི་རློབས་ཀྱི་གྱངས་ཁ་དང་འཁྲིལ་ཏེ་ཏེ་ད་ཌོག་ཊར་རེ་རེ་ཕུལ་ནི་གི་ཁས་བླངས་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ལགས། དེ་ལས་འདི་དང་གཅིག་ཁར་ལུ་ང་བཅས་ར་གི་སོ་ནམ་པ་མི་སེར་སོ་ནམ་པ་གི་ཐོན་སྐྱེད་འདི་ཚུ་ཡར་དྲག་བཏང་ནིའི་དོན་ལས་ཏེ་ང་བཅས་ར་གིས་ལྕགས་ཀྱི་དྲ་མིག་ཕུལ་ནི་གི་ཁས་བླངས་ཡོད། དེ་བཟུམ་སྦེ་མི་སེར་གྱི་ཏེ་ད་གསོ་བའི་གི་གནས་སྟངས་ཏེ་ང་བཅས་ར་གི་ཐོན་སྐྱེད་འདི་ཚུ་ཡར་དྲག་བཟོ་དགོ་པ་ཅིན་ཏེ་ད་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ཏེ་མ་བཏུབ་བཏུབ་སྦེ་ཕུལ་ནི་གི་ཁས་བླངས་ཚུ་ཕུལ་ཏེ་ཡོད་ཟེར་ཞུ་ནི་ལགས། ད་འབྲེལ་བ་ཡོད་པའི་གི་ཅ་ཆས་ཏེ་ག་ཅི་ར་བཞེས་ཏེ་འབད་རུང་པ་ཝར་ཊི་ལར་ཊེཀ་ཊར་དེ་ལས་ཏེ་འཕྲུལ་ཆས་ད་རེས་ནངས་པ་དེང་སང་གི་ཏེ་ད་རྒྱལ་ཁབ་གོང་འཕེལ་དང་འཁྲིལ་ཏེ་ཏེ་འཕྲུལ་ཆས་འདྲཝ་མ་འདྲཝ་ལེ་ཤ་འདུག། ཨ་ནི་བཟུམ་ག་ཅི་ར་བཞེས་ཏེ་འབད་རུང་སྐྱིན་འགྲུལ་སྐྱེད་མེདཔ་སྦེ་ཕུལ་ནི་གི་ཁས་བླངས་ཏེ་ང་བཅས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཡོད་ཟེར་ཞུ་དོ་ལགས། ད་དེ་བཟུམ་སྦེ་ང་བཅས་ཀྱི་གྲོང་གསེབ་ནང་ལུ་འདས་པའི་གི་ཏེ་ལོ་ལྔ་སྔོན་མ་ང་བཅས་ཀྱིས་གཞུང་སྐྱོང་ད་ལུ་ཕུལ་ཏེ་གློག་མེ་གི་ཏེ་ད་ཡུ་ནིཊ་100་ཚུན་ཚོད་ཏེ་ད་སྟོང་ཕམ་ཕུལ་ཏེ་ནཱ་ལས་ཕར་ཡང་ང་བཅས་ལུ་ཏེ་གཞུང་སྐྱོང་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་གྲོང་གསེབ་ནང་བཞུགས་མི་མི་སེར་ག་ར་ལུ་ཆོས་འཁོར་ཏང་ཟེར་མི་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་ཡུ་ནིཊ་100་འདི་སྟོང་ཕམ་སྦེ་ཏེ་ད་ནཱ་ལས་ཕར་ཕུལ་ནི་གི་དོ་རུང་ཁས་བླངས་ལུགས་འདི་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གི་ལའིཕ་ཨིན་ཤུ་རེནསི་འདུག་ལགས། མི་ཚེ་འདི་འགྱོཝ་ད་ལུ་ཏེ་གཞུང་གི་ཁ་ཐུག་ལས་ཏེ་ད་ཨིན་ཤུ་རེནསི་ཐོབ་ལམ་ཅིག་འདུག། འདི་ང་བཅས་མི་སེར་དམངས་གཙོ་ཚོགས་པ་གིས་གནམ་ལོ་2013་ལས་18་ཚུན་ཚོད་གཞུང་སྐྱོང་ནི་གོ་སྐབས་ཐོབ་ད་ལུ་ཏི་རུ་15000་ལས་འབད་30་ཚུན་ཚོད་ཡར་སེང་འབད་དེ་ཕུལ་ཕུལ་གྱི་ཤུལ་འདུག་ལགས། འདི་ད་ལྟོ་ཡང་ཏེ་30000་ར་ཨིན་པས་ལགས། ནཱ་ལས་ཕར་ང་བཅས་དམངས་གཙོ་ཚོགས་པ་གིས་ལུགས་འདི་ར་མི་སེར་གྱི་ཏེ་བློ་གཏད་དང་ཡིད་ཆེས་སྒྲུང་འདི་ང་བཅས་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་ཕུལ་བ་ཅིན་10050,000་ཚུན་ཚོད་ཡར་དྲག་འབད་དེ་ཏེ་ཕུལ་ནི་གི་ཁས་བླངས་ཏེ་ང་བཅས་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ཕུལ་དོ་ཟེར་ལགས། དེ་ལས་ང་བཅས་ར་གི་གཞི་རྟེན་མཁོ་ཆས་མས་ལགས། ཏེ་ད་སོ་ནམ་ཞིང་ལམ་དེ་ལས་ད་འཐུང་ཆུ་ཞིང་ཆུ་ག་ཅི་ར་འབད་དེ་འབད་རུང་ང་བཅས་མི་སེར་དམངས་གཙོ་ཚོགས་པ་གི་རྒྱལ་ཡོངས་ཀྱི་ཁས་བླངས་ནང་ཡང་མ་བཏུབ་བཏུབ་སྦེ་ཚུད་དེ་དེ་བཟུམ་སྦེ་འདེམས་ངོ་ང་ར་གི་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ནང་ལུ་ཡང་ཏེ་ད་ང་བཅས་ར་གི་ག་རི་ལམ་འདི་ཚུ་སོ་ལིང་སྒྲིག་ནི་དེ་ལས་ལམ་གསརཔ་བཏོན་ནི་གནམ་བྱཱར་དགུན་ཐོགས་པ་མེདཔ་སྦེ་ཏེ་ད་ནམ་ར་ནམ་ཏེ་ད་ག་རི་ལམ་འདི་ལག་ལེན་འཐབ་སྟེ་འབད་དེ་འབད་རུང་ཏེ་ད་ཐོགས་པ་ར་མེདཔ་སྦེ་སོ་ལིང་དང་བེསི་ཀོཊ་འདི་ཚུ་མ་བཏུབ་བཏུབ་སྦེ་ཏེ་ད་རྐྱབ་སྦེ་ཕུལ་ནི་གི་ཁས་བླངས་ཏེ་ང་ར་ཁ་ཐུག་ལས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ལགས་བཀའ་དྲིན་ཆེ་ལགས། ད་ཁས་བླངས་ཀྱི་གོ་སྐབས་འདི་དེ་ཅིག་སྦེ་ཕུལ་ཚར་ཡི། ད་ཨ་ནི་ཁས་བླངས་འདི་གུ་གཞི་བཞག་སྟེ་གིས་སྦེ་འདེམས་ངོ་གཉིས་ཀྱི་བར་ན་གི་དྲི་ལན་གྱི་རིམ་པ་གི་གོ་སྐབས་འདི་ཕུལ་གེ་ལགས། ད་ཨ་ནི་འབདཝ་འདི་གིས་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་ད་ཁས་བླངས་འདི་ལུ་གཞི་བཞག་གི་དྲི་བ་ཚུ་གནང་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་ནཱ་གསལ་ཞུ་ཕུལ། ཏེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གིས་ད་ལྟོ་ད་ཅི་ང་གིས་གོང་ལུ་ཁས་བླངས་འདི་ཚུ་ཏེ་དུས་ཚོད་མེདཔ་ལས་བརྟེན་ཏེ་གིས་སྦེ་ཞུ་མ་ཚུགས་ལགས། ཨིན་དེ་ར་འབད་རུང་ར་ཏེ་ཁས་བླངས་གསལ་བསྒྲགས་ཁོ་གིས་ཡོད་དོ་བཟུམ་ག་ར་ང་གི་ནང་ཡོད་ཞུ་གེ་ལགས། ཅོག་ར་གཅིག་སྦེ་ཨིན་ཞུ་གེ་ལགས། ཏེ་ཨ་ནི་འདི་ཏེ་ད་རེ་རེ་གཉིས་ཨ་ཙི་ཆ་མ་འདྲཝ་ཅིག་མས། ག་ར་ཅོག་ར་གཅིག་སྦེ། ཨིན་དེ་ར་འབད་རུང་ར་ད་ལྟོ་ང་གི་དྲི་བ་འདི་ག་ཅི་སྨོ་ཟེར་བ་ཅིན་ལགས། ད་ཁོང་གིས་ནམ་ར་འབད་རུང་སློབ་གྲྭ་ལྟེ་བ་ཟེར་སླབ་མི་མེན་པ་ལགས། ཏེ་སློབ་གྲྭ་ལྟེ་བ་གི་སྐོར་ལས་དྲི་བ་ཞུ་ནི་ལགས། ད་སློབ་གྲྭ་ལྟེ་བ་སྔོན་མ་ཁོང་གིས་དཔྱེ་འབད་བ་ཅིན་ང་བཅས་ཏང་གི་སློབ་གྲྭ་ལྟེ་བ་འདི་གཞི་བཙུགས་འབད་བའི་སྐབས་ལུ་ང་བཅས་ཡར་ཁ་རབ་སློབ་གྲྭ་ཆུང་བ་འདི་མར་ཕབ་སྟེ་གིས་སྦེ་རྒྱ་སྐྱེད་སློབ་གྲྭ་བཟོ་ཡི་ལགས་ཁོང་གིས། མར་འཇིགས་མེད་གླིང་སློབ་གྲྭ་ཆུང་བ་འདི་ཡང་སྔོན་མ་སློབ་རིམ་དྲུག་པ་ཚུན་ཚོད་ཡོད་ལགས། ཏང་སློབ་གྲྭ་ལྟེ་བ་འདི་གིས་སྦེ་མ་གི་ཡར་སློབ་རིམ་གསུམ་པ་ལུ་ཕབ་ཅི་ལགས། ཏེ་ཨ་ནི་བཟུམ་སྦེ་ཏེ་ད་ཅིག་སྟབས་བདེ་ཏོག་ཏོ་བཟོ་ད་ལོ་ཅིག་སྟབས་མ་བདེཝ་བཟོ་མི་འདི་ཏེ་སློབ་གྲྭ་ལྟེ་བ་འདི་ར་ཨིན་པས་ཞུ་གེ་ལགས། ང་ར་ཤེས་རིག་ལྟ་རྟོག་འགོ་དཔོན་སྦེ་སློབ་གྲྭ་ག་ཏེ་ལས་ང་བཅས་བཀའ་མ་བཀོ་ལྷོད་ཅི་ལགས། 2019་ལུ་ད་ཁལ་གཅིག་བར་ན་ལུ་ཏེ་ཨ་ནི་འདི་ལྟེ་བ་འདི་མེདཔ་སྦེ་བཟོ་ཡི་ལགས། དེ་ཡང་ཕར་ལེགས་ཤོམ་འགྱོ་མ་བཏུབ་ལས་བརྟེན་ཏེ་ཨིན་ལགས། ད་མདོར་བསྡུ་བ་ཅིན་ཏེ་ང་བཅས་སློབ་གྲྭ་ལྟེ་བ་འདི་ང་བཅས་ཨ་ནི་ཆང་གི་ཧོད་བཟུམ་ཅིག་ཚོར་མས་པ་ལགས། ལྷམ་དང་གོ་འདི་ཚུ་སྤུས་ཚད་མེད་པའི་ག་ར་བཀྲམ། དེ་ལས་ཨ་ལུ་འདི་ཚུ་གིས་ཧབ་ཏ་གཅིག་གཉིས་ནང་གྱོན་མ་བཏུབ་པའི་གི་ཏེ་ག་ར་ཨ་ནི་སྦེ་ཌསཊ་བིན་ནང་ལུ་ག་ར་ཨ་ནི་སྦེ་ཧོད་ནང་ལུ་བཀང་སྟེ་འོངམ་མས་ལགས། ཏེ་དེ་འབད་ནི་འདི་གིས་འདི་ཚུ་གི་ད་ནཱ་ལས་ཕར་ད་རུང་ལྟེ་བ་འདི་གལ་སྲིད་གཞུང་སྐྱོང་ནི་གོ་སྐབས་ཐོབ་ལྟེ་བ་འདི་ལོག་སྟེ་ར་བཙུགས་འགྱོ་ཅིག་འབད་བ་ཅིན་ཨ་ནི་སྤུས་ཚད་ཡོད་པའི་གི་ཅ་ལ་ཚུ་ག་དེ་སྦེ་བཀྲམ་ནི་ཨིན་ན་ལགས། ད་ལྟོ་ཚུན་སྔོན་མ་བཟུམ་སྦེ་ར་བཞག་ནི་ཨིན་ན་ནཱ་ལས་ཕར་ད་རུང་ཨ་ནི་ཅ་ལ་ཚུ་ག་ར་རིན་མེད་སྟོང་པ་མེད་པ་ལགས། ལྷམ་ལས་འགོ་བཟུང་ག་ར་ཏེ་འདི་ཚུ་ག་དེ་སྦེ་ད་སྤུས་ཚད་ཡོད་པའི་ག་དེ་སྦེ་བཀྲམ་ནི་ཨིན་ན་ཨ་ནི་ཅིག་གསུང་གནང་ཞུ་གེ་ལགས། ལགས་སོ་ལགས། ད་ང་ར་ཕོ་རྒནམ་གིས་ཏེ་ད་ང་བཅས་ར་གི་སློབ་གྲྭ་ལྟེ་བ་གི་དྲི་བ་ཅིག་ཏེ་ད་བཀོད་གནངམ་ཨིན་པས་ལགས། ད་འདི་གི་ང་ར་གིས་ཏེ་ད་ཁ་གསལ་ཅིག་ཞུཝ་འདྲཝ་ཅིག་འབད་བ་ཅིན་མ་གཞི་ཏེ་ད་ལོ་ངོ་ལྔ་གི་སྔོན་མ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་སྦེ་སྡོདཔ་ད་ལུ་ཏེ་ད་ང་བཅས་སློབ་གྲྭ་ལྟེ་བ་འདི་ནང་ལུ་མཐུན་རྐྱེན་ཚུ་ག་ར་མ་བཏུབ་བཏུབ་སྦེ་ཕུལཝ་ད་ལུ་ང་བཅས་ར་གི་གྲོང་གསེབ་ནང་ལུ་བཞུགས་མི་གི་ཕམ་འདི་ཚུ་གིས་འདི་ཞབས་ཏོག་ཞུ་བའི་གི་ནམ་འདི་ནང་ལུ་སྟབས་བདེ་ཏོག་ཏོ་ག་དེ་སྦེ་འོང་ཡི་ག། ཟད་སོང་ཚུ་ག་དེམ་ཅིག་མར་ད་ཕབ་སྟེ་འགྱོ་འགྱོཝ་ཨིན་ན། འདི་མཐུན་རྐྱེན་འདི་ཚུ་ཕུལཝ་ད་ལུ་སྤུས་ཚད་ཡོདཔ་ཨིན་ན་མེན་ན་འདི་ལག་ལེན་འཐབ་མི་གི་ཕམ་འདི་ཚུ་གིས་མཁྱེན་ཟེར་ཞུ་ནི་ལགས། ད་ལྟོ་རྩིས་ཚོགས་གཉིས་ཀྱི་བར་ན་ལུ་རྩོད་བསྡུར་འབད་བའི་གི་ནམ་འདི་ནང་ལུ་ཏེ་ད་ལེགས་ཤོམ་ཡོད་ཟེར་ཏེ་ག་གིས་མི་སླབ་ཟེར་ཞུ་ནི། འདི་སྐྱོན་བརྗོད་འབད་དེ་ར་འདུག་ལགས། ཨིན་དེ་འབད་དེ་འབད་རུང་གྲོང་གསེབ་ནང་བཞུགས་མི་གི་ཕམ་ཏེ་ད་སློབ་གྲྭ་ལྟེ་བ་ནང་ལུ་ཨ་ལུ་བཏང་མི་འདི་ཚུ་གིས་ཏེ་ད་ད་རེས་ནངས་པ་ཏེ་ང་ར་བཟུམ་ཅིག་གཡུས་ཁ་ལས་ཕར་འགྱོ་ཁས་བླངས་གསལ་བསྒྲགས་འདི་ཚུ་སླབ་འབདཝ་ད་ལུ་ཁྱོད་པི་ཊི་བི་རྒྱལཝ་འདྲཝ་ཅིག་འབད་བ་ཅིན་སློབ་གྲྭ་ལྟེ་བ་གི་ཞབས་ཏོག་འདི་ཚུ་ལུགས་ཏེ་ཡོདཔ་ཨིན་ན་ཟེར། འདི་གནམ་མེད་ས་མེད་ལེགས་ཤོམ་འདུག་ཟེར། ང་བཅས་ཕམ་ཉམ་ཆུང་འདི་ཚུ་ད་ལོ་རེ་རེ་ནང་ལུ་ཏི་རུ་སྟོང་ཕྲག་30 40 ཨ་ལུ་རེ་རེ་ལུ་ཟད་སོང་ནི་ཡོདཔ་མས་ཟེར་ལགས། ད་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ལུ་འདི་གནམ་མེད་ས་མེད་ཕན་ཐོགས་པས། ད་ང་བཅས་མི་སེར་ཉམ་ཆུང་འདི་ཚུ་ལུ་འདི་མི་སེར་དམངས་གཙོ་ཚོགས་པ་བློན་ཆེན་ཚེ་རིང་སྟོབས་རྒྱས་འདི་ཏེ་ད་དྲིན་ཅན་གྱི་ཕམ་བཟུམ་ཅིག་ཨིན་ཟེར་མི་སླབ་མི་ཐོནམ་མས་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་སེན་ཊར་སི་ཀུལ་འདི་གཞི་བཙུགས་འབད་དགོ་མི་འདི་གཅིག་ང་བཅས་ར་གི་ན་གཞོན་སློབ་གྲྭ་ནང་ལུ་ཨ་ལུ་ཚུ་དཔེ་ཆ་ལྟ་བར་འགྱོ་བའི་གི་ནམ་འདི་ནང་ལུ་ཤེས་རིག་གི་སྤུས་ཚད་འདི་ག་དེ་དྲག་དྲག་ཡར་དྲག་བཏང་ནི་གི་དོན་ལས། དེ་ལས་ང་བཅས་ར་གི་གྲོང་གསེབ་ནང་བཞུགས་མི་ཕམ་ཉམ་ཆུང་དང་ཡོདཔ་གི་བར་ན་གི་ཨ་ལུ་འདི་ཚུ་གི་བར་ན་གཉེན་རིང་ཏེ་མི་འབྱུང་ནི་གི་དོན་ལས་ལགས། ཏེ་ད་ཡོད་མི་གི་མི་གིས་གོ་ལ་དང་འབད་རུང་འདྲ་ལྷམ་འབད་རུང་འདྲ་གནམ་མེད་ས་མེད་ལེགས་ཤོམ་སྦེ་གྱོན། མེད་མི་གི་ཨ་ལུ་ཨིནམ་འདྲཝ་ཅིག་འབད་བ་ཅིན་ཅབ་པལ་ཟེར་དོ་ཅིག་ལེགས་ཤོམ་སྦེ་བཙུགས་ནི་མེད་འབདཝ་ད་ལུ་འདི་གིས་ཨ་ལུ་གི་སྤུས་ཚད་རིག་པ་ལུ་ཡང་ཏེ་ད་དབང་ཐང་རླུང་རྟ་ལུ་ཡང་ཏེ་ད་ཐོ་ཕོགཔ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ཡོདཔ་དང་མེདཔ་ཀྱི་བར་ན་ལུ་ཏེ་ད་མེན་པར་ང་བཅས་ཀྱིས་ཨ་ལུ་ཡོད་རུང་འདྲ་མེད་རུང་འདྲ་ག་ར་ཅོག་ར་གཅིག་སྦེ་བཞག་ནི་གི་དོན་ལས་སེན་ཊར་སི་ཀུལ་འདི་གཞི་བཙུགས་འབད་ཞིནམ་ལས་ཅབ་པལ་འབད་དེ་འབད་རུང་ཨི་ཝ་གི་ཅབ་པལ་ཨིན་པས་ལགས། འདི་མི་ཕྱུགཔོ་འབད་རུང་འབད་ཉམ་ཆུང་འབད་རུང་འབད་ཅབ་པལ་འདི་ར་བཙུགས་དགོ་ཟེར་ཞུ་ནི་ལགས། ཌྲེསི་འབད་དེ་འབད་རུང་ང་བཅས་གཞུང་གིས་ཏེ་ད་བཀྲམ་སྤེལ་འབད་མི་འདི་ར་གྱོན་དགོ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ཨ་ལུ་ཡོདཔ་དང་མེདཔ་ཀྱི་བར་ན་ལུ་གཉེན་རིང་མ་ཐོནམ་ད་ར་ང་བཅས་ར་གི་ཤེས་རིག་གི་སྤུས་ཚད་འདི་ཏེ་ད་གོང་འཕེལ་འགྲན་ཟླ་སྦེ་ཐོན་ནི་དོན་ལས་དང་པ་ཏེ་ད་གཞི་འདི་ནང་བཞག་སྟེ་ཨིན་ཟེར་ལགས། གཉིས་པ་ང་བཅས་ཀྱིས་ད་ཕོ་རྒནམ་གྱིས་གསུངམ་ཨིན་པས། གནམ་མེད་ས་མེད་དོན་ཚན་ལས་ཕར་འགྱོ་དོ་ལགས། ཨ་ནི་མེན་ད་ང་བཅས་ར་གི་མཐུན་རྐྱེན་གྱི་སྤུས་ཚད། ནཱ་ལས་ཕར་བསྐྲུན་ནི་གི་ཐབས་ཤེས་འདི་གསུངས་ས་དྲི་བ་སོ་སོ་ཅིག་གོ་སྐབས་ཕུལ་གེ་ལགས། ལགས་སོ་ལགས། ད་དྲི་བ་སོ་སོ་ཕུལ་དགོ་མས་ལགས། ཏེ་ལན་ལེ་ཤ་ཕུལ་གནང་མས། ཏེ་ད་ཨ་ནི་འབད་ནི་འདི་གིས་ད་དྲི་བ་སོར་དགོ་པས་ལགས། ད་ནཱ་གིས་གསུངམ་མས་ལགས། ལྕམ་མཁར་ཁྲོམ་འདི་ཡར་དྲག་བཏང་ནི་ཟེར་ལགས། ད་ལྕམ་མཁར་ཁྲོམ་འདི་སྔོན་མ་གཞུང་གཉིས་པ་དབུ་བརྙེས་པའི་སྐབས་ལུ་གོ་སྐབས་ཐོབ་ཅི་ལགས། ཏེ་རོགས་གཞུང་དང་པ་གིས་མ་བཏུབ་བཏུབ་སྦེ་ཡར་བདེ་སྐྱིད་གླིང་བཟོ་བཞག། ཏེ་ཁོ་ག་ཅི་སྦེ་འཕྲོ་མ་ཐུབ་ཨིན་ན་ཟེར་ཨིན་ལགས། ཏེ་འཕྲོ་ཐུབ་འགྱོ་ཅི་འབད་བ་ཅིན་ཏེ་ལགས། ག་ཅི་སྦེ་འཕྲོ་མ་ཐུབ་ཨིན་ན་ཟེར་མི་འདི་གི། ལགས་སོ་ལགས། ད་དུས་ཚོད་ཀྱི་ ཕོ་རྒནམ་ནཱ་ཁྲོམ་ནང་མ་བྱོན་འདི་གིས་ང་དང་གནས་སྟངས་ཁོ་གིས་ཧ་མ་གོ་ཡི་ཟེར་ཞུ་ནི་ལགས། ང་བཅས་ར་གི་བདེ་སྐྱིད་གླིང་གི་ཁྲོམ་འདི་ང་བཅས་དམངས་གཙོ་གི་རིང་ལུགས་འགོ་མ་བཙུགས་སྔོན་མ་ར་ཏེ་ད་གཞི་བཙུགས་འབད་བའི་ཁྲོམ་ཅིག་ཨིན་ཟེར་ཞུ་ནི། ང་བཅས་ར་གི་དམངས་གཙོ་གི་རིང་ལུགས་འགོ་བཙུགས་ཞིནམ་ལས་འབྲུག་ཕུན་སུམ་ཚོགས་པ་གིས་ཏེ་ང་བཅས་ར་གི་ནཱ་བུམ་ཐང་གི་མཱསི་ཊར་པི་ལཱན་ཟེར་མི་འདི་ཏེ་ང་བཅས་ར་གི་ ལགས། ལགས། འདི་ག་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་སྦུག་ན་ལས་གཞན་དེ་ཅིག་ཨ་ནི་བར་ན་གི་རྩོད་བསྡུར་གནང་མི་ནམ་དུས་འདི་ལུ་དོན་ཚན་ལས་བརྒལ་འགྱོ་ཅི་འབད་བ་ཅིན་རྒྱལ་སྲིད་ཟེར་ཞུ་མི་གི་ཏེ་དབང་ཆ་འདི་འདེམས་ངོ་ཚུ་ལུ་སྤྲོད་དེ་གི་སྦེ་ཡོད་པས་ལགས། ཏེ་ཨིན་རུང་ད་ཏེ་ནཱ་ལས་མར་ནང་བར་ན་གུ་ལུ་བཀག་མ་རྐྱབ་འབདཝ་ད་ང་བཅས་དུམ་གྲ་རེ་ཚུད་དེ་མ་རྐྱབ་འགྱོ་ཅི་འབད་བ་ཅིན་ཏེ་དྲི་བ་ལེ་ཤ་དྲི་བ་གཅིག་གུ་གནམ་མེད་ས་མེད་དུས་ཚོད་ལུས་ནི་མས་མནོ་སྟེ་གི་སྦེ་ཏེ་དུམ་གྲ་རེ་ཏེ་བཀག་རྐྱབ་སྟེ་གི་སྦེ་ཕུལ་དོ། ཐུགས་དགོངས་ཁྲེལ་མ་བཞེས་ལགས། ལགས། ད་ང་ར་དང་གཅིག་ཁར་དྲི་བ་གི་གོ་སྐབས་འདི་ལེན་གེ་ཟེར་ཞུ་ནི་སྦེ་ཨིན་ལགས། ནཱ་གི་ཁ་ཐུག་ལས་གཅིག་འདི་ད་གནམ་གྲུ་ཐང་གི་ལོ་རྒྱུས་འདི་གསུངམ་ཨིན་པས་ལགས། གནམ་གྲུ་ཐང་གི་ལོ་རྒྱུས་འདི་ནཱ་ལས་ཕར་རྒྱ་སྐྱེད་གཏང་དགོ་པའི་གི་ལོ་རྒྱུས་གསུངས་སྦེ་འབདཝ་ད་ད་ལྟོ་ཡོད་པའི་གནམ་གྲུ་ཐང་འདི་གིས་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ད་ནཱ་ལས་ཤར་ཕྱོགས་ཁ་ཐུག་འགྱོ་དགོ་དེ་འབད་ཟེར་ཅི་རུང་སྤ་རོ་ཁ་ཐུག་འགྱོ་དགོ་དེ་འབད་ཟེར་ཅི་རུང་གི་གནས་སྟངས་ཀྱི་འདི་སྟབས་བདེ་ཏོག་ཏོ་ཅིག་ག་ཅི་འགྱོ་མ་ཚུགས་པའི་གནད་དོན་ཅིག་ག་ཅི་གཟིགས་གཟིགསཔ་ཨིན་ན་ཟེར་ལགས། སྟབས་བདེ་ཏོག་ཏོ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ད་ལྟོ་ཡོད་པའི་མཐུན་རྐྱེན་འདི་གིས་བཏུབ་དོ་མས་ཟེར་མི་ཅིག་ལགས། ལགས་ལགས། ད་ང་གིས་ང་བཅས་ར་གི་བ་བལ་ཐང་གི་གནམ་གྲུ་འདི་ཏེ་ད་རྒྱ་སྐྱེད་འབད་དགོ་པས་ཟེར་ཞུ་མི་འདི་ང་བཅས་ར་གི་མ་འོངས་པ་གི་ཏེ་ད་མནོ་བསམ་བཏང་སྟེ་ཞུ་དགོ་པས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་རྒྱལ་ཁབ་འདི་ནང་ལུ་རྒྱལ་སྲས་ག་དེམ་ཅིག་སྦེ་ང་བཅས་མི་སེར་དམངས་གཙོ་ཚོགས་པ་གི་མི་སེར་གྱི་རྒྱབ་སྐྱོར་ལུ་བརྟེན་ཏེ་གཞུང་སྐྱོང་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ལྟ་བཤལ་300,000་ང་བཅས་རྒྱལ་ཁབ་ནང་ལུ་ཏེ་འབག་ནི་གི་ཁས་བླངས་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ཕྲང་ཕྲང་ས་ཏེ་ད་ལྟོ་རྒྱལ་ཁབ་ནང་ལུ་ཡོད་རུང་མེད་རུང་ང་བཅས་ར་གི་སྤ་རོ་གི་གནམ་གྲུ་ཐང་ཅིག་ར་ཨིན་པས་ཟེར་ཞུ་ནི་ལགས། ད་ང་བཅས་ཀྱི་ལུང་ཕྱོགས་ད་ཀལ་ཀ་ཏ་འབད་རུང་འདྲ་ཉེ་འདབས་ཀྱི་ཏེ་ད་ང་བཅས་ར་གི་བག་གྲོ་ར་འབད་རུང་འདྲ་གོ་ཧ་ཊི་ད་ཨ་ནི་འདི་ཚུ་གི་ས་ཁོངས་ནང་ལས་ཏེ་ཉེ་འདབས་ཀྱི་གནམ་གྲུ་ཐང་ནང་ལས་ཕྲང་ཕྲང་ས་ང་བཅས་བུམ་ཐང་ལུ་ཆ་ཚུགསཔ་སྦེ་བཟོ་ནི་གི་ཏེ་ང་ར་གིས་ཁས་བླངས་ཕུལ་ཏེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ཏེ་ག་དེ་དྲག་དྲག་ང་བཅས་ར་གིས་རྒྱ་སྐྱེད་འབད་བ་ཅིན་མ་འོངས་པ་ལུ་ཕན་ཅིག་མི་ཐོགས་ག་ཟེར་མནོ་སྦེ་ཏེ་ནཱ་ལས་མར་ཞུ་མི་འདི་ཨིན་ཟེར་ཞུ་ནི་ལགས། ལྟ་བཤལ་300,000་དེ་ཅིག་ང་བཅས་ར་རྒྱལ་ཁབ་ནང་འབག་འོང་ནི་གི་དམིགས་གཏད་ཨིན་ཟེར་གསུངས་གནང་དེས་ལགས། ཨིན་རུང་ལྟ་བཤལ་ཟེར་མི་འདི་ད་འོང་ནི་ན་མི་འོང་ནི་ན་གི་དབང་ཆ་འདི་ཁོང་ར་ལུ་ཡོདཔ་ལས་བརྟེན་ཏེ་གིས་སྦེ་དམིགས་གཏད་བསྐྱེད་མི་འདི་འགྲུབ་ཚུགས་ག་མི་ཚུགས་ག་གི་གནས་སྟངས་ཡང་འཁྲིལ་དགོ་པས་ལགས། ད་རིས་བུམ་ཐང་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ལྟ་བཤལ་གྱི་དོན་ལུ་གཞི་རྟེན་མཐུན་རྐྱེན་ར་ག་ར་ལངམ་སྦེ་འདུག་ག་ཟེར་བ་ཅིན་མིན་ནུག་ཟེར། ད་ཨ་ནི་ལྟ་བཤལ་འོང་སའི་གི་ས་གོ་ད་ལྟོ་དགོ་པའི་གི་གནས་སྟངས་འདི་ཚུ་གུ་མེན་པར་ཞིནམ་ལས་ཕུགས་ཀྱི་མནོ་བསམ་བཏང་སྟེ་གིས་སྦེ་གནམ་གྲུ་ཐང་འདི་གུ་གཙོ་རིམ་བཟུང་དགོཔ་ཅིག་འདུག་ག་ལགས། ད་ང་བཅས་ཀྱི་300,000་ཟེར་མི་འདི་ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་གཞི་བཞག་སྟེ་ཞུ་ཡི་ཟེར་ལགས། ཏེ་ད་ང་བཅས་ར་གི་སྲིད་འཛིན་འདི་ཚུ་གིས་རྩོད་བསྡུར་གནང་མི་གི་ནམ་འདི་ནང་ལུ་ཡང་ནཱ་བུ་གིས་གཟིགས་འོང་ལགས། ད་ང་བཅས་ར་གི་བློན་ཆེན་གྱི་ཡིག་ཚང་ལྟེ་བ་ལས་བློན་ཆེན་ཁོ་ར་གིས་དབུ་མཛད་དེ་ར་ཕྱི་རྒྱལ་ཁབ་ལས་ཕར་ལྟ་བཤལ་གྱི་ཏེ་མར་ཀེ་ཊིང་འབད་རུང་འདྲ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་ད་ང་བཅས་ར་གི་སྐུ་ཚབ་ཀྱི་ཡིག་ཚང་ཚུ་བརྒྱུད་དེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ག་དེ་དྲག་དྲག་ང་བཅས་ར་གི་དཔལ་འབྱོར་གོང་འཕེལ་བཏང་ནིའི་དོན་ལས་ལྟ་བཤལ་འདི་ང་བཅས་ཀྱིས་ཡར་དྲག་འབད་ནི་ཟེར་ལགས། དེ་འབདཝ་ལས་བརྟེན་ཏེ་ཏེ་གལ་སྲིད་ག་དེམ་ཅིག་སྦེ་ང་བཅས་ར་གི་ལྟ་བཤལ་འདི་ཏེ་ད་བུམ་ཐང་ལུ་འོང་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་འོང་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ལུང་ཕྱོགས་འདི་འདྲ་མཉམ་བཟོ་དགོ་པ་ཅིན་ང་བཅས་བུམ་ཐང་གི་གནམ་གྲུ་ཐང་འདི་ཡང་ཏེ་ང་བཅས་ཀྱིས་ཡར་དྲག་བཟོ་བ་ཅིན་ཏེ་འདི་གིས་ཏེ་ད་ང་བཅས་ར་མ་འོངས་པ་ལུ་ཕན་ཐོགས་ཟེར་ལགས། ཏེ་ང་བཅས་ར་གི་ནཱ་བུམ་ཐང་ལུ་བཟོཝ་འདྲཝ་ཅིག་འབད་བ་ཅིན་ནཱ་ལས་སྦེ་ང་བཅས་ར་གི་ཤར་ཕྱོགས་རྫོང་ཁག་ནང་འབད་རུང་འདྲ་ནཱ་ལས་སྦེ་ལུག་སྟེ་ནུབ་ཕྱོགས་རྫོང་ཁག་ནང་འབད་དེ་འབད་རུང་འདྲ་ཏེ་རླུང་འཁོར་ནང་འཛུལ་འགྱོ་འབདཝ་ད་ལུ་ཏེ་འདི་གིས་སྟབས་བདེ་ཏོག་ཏོ་འགྱོ་ནི་མས་ཟེར་མནོ་སྦེ་ཏེ་ད་ཁས་བླངས་ཞུ་མི་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ཅི་འདི་ནཱ་གི་ཁས་བླངས་ནང་ལུ་དམངས་གཙོ་ཚོགས་པའི་གི་ཁས་བླངས་ནང་ལུ་ག་ཅི་ཚུད་དེ་གི་སྦེ་འདུག་ཟེར་བ་ཅིན་སྤྱི་རུབ་ཕཱམ་ཟེར་མི་ཅིག་ཚུད་དེ་གི་སྦེ་འདུག་ལགས། སྤྱི་རུབ་ཕཱམ་ཟེར་མི་ཅིག། ད་ཨ་ནི་གི་དོན་ལུ་ཨིནམ་འདྲཝ་ཅིག་འབད་བ་ཅིན་བུམ་ཐང་རྫོང་ཁག་ནང་ལུ་སྤྱི་རུབ་ཕཱམ་ཟེར་མི་གི་གནས་སྟངས་ཀྱི་དོན་ལུ་གཞི་བཞག་སྟེ་གི་སྦེ་ཏེ་ལཱ་ག་ཅི་བཟུམ་འབད་ནི་གི་རེ་བ་ཡོད་ག། ད་སོ་ནམ་ལས་བརྟེན་ཏེ་གི་སྦེ་སྡོད་སྡོད་དགོ་པས། ཆུ་སྐོར་ཐང་གི་མི་སེར་ཚུ་ཡང་དེ་འབདཝ་ལས་བརྟེན་ཏེ་གི་སྦེ་འདི་གི་དམིགས་ཡུལ་དང་དམིགས་ཡུལ་ཅིག་སོ་སོ་སྦེ་གཞི་བཙུགས་འབད་དེ་གི་སྦེ་ག་ཅི་ཡོད་ལགས། ལགས་སོ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་སྤྱི་རུབ་ཕཱམ་ཟེར་མི་འདི་ད་མ་གཞི་ད་ང་བཅས་ར་གི་ན་གཞོན་ཏེ་ལཱ་གཡོག་མེད་མི་གི་ཨ་ལོ་ཏེ་ད་ཡོངས་བསྡོམས་འབད་བ་ཅིན་ཧ་ལམ་51་དེ་ཅིག་ང་བཅས་ཀྱི་སྡེ་ཚན་བཟོ་ཞིནམ་ལས་ཏེ་ད་ཁོང་གིས་སྦེ་ཏེ་ད་ང་བཅས་ཀྱི་རིག་པ་དང་གནས་སྐབས་ཐབས་ཤེས་འདྲཝ་མ་འདྲཝ་བསྟེན་ཏེ་ཏེ་ཁོང་གིས་ཨ་ནི་བཟུམ་གྱི་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཚོགས་པ་གི་ཁ་ཐུག་ལས་ག་དེ་དྲག་དྲག་ཏེ་ད་རྒྱབ་སྐྱོར་འདི་ཚུ་ཕུལ་ཞིནམ་ལས་ཏེ་ང་བཅས་ར་གི་གཞུང་གི་ས་ཏེ་ད་ལིསི་ནང་འབད་དེ་འབད་རུང་ཏེ་ཨ་ནི་ཚུ་ང་བཅས་ཀྱིས་ག་དེ་དྲག་དྲག་ཏེ་ད་ཁོང་ར་གི་དེང་སང་གི་རིག་པ་དང་འཁྲིལ་ཏེ་ཏེ་ད་སྡེ་ཚན་རེ་བཟོ་ཏེ་ང་བཅས་རའི་ཨ་ལོ་ན་གཞོན་ཚུ་གི་གཡོག་གི་གོ་སྐབས་ཨིན་པས། ད་ཨ་ནི་གི་དོན་ལས་ཏེ་ང་བཅས་ཀྱི་སྤྱི་རུབ་ཀྱི་ཕཱམ་འདི་ལུ་ཏེ་ང་བཅས་གཞི་བཞག་སྟེ་ཏེ་ཁས་བླངས་ནང་བཙུགས་མི་འདི་ཨིན་ཟེར་ཞུ་ནི། བུམ་ཐང་རྫོང་ཁག་ནང་ལུ་འདི་དམིགས་གཏད་བསྐྱེད་དེ་གི་སྦེ་ཏེ་དམིགས་པ་འདི་འགྲུབ་ཚུགས་པའི་གི་འོས་བབ་ཅིག་ག་དེ་སྦེ་མཐོང་ཅི་ལགས། ད་ང་ར་འབད་བ་ཅིན་ང་བཅས་བུམ་ཐང་རྫོང་ཁག་ཚུ་ནང་བུམ་ཐང་རྫོང་ཁག་ཆོས་འཁོར་ཐང་ནང་ལུ་འདི་ཏེ་ད་དམིགས་པ་བསྐྱེད་མི་འདི་ཏེ་ང་བཅས་ར་གིས་འགྲུབ་ཚུགས་ར་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གཞུང་གི་ས་འབད་དེ་འབད་རུང་འདྲ་ང་བཅས་ར་གི་ཟ་རྒྱུ་མ་འབད་གི་ས་ད་དཔེར་ན་ང་བཅས་ར་ནཱ་བུམ་ཐང་བཟུམ་འབད་བ་ཅིན་ཐང་ལས་ཕར་འབད་རུང་འདྲ་ང་བཅས་ནཱ་ཆོས་འཁོར་འབད་རུང་འདྲ་གཞུང་ས་ཏེ་སྟོངམ་ལེ་ཤ་ར་ཡོད་ལགས། ཨ་ནི་འདི་ཚུ་ཏེ་ག་དེ་དྲག་དྲག་ང་བཅས་ཀྱིས་ཏེ་ད་ལག་ལེན་འཐབ་ནི་དོན་ལས་ཏེ་མ་འོངས་པ་ཏེ་ང་བཅས་ར་གི་ཏེ་ནཱ་ན་གཞོན་འདི་ཚུ་ལུ་གོ་སྐབས་ཡང་གནམ་མེད་ས་མེད་སྦོམ་སྦེ་འདུག་ཟེར་ཞུ་ནི་ལགས། ལགས། ད་ང་བཅས་ར་ཆོས་འཁོར་གྱི་ནང་ལུ་དབྱར་རྩྭ་དགུན་འབུབ་ལས་བརྟེན་ཏེ་གི་སྦེ་འོང་འབབ་གནམ་མེད་ས་མེད་རྒྱ་ཆེ་དྲགས་སྦེ་བཟོ་སྟེ་གི་སྦེ་འདུག། ཨིན་རུང་འོང་འབབ་ཚུ་བརྟན་ཏོག་ཏོ་འདུག་ག་ཟེར་བ་ཅིན་བརྟན་ཏོག་ཏོ་མིན་འདུག་ལགས། ལོ་གཅིག་ནང་ལས་ཤུལ་མ་ཐོབ་མས། ལོ་གཅིག་ནང་ལས་ཤུལ་མ་མི་ཐོབ་པས། ཨ་ནི་ཚུ་གི་ཚོང་ལམ་བཏོན་ཏེ་གི་སྦེ་སྟབས་བདེ་སྡུག་འདི་ཐེངས་གཅིག་གི་རིམ་པ་ཅིག་ག་དེ་སྦེ་ཚུད་དེ་ཡོད་ག་བཅུད་བསྡུ་ཙམ་ཅིག་སྦེ་ལགས། ལགས་སོ་ལགས། ད་ང་བཅས་ར་གི་བུམ་ཐང་གི་ད་ལ་གོང་གསུམ་ལས་བརྟེན་ཏེ་བཞུགས་མི་གི་མི་སེར་འདི་ཚུ་གི་དོན་ལས་ཨིན་པས་ལགས། ད་ང་བཅས་ར་གི་ཁོང་གི་དོན་ལས་ང་བཅས་ར་གི་ཚོང་གི་ལམ་དང་ཏེ་ད་འབུབ་ཀྱི་གོང་ཚད་ཚུ་ལེགས་ཤོམ་སྦེ་ཐོབ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ག་དེ་དྲག་དྲག་ཕྱི་རྒྱལ་ཁབ་ལས་ཕར་ང་བཅས་གཞུང་གི་དམངས་གཙོ་ཚོགས་པ་ཁ་ཐུག་ལས་ཏེ་ད་ཕྱི་ཚོང་འདི་ཚུ་ཡང་ཏེ་རྒྱབ་སྐྱོར་འབད་དེ་ཏེ་མ་བཏུབ་བཏུབ་སྦེ་བཟོ་ནི་ཟེར་བའི་གི་ཁས་བླངས་ཡོད་ལགས། འདི་ནང་ལུ་ཐོན་ནི་མས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ད་རིས་དགོངསམ་མ་ཁྲེལ། ད་གནམ་བསིལ་དྲོད་ལས་བརྟེན་ཏེ་གིས་སྦེ་དུམ་གྲ་རེ་ཏེ་ཚ་ཁྲིམས་ཀྱིས་སྦེ་ཏེ་བློ་ཨ་ཙི་རེ་ཁོག་སྟེ་གིས་སྦེ་འགྱོཝ་ཨིན་མས་ལགས། ཏེ་བར་ན་ཀོ་ལས་བར་ཆད་ཨ་ཙི་རེ་བྱུང་དོ། ཨིན་རུང་ཏེ་ཐུགས་ཀྱིས་བཟོད་པ་བཞེས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་རུང་བློ་གསལ་དོ་བཟུམ་སྦེ་ར་ཁས་བླངས་འདི་ཚུ་ཕུལ་བའི་འབདཝ་ད་སེམས་ཡང་གསལ་ཏོག་ཏོ་སྦེ་འགྱོ་དོ་འོང་ཟེར་མནོ་བའི་གི་རེ་བ་བསྐྱེད་དོ་ལགས། ལགས། ད་ང་བཅས་དོན་ཚན་དང་པ་འདི་ཁས་བླངས་ཕུལ། ཁས་བླངས་འདི་གུ་གཞི་བཞག་སྟེ་གིས་སྦེ་གྲོས་བསྡུར་གྱི་རིམ་པ་ཚུ་ཡང་ཏེ་དེ་ཅིག་སྦེ་མཇུག་བསྡུ་ད་ཡི། ད་དོན་ཚན་གཞི་བཞག་གི་དྲི་བ་འདི་ཏེ་ང་བཅས་ནཱ་ལས་འགོ་འདྲེན་འཐབ་སྟེ་གིས་སྦེ་ཕུལ་གེ། དེ་འབདཝ་ལས་བརྟེན་དང་པ་ར་བུ་ཊཱན་རྟེན་འབྲེལ་ཚོགས་པའི་གི་ཏེ་ངོ་ཚབ་ལུ་ང་བཅས་ཁ་ཐུག་ལས་ད་འདེམས་ངོ་ལུ་ང་བཅས་ཁ་ཐུག་ལས་ཁས་བླངས་དོན་ཚན་གཅིག་གདམ་ཁ་ཕུལ་ནི་གི་གོ་སྐབས་ཕུལ་གེ། དེ་འབདཝ་ལས་བརྟེན་ཏེ་གིས་སྦེ་དོན་ཚན་ཁག་གཉིས་ཡོད་ལགས། ད་ཨ་ནི་འབདཝ་ད་དོན་ཚན་ནང་ལས་གཅིག་གདམ་ཁ་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ལགས། ལགས། དོན་ཚན་གྱི་དབྱེ་ཁག་འདི་ཚར་གཅིག། ལགས། དང་པ་ཞུ་གེ་ལགས། ལགས། དོན་ཚན་དང་པ་འདི་ཨིན་པས་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་དོན་ཚན་དང་པ་འདི་ཁ་ཕྱེ་སྟེ་གིས་སྦེ་བཀའ་དྲིན་བསྐྱང་གནང་ལགས། དོན་ཚན་དང་པ་འདི་བུམ་ཐང་གི་བྱུང་རབས་ལས་བརྟེན་ལྟ་བཤལ་གོང་འཕེལ་ཟེར་མས་ལགས། བུམ་ཐང་གི་བྱུང་རབས་ལས་བརྟེན་ལྟ་བཤལ་གོང་འཕེལ། ད་བུམ་ཐང་ལུ་ང་བཅས་ར་བྱུང་རབས་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ཨ་ནི་བྱུང་རབས་ཚུ་ལས་བརྟེན་ཞིནམ་ད་ལུ་ལྟ་བཤལ་གོང་འཕེལ་འདི་ག་དེ་སྦེ་བཏང་ནི་ཨིན་ན་གི་ཐབས་ལམ་གུ་གཞི་བཞག་སྟེ་གིས་སྦེ་དོན་ཚན་འདི་ཨ་ནི་ཨིན་པས། ཨ་ནི་འབད་ནི་འདི་སྐར་མ་5་གི་རིང་ལུ་ད་ཨ་ནི་གུ་གསལ་ཞུ་ཕུལ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་ངེའི་དོན་ཚན་འདི་བུམ་ཐང་གི་བྱུང་རབས་ལས་བརྟེན་ཏེ་ཏེ་ལྟ་བཤལ་ཏེ་ག་དེ་སྦེ་ཡར་དྲག་བཏང་ནི་ཟེར་མི་སྨོ་ལགས། ད་ང་བཅས་ཀྱི་བུམ་ཐང་རྫོང་ཁག་འདི་ཏེ་ད་མ་པ་ང་བཅས་ཀྱི་འབྲུག་རྒྱལ་ཁབ་ནང་རྫོང་ཁག་20་ཡོད་ལགས། ཏེ་རྫོང་ཁག་20་ཡོད་པའི་གྲས་ཁ་ལས་ཏེ་ང་བཅས་བུམ་ཐང་རྫོང་ཁག་འདི་ཏེ་གཞན་དང་མ་འདྲ་བའི་བུམ་ཐང་རྫོང་ཁག་ཅིག་ཨིན་ཟེར་ཞུ་གེ་ལགས། ག་ཅི་སྨོ་ཟེར་བ་ཅིན་ང་བཅས་དུས་རབས་བདུན་པ་དེ་ཅིག་ཁ་ལས་ར་ཏེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་ཏེ་ང་བཅས་ནཱ་བུམ་ཐང་ལུ་བྱོན། ཏེ་ད་བུམ་ཐང་ལུ་ཡང་ཏེ་ད་ལན་ཐེངས་གཉིས་གསུམ་དེ་ཅིག་བྱོན་ནུག་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་བུམ་ཐང་གི་སྡེ་བཞི་ད་ས་བྲག་རི་ག་ར་ནང་ལུ་ཞབས་ཀྱིས་བཅགས། རྟ་རྨིག་ཙམ་ཡང་མེད་པར་ཞབས་ཀྱིས་བཅགས་ཏེ་གིས་སྦེ་ཏེ་སྦས་ཡུལ་ལུ་བྱིན་གྱིས་བརླབས། ཏེ་དེ་འབད་ནི་འདི་གིས་ལྷ་ཁང་དགོན་སྡེ་གནས་འདི་ཚུ་ཏེ་འདྲཝ་མ་འདྲཝ་ལེ་ཤ་ཡོད་ཟེར་ཞུ་གེ་ལགས། ཏེ་དེ་འབད་ནི་འདི་གིས་ཏེ་ང་བཅས་བུམ་ཐང་ལུ་འདི་ཏེ་ཨིན་ནི་འདི་བུམ་ཐང་ལུ་རྒེད་འོག་བཞི་ལས་བརྒལ་མེད། ཨིན་ཏེ་ར་འབད་རུང་ར་ཏེ་འདི་ནང་ལུ་གནས་ག་ར་གནས་ཨིན་ལགས། ཏེ་ག་ར་གནས། ཏེ་ད་རྡོ་ཐམས་ཅད་གནས་རྡོ་ཟེར། ཤིང་ཐམས་ཅད་གནས་ཤིང་ཟེར། ཏེ་ཨ་ནི་བཟུམ་འབད་ནི་འདི་གིས་ཏེ་གནམ་མེད་ས་མེད་གཞན་དང་མ་འདྲ་བའི་གི་ལོ་རྒྱུས་ཏེ་ང་བཅས་ར་ཏེ་ད་ལྷ་ཁང་དགོན་སྡེ་ཚུ་ཡང་ག་ར་རྩ་ཆེ་ཏོག་ཏོ། ད་ཨ་ནི་འབད་ནི་འདི་གིས་འདི་ནང་ལུ་རྟེན་འདི་ཚུ་ཡང་གཞན་དང་མ་འདྲ་བའི་གི་ཏེ་བླམ་བླ་རིམ་སྦོམ་འདི་ཚུ་ཡང་ཏེ་སྔོན་མ་ལས་ར་ཏེ་ད་ང་བཅས་ཀྱི་བོད་ལས་མར་ཏེ་ད་བུམ་ཐང་ལུ་བྱོན་ཏེ་གིས་སྦེ་ཏེ་ད་སངས་རྒྱས་ཀྱི་བསྟན་པ་གནམ་མེད་ས་མེད་འཛིན་སྐྱོང་སྤེལ་གསུམ་སྦེ་གནང་ནུག་ལགས། ཏེ་དེ་འབད་ནི་འདི་གིས་ང་བཅས་བུམ་ཐང་ལུ་འདི་གཞན་དང་མ་འདྲ་བའི་གི་ཏེ་བྱུང་རབས་ཅིག་ཡོད་ཟེར་ཞུ་གེ་ལགས། དེ་འབད་ནི་འདི་གིས་ང་བཅས་ཀྱི་བུམ་ཐང་ལུ་འདི་ཏེ་ད་ང་བཅས་ཀྱི་ལྟ་བཤལ་གྱི་ཏེ་འོང་སའི་གི་ས་གོ་ཏེ་ད་སྤྱིར་འབད་བ་ཅིན་འདི་ཏེ་བུམ་ཐང་རྫོང་ཁག་འདི་ར་མ་པ་ལས་ར་ཏེ་ད་བྱིན་གྱིས་བརླབས་པའི་ས་ཨིན་པའི་ཁར་ལུ་ཏེ་གནམ་མེད་ས་མེད་ཏེ་གཙང་ཏོག་ཏོ་དགའ་ཏོག་ཏོ་ཐང་ཉམས་དགའ་ཏོག་ཏོ། ད་ཨ་ནི་འབད་ནི་འདི་གིས་ཏེ་ང་བཅས་ལྟ་བཤལ་འདི་ཚུ་འདི་ལས་ཀྱིས་ར་ནཱ་འཁོར་ཏེ་འོང་ནི་ཡོད་ཟེར་ཞུ་གེ་ལགས། ད་འདི་གི་ཐོག་ཁར་ལུ་ཏེ་ང་བཅས་ནཱ་བུམ་ཐང་ལུ་འདི་ཏེ་ང་བཅས་ར་གི་ད་སྔར་སྲོལ་ལམ་ལུགས་འདི་ཚུ་ཡང་ཏེ་གཞན་དང་མ་འདྲ་བའི་གི་ཏེ་ཚེས་བཅུ་ལོ་དེ་ལས་རབ་གནས་ལོ་ཟེར་ཏེ་ལེ་ཤ་ཡོད་ལགས། ཏེ་འདི་ཚུ་ཡང་ང་བཅས་ཀྱི་ད་བུ་ཊཱན་རྟེན་འབྲེལ་ཚོགས་པ་བཟུམ་ཅིག་གིས་སྦེ་ཏེ་འདི་ནང་ལུ་ང་བཅས་ཀྱིས་གོ་སྐབས་ཐོབ། ཏེ་ང་ར་བཟུམ་ཅིག་འདེམས་ངོ་བཙག་འཐུ་གྲུབ་འགྱོ་ཅི་འབད་བ་ཅིན་འདི་ཏེ་ཨ་ནི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་བཟོ་དགོཔ་འདི་ཁག་ཆེ་ལགས། ད་ད་ལྟོ་ཡོད་པའི་གུ་ལུ་ཏེ་ཡར་རྒྱས་བཏང་སྟེ་གིས་སྦེ་ཏེ་དཔྱེ་འབད་བ་ཅིན་ང་བཅས་ཕར་བུམ་ཐང་ཏང་བཟུམ་ཅིག་འབདཝ་འདྲ་ཅིག་འབད་བ་ཏང་ཁ་རབ་ལུ་ཏེ་རབ་གནས་ཡོད་ལགས། ཏེ་ཨ་ནི་ཚུ་ཡང་ཉམས་ཏེ་ཡོད་ལགས། ད་ཉིནམ་གཉིས་ཀྱི་རབ་གནས་བརྩི་སྲུང་ཞུ་ནི་ཡོད། འདི་ནང་ལུ་ང་བཅས་ཀྱི་འཆམ་ལེའུ་ཐེངས་གཉིས་ར་ཨིན་མས་ལགས། ཏེ་སྔོན་མ་ལས་ར་ཨ་ནི་ཅིག་ལས་ཨིན་མས། ད་ལྟོ་ང་བཅས་ད་རྒྱས་ཤིང་ནི་ལྷོད་དེ་འབད་རུང་ར་འདི་འགྱུར་བཅོས་ག་ནི་ཡང་འགྱོ་མི་ཚུགས་ལགས། ཏེ་ཨ་ནི་བཟུམ་གྱི་ང་བཅས་བུ་ཊཱན་རྟེན་འབྲེལ་ཚོགས་པ་གི་སྲིད་ཚོགས་འདི་གིས་ཏེ་གཞུང་སྐྱོང་ཐོབ་སྟེ་འབད་བ་ཅིན་ཨ་ནི་བཟུམ་གྱི་ང་བཅས་ཀྱི་ལམ་ལུགས་སྲོལ་སྔོན་མ་ལས་ཡོད་པའི་གུ་འཛིན་སྐྱོང་སྤེལ་གསུམ་འབད་ནིའི་དོན་ལས་ཏེ་ང་བཅས་ཀྱིས་ག་དེ་དྲག་དྲག་ཏེ་འདི་ཚུ་ང་བཅས་ཀྱིས་ཏེ་ད་འཆར་གཞི་བསྐྱར་གསོ་འབད་དེ་གིས་སྦེ་ཏེ་ག་དེ་སྦེ་བཟོ་ནི་ཨིན་ན། ཏེ་ཨ་ནི་བཟུམ་ང་བཅས་ཀྱིས་མ་བཏུབ་བཏུབ་སྦེ་བཟོ་འདྲ་ཅིག་འབད་བ་ཅིན་ཏེ་ང་བཅས་ལྟ་བཤལ་འདི་ཚུ་ཏེ་ལས་ཀྱིས་ར་ནཱ་འཁོར་ཏེ་འོང་ཟེར་ཞུ་གེ་ལགས། ཏེ་དེ་འབད་ནི་འདི་གིས་ང་བཅས་ནཱ་བུམ་ཐང་ལུ་འདི་ད་གཙོ་བོ་ར་ལྟ་བཤལ་འོང་ས་གི་ས་གོ་ཅིག་ཨིན་ཟེར་ཞུ་གེ་ལགས། དེ་འབད་ནི་འདི་གིས་ཏེ་ང་ར་གལ་སྲིད་ག་དེམ་ཅིག་སྦེ་ང་བཅས་རྟེན་འབྲེལ་ཚོགས་པའི་གཞུང་སྐྱོང་ཐོབ་སྟེ་གིས་འབད་བ་ཅིན་ཏེ་ཨ་ནི་ཚུ་འདི་ཏེ་ང་བཅས་ཀྱིས་ཏེ་གཙོ་རིམ་བཟུང་སྟེ་གིས་ར་ཏེ་ད་ང་ར་གིས་ད་ལྟོ་ནཱ་ཐད་ཀར་དུ་འབདཝ་ད་ལུ་ཏེ་གནམ་མེད་ས་མེད་ཅིག་ང་གིས་ཁུངས་སྐྱེལ་མི་ཚུགས་པས། ཨིན་དེ་རུང་གལ་སྲིད་ག་དེམ་ཅིག་སྦེ་ང་གིས་ང་བཅས་བཙག་འཐུ་གྲུབ་འགྱོ་ཅི་འབད་བ་ཅིན་ང་བཅས་ར་ནཱ་འབྲེལ་བ་ཡོད་པའི་འགོ་དཔོན་འདི་ཚུ་དེ་ལས་ང་བཅས་ཀྱི་ཆོས་སྡེ་ཁག་གི་བླ་སློབ་ག་ར་གཅིག་ཁར་འཛོམས་ཏེ་གིས་སྦེ་གཅིག་ཁར་སྡོད་དེ་གིས་སྦེ་ཏེ་ཨ་ནཱ་ལས་ཕར་ཏེ་ག་དེ་འབད་དགོཔ་ཨིན་ན། ལྟ་བཤལ་གྱི་དོན་ལུ་ང་བཅས་ཀྱིས་ལས་སྣ་ཚུ་ག་དེ་གཙོ་རིམ་ག་དེ་སྒྲིག་དགོཔ་ཨིན་ན་ག་ར་བསྟུན་གྲོས་སྦུག་ན་བཙུགས་ཏེ་གིས་སྦེ་དེ་ལས་ང་བཅས་གཙོ་རིམ་བཟོ་སྟེ་གིས་སྦེ་ཏེ་ཕྱག་ཞུ་འོང་ཟེར་ཞུ་གེ་ལགས། དེ་འབད་ནི་འདི་གིས་ད་ང་བཅས་ཀྱི་ནཱ་བུམ་ཐང་ལུ་འདི་ཏེ་ང་བཅས་ཀྱི་ཟ་ཁང་འདི་ཚུ་ཡང་ཏེ་གྱངས་ཁ་མ་ཆོདཔ་ཨིན་ལགས། ཏེ་དེ་འབད་ནི་ལྟ་བཤལ་ ག་དེ་དྲག་དྲག་ང་བཅས་ནཱ་བུམ་ཐང་ལུ་འོང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ལཱ་གཡོག་འདི་ཚུ་ཡང་དཀའ་ངལ་སེལ་ནི་གི་ཏེ་གོ་སྐབས་སྦོམ་ཡོད་ལགས། དེ་འབད་ནི་འདི་གིས་ཨ་ནེམ་འདི་ང་བཅས་རྟེན་འབྲེལ་ཚོགས་པ་གིས་གཙོ་རིམ་བཟུང་སྟེ་གིས་ར་ཏེ་ང་ར་གི་བུམ་ཐང་སྡེ་བཞི་ལུ་འདི་ཏེ་ལྟ་བཤལ་གྱི་གྱངས་ཁ་ག་དེ་དྲག་དྲག་ནཱ་འོང་ནི་གི་དོན་ལས་ཐབས་ལམ་ཚུ་གཙོ་རིམ་བཟུང་སྟེ་གིས་ར་སྒྲིག་འོང་ཟེར་ཞུ་གེ་ལགས། ད་བཅུད་བསྡུ་བ་ཅིན་ལགས། ད་ང་བཅས་ར་བུམ་ཐང་སྡེ་བཞི་གི་ད་འདི་ནང་འཁོད་ལས་ཡང་ཏེ་ང་བཅས་ར་ད་འདེམས་ཁོངས་ཏང་ཆོས་འཁོར་ཏང་གི་འདེམས་ཁོངས་ཀྱི་མི་སེར་འདི་ཚུ་གིས་སྦེ་ཏེ་གལ་སྲིད་ང་ལུ་ཏེ་ད་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ང་ལུ་བློ་གཏད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཚུ་འདི་ང་གིས་གཙོ་རིམ་བཟུང་སྟེ་ར་ཏེ་ལྟ་བཤལ་འདི་ཚུ་ག་དེ་དྲག་དྲག་ནཱ་འོང་ནི་གི་དོན་ལས་ཐབས་ལམ་རྣམ་པ་སྣ་ཚོགས་བཟོ་ནི་གི་ཁས་བླངས་ཡོད་ཟེར་ཞུ་གེ་ལགས། ཏེ་ད་ང་གིས་ཧོན་ཏེ་ལས་ཏེ་གནམ་མེད་ས་མེད་ཅིག་རྒྱས་ཤིང་རྒྱསཔ་འདི་ད་ལྟོ་ཞུ་མི་ཚུགས་པས། ཏེ་ཨིན་དེ་ར་འབད་རུང་ར་ད་ཅི་ཞུ་དོ་བཟུམ་སྦེ་གལ་སྲིད་ང་གིས་བཙག་འཐུ་གྲུབ་པ་ཅིན་ང་བཅས་ར་ཁྱད་ཆོས་ལེ་ཤ་ཡོད་ལགས། འདི་ཚུ་གཅིག་ཁར་བསྟུན་གྲོས་འཚོལ། འདི་ཚུ་གི་བཀའ་ལམ་སྟོན་ཚུ་ལེན་འབད་ཞིནམ་ལས་འབད་དགོཔ་ལེ་ཤ་ཡོད་ཟེར་ཞུ་གེ་ལགས། ཏེ་དེ་འབད་ནི་འདི་གིས་ཏེ་ང་གིས་ཨེམ་ཅིག་ལས་ཞུ་ནི་མེད་ཟེར་ཞུ་གེ་ལགས། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། དུས་ཚོད་སྐར་ཆ་30་དེ་ཅིག་ཨིན་རུང་མཇུག་བསྡུ་དཔ་འདྲཝ་ཅིག་འབད་བ་ཅིན་ང་བཅས་དུས་ཚོད་འདི་དེ་ཅིག་སྦེ་ཏེ་མཇུག་བསྡུ་སྦེ་འབད་ཞིནམ་ད་དྲི་བ་གི་གོ་སྐབས་འདི་ནང་ལེན་གེ་ལགས། ད་དྲི་བ་གི་གོ་སྐབས་འདི་ནང་ང་ར་དང་གཅིག་ཁར་ཨིནམ་ལས་བརྟེན་ཏེ་གིས་སྦེ་སྐར་མ་5་གི་གོ་སྐབས་འདི་ཞུ་གེ་ལགས། ད་བུམ་ཐང་འདི་བྱུང་རབས་ཀྱིས་ཕྱུག་པའི་གི་ཏེ་རྫོང་ཁག་ཅིག་ཨིན་ཟེར་མི་འདི་ནཱ་གིས་གསུང་ཡང་གནང་སྟེ་ཡིད་ཆེས་དེ་སྦེ་ར་འདུག་ལགས། ཏེ་བྱུང་རབས་ཀྱི་ནང་ལུ་ད་གནས་དང་ལྷ་ཁང་རྩ་ཆེ་ཏོག་ཏོ་འདི་ཚུ་མ་འགྱུར་བརྟན་པོ་སྦེ་ར་དེ་སྦེ་ར་འདུག་ལགས། ལམ་སྲོལ་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་སྟེ་གིས་སྦེ་ར་འདུག། ཨིན་རུང་2019་ལུ་གཞི་བཞགཔ་འདྲཝ་ཅིག་འབད་བ་ཅིན་བུམ་ཐང་རྫོང་ཁག་ནང་ལུ་ལྟ་བཤལ་པའི་གི་གྱངས་ཁ་འདི་12000་མ་གཏོགས་མ་འོང་པས་ལགས། ཨ་ནི་སྦེ་འབདཝ་ད་ལུ་ལམ་སྲོལ་གྱིས་ཕྱུག་པའི་གི་བྱུང་རབས་དང་ལྡན་པའི་གི་རྫོང་ཁག་ཅིག་ཨིན་པས། ཏེ་བྱུང་རབས་གནས་ཧམ་པ་མ་འདྲཝ་ཨ་ནི་སྦེ་ཡོད་རུང་ལྟ་བཤལ་པའི་གི་གྱངས་ཁ་འདི་ཨ་ནེམ་ཅིག་ར་སྦེ་འབདཝ་ད་ལུ་འདི་ད་ནཱ་ལས་ཕར་ཤུགས་རྐྱབ་སྟེ་གིས་སྦེ་གོ་སྐབས་ལེན་ཚུགས་པའི་གི་འོས་འབབ་ཅིག་ག་དེ་སྦེ་མཐོངམ་མས་ལགས། ལགས་སོ་ལགས། ད་2019་གི་ཐད་ཁར་ལྷོདཔ་ད་ལུ་ང་གིས་ཞུ་ནི་ག་ནི་མེད་ཟེར་ཞུ་གེ་ལགས། ཏེ་ཨིན་དེ་ར་འབད་རུང་ར་ཏེ་ནཱ་ལས་ཕར་འདི་ང་བཅས་ཀྱིས་ཏེ་ལྟ་བཤལ་འདི་ཚུ་ག་དེ་མང་མང་ང་བཅས་ར་གི་ཏེ་ད་རྒྱལ་ཁབ་ནང་ལུ་འོང་བཅུག་ནི་དང་པ་གཅིག། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་རྒྱལ་ཁབ་ནང་ལས་ཡང་ད་རུང་ང་བཅས་ནཱ་བུམ་ཐང་སྡེ་བཞི་ལུ་འོང་ནི་གི་ཐབས་ལམ་འདི་སྒྲིག་ར་སྒྲིག་དགོ་ཟེར་ཞུ་གེ་ལགས། ད་འདི་ཐབས་ལམ་ལེ་ཤ་ཡོད་ལགས། ད་2019་གི་ཐད་ཁར་ལྷོདཔ་ད་ལུ་འདི་ཏེ་ད་ལྟ་བཤལ་འདི་ཚུ་ཏེ་ད་གྱངས་ཁ་མར་འབབ་འགྱོ་མི་འདི་ཏེ་ང་གིས་ཁུངས་སྐྱེལ་མི་ཚུགས་པས་ལགས། ཏེ་ཨིན་དེ་ར་འབད་རུང་ད་གལ་སྲིད་བྷུ་ཊཱན་རྟེན་འབྲེལ་ཚོགས་པ་གིས་ཏེ་གཞུང་དབུ་བརྙེས་ཏེ་ང་ར་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་བྷུ་ཊཱན་རྟེན་འབྲེལ་ཚོགས་པ་གི་ཁས་བླངས་ནང་གི་ཨ་ནི་ཀི་དེབ་ནང་ལུ་ཡང་ཏེ་ལྟ་བཤལ་གྱི་འདི་མ་བཏུབ་བཏུབ་སྦེ་གཙོ་རིམ་བཟུང་སྟེ་གིས་ར་ཏེ་ལེ་ཤ་ཡོད་ལགས། ལས་སྣ་ཚུ་ཏེ་ཁས་བླངས་ནང་ལེ་ཤ་ཡོད་ལགས། ཏེ་ཨ་ནི་ཚུ་དང་འཁྲིལ་ཏེ་གིས་ར་ཏེ་ང་བཅས་ཀྱིས་ལག་ལེན་འཐབ་འགྱོ་ཅིག་འབད་བ་ཅིན་ཏེ་ང་བཅས་ད་སྔོན་མ་2019་ལུ་འདི་ཏེ་གྱངས་ཁ་12000་དེ་ཅིག་འོང་ནི་མས། ཏེ་ད་ང་བཅས་ཀྱི་སྐབས་ལུ་འདི་ཏེ་ག་དེ་མང་མང་ལོག་ལྟབ་གསུམ་ལྟབ་བཞི་ལྟབ་སྦེ་ནཱ་འོང་ཚུགས་པའི་གི་ད་ཐབས་ལམ་འདི་ཚུ་ཏེ་ང་བཅས་ཁས་བླངས་ནང་ར་ཡོད་ཟེར་ཞུ་གེ་ལགས། ལགས། ད་ཐབས་ལམ་འདི་ཁས་བླངས་ནང་ར་བཞག་སྦེ་འབད་ཞིནམ་ད་ད་རིས་གསུང་ཚུགསཔ་འདྲཝ་ཅིག་འབད་བ་ཅིན་སྟབས་བདེ་ཏོག་ཏོ་ཅིག་འོང་ནི་མས། ཏེ་ད་ཁག་ཆེ་ཤོས་ཏོག་ཏོ་འདི་ད་རིས་ཀྱི་འདི་ནང་ཐབས་ལམ་འདི་ཁག་ཆེ་བས་ལགས། ད་ཨ་ནི་འབད་ནི་འདི་གིས་ཐབས་ལམ་གྱི་ནང་ལུ་གཙོ་རིམ་ཅིག་ག་ཅི་ནང་འདི་ནི་ན་ཅིག་ལགས། ད་ཐབས་ལམ་གཙོ་བོ་ར་ང་བཅས་ར་གི་ད་གཅིག་འདི་ང་བཅས་ཀྱི་ཨ་ནི་ལྟ་བཤལ་ད་ང་བཅས་ཀྱི་ཨ་ནི་ག་ཅི་ལོ་ལགས། ང་བཅས་ཞལ་འཛོམས་ཀྱི་འབད་རུང་འདྲ། དེ་ལས་ང་བཅས་ཀྱི་ཏེ་ང་བཅས་ཆོས་དང་འབྲེལ་བའི་གི་ཏེ་འདི་ཚུ་གི་དུས་སྟོན་འབད་དེ་འབད་རུང་ར་ཏེ་ཨ་ནི་བཟུམ་གྱི་གནས་སྐབས་ཏེ་མ་འདྲཝ་ལེ་ཤ་བཟོ་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ལྟ་བཤལ་ཚུ་ཚུར་འོང་ནི་གི་ཏེ་འདི་ནང་ལས་ང་བཅས་ཚེས་བཅུ་དང་དེ་ལས་རབ་གནས་ཨ་ནི་བཟུམ་འབདཝ་ད་ལུ་ཡང་ཏེ་ཨ་ནི་བཟུམ་ནང་ལས་ཡང་ཚུར་ག་དེ་དྲག་དྲག་ང་བཅས་ཀྱི་ལྟ་བཤལ་ཚུ་ང་བཅས་ཀྱི་བུམ་ཐང་འདི་བུམ་ཐང་ལུ་འོང་ནི་གི་ཏེ་ཐབས་ལམ་འདི་ཨ་ནི་ཚུ་ཡང་ཨིན་མས་ཟེར་མནོཝ་མས་ལགས་མ་པ་ལགས། ལགས། ལྟ་བཤལ་གྱི་ནང་ལུ་ཡང་མཐོང་སྣང་ལས་བརྟེན་ཏེ་གིས་སྦེ་དཔེ་འབད་བ་ཅིན་ད་ཆུ་ནང་རྩེདམོ་རྩེ་ནི་མཐོང་སྣང་དགའ་ཏོག་ཏོ་བལྟ་ནི་འདི་ཚུ་གི་ལྟ་བཤལ་གྱི་འདི་འོང་སའི་གི་ལམ་ཡང་སོ་སོ་ཅིག་ར་འདུག་ལགས། མཐོངམ་ཅིག་དགའ་ཏོག་ཏོ་སྦེ་མཐོང་པ་ཅིན་བཏུབ་པས་ལགས། བྱུང་རབས་དང་ལྡན་པའི་གི་ལྟ་བཤལ་འོང་དགོཔ་འདྲཝ་ཅིག་འབད་བ་ཅིན་ཁུངས་དང་ལྡན་པའི་གི་ཞིབ་འཚོལ་གྱི་རྒྱབ་རྟེན་ག་ཅི་ར་འབད་དེ་འབད་སོ་ཅི་རུང་ཕྱི་ཁ་གི་མི་ག་ར་ལུ་ཁྱབ་ཚུགསཔ་དགོཔ་འདི་ཁག་ཆེ་ལགས། དཔེ་འབད་བ་ཅིན་བུམ་ཐང་ལུ་ཏང་མེན་པར་ཚོགས་སྡེ་ཨིན་པས། ཏང་མེན་པར་ཚོགས་ཀྱི་ཏེ་ཞིབ་འཚོལ་འདི་གི་སྐོར་ལས་མཐིལ་ཕྱིནམ་སྦེ་ཏེ་རྒྱལ་ཁབ་གཞན་ཁ་ནང་ལས་མར་གོ་བ་བརྡ་སྤྲོད་འདི་རྒྱ་ཆེ་ཏོག་ཏོ་སྦེ་སྤེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཡིད་ཆེས་འབྱུང་ནི་ཨིན་པས། ཡིད་ཆེས་འབྱུངམ་འདྲཝ་ཅིག་འབད་བ་ཅིན་ལྟ་བཤལ་གོང་འཕེལ་ལུ་བཏང་ནི་ཨིན་པས། གཞི་རྟེན་མཐུན་རྐྱེན་དེ་བ་ལྷགཔ་སྦེ་གནས་དང་བྱུང་རབས་ཚུ་ལུ་ཡིད་ཆེས་བསྐྱེད་ནི་གི་དོན་ལུ་ཐབས་ལམ་ཅིག་ག་ཅི་ཡོད་ལགས། ད་ཨ་ནི་ཚུ་འདི་ང་བཅས་ཀྱིས་ད་ལྟོ་ད་གལ་སྲིད་ག་དེམ་ཅིག་སྦེ་གཞུང་དབུ་བརྙེསཔ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ཐབས་ལམ་སྟོན་དགོཔ་འདི་ཁག་ཆེ་ལགས། ཏེ་འདི་ཚུ་ཡང་ད་ད་ལྟོ་ང་ར་གིས་པུས་མོ་གུ་ལས་ཐུག་སྟེ་སླབ་ས་ས་གོ་མིན་འདུག། ཨིན་དེ་ར་འབད་རུང་འདི་ཚུ་ཡང་ཏེ་ང་བཅས་ར་ད་གཙོ་རིམ་བཟུང་སྟེ་ར་ག་དེ་འབད་ནི་ཨིན་ན་ཐབས་ལམ་འདི་སྒྲིག་དགོཔ་ཁག་ཆེ། གཙོ་བོ་ར་ད་ང་བཅས་ཀྱི་ཨ་ནི་ཤེས་ཡོན་འདི་བྱིན་དགོཔ་ཁག་ཆེ་བས་ལགས། གནས་འདི་ཚུ་དང་དེ་ལས་ཏེ་ང་བཅས་ལྷ་ཁང་དགོན་སྡེ་འདི་ཚུ་གི་ཆགས་རབས་འདི་ཚུ་ག་ར་ཏེ་ང་བཅས་གའིཌ་སླབ་མས་སྨོ་ལགས། ཏེ་དེ་ལས་ཊུ་རིསཊ་ང་བཅས་ལྟ་བཤལ་པ་འདི་ཚུ་ སྦོམ་མི་གི་དེ་ལས་ང་བཅས་ར་གི་སྦྱིན་བདག་འདི་ཚུ་ཨིན་ཏེ་འབད་རུང་འདྲ་འདི་ཚུ་ག་ར་ལུ་འོས་འགན་འདི་སྤྲོད་དགོཔ་ཁག་ཆེ་བས་ལགས། ཏེ་ཨ་ནི་ཚུ་ཁོང་ལུ་ད་ཊུ་རིསི་ཀྱི་ང་བཅས་ཨ་ནི་ལྟ་བཤལ་པ་ལམ་སྟོན་པ་འདི་ཚུ་ད་དེ་ལས་ང་བཅས་སྦྱིན་བདག་འདི་ཚུ་ག་ར་ལུ་ཨ་ནི་བཟུམ་གྱི་འོས་འགན་འདི་སྤྲོད་འགྱོ་ཅི་འབད་བ་ཅིན་འདི་ཏེ་འདི་ཚུ་འདི་ཏེ་ང་བཅས་ཀྱིས་ཡིད་ཆེས་བསྐྱེད་དེ་གིས་ར་ཏེ་ང་བཅས་ལྟ་བཤལ་པ་ཚུ་ག་དེ་དྲག་དྲག་ར་ནཱ་ཐོན་འོང་ཟེར་མནོཝ་མས་ལགས། ལགས། མཇུག་ཅིག་ད་ང་བཅས་ར་ས་ཁོངས་འདི་ཚུ་ལ་ལུ་ཅིག་སྒེར་སྡེ་གི་ཨིན་མས། གཞུང་ལུ་དབང་ཆ་མེདཔ་ལས་བརྟེན་ཏེ་གིས་སྦེ་སྒེར་སྡེ་གི་ནང་ལུ་ལགཔ་རྐྱབ་ས་གི་ས་ཁོངས་མིན་འདུག། སྒེར་སྡེ་གིས་བདག་འཛིན་འབད་བའི་སྒང་ལས་གནས་མཇལ་བར་འགྱོ་སྟེ་འབད་ས་ཅིག་རུང་དེ་ནང་ལུ་གནས་བཤད་ལེགས་ཤོམ་སྦེ་རྐྱབ་ཚུགས་པའི་གི་འོས་འབབ་མེད་པའི་གི་གནས་སྟངས་ཅིག། བླམ་ཆོསཔ་གི་མཐུན་རྐྱེན་དེ་ནང་ལུ་ག་ཅི་ར་འབད་རུང་སྟབས་བདེ་ཏོག་ཏོ་མེད་པའི་གི་གནས་སྟངས་ལ་ལུ་ཅིག་ནང་བྱུང་སྦེ་འབདཝ་ད་དཔེར་ན་ཏང་མེམ་བར་ཚུ་བཟུམ་ཅིག་ལུ་གཞི་བཞག་སྟེ་འབད་ས་ཅིག་རུང་ཕར་ནང་གནས་སྐོརཔ་འདི་ཚུ་འོངམ་ད་ལུ་འོས་འབབ་ལྡན་པའི་གི་གནས་བཤད་ཏང་མེམ་བར་ཚུ་གིས་ཁུངས་ལྡན་ཆོད་པའི་གི་གནས་བཤད་འདི་ཚུ་བཀོན་སྦེ་འབདཝ་ད་ལུ་ཨ་ནི་གི་དཀའ་ངལ་ཅིག་བྱུང་ནི་མས། འདི་ཅིག་སེལ་ཐབས་ག་དེ་སྦེ་ཟེར་མས། ད་འདི་ཚུ་འདི་ད་མ་པ་ང་བཅས་ར་གནམ་མེད་ས་མེད་ཁག་ཆེཝ་འདི་ཨིན་པས་ལགས། ཨིན་ནི་དེ་འབདཝ་ད་ལུ་ཏེ་ད་ད་ལྟོ་གི་གནས་སྟངས་འདི་ང་བཅས་མཇལ་ཏེ་འབདཝ་ད་དེ་སྦེ་ར་དེ་སྦེ་ར་ཨིན་པས་ལགས། ཏེ་ཨ་ནི་འབད་ནི་དེ་གིས་ད་ནཱ་ལས་ཕར་འདི་ང་བཅས་ཀྱིས་གནས་བཤད་འདི་ཚུ་ཡང་ཏེ་ཡིག་ཐོག་ལུ་བཀོད་དེ་གིས་སྦེ་ར་ཏེ་ག་དེ་དྲག་དྲག་ཏེ་གོ་བ་བརྡ་སྤྲོད་སྦེ་དེ་ལས་ཏེ་ང་བཅས་ར་ཕར་ད་ལྷ་ཁང་དགོན་སྡེ་ནང་འབད་བ་ཅིན་བཀོད་ནི་མེདཔ་འདི་ག་ཏེ་མེད་སྨོ་ལགས། ཏེ་བཀོད་ནི་ཚུ་གི་ད་ལྟོ་གནས་སྟངས་འབད་བ་ཅིན་ལྷ་ཁང་འདི་གི་གནས་བཤད་ཅིག་བཀོད་ནི་གི་ར་སླབ་མི་ཤེས་པས་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་ད་ང་བཅས་ཞིབ་འཚོལ་འབད་དེ་གིས་སྦེ་ཏེ་འདི་ཚུ་ང་བཅས་ཀྱིས་ཕར་འོས་འགན་འདི་སྤྲོད་དགོཔ་ཁག་ཆེ་ལགས། ལགས་བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་གོ་སྐབས་འདི་དེ་ཅིག་སྦེ་ལེན་ཚར་ཡི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་འདེམས་ངོ་ནང་འཁོད་ལུ་དོན་ཚན་འདི་ལྟ་བཤལ་གྱི་དོན་ལུ་བུམ་ཐང་འདས་པའི་བྱུང་རབས་ཚུ་གི་ཡར་དྲག་ཟེར་ཨ་ནི་གུ་གཞི་བཞག་སྟེ་གིས་སྦེ་འདེམས་ངོ་ནང་འཁོད་ཀྱི་རྩོད་འགྲན་འདི་གོ་སྐབས་ཕུལ་གེ་ལགས། ལགས་སོ་ལགས། ད་ང་བཅས་ར་གི་བུམ་ཐང་གི་ལྟ་བཤལ་གྱི་ཏེ་ད་ཨིནམ་ལས་བརྟེན་ཏེ་ད་འབྲེལ་བ་ཡོད་པའི་གི་དྲི་བ་ཅིག་ཨིན་པས་ལགས། ད་ཨ་ནི་འབད་བའི་འདི་ང་ར་གི་ནཱ་ཕོ་རྒནམ་ལུ་ཏེ་ད་ད་ལྟོ་ཚུན་ཚོད་ང་བཅས་བུམ་ཐང་ལུ་ཏེ་ད་ད་ཅི་ནཱ་ང་བཅས་ར་གི་སློབ་དཔོན་གྱིས་གསུང་དོ་བཟུམ་ཅིག་ཨིན་པས་ལགས། བུམ་ཐང་ལུ་ལོ་ངོ་གསུམ་བཞི་གི་སྔོན་མ་ལུ་ང་བཅས་ར་གི་བུམ་ཐང་ལུ་ཏེ་ད་ལྟ་བཤལ་ཡོངས་བསྡོམས་འབད་བ་ཅིན་22000་དེ་ཅིག་ལྷགཔ་ནཱ་ལྷོད་མ་ཚུགས་པས་ཟེར་ལགས། ད་ནཱ་ལས་ཕར་ད་ང་ར་གི་ཕོ་རྒནམ་གིས་ཏེ་ད་གཞུང་སྐྱོང་ནི་གོ་སྐབས་ཐོབ་འདེམས་ངོ་ཅིག་སྦེ་ཕྱག་ཞུ་ནི་ཐོབ་འདྲཝ་ཅིག་འབད་བ་ཅིན་ཏེ་ད་འདི་བ་འདི་ཏེ་ཡར་དྲག་བཟོ་ནི་གི་ཐབས་ཤེས་དང་ཐབས་ལམ་ག་བཟུམ་ཡོད་ག་ཟེར་ལགས། ད་ག་ཅི་སྨོ་ཟེར་བ་ཅིན་ང་ར་ལྟ་བཤལ་ནང་ལཱ་འབད་མི་ཅིག་མི་ཅིག་ཨིནམ་ལས་བརྟེན་ཏེ་ཏེ་ཉམས་མྱོང་ཡོད་པའི་གི་དྲི་བ་ཅིག་ཞུ་དོ་ལགས། ད་ལྟ་བཤལ་སྤ་རོ་ལས་བུམ་ཐང་འོངམ་འདྲཝ་ཅིག་འབད་བ་ཅིན་གནམ་གྲུ་ནང་འོང་དགོ་པས། གནམ་གྲུ་ནང་འོངམ་ད་ལུ་གནམ་གྲུ་གི་ཏེ་ད་ཊི་ཀེཊ་གི་གོང་ཚད་འདི་མཐོཝ་ལས་བརྟེན་ཏེ་ལྟ་བཤལ་པ་ཚུ་གིས་འཕུར་མི་ཚུགས་པས་ཟེར་ཞུ་ནི་ལགས། ག་རི་ལམ་བདའ་སྟེ་ག་རི་ནང་འོང་གེ་ཟེར་ལམ་རནམ་ནི་དེ་གིས་ཏེ་ད་ཁོང་གིས་ནཱ་དུས་ཚོད་ཁར་ལྷོད་མི་ཚུགས་པས་ཟེར་ལགས། འབྲུག་རྒྱལ་ཁབ་ནང་ལུ་སྡོད་ནི་གི་གནས་ཡུན་འདི་ཉིནམ་10་ཉིནམ་8་ལྷགཔ་མི་སྡོད་པས་ཟེར་ལགས། ཉིནམ་ལྔ་དང་དྲུག་སྤུ་ན་ཁ་ཏེ་ཕར་གངས་སྟོད་ལས་ཕར་བཤལ་ཏེ་ལུསཔ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་དེ་གིས་ད་ང་བཅས་ར་གི་ནཱ་བུམ་ཐང་ལུ་ཏེ་ལྟ་བཤལ་གོང་འཕེལ་བཏང་ནིའི་དོན་ལས་ཐབས་ཤེས་དང་ཐབས་ལམ་ཏེ་གཞན་དང་གཞན་ག་ཅི་ཡོད་ག་འདི་ཡང་ཁ་གསལ་ཅིག་སྦེ་གསུང་གནང་པ་ཅིན་ག་ར་བློ་གཏད་ནི་མས་ཟེར་ཞུ་ནི། ལགས་སོ་ལགས། ད་མ་པ་འདི་དྲི་བ་ལེགས་ཤོམ་ཅིག་མས་ལགས། ང་བཅས་ཀྱི་བུ་ཊཱན་རྟེན་འབྲེལ་ཚོགས་པ་གི་ཁས་བླངས་གསལ་བསྒྲགས་ནང་ཡང་ཏེ་ལེགས་ཤོམ་སྦེ་ཚུད་དེ་ཡོད་ལགས། ད་སྔོན་མ་འབད་བ་ཅིན་འདི་ང་བཅས་ལྟ་བཤལ་པ་འདི་ཚུ་ནཱ་འབྲུག་རྒྱལ་ཁབ་ནང་ལྷོདཔ་ཅིག་དེ་ལས་ཏེ་མཐོ་བ་ཅིན་བདུན་ཕྲག་གཅིག་དེ་ཅིག་མས་ལགས། དེ་ལས་ལོག་འགྱོ་དགོ་པས་ལགས། ད་ང་བཅས་ཀྱི་བུ་ཊཱན་རྟེན་འབྲེལ་ཚོགས་པ་གིས་འབད་བ་ཅིན་ཏེ་ད་ག་དེ་ག་དེ་མང་མང་ཏེ་ཉིན་གྲངས་ཡར་སེང་སྟེ་གིས་སྦེ་ད་དཔྱེ་འབད་བ་ཅིན་ཏེ་བདུན་ཕྲག་གཅིག་ཏེ་ཁོང་གིས་ནཱ་སྡོད་ནི་འབད་བ་ཅིན་ཏེ་བདུན་ཕྲག་གཅིག་ལས་ཡར་ད་སྡོད་ནི་གི་ཁོང་ལུ་བསམ་འཆར་དང་ཁོང་ལུ་ཨ་ནི་རེ་འདུན་ཡོད་པ་ཅིན་ཏེ་ཨ་ནི་SGF་ཟེར་མི་འདི་ཏེ་ང་བཅས་ཀྱིས་མར་ཕབ་སྟེ་གིས་སྦེ་ཏེ་ཨ་ནི་སྦེ་ཨ་ནི་བཟུམ་གྱི་ཐབས་ལམ་ཡོད་ཞུ་གེ་ལགས། ཏེ་ད་གཙོ་བོ་ར་ཏེ་ནཱ་ང་བཅས་ཀྱི་མཁའ་འགྲུལ་ནང་ལུ་འོང་ནི་གི་ལོ་འདི་ཚུ་གི་འདི་ཏེ་ད་ང་བཅས་ཀྱིས་ད་ལྟོ་ནཱ་རྩོད་བསྡུར་ནང་ལུ་ང་གིས་ཏེ་སླབ་ས་གི་ཏེ་འོས་འབབ་ཅིག་མ་མཐོང་ལགས། ད་གཙོ་བོ་ར་འདི་འདི་ང་བཅས་ཀྱིས་ཏེ་ད་གཞུང་སྐྱོང་ནི་གི་གོ་སྐབས་ར་ཐོབ་པ་ཅིན་འདི་འདི་གི་ཐབས་ལམ་འདི་ཏེ་ང་བཅས་ཀྱིས་ཏེ་ད་རུང་མཁས་མཆོག་ཚུ་གཅིག་ཁར་ལུ་ཏེ་ད་འབྲེལ་བ་ཡོད་པའི་གི་ཏེ་གཙུག་སྡེ་ཚུ་གཅིག་ཁར་ལུ་ཏེ་ང་བཅས་ཀྱིས་ཏེ་བསྟུན་གྲོས་འབད་དེ་ར་ཏེ་ཐབས་ལམ་འདི་སྒྲིག་དགོ་ཞུ་གེ་ལགས། ཏེ་ད་ལྟོ་ཐད་ཀར་དུ་འདི་ཐབས་ལམ་ང་གིས་སྟོན་ཚུགས་པའི་གི་འོས་འབབ་མེད་ཞུ་གེ་ལགས། ལགས། ཐུགས་རྗེ་ཆེ་ལགས། ལགས་ལགས། ད་ཐབས་ལམ་དང་ཐབས་ཤེས་འབད་དེ་འབད་རུང་སྔོན་མ་མི་སེར་དམངས་གཙོའི་ཚོགས་པ་གིས་གཞུང་སྐྱོང་མི་གི་ནམ་དུས་ནང་ལུ་ཡང་ཐབས་ལམ་དང་ཐབས་ཤེས་མ་བཏོན་མེན་ལགས། ད་ང་བཅས་ར་གི་ནཱ་ཤར་ཕྱོགས་རྫོང་ཁག་ལས་ཕར་ཏེ་ད་ལྟ་བཤལ་འོངམ་འདྲཝ་ཅིག་འབད་བ་ཅིན་དེ་སྦེ་གི་ཏེ་སྔོན་མ་ཏེ་ད་ཌོ་ལར་འདི་65་ར་ཨིན་པས་ལགས། ད་ང་བཅས་ར་གི་ནཱ་ཤར་ཕྱོགས་རྫོང་ཁག་ནང་ལས་ཕར་འོངམ་འདྲཝ་ཅིག་འབད་བ་ཅིན་ཌོ་ལར་65་འདི་ཡང་མེདཔ་སྦེ་སྟོངམ་སྦེ་ཡང་ཕུལ་ཡི་ཟེར་ཞུ་ནི་ལགས། ཨིན་དེ་འབད་རུང་ཏེ་ང་བཅས་ར་ནཱ་ཏེ་ད་ད་ཅི་ནཱ་ང་ར་གིས་ནཱ་ལས་ཞུ་དོ་བཟུམ་སྦེ་ཏེ་ད་དུས་ཚོད་ཀྱི་ཁྱད་པར་དེ་ལས་ཏེ་ད་འོང་པ་ཅིན་ཏེ་ད་གནམ་མེད་ས་མེད་ལམ་རིངམོ་སྦེ་འབད་ནི་དེ་གིས་སྟབས་མ་བདེཝ་ཡོདཔ་ལས་བརྟེན་ཏེ་སོ་སོ་ཐབས་ཤེས་ག་དེ་སྦེ་ཡོད་ག་ཟེར་ལགས། STF་གི་ཐད་ཁར་ལྷོདཔ་ད་ཐབས་ཤེས་གནས་སྐབས་བཏོན་ཚར་ཡི་ལགས། དེ་གིས་འགྱོ་མ་བཏུབ་ཟེར་ཞུ་ནི་ལགས། ད་ མ་པ་ད་ཨ་ནི་ལྟ་བཤལ་གྱི་སྐོར་ལས་ཕྲང་སྟེ་ར་ཞུ་དགོ་ལགས། ད་ལྟ་བཤལ་གྱི་སྐོར་ལས་ད་ལྟོ་ད་ཐད་ཀར་དུ་ང་བཅས་ཀྱིས་དེ་གནམ་མེད་ས་མེད་ཅིག་ཏེ་ཧེ་མ་འབྲེལ་བ་ཅིག་མ་འཐབ་པའི་འདི་ཨིནམ་འོང་ནི་མས། ད་གནམ་མེད་ས་མེད་ཅིག་ང་གིས་ཁུངས་སྐྱེལ་མི་ཚུགས་པས། ཨིན་དེ་ར་འབད་ང་ད་ཅི་ཞུ་དོ་བཟུམ་ར་ཨིན་ལགས། ད་འདི་ཚུ་གི་ང་བཅས་ཀྱི་ད་ཐབས་ལམ་འདི་ཚུ་འདི་ད་ང་བཅས་ཀྱི་ཏེ་ད་གཞུང་དབུ་བརྙེས་ཞིནམ་ལས་ཏེ་འདི་ཐབས་ལམ་འདི་ཚུ་འདི་གཙོ་རིམ་སྒྲིག་སྟེ་ར་ཏེ་འབད་འོང་ཞུ་གེ་ལགས། ག་ཅི་ཟེར་བ་ཅིན་ང་བཅས་ཀྱི་ད་ང་བཅས་ཀྱི་འདེམས་ངོ་གི་ནང་འཁོད་ལུ་ཡང་ཏེ་མཁས་མཆོག་ལེ་ཤ་ཡོད་ལགས། མཁས་མཆོག་ལེ་ཤ་ཡོད་པའི་གྲས་ཁ་ལས་ལྟ་བཤལ་དང་འབྲེལ་བའི་གི་མཁས་མཆོག་ལེ་ཤ་ཡོད། འདི་ཚུ་གིས་ད་ང་བཅས་གཅིག་ཁར་སྡོད་དེ་གིས་ར་ཏེ་ཐབས་ལམ་འདི་ཁོང་གིས་སྟོན་བྱིན་འོང་ཟེར་ཞུ་གེ་ལགས། ཏེ་འདི་དང་འཁྲིལ་ཏེ་ར་ཏེ་ནཱ་བུམ་ཐང་བཟུམ་ཅིག་འབད་བ་ཅིན་འདེམས་ངོ་ང་ར་ཨིན་པས། ད་ང་ར་གིས་ཧ་མ་གོ་མི་ང་ར་གིས་མ་ཤེས་མི་ང་ར་གིས་མ་མཐོང་མི་འདི་ཚུ་འདི་ཏེ་ང་བཅས་འདེམས་ངོ་ཤེས་མི་དང་མཐོང་མི་མཁས་མཆོག་ལེ་ཤ་ཡོད་ལགས། ཏེ་འདི་ཚུ་གཅིག་ཁར་སྡོད་དེ་གིས་ར་བསྟུན་གྲོས་སྦེ་ཐབས་ལམ་འདི་སྟོན་ར་སྟོན་འོང་ཟེར་ཞུ་གེ་ལགས། ལགས། སྐར་མ་གཅིག་ལྷགཔ་ཅིག་འདུག་ལགས། དྲི་བ། ལགས། ལགས། ཨམ་ཅིག་བཞག་གེ་ལགས། དྲི་བ་མིན་འདུག་ལགས། ལགས། དྲི་བ་མེད་ཟེར་མས། དེ་འབདཝ་ལས་བརྟེན་ཏེ་གིས་སྦེ་དོན་ཚན་དང་པ་གི་འདི་ནང་ལུ་ད་ང་བཅས་ཁ་ཐུག་ལས་ད་གོ་སྐབས་འདི་འདྲ་མཉམ་སྦེ་ར་ཕུལཝ་ཨིན་ལགས། ཨིན་རུང་ཡང་ཏེ་འདི་ནང་ལུ་ད་དྲི་བ་མེདཔ་འདྲཝ་ཅིག་འབད་བ་ཅིན་ཏེ་དེ་ཅིག་སྦེ་མཚམས་འཇོག་འབད་དོ། ད་དོན་ཚན་གཉིས་པ་གི་གདམ་ཁ་གི་གོ་སྐབས་འདི་ཕུལ་གེ་ལགས། ད་མི་སེར་དམངས་གཙོ་ཚོགས་པ་ལུ་དོན་ཚན་གཉིས་ར་ཨིནམ་ལས་བརྟེན་ཏེ་གིས་སྦེ་གཅིག་འདི་ད་ག་ར་ཅོག་ར་གདམ་ཁ་རྐྱབ་དགོ་མི་འདི་ཨིན་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དོན་ཚན་གཉིས་པ་འདི་ཚར་སྟོན་བཀའ་དྲིན་བསྐྱང་གནང་ལགས། ལགས། དོན་ཚན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ཁྲོམ་ཚོགས་གོང་འཕེལ་ཟེར་མས་ལགས། རྒྱལ་ཁབ་ནང་ལུ་ཁྲོམ་ཚོགས་གོང་འཕེལ། རྒྱལ་ཁབ་ནང་གི་ཁྲོམ་ཚོགས་འདི་གོང་འཕེལ་ག་དེ་སྦེ་བཏང་ནི་ཨིན་ན་ཨ་ནི་གུ་གཞི་བཞག་སྟེ་གིས་སྦེ་ཏེ་སྐར་མ་5་གི་རིང་ལུ་གསལ་ཞུ་ཕུལ་བཀའ་དྲིན་བསྐྱང་གནང་ལགས། ལགས་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ཁྲོམ་འདི་ཚུ་ཏེ་ད་གོང་འཕེལ་བཏང་ནི་གི་ཏེ་ད་སྐོར་ལས་ཨིན་པས་ཟེར་ཞུ་ནི་ལགས། ད་གཞི་ཏེ་ང་བཅས་ར་ནཱ་བུམ་ཐང་ལུ་ཏེ་ད་བུམ་ཐང་གི་ཁྲོམ་ལུ་གཞི་བཞག་སྟེ་ར་ཞུ་དགོ་པས་ཟེར་ཞུ་ནི། ད་ང་ར་གི་ཁས་བླངས་གསལ་བསྒྲགས་འདི་ནང་ལུ་ཡང་ཏེ་ད་ང་བཅས་ར་གི་བུམ་ཐང་གི་ཁྲོམ་འདི་ག་དེ་དྲག་དྲག་ང་བཅས་ཀྱིས་ཏེ་ད་ཡར་དྲག་བཟོ་ནི་གི་ཏེ་ཁས་བླངས་ཕུལ་ཏེ་ཡོད་ཟེར་ལགས། ད་ཁྲོམ་འདི་ཡར་དྲག་བཏང་དགོ་པ་ཅིན་དང་པ་ང་བཅས་ར་གི་ཏེ་ད་མི་སྡེ་འདི་ནང་ལུ་ཏེ་ད་ང་བཅས་ར་གི་གཞི་རྟེན་མཁོ་ཤེས་འདི་ར་ཏེ་མ་བཏུབ་བཏུབ་སྦེ་ཕུལ་དགོ་པས་ཟེར་ཞུ་ནི་ལགས། འདི་དང་འདྲཝ་སྦེ་ང་བཅས་ར་གི་གཞི་རྟེན་མཁོ་ཤེས་འདི་ཏེ་ད་ག་རི་ལམ་མེད་ས་ལས་ག་རི་ལམ་ཚུ་རྩི་ནག་བཏང་། འདི་དང་གཅིག་ཁར་ལུ་ང་བཅས་ར་གི་ཏེ་ད་ཕུཊ་པཱཐ་ཚུ་བཙུགས་ནི། དེ་ལས་འདི་ནང་ལུ་མཐུན་རྐྱེན་འདི་ཚུ་ཏེ་ད་ང་བཅས་ར་གི་ཆུ་མེད་ས་ལུ་ཆུ། ཏེ་བི་ཇི་ལི་མེད་ས་ལུ་བི་ཇི་ལི། སི་ཊིཊ་ལའིཊ་འདི་ཚུ་ཏེ་ད་མ་བཏུབ་བཏུབ་སྦེ་ཏེ་ད་ང་བཅས་ར་གིས་ཡར་དྲག་བཟོ་སྦེ་ཏེ་ད་ཕུལ་དགོ་པས་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ང་བཅས་ར་གི་གོང་འཕེལ་དང་འཁྲིལ་ཏེ་ཏེ་ང་བཅས་ར་གི་འཕྲུལ་རིག་ཏེ་ཨིན་ཊར་ནེཊ་གི་ཕེ་སི་ལི་ཊིས་འདི་ཚུ་ཨིན་པས། འདི་ཡང་མ་བཏུབ་བཏུབ་སྦེ་ཕུལ་དགོ་པས། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ང་བཅས་ར་གི་མི་འདི་ཚུ་ཏེ་དགའ་ཏོག་ཏོ་སྐྱིད་ཏོག་ཏོ་སྡོད་དགོ་པ་ཅིན་ང་བཅས་ར་གི་ཁ་ཐུག་ལས་ག་དེ་དྲག་དྲག་ཏེ་གཞི་རྟེན་མཁོ་ཤེས་འདི་ཚུ་མ་བཏུབ་བཏུབ་སྦེ་ཕུལཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ད་དགའ་ཏོག་ཏོ་དང་སྐྱིད་ཏོག་ཏོ་འོང་ནི་གི་གོ་སྐབས་སྦོམ་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ཁྲོམ་འདི་ནང་ལུ་ར་ཏེ་ད་ང་བཅས་ར་གི་གཞི་རྟེན་མཁོ་ཤེས་འདི་ཚུ་ལེགས་ཤོམ་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་འདི་གི་སྟབས་བདེཝ་མ་བདེཝ་ལེ་ཤ་ཡོད་ལགས། ད་ང་བཅས་ར་གི་ཕར་ཐིམ་ཕུག་ཁྲོམ་སྦོམ་མས་ལགས། ད་དགེ་ལེགས་ཕུག་ཁྲོམ་ཕུན་ཚོགས་གླིང་གི་ཁྲོམ་ཏེ་ང་བཅས་ར་གི་བསམ་གྲུབ་ལྗོངས་མཁར་གྱི་ཁྲོམ་མས་ལགས། ད་རྒྱལ་ཁབ་ནང་ལུ་ཁྲོམ་བཞི་ལྷགཔ་མིན་འདུག་ལགས་ད་ལྟོ་ལགས། ད་ཨ་ནི་འདི་ཚུ་ནང་ལས་ཕར་འགྱོ་སྦེ་བལྟ་སྟེ་འབད་རུང་ཁྲེ་ཁྲེ་ཁབ་ང་བཅས་ར་གི་ཏེ་ད་ཁྲོམ་ནང་ལས་ཕར་ཆུ་མེད་མི་གི་དཀའ་ངལ་ལགས། ད་མི་རློབས་འདི་ཉིནམ་གཅིག་ཉིནམ་གཅིག་མངམ་སྦེ་ང་བཅས་ར་ཁྲོམ་ནང་ལུ་གཡོག་གི་གོ་སྐབས་འཚོལ་ཏེ་མི་འདི་ཚུ་མངམ་སྦེ་འོང་ལགས། ན་གཞོན་འདི་ཚུ་ཏེ་ད་ཤེས་རིག་སྦྱང་ཚར་བའི་གི་ཤུལ་མ་ལུ་ཁྲོམ་འདི་ནང་ལུ་གཡོག་གི་གོ་སྐབས་འཚོལ་ཏེ་འོང་འབདཝ་ད་ལུ་འདི་ནང་ལུ་སྡོད་ནི་གི་སྟབས་མ་བདེཝ་ཚུ་ཡང་ཐོན། འཐུང་པ་ཅིན་འཐུང་ནི་གི་ཆུ་མ་ལང་པའི་དཀའ་ངལ། འགྱོ་བ་ཅིན་ལམ་འདི་ཚུ་ཏེ་ང་བཅས་ར་ཁྲོམ་ནང་ལུ་ཏེ་ད་མི་མང་ནི་འདི་གིས་ལམ་འདི་ཚུ་ཡང་ཏེ་སྤུས་ཚད་མེདཔ་སྦེ་འགྱོ། པོཊ་ཧོལ་ཟེར་ལམ་འདི་ཚུ་ག་ར་དོང་འཐེན་འབདཝ་ད་ལུ་འདི་གིས་ཡང་སྟབས་མ་བདེ་ཁག་ཁ་གི་ཏེ་ད་ལེ་ཤ་ར་བྱུངམ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་ཏེ་ད་མི་སེར་དམངས་གཙོ་ཚོགས་པ་བཟུམ་ཅིག་གིས་གཞུང་སྐྱོང་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ཏེ་ད་ང་བཅས་དཀའ་ངལ་མེདཔ་སྦེ་ཏེ་ད་ཆུ་འབད་དེ་འབད་རུང་ང་བཅས་ར་གི་ཁྱིམ་གུང་པ་རེ་རེ་ནང་ལུ་ཏེ་ཆུ་འཐུང་ཆུ་འདི་ཚུ་མ་བཏུབ་བཏུབ་སྦེ་བཀྲམ་སྤེལ་འབད་ནི་གི། འདི་དང་འདྲཝ་སྦེ་ང་བཅས་ར་གི་གློག་མེ་འབདན་བི་ཇི་ལི་འདི་ཚུ་ཡང་ཏེ་ད་ཐོགས་པ་མེདཔ་སྦེ་ང་བཅས་ར་གི་ཁྲོམ་ནང་ལས་ཕར་མི་མངམ་སྦེ་འོང་ལགས། དེ་ལས་ཏེ་ང་བཅས་ར་གི་གོང་འཕེལ་དང་འཁྲིལ་ཏེ་ཏེ་ད་ཁྲོམ་འདི་ནང་ལུ་ཏེ་ད་ཁྱིམ་འདི་ཚུ་མངམ་སྦེ་རྐྱབ་འབདཝ་ད་ལུ་ད་ཨ་ནི་གི་བསྟུན་ཏེ་སྦེ་གི་དཀའ་ངལ་འདྲཝ་མ་འདྲཝ་ལེ་ཤ་ར་ཐོན་ས་ང་ར་གིས་མཐོང་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ཏེ་ང་ར་གི་ནཱ་ཏེ་ད་བུམ་ཐང་ལུ་ཡང་ཏེ་ད་ཁྲོམ་གཞན་གྱི་སྟབས་བདེཝ་མ་བདེཝ་མཐོངམ་ལས་བརྟེན་ཏེ་ང་བཅས་ནཱ་བུམ་ཐང་ལུ་འབད་དེ་འབད་རུང་མ་འོངས་པ་ལུ་ཏེ་ང་བཅས་ར་སྟབས་བདེ་ཏོག་ཏོ་འགྱོ་ནི་དེ་ལས་ད་ལྟོ་ལས་ར་གཞི་བཙུགས་འབདཝ་ད་ལུ་ལམ་འབད་བ་ཅིན་ལམ་འདི་སྤུས་ཚད་དང་ལྡན་ཏོག་ཏོ་སྦེ་ར་བཟོ་ནི། ནང་ན་གི་འཆར་གཞི་གོང་འཕེལ་ག་ཅི་ར་འབད་དེ་འབད་རུང་ཏེ་ང་བཅས་ར་གི་འབྲེལ་བ་ཡོད་པའི་གི་བཙུགས་ཏེ་ང་བཅས་ར་ནཱ་རྫོང་ཁག་གི་འགོ་དཔོན་འདི་ཚུ་འབད་རུང་འདྲ་ང་བཅས་ར་གི་ས་གནས་གཞུང་གི་འགོ་དཔོན་འདི་ཚུ་འབད་རུང་འདྲ་ཏེ་ང་བཅས་ར་གི་ནཱ་འབྲེལ་བ་ཡོད་མི་གི་མི་འདི་ཚུ་གཅིག་ཁར་ག་དེ་དྲག་དྲག་ཏེ་ད་འབྲེལ་བ་འབད་ཞིནམ་ལས་ང་བཅས་ར་གི་ཁྲོམ་འདི་ ཏེ་ད་སྤུས་ཚད་དང་ལྡན་ཏོག་ཏོ་བཟོ་ནི་གི་ཁས་བླངས་འདི་ང་ར་གིས་ཕུལ་དོ་ཟེར་ལགས། དེ་ལས་ང་བཅས་ར་འཐུང་ཆུ་གི་དཀའ་ངལ་ར་ཨིན་པས་ལགས། ག་ཏེ་ར་འགྱོ་སྟེ་འབད་རུང་ཏེ་མ་འོངས་པ་ལུ་ཁྲོམ་འདི་རྒྱ་སྐྱེད་བཏང་ཡི་བཏང་ཡི་འགྱོ། མི་རློབས་འདི་གྱངས་ཁ་ཡར་སེང་ཡི་སེང་ཡི་འགྱོཝ་ད་ལུ་ཏེ་ད་ལྟོ་ང་བཅས་ར་གི་ཏེ་ད་འཐུང་ཆུ་འབད་བ་ཅིན་ང་བཅས་ར་གི་ཀ་ནང་ལས་ར་ཊེངཀ་འདི་ཏེ་ད་ལྟོ་མི་50000དེ་ཅིག་ང་བཅས་ར་གི་ཁྲོམ་ནང་ཡོད་པ་ཅིན་འདི་གི་རྩིས་རྐྱབ། མ་འོངས་པ་གི་ཏེ་ད་ཡར་རྒྱས་གོང་འཕེལ་གྱི་མནོ་བསམ་མ་བཏང་པར་ཏེ་ད་ལྟོ་གི་རྐྱངམ་ཅིག་ཏེ་ད་འཆར་གཞི་གོང་འཕེལ་ཚུ་བཟོ་འབདཝ་ད་ལུ་འདི་གི་སྟབས་མ་བདེཝ་ཚུ་ཐོན་ས་མཐོང་ཡི་ཟེར་ལགས། འདི་འབདཝ་ལས་བརྟེན་ཏེ་ད་ལྟོ་ལས་ང་བཅས་ར་གི་མ་འོངས་པ་ལོ་10་དང་20དེ་ཅིག་གི་ཏེ་མནོ་བསམ་བཏང་ཞིནམ་ལས་འཆར་གཞི་འདི་ཚུ་ག་དེ་དྲག་དྲག་ཏེ་ད་མནོ་བསམ་བཏང་སྟེ་ར་ཏེ་ད་ང་ར་གིས་ཕྱག་ཞུ་ནི་གི་ཏེ་ད་ཁས་བླངས་དེ་སྦེ་ར་ཕུལ་དོ་ཟེར་ཞུ་ནི་སྦེ་ཨིན་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ། སྐར་མ་གཅིག་ལྷགཔ་ཅིག་འདུག་ལགས། མཇུག་བསྡུ་ཡི་ག་ལགས། མཇུག་བསྡུ་ཡི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་གོ་སྐབས་འདི་ད་ཞུ་དོ་བཟུམ་སྦེ་ར་ཨིན། དུས་ཚོད་ཀྱི་འདི་གོ་སྐབས་འདྲ་མཉམ་སྦེ་ར་ཕུལ་དོ་ལགས། ཏེ་ཨིན་རུང་རང་རང་སོ་སོ་ཁ་ཐུག་ལས་ཞུ་ནི་མེདཔ་འདྲཝ་ཅིག་འབད་བ་ཅིན་ང་བཅས་དུས་ཚོད་འདི་དེ་ཅིག་སྦེ་ཚངམ་སྦེ་ཏེ་དེ་སྦེ་བཞག་དོ་ཟེར་ཞུ་ནི། ད་དོན་ཚན་འདི་གུ་ལུ་ང་ར་དང་གཅིག་ཁར་ལུ་དྲི་ལན་གྱི་གོ་སྐབས་འདི་ཨིནམ་ལས་བརྟེན་ཏེ་གིས་སྦེ་ད་གོ་སྐབས་འདི་ཞུ་གེ་ལགས། རྒྱལ་ཁབ་ནང་ལུ་2005ལུ་ཨིནམ་འདྲཝ་ཅིག་འབད་བ་ཅིན་ད་ཁྲོམ་ཁར་སྡོད་མི་གི་མི་གི་ཚད་གཞི་བཟུམ་ཅིག་མནོ་བསམ་བཏང་པ་ཅིན་39.5%དེ་ཅིག་ཨིན་པས་ལགས། 17ལུ་ཨིནམ་འདྲཝ་ཅིག་འབད་བ་ཅིན་37.8སྦེ་འབདཝ་ད་ཡོདཔ་ཅིག་གནམ་མེད་ས་མེད་ཡར་སེང་འགྱོ་སྟེ་གིས་སྦེ་འདུག་ལགས། བུམ་ཐང་ཁྲོམ་ཁ་བཟུམ་ཅིག་འབད་རུང་2005ལུ་གཞི་བཞག་འདྲཝ་ཅིག་འབད་བ་ཅིན་4.2། 2017ལུ་ཨིནམ་འདྲཝ་ཅིག་འབད་བ་ཅིན་6.2སྦེ་འབདཝ་ད་ལུ་བརྒྱ་ཆ་ལས་གཉིས་དང་ཚག་ཀླད་ཀོར་ཡར་སེང་འགྱོ་སྟེ་གིས་སྦེ་འདུག་ལགས། ད་དེ་འབདཝ་ད་ཁྲོམ་གྱི་གནས་སྟངས་འདི་བལྟཝ་འདྲཝ་ཅིག་འབད་བ་ཅིན་ད་ཡོདཔ་ཅིག་ཁྲོམ་རྙིངམ་འདི་ནང་ལས་སྤོ་ནི་གི་འདི་དང་པོ་གཞི་དེ་ཅིག་ར་མེན་སྨོ་ལགས། ཨ་ནི་སྦེ་འབདཝ་ད་ལུ་ཁྲོམ་རྙིངམ་འདི་ནང་ལས་གསརཔ་འདི་ནང་སྤོ་ནི་གི་དོན་ལུ་སྟབས་བདེཝ་མ་བདེཝ་ལེ་ཤ་བྱུང་སྟེ་གིས་སྦེ་འདུག། ཨ་ནི་ཚུ་སེལ་ཐབས་ཅིག་ད་འདི་ལོ་ལོ་སྦེ་ཡུན་བརྟན་གྱི་འཆར་གཞི་བརྩམས་ཏེ་གིས་སྦེ་དུས་ལུ་མེད་ནི་མས་པ་ལགས། ག་ཅི་སྦེ་ཟེར་བ་ཅིན་འདི་འཕྲོ་ལས་ར་བཙག་འཐུ་གྲུབ་ཅིག་སེལ་དགོ་པའི་གནད་དོན་ཅིག་འོང་ནི་ཨིན་མས། ཨ་ནི་གི་དོན་ལུ་གྲ་སྒྲིག་ག་དེ་སྦེ་ཡོད་ལགས། ལགས་སོ་ལགས། ད་ད་ཅི་ང་ར་གི་གོང་ལུ་ང་ར་གི་ཁས་བླངས་གསལ་བསྒྲགས་ནང་ཞུ་དོ་བཟུམ་ཅིག་ལགས། ད་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་འདི་འཕྲོ་ལས་ཏེ་ད་ང་བཅས་བུམ་ཐང་ཁྲོམ་གྱི་ཏེ་ནང་འཁོད་ཀྱི་ཏེ་ད་གཞི་རྟེན་མཁོ་ཆས་འདི་ཚུ་ཏེ་ད་ང་ར་གི་ཕྱི་ཁ་ལས་ཏེ་ད་ང་བཅས་ར་གི་གཞུང་ལྟེ་བ་ལས་མ་དངུལ་ཚུ་འཚོལ་ཞིནམ་ལས་ང་བཅས་ར་གི་རྫོང་ཁག་ནང་ལུ་ཏེ་བཀལ་ནི་གི་ཏེ་ད་འགན་ཁུར་འདི་ང་ལུ་ཕོགཔ་མས་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ཏེ་ཏེ་ང་བཅས་ར་གི་བུམ་ཐང་གི་ཁྲོམ་གྱི་ཏེ་ད་གནས་ཚུལ་ནཱ་བུ་གིས་མ་མཁྱེནམ་ཅིག་ག་གིས་མི་འོང་ལགས། འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཤེས་ལགས། ད་ང་བཅས་ར་གི་ཁྲོམ་འདི་སྤོ་ནི་གི་དོན་ལས་ཏེ་ད་ཟླཝ་བཞི་དང་ལྔ་ར་ཨིན་ལགས། ད་ཨ་ནི་འབད་འབད་ནི་འདི་གིས་ཏེ་ང་བཅས་ཀྱི་ཁ་ཐུག་ལས་ཡང་ཏེ་ད་ག་དེ་དྲག་དྲག་ཏེ་ད་རུང་ད་ལྟོ་ཡང་ཏེ་ད་རུང་ས་གོ་ས་གནས་ལས་ཕར་བལྟཝ་འདྲཝ་ཅིག་འབད་བ་ཅིན་ཏེ་རུང་ས་གི་སྦྱིན་བདག་འབད་རུང་འདྲ་ཁྱིམ་གྱི་སྦྱིན་བདག་འབད་རུང་འདྲ་ཏེ་རུང་ཏེ་ད་བཙན་ཤུགས་བསྐྱེད་དེ་ར་ཏེ་ད་རུང་ཁྱིམ་རྐྱབ་ས་ལས་རྐྱབ་ག་ར་ཁོང་གིས་འབད་དེས་ཟེར་ཞུ་ནི་ལགས། དེ་འབདཝ་ད་ལུ་ད་གཞུང་གི་ཁ་ཐུག་ལས་འདི་ཁྱིམ་རྐྱབ་སྦེ་ཕུལ་ནི་གི་ཏེ་ད་དབང་ཚད་འདི་གཞུང་ལུ་མིན་འདུག། ལགས། དེ་འབདཝ་ད་ང་བཅས་ཀྱི་ཁ་ཐུག་ལས་གཞི་རྟེན་མཁོ་ཆས་འདི་ཏེ་ག་དེ་དྲག་དྲག་ཕུལ་ནི་གི་ཁས་བླངས་འདི་ཏེ་ང་རའི་ཁ་ཐུག་ལས་ཡོད་ཟེར་ཞུ་ནི། ལགས། ད་ལྟོ་གི་གནས་ཚད་བལྟ་བ་ཅིན་ད་ལྕམ་མཁར་ཁྲོམ་ཁ་ལུ་གནས་སྟངས་དང་ཚོང་གི་ནང་ལུ་ལཱ་འབད་དེ་གིས་སྦེ་སྡོད་མི་ཡོདཔ་ཅིག་ལོ་ངོ་10དེ་ཅིག་ལང་མི་གི་ད་གནས་སྟངས་བལྟཝ་འདྲཝ་ཅིག་འབད་བ་ཅིན་130དེ་ཅིག་འདུག་ལགས། བསྡོམས་ཀྱིས་130དེ་ཅིག། དེ་ལས་ད་ཁྲོམ་ས་གསརཔ་ཐོབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་ཁྱིམ་གྱི་ས་འདི་51དེ་ཅིག་མ་གཏོགས་མ་ཐོབ་པས་ལགས། ཨ་ནི་སྦེ་འབདཝ་ད་ལུ་ལ་ལུ་ཅིག་ཐོབ་སྟེ་གིས་སྦེ་འགྱོ། ལ་ལུ་ཅིག་མ་ཐོབ་པའི་གི་གནས་སྟངས་སྦེ་ལུས་སྦེ་འབདཝ་ད་ལུ་སྲིད་བྱུས་དང་ལམ་ལུགས་ལས་བརྟེན་ཏེ་གིས་སྦེ་གནས་སྟངས་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཨིན་ཟེར་སྦེ་འབད་ཞིནམ་ད་ལུ་ཐོབ་ཚར་མི་ཚུ་ལུ་ཏེ་གཞི་རྟེན་མཐུན་རྐྱེན་གནང་ནི་ཟེར་གསུངས་ཏེ་མ་ཐོབ་མི་ཚུ་ལུ་གནས་སྟངས་ཅིག་ག་དེ་སྦེ་སྒྲིག་ནི་འཆར་གཞི་ཡོད་ལགས། ད་ང་ར་གིས་གོ་བ་ལེན་དོ་བཟུམ་འབད་བ་ཅིན་ད་ང་བཅས་ར་གི་ཏེ་ད་ལྕམ་མཁར་བདེ་སྐྱིད་གླིང་དང་རྒྱལ་མཁར་གྱི་ལེབ་གསུམ་ཡོད་ཟེར་ཞུ་ནི་ལགས། འདི་ནང་ལུ་ས་འདི་ཏེ་ད་རུང་ག་ར་སྒེར་གྱི་ས་ར་ཨིན་ཟེར་ཞུ་ནི་ལགས། འདི་ནང་ལུ་ཁྱིམ་རྐྱབ་མི་ག་ར་ཏེ་ད་རུང་ས་གི་ཇོ་བདག་འདི་ཚུ་ར་ཨིན་པས་ཟེར་ལགས། ད་ཨ་ནི་འབད་ནི་འདི་གིས་ཏེ་ད་རུང་ས་གི་ཇོ་བདག་འདི་ཚུ་གིས་ཡང་ཏེ་ང་བཅས་ར་གི་ནཱ་བུམ་ཐང་ཁྲོམ་གྱི་གནས་སྟངས་འདི་ཏེ་ང་བཅས་ར་གི་བུམ་ཐངཔ་ག་ར་གིས་མ་ཤེསཔ་དང་མ་མཁྱེནམ་མེད་ལགས། ཏེ་ད་འདི་མགྱོགས་པ་ར་ང་བཅས་ར་གིས་སྤོ་དགོ་ཟེར་བའི་གི་གནས་ཚུལ་འདི་ཚུ་ཏེ་ད་ཡང་ལས་ཡང་དུ་ཏེ་ད་ང་བཅས་ར་གི་གནས་ཚུལ་འདི་ཚུ་ཐོན་དོ། དེ་འབདཝ་ལས་བརྟེན་ཏེ་ང་བཅས་ཀྱི་ཁ་ཐུག་ལས་ལེབ་གསུམ་འདི་ནང་ལུ་གཞི་རྟེན་མཁོ་ཆས་འདི་མ་བཏུབ་བཏུབ་སྦེ་ཕུལ་ནི་གི་ཁས་བླངས་འདི་ཏེ་ང་ར་གི་ཁ་ཐུག་ལས་ཏེ་ད་ད་ཅི་ཡང་དེ་སྦེ་ཞུ་ཡི། ནཱ་ལས་ཕར་ཡང་དེ་སྦེ་ར་ཨིན་ཟེར་ཞུ་ནི་ལགས། ད་དཀའ་ངལ་འདི་ཕར་གཞི་རྟེན་མཐུན་རྐྱེན་མ་ཐོབ་པའི་དཀའ་ངལ་འདི་མེན་པས་ལགས། ད་ལྟོ་ཕར་ཁྱིམ་ས་ར་ཁྱིམ་རྐྱབ་ནི་གི་དོན་ལུ་ཁྱིམ་ས་ར་མ་ཐོབ་པའི་གི་དཀའ་ངལ་ཨིན་པས་ལགས། ཨ་ནི་ཅིག་ག་དེ་སྦེ་སེལ་ནི་གི། ད་ཁྱིམ་ས་གི་ཐད་ཁར་ལྷོདཔ་ད་འདི་ང་འབད་བ་ཅིན་འདི་ཁྱིམ་ས་གི་འདི་ཏེ་དཀའ་ངལ་མི་འོང་ཟེར་མནོཝ་མས་ལགས། ད་ད་རུང་ས་གི་བདག་པོ་རྒྱལ་མཁར་དབང་འདུས་སྤྱི་གླིང་དང་ལྕམ་མཁར་གྱི་ག་ར་ཏེ་ད་རུང་ཁྱིམ་གྱི་བདག་པོ་ཙང་ཙང་ཨིན། འདི་ནང་ལུ་ད་ཁྱིམ་ལྟ་བ་ཅིན་ཁྱིམ་ཐོག་གསུམ་གསུམ་བཞི་བཞི་རྐྱབ་མི་ཙང་ཙང་འདུག། འདི་ནང་འདི་ཧ་ལམ་ཅིག་ད་རྒྱལ་མཁར་ ལྕང་མཁར་དང་བདེ་སྐྱིད་གླིང་འདི་ནང་ལུ་འདི་ཤོང་དོ་འོང་ཟེར་བའི་གི་ཏེ་ང་ར་གི་རེ་བ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ད་དྲི་བ་འདི་དུམ་གྲ་ཅིག་ཧིང་སངས་ས་སྦེ་ང་ར་ཁ་ཐུག་ལས་ཞུ་མ་ཤེསཔ་འོང་ནི་མས་ལགས། ད་ད་ལྟོ་ནཱ་ཁྲོམ་རྙིངམ་ནང་སྡོད་མི་ཚུ་ག་ར་ཕར་སྤོ་སྟེ་གི་སྦེ་འགྱོ་ཚུགས་པའི་གི་ས་འདི་ཐོབ་པའི་གོ་སྐབས་འདུག་ག་ཟེར་བ་ཅིན་མིན་ནུག་པ་ལགས། ད་ཨ་ནི་ལུ་གཞི་བཞག་སྟེ་གི་སྦེ་ཨིན་ལགས། ཨ་ནི་ཅིག་གསལ་དགོཔ་ཅིག་ཡོད་པ་ཅིན་ལགས། ད་འདི་གི་ཐད་ཁར་ལྷོདཔ་ད་འདི་ད་ང་ར་འབད་བ་ཅིན་ད་ང་བཅས་ར་གི་ཏེ་ད་ས་གི་བདག་པོ་འབད་རུང་འདྲ་ད་ང་བཅས་ར་གི་ལེབ་གསུམ་ནང་བཞུགས་མི་གི་མི་སེར་ག་འབད་དེ་འབད་རུང་ད་ང་བཅས་ར་གི་ད་ཁྱིམ་གྱི་སྦྱིན་བདག་འདི་ཚུ་ལུ་ཡང་ཏེ་ད་ག་དེ་དྲག་དྲག་ང་བཅས་ར་གི་བུམ་ཐང་ཁྲོམ་འདི་ཡར་དྲག་འགྱོ་ནི་དོན་ལས་ཏེ་ད་རྒྱབ་སྐྱོར་ཁོང་གི་ཁ་ཐུག་ལས་ཏེ་ད་ཕུལ་དགོ་པས་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་ག་ཅི་སྨོ་ཟེར་བ་ཅིན་ད་ང་བཅས་མར་ལས་ཏེ་ད་ང་བཅས་ར་གི་གནས་ཡུན་འདི་ཚངམ་སྦེ་འགྱོ་འབདཝ་ད་ལུ་ཁོང་ཡང་ཏེ་ད་ང་བཅས་ར་གི་ཁྲོམ་ནང་ལུ་ཁྲོམ་ཆགས་དགོ་པས། དེ་འབད་ནི་འདི་གིས་འཛུལ་ས་གི་ས་ཁོངས་ཅིག་ཏེ་ཁོང་གིས་རྒྱབ་སྐྱོར་འབད་ཞིནམ་ལས་ག་དེ་དྲག་དྲག་ཏེ་ད་མགྱོགས་པ་སྦེ་ར་ཁོང་གིས་ཡང་ཏེ་རྒྱབ་སྐྱོར་གནང་དོ་འོང་ཟེར་བའི་གི་ང་ར་གི་ཁ་ཐུག་ལས་ཏེ་ད་རེ་བ་བསྐྱེད་དོ་ཟེར་ཞུ་ནི་ལགས། དཔལ་འབྱོར་འདི་གནས་སྟངས་སྐྱོ་སི་སི་ཡོད་ཟེར་མི་འདི་མི་སེར་དམངས་གཙོ་ཚོགས་པ་གིས་ལོག་ཅི་ར་གསུངས་ཏེ་དཔལ་འབྱོར་ཡར་རྒྱས་གཏང་ནི་གི་དོན་ལུ་བུམ་ཐང་ཁྲོམ་ནང་ལུ་འཆར་གཞི་གཙོ་རིམ་ཅན་ཅིག་ག་ཅི་ཡོད་ལགས། ད་དཔལ་འབྱོར་འདི་གོང་འཕེལ་གཏང་ནི་དོན་ལས་ཏེ་ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་ཏེ་ད་ཐེར་འབུམ་15་ཏེ་ལྷན་ཐབས་ཀྱི་མ་དངུལ་འདི་ང་བཅས་ཀྱིས་གཞི་བཙུགས་འབད་ནི་འདི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་འདི་ང་བཅས་ཀྱིས་ཏེ་ད་ནཱ་དངུལ་ཁང་འདི་ཚུ་ནང་ལས་ཕར་ག་དེ་དྲག་དྲག་ང་བཅས་ཀྱིས་དཔལ་འབྱོར་འདི་ཚུ་ཏེ་བཙུགས་ཞིནམ་ལས་ཏེ་ད་སྐྱིན་འགྲུལ་འདི་ཚུ་ཡང་ཏེ་ད་ཐོབ་སྦེ་ར་བཟོ་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། ལགས། བཀའ་དྲིན་ཆེ་ལགས། ད་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་ར་དང་གཅིག་ཁར་དྲི་ལན་གྱི་རིམ་པ་འདི་དེ་ཅིག་སྦེ་མཇུག་བསྡུ་ད་ཡི། ད་ནང་འཁོད་ལུ་དྲི་ལན་གྱི་རིམ་པ་འདི་ནཱ་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་གསལ་མ་ཚུགསཔ་ཡོད་འགྱོ་ཅིག་འབད་བ་ཅིན་ཨ་ནཱ་གསལ་ནི་གི་གོ་སྐབས་མཐོང་ག་ཡང་མི་ཤེས། དེ་འབདཝ་ལས་བརྟེན་ཏེ་གི་སྦེ་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་ད་དོན་ཚན་འདི་འབྲུག་གི་རྒྱལ་ཁབ་ནང་ལུ་ཁྲོམ་ཚོགས་གོང་འཕེལ་གྱི་གནས་སྟངས་འདི་གུ་གཞི་བཞག་སྦེ་འབད་ཞིནམ་ད་དྲི་བ་བཀོད་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་ང་ར་གི་དྲི་བ་འདི་ད་གཙོ་བོ་ར་ད་འབྲུག་རྒྱལ་ཁབ་ཀྱི་ཁྲོམ་ཚོགས་ཀྱི་ཟེར་མེན་པར་ཞིནམ་ལས་ང་ར་གི་འདི་ལྕང་མཁར་ཁྲོམ་གུ་ཐད་ཀར་དུ་འགྱོ་ནི་ལགས་དྲི་བ་འདི། ད་ལྕང་མཁར་ཁྲོམ་གྱི་དཀའ་ངལ་འདི་ད་ལྟོ་མེན་པ་ལགས། འདི་ང་བཅས་ཀྱིས་2008་འབྲུག་ཕུན་སུམ་ཚོགས་པ་གི་སྐབས་ལས་ར་ཏེ་ཨ་ནི་ལྕང་མཁར་ཁྲོམ་གྱི་ཏེ་དཀའ་ངལ་འདི་ཏེ་ཡར་སྤོ་ནི་ལོ་ཕར་བཤུབ་ནི་ལོ་ཟེར་ལེ་ཤ་ཐོན་ལགས། ང་བཅས་འདི་སྒང་ཏེ་ང་བཅས་གནམ་མེད་ས་མེད་ཅིག་ཧ་ཡང་མི་གོ། ཨིན་དེ་འབད་རུང་ར་ཏེ་ད་ད་རེས་ལོ་ངོ་15་གཞུང་རིམ་བྱོན་གསུམ་མཇུག་བསྡུ་སྟེ་འབད་རུང་ར་ཏེ་འདི་གནས་སྟངས་འདི་དཀའ་ངལ་འདི་དེ་སྦེ་ར་སྡོད་ཡི་ལགས། ཏེ་ད་ཧེང་སྐལ་ར་ད་འདི་དཀའ་ངལ་འདི་ཏེ་སྐྱོ་སི་སི་མས་ལགས། ད་རུང་ལ་ལུ་ཅིག་ང་བཅས་ཧེ་མ་ཆུང་ཀུ་ཧ་པ་ར་ཆགས་མ་ཤེས་པའི་སྐབས་ལས་ར་རུང་ཚོང་ཁང་བཙུགས་འདུག་ལགས། འདི་ནང་ལུ་ལ་ལུ་ཅིག་འདི་ནང་སྐྱེས། མི་ཚེ་འདི་ནང་རྐྱབ། གུ་ཡངས་འདི་ནང་སྐྱེས་སྦེ་འདུག་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ཚུ་འདི་ཏེ་ད་འགྱོ་དགོཔ་ལོ་ད་ལུ་ཏེ་ག་ཏེ་གི་མི་ཅིག་ནཱ་ང་བཅས་ར་གི་ཏེ་ངོ་ལོག་ཅིག་བཟུམ་སྦེ་ཏེ་ད་ནཱ་ལས་འགྱོ་སླབ་ད་ལུ་ཏེ་འགྱོ་ཆོག་ཆོགཔ་ཅིག་ཡང་མིན་འདུག་པ་ལགས། ལ་ལུ་ཅིག་རུང་ཚ་ཁ་ཚུད་མི་གིས་འབད་བ་ཅིན་འདི་རུང་ཁྱིམ་གཉིས་གསུམ་ཚུ་རྐྱབ་འདུག་ལགས། ག་ཏེ་འགྱོ་རུང་ཏེ་ཏོག་ཏོ་མེད་ལགས། ལ་ལུ་ཅིག་ད་ལྟོ་ཁོ་ར་ཨ་ལུ་ཚུ་གསོ་སྐྱོང་འབད་མ་ཚུགས་པར་ཏེ་ཐབས་མེད་པར་ཏེ་ཚོང་ཆམ་ཆིམ་རྐྱབ་སྡོད་མི་ཚུ་ད་ནངས་པ་གནངས་ཚེ་ཟླཝ་བཞི་གི་རྒྱབ་ཁ་ལས་སོང་སླབ་ད་ལུ་ཏེ་འདི་ག་ཏེ་འགྱོ་ནི་ཨིན་ན། འདི་ཚུ་འགྱོ་ས་གི་ས་གོ་ཅིག་ཏེ་ནཱ་བུ་ཚུ་གིས་ད་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཡང་ཅིན་ད་ཨ་ནི་ས་གོ་ཨ་ནཱ་སོང་ཟེར། ཡང་ཅིན་ཁྱོད་ཀྱིས་སྦ་གོ་རྐྱབ་སྟེ་ལས་ལིསི་ཨ་ནཱ་བྱིན་གེ་ཟེར་མི་ཅིག་ཐབས་ལམ་ཅིག་སྒྲིག་སྟེ་ཡོད་ག་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབད་བ་ཅིན་ང་བཅས་ར་གི་ལེབ་གསུམ་འདི་ནང་ར་གཙོ་བོ་བཏོན་དོ་ཟེར་ཞུ་ནི་ལགས། ད་མར་ལས་འགྱོ་ནི་དང་སྡོད་ནི་གི་ཐད་ཁར་ལྷོདཔ་ད་ལུ་འདི་ང་གིས་ཞུ་ནི་མེད་ཟེར་ཞུ་ནི་ལགས། འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཡིག་ཚང་ནང་ལས་ར་ཏེ་ད་བཀའ་རྒྱ་ཚུ་ཕེབས་ཞིནམ་ལས་ཏེ་ད་མ་བཏུབ་བཏུབ་སྦེ་འདི་རྒྱལ་པོའི་གི་གཟིམ་དཔོན་ར་ནཱ་བྱོན་ཏེ་ཏེ་ང་བཅས་ར་གི་ནཱ་རྫོང་ཁག་ཡིག་ཚང་ལྟེ་བ་ལས་ར་ཏེ་ད་ཁོང་ར་གན་རྒྱ་འདི་ཚུ་བཟོ་བཟོ་བའི་ལོ་རྒྱུས་ཚུ་གོ་ཡི་ལགས། འདི་དེ་སྦེ་གི་ཏེ་ད་སྔོན་མ་གི་གཞུང་གི་སྐབས་ལུ་ད་སྔོན་མ་ག་དེ་སྦེ་མཛད་ག་ང་ཞུ་ནི་མེད། གལ་སྲིད་ག་དེམ་ཅིག་སྦེ་ཏེ་རང་བཟུམ་ཅིག་ནཱ་ལས་འདེམས་ངོ་ཅིག་སྦེ་ཏེ་ད་ལྟོ་ཕྱག་ཞུ་དོ། བློ་གཏད་ང་ལུ་ཡིད་ཆེས་རུ་བསྐྱེད་དེ་ཏེ་ནཱ་བུ་གི་འཐུས་མི་ཅིག་སྦེ་ནཱ་བུ་གིས་ང་ལུ་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ཐད་ཀར་དུ་ཏེ་ཨ་ནི་འདི་ཚུ་ཏེ་ང་ར་གིས་ག་དེ་དྲག་དྲག་ཏེ་གཞི་རྟེན་མཁོ་ཆས་གུ་ཏེ་ཤུགས་བཏོན་ཏེ་ར་ཏེ་ད་ཁྲོམ་འདི་གུ་ཏེ་ཡར་དྲག་གཏང་ནི་གི་འགན་ཁུར་འདི་ང་ར་འབག་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ལྟོ་གཞི་རྟེན་མཁོ་ཆས་འདི་མཐུན་རྐྱེན་འདི་མ་བྱིན་པའི་སྔོན་མ་ལུ་དཀའ་ངལ་སེལ་དགོཔ་ཁག་ཆེ་བས་ལགས། དེ་འབད་ནི་འདི་གིས་ཏེ་ཨ་ནི་དཀའ་ངལ་འདི་གཞན་མི་སེར་དམངས་གཙོ་ཚོགས་པ་གི་གཞུང་གཉིས་པ་དབུ་བརྙེས་པའི་སྐབས་ལུ་ཏེ་དཀའ་ངལ་སེལ་ཚུགས་ནི་གི་དུས་ཚོད་སྡོད་ནུག་པ་ལགས། ཏེ་འདི་སྒང་ལུ་ག་ཅི་སྦེ་མ་འབད་ཨིན་ན་ཟེར་ལགས། ཨ་ནི་སྒང་ལུ་ཏེ་མི་སེར་དམངས་གཙོ་ཚོགས་པ་གི་གཞུང་དབུ་བརྙེས་ནི་གི་གོ་སྐབས་ཅིག་ཐོབ་པའི་སྒང་ལས་ཨ་ནཱ་ལུ་ཏེ་ང་བཅས་ལྕང་མཁར་ཁྲོམ་གྱི་དཀའ་ངལ་སེལ་ནིའི་དོན་ལས་ཐབས་ལམ་ག་ཅི་ར་སྒྲིག་ཡི་ལགས། ད་མི་སེར་དམངས་གཙོ་ཚོགས་པ་གི་གཞུང་སྐྱོང་བའི་གི་ནམ་འདི་ནང་ལུ་ཏེ་ད་འཆར་གཞི་དང་ལས་སྣ་མ་འབདཝ་འདི་མེན་ལགས། ད་ང་བཅས་ར་གི་ཁྲོམ་འདི་ཚུ་ནང་ལས་ཕར་ལམ་དང་པ་ཏེ་འགོ་བཙུགས་མི་འདི་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་ད་གཞུང་དབུ་བརྙེས་སྦེ་སྡོད་པའི་གི་ནམ་འདི་ནང་ལུ་ཨིན་ལགས། དེ་འབདཝ་ད་ལུ་འདི་ནང་ལུ་ཏེ་ད་ང་བཅས་ར་གི་འབད་མ་ཚུགས་མི་ད་ལྟོ་འཕྲོ་མཐུད་སྦེ་དེ་སྦེ་ལུས་མི་འདི་ག་ཅི་སྨོ་ཟེར་བ་ཅིན་ནཱ་བུ་གིས་མ་ཤེསཔ་དང་མ་མཁྱེནམ་མི་འོང་ལགས། ང་བཅས་ར་གི་གཞུང་འདི་མི་སེར་དམངས་གཙོ་ཚོགས་པ་གིས་སྐྱོང་། འདེམས་ངོ་འདི་ལྡོག་ཕྱོགས་ནང་ཡོདཔ་ལས་བརྟེན་ཏེ་ལཱ་ལེགས་ཤོམ་སྦེ་འགྱོ་མ་བཏུབ་པས་ཟེར་ཞུ་ནི་ལགས། ནཱ་ལས་ཕར་ ང་བཅས་ར་གི་མི་སེར་ག་ར་གིས་ད་ལྟོ་ང་བཅས་ཀྱིས་ཁས་བླངས་གསལ་བསྒྲགས་འབད་མི་འདི་ག་ར་སྒྲུབ་དགོ་པ་ཅིན་གཞུང་ག་གིས་སྐྱོང་ནི་ཨིན་ན། གཞུང་དང་བསྟུན་ཏེ་སྦེ་གི་འདེམས་ངོ་འདི་སྒྲིག་སྦེ་བཏང་པ་ཅིན་ཁས་བླངས་གསལ་བསྒྲགས་འདི་ཚུ་འདི་བརྒྱ་ཆ་ལས་བརྒྱ་ཆ་ང་བཅས་ཀྱིས་སྒྲུབ་ཚུགས་ཟེར་ཞུ་ནི་ལགས། ལགས་སོ་ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གིས་ཟད་འགྲོ་མ་ཧེ་བཟུམ་ཅིག་བཏང་སྦེ་ཏེ་དེ་འབད་བ་ཅིན་ད་གཞུང་གིས་ཏེ་འཕྲོ་མཐུད་མ་འབད་འདྲཝ་ཅིག་འབད་བ་ཅིན་གཞུང་གིས་ང་བཅས་ར་གི་མི་སེར་དམངས་ཀྱི་ང་བཅས་མི་སེར་གྱི་རྒྱུ་ནོར་འདི་འབག་དོ་བཟུམ་ཅིག་མེན་པ་ལགས། ཏེ་ཨ་ནི་འབད་བ་ཅིན་ཏེ་འགན་འཁྲི་འདི་ག་ལུ་བཀལ་ནི་སྨོ་ལགས། ད་འགན་འཁྲི་འདི་བཀལ་མི་ད་ཨ་ནི་གི་ཐད་ཁར་ལྷོདཔ་ད་འདི་ང་གིས་ཞུ་ནི་མེད་ལགས། ད་གལ་སྲིད་ག་དེམ་ཅིག་སྦེ་རང་བཟུམ་ཅིག་ཏེ་ད་འཐུས་མི་ཅིག་སྦེ་བཙག་འཐུ་གྲུབ་པ་ཅིན་ཏེ་ད་ང་ར་གིས་ཁས་བླངས་འབག་འོང་ལགས། ད་ང་ར་གིས་ཕྱག་ཞུ་ར་ཞུ་འོང་ཟེར་ཞུ་ནི། ང་ར་སྡོད་སའི་ཁྲོམ་ནང་ཨིན། སྦོམ་སའི་ཁྲོམ་ནང་ཨིན། འཆམ་སའི་ཁྲོམ་ནང་ཨིན་ལགས། ཁྲོམ་གྱི་ནང་ན་གི་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག་ང་ར་གིས་ཏེ་ད་རྒས་ཤིང་རྒསཔ་སྦེ་ང་གིས་ཤེས་ཟེར་ཞུ་ནི་ལགས། ང་ར་གི་སེམས་ཁར་བསྐྱེད་དེ་ར་ནཱ་བུ་གིས་ང་ལུ་རྒྱབ་སྐྱོར་གནང་པ་ཅིན་ཏེ་ནཱ་ལས་ཕར་སེལ་ནི་གི་འགན་ཁུར་ང་ལུ་ཕོག། དེ་སྦེ་གི་ལོ་15ནང་ག་དེ་སྦེ་འགྱོ་ཡི་ག་འདི་ང་གིས་ཞུ་ནི་མེད། ཏེ་ང་ར་འདེམས་ངོ་ཅིག་སྦེ་བཅའ་མར་གཏོགས་གཏོགསཔ་ཅིག་མ་གཏོགས་འཐུས་མི་སྦེ་ང་བཅའ་མར་གཏོགས་མ་ཚུགས་ཟེར་ཞུ་ནི། གལ་སྲིད་ག་དེམ་ཅིག་སྦེ་ང་ར་འཐུས་མི་ཅིག་སྦེ་བཅའ་མར་གཏོགས་གཏོགསཔ་འདྲཝ་ཅིག་འབད་བ་ཅིན་འདི་ཧ་ལམ་ཅིག་ང་ར་གིས་སྔོན་མ་ལས་ར་སེལ་ཚར་སོང་ཟེར་བའི་གི་ང་ར་རེ་བ་ཡོད་ཟེར་ཞུ་ནི་ལགས། ལགས་སོ་ལགས། ཏེ་མ་པ་ནཱ་གིས་ཧིང་སངས་ས་གསུངས་ཏེ་ལགས། ད་སྔོན་མ་མི་སེར་དམངས་གཙོ་ཚོགས་པ་གི་གཞུང་དབུ་བརྙེས་ནི་གི་གོ་སྐབས་ཐོབ་སྟེ་ལོ་སེལ་མ་ཚུགས་པས། ད་ད་རེས་ཀྱི་ང་བཅས་འབྲུག་ང་བཅས་ཀྱི་ཏེ་རྟེན་འབྲེལ་ཚོགས་པ་གི་བྷུ་ཊཱན་རྟེན་འབྲེལ་པར་ཊི་གི་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བུམ་ཐང་གི་ཏེ་དཀའ་ངལ་ལས་ང་བཅས་སེལ་གེ་ཟེར་ཞུ་གེ་ལགས། ལགས། ད་མཇུག་གི་འདི་ང་བཅས་ར་དྲི་བ་སྦེ་མེན་མས་ལགས། ད་དྲི་བ་སྦེ་དྲི་བའི་ལན་ཚིག་གི་འདི་ནང་དུས་ཚོད་ཀྱི་དུམ་གྲ་ཅིག་དཀའ་ངལ་བྱུང་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་དྲི་བ་གི་ལན་འདི་བསམ་རྫོགས་རྫོགས་ཏོག་ཅིག་སྦེ་མི་ཐོབ་ནི་མས་ལགས། ད་ཨ་ནི་སྦེ་འབད་ནི་འདི་གིས་དོན་ཚན་གཉིས་པ་འདི་ཏེ་ང་བཅས་དེ་ཅིག་སྦེ་མཇུག་བསྡུ་གེ་ཟེར་ཞུ་ནི། ལགས། ད་ཨ་ཙི་ཅིག་ཞལ་གྱིས་ཞུ་རེ་ཨ་ཙི་ཅིག་རྩ་འགེངས་ཞུ་ག་ར་ཙང་ན་ལགས། ལགས། ད་གོ་རིམ་དང་འཁྲིལ་ཏེ་གིས་སྦེ་ཏེ་མཇུག་ར་རང་རང་སོ་སོ་གི་མཇུག་བསྡུ་གསལ་བཤད་ཕུལ་ནི་གི་གོ་སྐབས་ཏེ་སྐར་མ་3་གྱི་གོ་སྐབས་ཕུལ་དོ། དེ་འབདཝ་ལས་བརྟེན་ཏེ་གིས་དང་པ་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་ལུ་ཏེ་སྐར་མ་3གྱི་རིང་ལུ་མཇུག་བསྡུ་གསལ་བཤད་ཀྱི་གོ་སྐབས་ཕུལ་གེ་ལགས། ལགས་སོ་ལགས། ད་ཁས་བླངས་གསལ་བསྒྲགས་འདི་ཏེ་ད་ལེ་ཤ་ལུས་ཅི་ལགས། ད་དེ་ཅིག་དུས་ཚོད་མ་ཐོབ་པས། ཨིན་དེ་འབད་རུང་ར་ཏེ་ནངས་པ་ལས་འགོ་བཙུགས་ཏེ་བདུན་ཕྲག་གཅིག་ལྷགཔ་ཅིག་གི་ཏེ་ང་བཅས་གཡུས་སྒོ་གཡུས་སྒོ་ནང་ལུ་འོང་ནི་གི་ཏེ་ལས་རིམ་ཡོད་ལགས། ཏེ་ཨ་ནི་འབདཝ་ད་ལུ་ང་ར་གི་འདེམས་ཁོངས་ནང་ལུ་ཏེ་ད་ཏང་དང་ཆོས་འཁོར་གྱི་ཏེ་གཡུས་སྒོ་ནང་ལུ་ཏེ་ང་ར་གིས་ཁས་བླངས་གསལ་བསྒྲགས་ཚུ་མ་བཏུབ་བཏུབ་སྦེ་ཕུལ་གེ་ཞུ་གེ་ལགས། ད་ད་རིས་ནཱ་དངོས་མཐོང་ནང་ལུ་དུས་ཚོད་དང་འཁྲིལ་འབདཝ་ད་ལུ་རྩ་ལས་ར་ཏེ་དུས་ཚོད་ཀྱིས་ད་མ་ཟིན་ལགས། དེ་འབད་ནི་འདི་གིས་ཏེ་བཟོད་པ་བཞེས་གནང་ཞུ་གེ་ལགས། ད་གཙོ་བོ་ར་ང་བཅས་ཀྱིས་ད་ད་རིས་མི་སེར་དམངས་ཀྱིས་ད་ང་བཅས་བློ་གཏད་དེ་གིས་སྦེ་ཏེ་སྤྱིར་བཏང་བཙག་འཐུ་ནང་བཀལ་ཡི་ལགས། ད་ནཱ་ལས་ཕར་ད་ང་བཅས་ར་ཆོས་འཁོར་ཏང་གི་འདེམས་ཁོངས་ནང་བཞུགས་མི་གི་མི་སེར་དང་གཞུང་གཡོགཔ་འདི་ཚུ་གིས་ཏེ་ད་ང་བཅས་ར་གཙོ་བོ་ར་ངན་ལྷད་ལུ་དབང་དུ་མ་ཤོར། ཏེ་ང་བཅས་ར་ཏེ་ཁ་ཅན་དབང་ཅན་གྱི་ཁ་ལུ་མ་ཉན་པར་འབད་ཞིནམ་ལས་གཙོ་བོ་ར་རང་མོས་དང་རྣམ་དག་གི་སྒོ་ལས་མི་དབང་མངའ་བདག་རིན་པོ་ཆེ་གིས་གནང་མི་གི་གསང་བའི་གི་ཚོགས་རྒྱན་འདི་ཏེ་འདེམས་ངོ་ལྕོགས་གྲུབ་ཡོད་མི་ཅིག་ལགས། འོས་འདེམས་ཡོད་མི་ཅིག་བསམ་པ་སེམས་བསྐྱེད་ལེགས་ཤོམ་ཡོད་མི་ཅིག་ལུ་ཏེ་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་ལོ་5གི་རིང་ལུ་ཏེ་མི་སེར་གྱི་ཏེ་འདོད་པ་དང་འཁྲིལ་ཏེ་གིས་སྦེ་ཏེ་ཕྱག་ཞུ་ཚུགས་ཟེར་ཞུ་གེ་ལགས། དེ་འབད་ནི་དེ་གིས་ད་ང་བཅས་ད་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་ང་ར་དང་ཏེ་ད་ནཱ་ནུ་གཅུང་ཀུན་བཟང་འཕྲིན་ལས་ཏེ་ང་བཅས་གཉིས་འདེམས་ངོ་སྦེ་ཨིན་པས། ད་གཙོ་བོ་ར་ད་ཤེས་ཚད་དང་ཉམས་མྱོང་ལྕོགས་གྲུབ་ག་ར་གི་ཏེ་སྲང་ད་སྐད་ཅིག་ནང་བཙུགས་ཏེ་གིས་སྦེ་ང་བཅས་གཉིས་ཏེ་ཡང་ལྗིད་ཅིག་བལྟ་གནང་ཞུ་གེ་ལགས། ཏེ་ཡང་ལྗིད་བལྟ་སྟེ་གིས་སྦེ་ཏེ་གཙོ་བོ་ར་མི་སེར་དང་རྒྱལ་ཁབ་ལུ་ཏེ་ག་གིས་ཕན་ཐོགས་ཚུགས་ག། ཏེ་ཉམས་མྱོང་དང་ལྕོགས་གྲུབ་ག་འདུག་ག། ཏེ་འདི་ཚུ་ད་རིགས་བསྒྲེས་ཏེ་གིས་སྦེ་ཏེ་ད་གདམ་འཐུ་ཅིག་མཛད་གནང་ཟེར་ཏེ་གསོལ་འདེབས་ཕུལ་དོ་ཞུ་གེ་ལགས། གལ་སྲིད་ཏེ་ང་ར་གིས་ཏེ་ད་བློ་གཏད་དེ་གིས་སྦེ་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་ཏེ་ཁས་བླངས་གསལ་བསྒྲགས་ཚུ་མ་པ་ལས་ར་ཏེ་ད་འབད་མ་ཚུགས་པའི་ག་ནི་མེད་ལགས། དུས་ཚོད་དང་འཁྲིལ་ཏེ་གིས་སྦེ་རྡོག་ཏོ་རིལ་རི་སྦེ་འབད་ཚུགས་པའི་གི་ཁས་བླངས་ཙང་ཙང་ཡོད་ཞུ་གེ་ལགས། དེ་ནི་ག་ར་གཞི་རྟེན་མཁོ་ཆས་དང་དེ་ལས་ཏེ་ང་བཅས་ར་གི་ཏེ་ད་གཙོ་བོ་ར་དཔལ་འབྱོར་ཡར་དྲག་བཏང་ནི་གི་དོན་ལས་ཨིན། ཏེ་དེ་བ་ལྷག་པའི་གི་ང་བཅས་ཀྱི་རྒྱལ་ཁབ་ནང་ཞི་བདེ་འདི་འབག་འོང་དགོཔ་ཁག་ཆེ་ལགས། ཏེ་ཨ་ནི་ཞི་བདེ་འབག་འོང་ནི་དོན་ལས་ད་ཅི་ང་གིས་ཞུ་དོ་བཟུམ་སྦེ་ཨིན། ང་བཅས་རྟེན་འབྲེལ་ཚོགས་པ་གིས་རྒྱལ་ཁབ་འདི་ཏེ་ཨ་རྟག་ཁོ་ལུ་སྦེ་ཞི་བདེ་ལེགས་ཤོམ་སྦེ་འབག་འོང་ཚུགས་པའི་གི་ཏེ་ང་བཅས་ལུ་ཏེ་གདེང་སྤོབས་པ་དང་གདེང་ཡོད་ཞུ་གེ་ལགས། དེ་འབད་ནི་འདི་གིས་ཏེ་ག་ར་གིས་ད་ད་རེས་ང་བཅས་ཆོས་འཁོར་ཏང་གི་ཏེ་འདེམས་ཁོངས་ནང་བཞུགས་མི་ག་ར་གིས་ཏེ་ད་འདེམས་ངོ་འདི་ཏེ་ད་རང་ལུ་ཕན་ཐོགས་པའི་གི་ལོ་5ཕྱག་ལེགས་ཤོམ་ཞུ་ཚུགས་པའི་གི་འདེམས་ངོ་ཅིག་ར་ཏེ་བཙག་འཐུ་གྲུབ་གནང་ཞུ་གེ་ལགས། ཏེ་ད་གཙོ་བོ་ར་ད་ང་ར་གིས་མཇུག་ག་ཅི་ཞུ་ནི་ཡོད་སྨོ་ཟེར་བ་ཅིན་གལ་སྲིད་ང་གིས་ཏེ་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་ད་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་སྒྲུབ་ནི་གི་གཅིག། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་ར་གི་ཏེ་གཡུས་ཁ་ལུ་ད་ལམ་ལུགས་དང་ ཡོད་པའི་གི་དེ་ཕར་བཞག་མས་ལགས། ཏེ་ད་ང་བཅས་རང་སོ་སྒེར་གྱི་དཀའ་ངལ་བྱུང་སྟེ་འབད་རུང་ར་དུས་དང་རྣམ་པ་ཀུན་ཏུ་ང་གིས་ཏེ་རྒྱབ་ཁར་སྡོད་དེ་ར་ཕྱག་ཞུ་གེ་ཞུ་གེ་ལགས། ད་དཀོན་མཆོག་གསུམ་དཔང་དུ་བཙུགས་ཏེ་གིས་ཨིན། ལྷག་བསམ་རྣམ་དག་གི་སྒོ་ལས་ཏེ་ང་གིས་མི་སེར་ལུ་ཏེ་ཕྱག་ཞུ་ནི་སྦེ་ར་ང་ཉེན་ཁ་འབག་སྟེ་གཡོག་འདི་ཚུ་བཀོ་བཞག་སྦེ་གདོང་ཁར་བཅར་དོ། ཏེ་ད་ནཱ་ལས་ཕར་ང་གིས་ལོ་5གི་རིང་ལུ་ཏེ་ཨིན་ཅི་མིན་ཅི་ཕྱག་ལེགས་ཤོམ་སྦེ་ཞུ་ནི་གི་ཁས་བླངས་དམ་བཅའ་ཕུལ་དོ་ལགས། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། དུས་ཚོད་དེ་ཅིག་སྦེ་མཇུག་བསྡུ་ད་ཡི། ད་དེ་འབདཝ་ལས་བརྟེན་ཏེ་གིས་སྦེ་མི་སེར་དམངས་གཙོ་ཚོགས་པ་ལུ་མཇུག་བསྡུ་གསལ་བཤད་ཀྱི་དོན་ལུ་སྐར་མ་3གྱི་གོ་སྐབས་འདི་ཕུལ་གེ་ལགས། ལགས་ལགས། ད་ད་ཅི་ཁས་བླངས་གསལ་བསྒྲགས་ཏེ་ད་ལུས་མི་འདི་ཚུ་ང་གིས་འཕྲོ་མཐུད་སྦེ་ར་ཞུ་གེ་ཟེར་ཞུ་ནི་ལགས། ད་དམིགས་བསལ་གྱི་ཁས་བླངས་གསལ་བསྒྲགས་ད་ང་ར་གཡུས་སྒོ་ནང་ལས་ཕར་ཏེ་ད་འགྱོ་བའི་གི་ནམ་འདི་ནང་ལུ་ང་བཅས་ར་གི་ཏང་རྒེད་འོག་ནང་འབད་བ་ཅིན་ང་བཅས་ར་གི་སྤྱི་འོག་སྦོམ་འདི་ཚུ་ནང་ལས་ཕར་ཏེ་ད་ལམ་རྩི་ནང་བཏང་ནི་གི་ཁས་བླངས་གསལ་བསྒྲགས་ཚུ་འབད་དེ་ཡོད་པས་ལགས། དེ་སྒང་ལུ་ཏང་མདའ་ཟུར་གྱི་སྤྱི་འོག་ལས་སྦེ་ཁང་རབ་སྤྱི་འོག་ཚུན་ཚོད་ཀྱི་ཏེ་ང་བཅས་ཀྱི་ཕར་ཟུར་ཁ་གི་ལམ་འདི་ཚུ་ཏེ་ག་ར་ཏེ་ད་རྩི་ནང་བཏང་སྦེ་ཕུལ་ནི་གི་ཁས་བླངས་ཕུལ་ཏེ་ཡོད་ཟེར་ལགས། དེ་བཟུམ་སྦེ་ང་བཅས་ར་གི་ཆོས་འཁོར་སྟོད་གྲངས་འཕེལ་ལས་སྦེ་ཏེ་ད་ཕར་བཀྲ་ཤིས་གླིང་ཚུན་ཚོད་ཀྱི་ཏེ་ག་རི་ལམ་འདི་རྩི་ནང་བཏང་ནི་སྦེ་འཕྲོ་མཐུད་སྦེ་རྩི་ནང་བཏང་ནི་ཁས་བླངས་ཡོད། དེ་མ་ཚད་ལམ་འདི་འཕྲོ་མཐུད་སྦེ་འདི་ར་ཏེ་མར་གོ་གླིང་མཁར་ས་གི་གཡུས་ཀྱི་གདོང་ཁ་ལུ་གྲོང་གསེབ་ནགས་ཚལ་ཅིག་འདུག་ལགས། འདི་ཨ་ནཱ་ཚུན་ཚོད་བསྐྱལ་ཞིནམ་ལས་གོ་གླིང་མཁར་ས་གི་གཡུས་ཀྱི་གདོང་ཁ་ནང་ལས་ཟམ་རྐྱབ་ཞིནམ་ལས་ཏེ་ལམ་འདི་ང་བཅས་ཀྱིས་རིང་རོཌ་བཟོ་སྦེ་ཕུལ་ནི་གི་ཁས་བླངས་ང་ར་གིས་ཕུལ་ཏེ་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ང་བཅས་ར་གི་དུར་ལུས་པའི་གི་ཏེ་ད་ག་རི་ལམ་རྩི་ནང་བཏང་དགོཔ་འདི་ཡང་འཕྲོ་མཐུད་འདུག། འདི་ཡང་ཏེ་ད་ང་ར་གིས་ནཱ་ལས་མར་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་ཅོག་ར་གཅིག་སྦེ་ང་བཅས་ར་གི་ཏེ་ད་ལ་གོང་གསུམ་གྱི་མི་སེར་འདི་ཚུ་དོན་ལས་ཏེ་ད་མོ་བཱའིལ་ཊ་ཝར་ཏེ་ངེས་པར་དུ་དགོ་པའི་གི་ཏེ་རེ་བ་རེ་ཆེ་སྦོམ་སྦེ་འདུག། འདི་ཡང་ཏེ་ང་ར་གི་ཁ་ཐུག་ལས་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་ལས་ལ་གོང་གསུམ་ལས་བརྟེན་ཏེ་སྡོད་མི་གི་མི་སེར་འདི་ཚུ་ལུ་ཏེ་རྟ་ལམ་དང་ཏེ་ལམ་ཟམ་དེ་ལས་ཏེ་ཡར་འཐུང་ཆུ་གི་དཀའ་ངལ་འདི་ཚུ་འདུག་ལགས། འདི་ནང་ལུ་ཡང་པའིཔ་འདི་ཚུ་ང་བཅས་ཀྱིས་མ་བཏུབ་བཏུབ་སྦེ་ཏེ་ད་ཆ་རོགས་འབད་ཞིནམ་ལས་བཀྲམ་སྤེལ་འབད་ནི་གི་ཁས་བླངས་ང་ར་གིས་ཕུལ་ཏེ་ཡོད་ཟེར་ཞུ་ནི་ལགས། ད་མཇུག་ར་ད་ང་བཅས་ར་གི་ཏེ་ད་ཚོགས་རྒྱན་རེ་རེ་ནང་ལུ་ཏེ་ད་ཉིནམ་དག་པོ་ཅིག་ལྷག་མིན་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ང་བཅས་ར་གི་ཏེ་ད་དང་ཞག་འགོ་ཐོག་བཙག་འཐུ་འདི་ནང་ལུ་ཡང་ཏེ་ད་མི་སེར་ཡོངས་ཀྱིས་ང་བཅས་མི་སེར་དམངས་གཙོ་ཚོགས་པ་ལུ་བློ་གཏད་དང་ཡིད་ཆེས་ཏེ་ཡོདཔ་ལས་བརྟེན་ཏེ་འདེམས་ཁོངས་39ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་ད་མི་སེར་ཚུ་གིས་རྒྱབ་སྐྱོར་གནང་དོ་ཡོད་ཟེར་ཞུ་ནི་ལགས། ནཱ་ལས་ཕར་ཡང་ནཱ་བུ་གིས་ག་དེ་དྲག་དྲག་ཅིག་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་ཏེ་ཆ་རོགས་མཛད་དེ་གནང་དོ་ཟེར་བའི་གི་རེ་བ་དང་རེ་ཆེ་སྦོམ་ཡོད་ཟེར་ཞུ་ནི། ད་ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་ད་གཞུང་སྐྱོང་བའི་གི་ཉམས་མྱོང་ཡང་ཡོད་ཟེར་ཞུ་ནི་ལགས། མི་སེར་དམངས་གཙོ་ཚོགས་པ་ལུ་ལྡོག་ཕྱོགས་འབད་བའི་གི་ཉམས་མྱོང་ཡང་ཡོད་ཟེར་ཞུ་ནི་ལགས། མི་སེར་དམངས་གཙོ་ཚོགས་པ་ལུ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་བཏང་ཐབས་ཀྱི་ཏེ་ཤུགས་ཡང་ཡོད་ཟེར་ཞུ་ནི། འདི་དང་འདྲཝ་སྦེ་ང་བཅས་ར་གི་ཏེ་ད་རྒྱལ་ཁབ་ནང་ལུ་ང་བཅས་ར་གི་རྒེད་འོག་ཚུ་ནང་ལས་ཕར་ཏེ་ད་ང་བཅས་ར་གི་ཏེ་ད་ལོ་5ལུ་གཞུང་སྐྱོང་ནི་གི་གོ་སྐབས་ཐོབ་ད་ལུ་ཤུལ་ག་བཟུམ་ཡོད་ག་ང་བཅས་ར་མི་སེར་ཡོངས་ཀྱིས་མཁྱེན་ལགས། ཨ་ནི་ཅོག་ར་གཅིག་སྦེ་ནཱ་ལས་ཕར་ཡང་ང་བཅས་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གོ་སྐབས་ཐོབ་དྲག་ཅིག་འབད་བ་ཅིན་སྔར་བ་དྲག་སྦེ་ང་བཅས་ཀྱིས་བཟོ་ནི་གི་ཁས་བླངས་ད་རེས་ཏེ་ང་བཅས་འདེམས་ངོ་47གྱི་ཏེ་ད་ངོ་ཚབ་སྦེ་ང་གིས་ནཱ་ལས་ཕར་ཕུལ་དོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་འདི་ཏེ་གྲ་སྒྲིག་སྦེ་ར་ཡོད། ནཱ་བུ་གིས་ང་བཅས་ལུ་རྒྱབ་སྐྱོར་གནངམ་དྲག་ཅིག་འབད་བ་ཅིན་ང་བཅས་ནངས་པ་ལས་ར་གཞུང་སྐྱོང་ཆོགཔ་སྦེ་ར་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་སེར་དམངས་གཙོ་ཚོགས་པ་ལུ་ཐུགས་ཀྱི་དོགས་པ་བཞེས་མ་ད་ང་བཅས་ཀྱིས་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཏེ་ང་བཅས་ག་དེ་དྲག་དྲག་མི་སེར་འདི་ཚུ་ང་བཅས་རྒྱལ་ཁབ་ནང་ལུ་སྔར་བ་དྲག་སྦེ་བཞག་ནི་གི་ཁས་བླངས་ད་རེས་ཏེ་བུམ་ཐང་ལས་ཕུལ་དོ་ཟེར་ཞུ་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། དུས་ཚོད་དེ་ཅིག་སྦེ་མཇུག་བསྡུ་ད་ཡི། ད་མཇུག་བསྡུ་གི་གསལ་བཤད་ཀྱི་གོ་སྐབས་འདི་འདྲ་མཉམ་སྦེ་ཕུལ་སྦེ་འབད་ཞིནམ་ད་ལུ་ཏེ་ཆོས་འཁོར་ཏང་གི་འདེམས་ཁོངས་ཀྱི་མི་མང་རྩོད་འགྲན་འདི་དེ་ཅིག་སྦེ་མཇུག་བསྡུ་སྦེ་འབདཝ་ད་ད་ང་བཅས་བུམ་ཐང་རྫོང་ཁག་གི་འདི་ཏེ་ད་རེས་མི་མང་རྩོད་འགྲན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཨིན་པས་ཟེར་ཞུ་ནི། ཏེ་ད་ཞུ་དོ་བཟུམ་སྦེ་ར་ཨིན། ཏེ་ད་ལམ་ལུགས་དང་སྒྲིག་གཞི་ལས་བརྟེན་ཏེ་གིས་སྦེ་དགའ་ཚོར་ཕུལ་དགོཔ་བཅའ་དགོཔ་ཚུ་ཡང་ཏེ་གོ་སྐབས་ག་ནི་ཡང་ཕུལ་མ་ཚུགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་འདེམས་ངོ་གཉིས་ཀྱི་ཁ་ཐུག་ལས་རྩོད་འགྲན་འདི་ཚུ་མ་བཏུབ་བཏུབ་སྦེ་གནང་སྦེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ག་ར་གི་ཁ་ཐུག་ལས་དགའ་ཚོར་ཅིག་ཕུལ་བཀའ་དྲིན་བསྐྱང་གནང་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་ཞུ་དགོཔ་བཅའ་དགོཔ་དུམ་གྲ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ད་འདི་གོ་སྐབས་ཅིག་ལེན་སྦེ་དགའ་ཚོར་ཚུ་ཞུ་གེ། ཏེ་ད་རེས་ང་བཅས་རྫོང་ཁག་འདི་ནང་ལྷོད་པའི་གི་ནམ་དུས་འདི་ལུ་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་དང་ཏེ་དེ་བཟུམ་སྦེ་ར་རྫོང་རབ་ཏེ་དེ་བཟུམ་སྦེ་ར་ད་འབྲེལ་ཡོད་འགོ་དཔོན་ཚུ་གི་ཁ་ཐུག་ལས་ང་བཅས་ལུ་མཐུན་རྐྱེན་འདི་ཚུ་ཏེ་མ་བཏུབ་བཏུབ་སྦེ་རྒྱབ་སྐྱོར་མཛད་གནང་སྟེ་གིས་སྦེ་ཡོད། ཏེ་དེ་ལུ་ཡང་ང་བཅས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ཁག་ཆེ་ཤོས་འདི་ར་འབྲེལ་བ་འཐབ་དགོཔ་འདི་བཙག་འཐུ་ལྷན་ཚོགས་དང་གཅིག་ཁར་ཨིནམ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་བཙག་འཐུ་འགོ་དཔོན་དང་ངོས་ལེན་འགོ་དཔོན་ལྟ་རྟོག་པ་ཁྲིམས་དོན་འགོ་དཔོན་ག་ར་གི་ཁ་ཐུག་ལས་ཏེ་ང་བཅས་ལུ་ཧུར་ཐག་འབད་ཐག་རྐྱབ་སྟེ་གིས་སྦེ་ཏེ་རྒྱབ་སྐྱོར་འདི་ཚུ་ཡང་མ་བཏུབ་བཏུབ་སྦེ་མཛད་གནང་ཡི། ཏེ་དེ་ལུ་ཡང་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི། ཏེ་ད་རེས་ཅིག་འདི་ཏེ་ང་བཅས་ར་ཉེན་སྲུང་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཁྲིམས་སྲུང་སྡེ་ཚན་གྱི་ཁ་ཐུག་ལས་ང་བཅས་ལུ་ཉེན་སྲུང་གི་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནང་སྟེ་གིས་སྦེ་ཡོད། དེ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ལགས། དེ་ལས་ད་གློག་མེ་འདི་ཡུན་བརྟན་སྦེ་ཁག་ཆེཝ་ལས་བརྟེན་ཏེ་གིས་སྦེ་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་གློག་མེ་གི་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་མཛད་གནང་ཡི། བཀའ་དྲིན་ཆེ། དེ་ལས་རྒྱུན་ལམ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ད་རྒྱུན་ལམ་འདི་གི་དོན་ལུ་ཏེ་ད་འབྲུག་གཞུང་འཕྲུལ་རིག་ལས་སྡེ་བྷུ་ཊཱན་གོབ་ཊེཀ་གི་ཁ་ཐུག་ལས་ང་བཅས་རྒྱུན་ལམ་གྱི་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ར་གནང་སྟེ་གིས་སྦེ་ཡོད། ཏེ་དེ་ལུ་ཡང་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི། ཏེ་དེ་ལས་ཏེ་ད་རིས་ད་ཁྲོམ་སྡེ་གི་ད་ངོ་ཚབ་དང་ཏེ་དེ་བཟུམ་སྦེ་ར་ཏེ་ང་བཅས་ར་འབྲེལ་བ་ཡོད་པའི་གི་འགོ་དཔོན་ཏེ་རྒེད་འོག་གི་ཁྲི་འཛིན་ཚུ་གི་ཁ་ཐུག་ལས་ཏེ་དེ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཡོད། ད་ཨ་ནི་སྦེ་འབདཝ་ད་ཏེ་དེ་ལུ་ཡང་བཀའ་དྲིན་ཆེ། ཏེ་དམིགས་བསལ་གྱིས་ཏེ་ད་ཆོས་འཁོར་ཐང་གི་འདེམས་ཁོངས་ཀྱི་མི་སེར་ཚུ་གི་ཁ་ཐུག་ལས་གདམ་ཁ་འདི་ཐག་ཆོད་ཅན་ཅིག་སྦེ་བྱུང་ནི་གི་དོན་ལུ་ཏེ་གནམ་བསིལ་ཏེ་འབད་ས་ཅིག་རུང་ལཱ་ཁག་སྦེ་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་དགའ་ཚོར་ཡོད་ཟེར་ཞུ་ནི། ད་མཇུག་ཅིག་འདི་ཏེ་ཕུན་ཚོགས་ཀྱི་ས་གོ་འདི་ད་རིས་དབང་འདུས་ཆོས་གླིང་འབྲིང་རིམ་སློབ་གྲྭ་འོག་མ་ནང་ཨིནམ་ལས་བརྟེན་ཏེ་གིས་སྦེ་ཏེ་དབང་འདུས་ཆོས་གླིང་གི་སློབ་གྲྭ་གི་དབུ་འཛིན་གྱིས་གཙོས་ཏེ་གིས་སྦེ་ཏེ་དེ་ནང་ལས་བྱེདཔ་ག་ར་ལུ་ས་གོ་འདི་ཚུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ནངས་པ་གི་ལས་རིམ་གྱི་རིམ་པ་དུམ་གྲ་ཅིག་ཞུ་གེ། ནངས་པ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ལས་རིམ་དང་པའི་གི་ནང་ལུ་པདྨ་དགའ་ཚལ་ན་ནུང་ཤུ་མར་འདེམས་ཁོངས་ཀྱི་མི་མང་རྩོད་འགྲན་འདི་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་། ལས་རིམ་གཉིས་པ་ནང་ལུ་བསམ་རྩེ་ཏེ་ད་ཕུན་ཚོགས་དཔལ་རི་འདེམས་ཁོངས་ཀྱི་མི་མང་རྩོད་འགྲན་འདི་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་། གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་དོ་རུང་པདྨ་དགའ་ཚལ་ངང་ལམ་གྱི་འདེམས་ཁོངས་ཀྱི་མི་མང་རྩོད་འགྲན་འདི་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ཡོདཔ་ཅིག་རྩོད་བསྡུར་འདི་ཕར་ཕར་ཚོགས་རྒྱན་བཙུགས་ནི་གི་དུས་ཚོད་ཚུད་སོང་འོང་དོ་ལགས། ད་ཨ་ནི་སྦེ་འབད་ནི་འདི་གིས་རྩོད་འགྲན་གྱི་ལས་རིམ་ཚུ་ཚུད་ཞིནམ་ད་ལུ་དབྱེ་བ་ལེགས་ཤོམ་སྦེ་ཕྱེ་སྟེ་གིས་སྦེ་བློ་སྟོབས་འདི་ཡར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 ་རྒྱས་ཏེ་འོང་ཟེར་མནོ་བའི་གི་རེ་བ་ཡོད། ཏེ་དེ་འབདཝ་ལས་བརྟེན་ག་ར་གིས་རྩོད་འགྲན་ཚུ་འཕྲོ་མཐུད་དེ་ར་གཟིགས་ཞིནམ་ད་ལུ་མཐའ་མའི་མཐའ་མཇུག་རང་གི་ཚོགས་རྒྱན་གཅིག་འདི་གིས་ཁྱད་པར་བཟོ་ཚུགསཔ་རྒྱལ་ཁབ་ལུ་ཕྱག་ཕྱིད་ཞབས་ཏོག་ཞུ་ཚུགས་པའི་གི་གྲུབ་འབྲས་ཐོན་ཚུགས་པའི་གི་རེ་བ་དང་གཅིག་ཁར་ལུ་གདམ་ཁ་འདི་འཛོལ་མ་སོང་ཟེར་ཞུ་ནི། ག་ར་ལུ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ལགས།